རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་ལས་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་ཏེ་ཉིནམ་གཉིས་ཀྱི་གཟིགས་སྐོར་གྱི་དོན་ལས་ད་ས་དྲོ་པ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་གནང་ཡོདཔ་ཨིན། ཏེ་ད་རིས་རྒྱ་གར་གྱི་བློན་ཆེན་འབྲུག་ལུ་གཟིགས་སྐོར་ནང་བྱོན་མི་འདི་ཐེངས་གསུམ་པ་ཨིནམ་ད་ཏེ་དེ་རྒྱ་འབྲུག་གཉིས་ཀྱི་བར་ན་ཟུང་ཕྱོགས་མཐུན་ལམ་འདི་སྒྲིང་སྒྲི་ཡོད་པའི་བརྡ་མཚོན་སྟོནམ་ཨིན་མས། མ་གཞི་རྒྱ་གར་གྱི་བློན་ཆེན་འདི་ཁ་ཙ་བྱོན་ནི་སྦེ་ཡོད་རུང་རྒྱལ་ཁབ་ནང་གནམ་བཟང་ངན་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་ད་ས་དྲོ་པ་ཕེབས་གནང་ཡོདཔ་ཨིན། བློན་ཆེན་ན་རེན་དྲ་མོ་དི་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཕེབས་བསུ་ཞུ་ཡོདཔ་ད་གཞུང་གི་དབུ་ཁྲིདཔ་གཉིས་ཀྱི་བར་ན་གཅིག་གིས་གཅིག་ལུ་ཕམ་བཏབ་གནང་ཡི། ད་རུང་རྒྱ་གར་གྱི་བློན་ཆེན་ཕེབས་བསུ་ཞུ་ས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ་དང་རྒྱ་གར་ལུ་འབྲུག་པའི་སྐུ་ཚབ་བི་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལ་ཚུ་བརྩིས་ཏེ་ཆུ་ཐོག་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ཏེ་རྒྱལ་པོའི་སྐུ་སྲུང་དམག་སྡེ་དང་རྒྱལ་གཞུང་བསྟན་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་དང་བདེ་སྲུངཔ་ཚུ་གིས་རྒྱ་གར་གྱི་བློན་ཆེན་ལུ་དྲག་པོའི་བསྟོད་ཚོགས་ཞུ་ཡོདཔ་ཨིན། དེ་གི་ཤུལ་ལས་རྒྱ་གར་གྱི་བློན་ཆེན་གྱིས་ཐིམ་ཕུག་ཁ་ཐུག་བྱོན་པའི་བྱོན་ལམ་ཁར་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ལུ་སློབ་དཔོན་དང་སློབ་ཕྲུག་གྱལ་བཅད་མི་ཚུ་གིས་བྱོན་ཞུ་འབད་ནུག། རྒྱ་གར་གྱི་བློན་ཆེན་འདི་ཐིམ་ཕུག་ལུ་ཕེབས་པའི་སྐབས་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིད་བཟང་ཌི་ཐར་པ་བརྩིས་ཏེ་གཞུང་གི་འགོ་དཔོན་དང་རྒྱ་གར་སྐུ་ཚབ་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་གི་གནས་སྟངས་འདི་ཏེ་བསྒྱུར་བཅོས་འབད་ནི་གི་དོན་ལས་ཀའི་ཟེན་ཟེར་མི་ཇ་པཱན་གྱི་ལཱ་འབད་ཐངས་ལུ་གཙོ་རིམ་བཟུང་མི་གི་ཏེ་ཐབས་ལམ་འདི་འབྲུག་ལུ་འགོ་བཙུགས་ཏེ་འདུག། དེ་གི་དོན་ལུ་ཏེ་ཐིམ་ཕུག་ལུ་ཉིནམ་གཉིས་ཀྱི་རིང་གཞུང་གི་དབང་བའི་ལས་འཛིན་ཁག་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་ཞལ་འཛོམས་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཀའི་ཟེན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་འདི་འཛམ་གླིང་དམག་ཆེན་གཉིས་པའི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་འདི་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་འདི་ཡང་ཉིན་ལྟར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲགས་གཏང་ནིའི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གི་དབང་བའི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲགས་གཏང་ནིའི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་འདི་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་དགོ་པའི་གྲོས་འཆར་བཀོད་ནུག། Kaizen, it's believed to ད་རེས་ཐབས་ལམ་འདི་གིས་གཞུང་གི་དབང་བའི་ལས་འཛིན་ཚུ་ལུ་སྟབས་མ་བདེཝ་ཡོད་མི་ཚུ་བསལ་ཏེ་གནས་སྟངས་འདི་ཡར་དྲགས་གཏང་ཚུགས། ཏེ་ང་བཅས་ཀྱི་ལས་འགུལ་འདི་མཇུག་བསྡུ་བའི་ཤུལ་མ་ལས་སྡེའི་ལྕོགས་གྲུབ་དང་འགྲོ་སོང་གི་གནས་སྟངས་ཚུ་ཡར་དྲགས་གཏང་ཚུགས་པའི་རེ་བ་ཡོད། Will be realized by through Kaizen. ཉིནམ་གཉིས་ཀྱི་གོ་བསྡུར་གཞི་བཟུམ་ནང་ཇ་པཱན་གྱི་མཁས་མཆོག་ཚུ་གིས་ཀའི་ཛེན་གྱི་ཐབས་ལམ་འདི་གཞུང་གི་དབང་བའི་ལས་འཛིན་ཚུ་ལེགས་བསྒྱུར་འབད་ནི་ནང་ཕན་ཐོགས་ཟེར་བཤད་ནུག། དེ་སྒང་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་འདི་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ཡང་གྲོས་བསྡུར་འབད་ཡོདཔ་ཨིན་མས། Kaizen is the continuous improvement. ཀའི་ཛེན་ཟེར་མི་ཐབས་ལམ་འདི་གནས་སྟངས་ཡར་དྲགས་གཏང་ནི་གི་གཞི་རྩ་ཅིག་ཨིན་མས། ཐབས་ལམ་འདི་འབྲུག་ས་སྤྱོད་ལས་འཛིན་བཟུམ་དང་གཞན་མི་གཞུང་གི་དབང་བའི་ལས་འཛིན་ཚུ་ནང་ལག་ལེན་འཐབ་ནི་གི་འོས་འབབ་སྦོམ་འདུག། དེ་ཡང་གཙོ་བོ་ར་ལས་སྡེའི་ལྕོགས་གྲུབ་དང་དཔལ་འབྱོར་ཡར་དྲགས་གཏང་ནི་གི་ཐབས་ལམ་ཅིག་ཨིན་མས། And the economic condition of organization. དེ་མ་ཚད་གྲོས་ཁ་གཏོགས་མི་ཚུ་གིས་ཐབས་ལམ་འདི་གི་གཞི་རྩ་ཚུ་ལག་ལེན་འཐབ་པའི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་མས། By implementing the Kaizens, we will improve. ཐབས་ལམ་འདི་ལག་ལེན་འཐབ་མི་དང་བསྟུན་ལས་སྡེའི་ལྕོགས་གྲུབ་འདི་ཡར་དྲགས་གཏང་ཚུགས། ཏེ་སྦྱོང་བརྡར་འདི་ནང་ལཱ་དང་ཞབས་ཏོག་གི་སྤུས་ཚད་ཚུ་ག་དེ་སྦེ་ཡར་དྲགས་གཏང་ནི་ཨིན་ན་གི་སྐོར་ལས་ལྷབ་ཅི། After doing the Kaizen training for 2 days, ཐ་ན་ང་བཅས་ར་ཨ་ནི་ཕའིལ་འདི་ཚུ་མེན་ཊེན་འབད་ནི་གི་འབད་ཐངས་ག་དེ་སྦེ་ཨིན་ན་འདི་ལས་འགོ་བཙུགས་ཏེ་གིས་སྦེ་ཁོང་གིས་ད་རིས་ང་བཅས་ལུ་སྟོན་བྱིན་དེས་པ་ལགས། ད་ཨ་ནི་འདི་ཚུ་འདི་གཙོ་བོ་ར་ང་བཅས་ཀྱི་ཨ་ནི་དུས་ཚོད་འཕྲོ་བརླག་མི་གཏང་ནི་གི་མེན་པ་ལགས། ཁོང་གིས་ད་དུས་ཚོད་འདི་ག་དེ་ཅིག་ཐུང་ཀུ་ནང་ལུ་ཏེ་ང་བཅས་ཀྱིས་ལཱ་ཨ་ཙི་ཅིག་མངམ་འབད་ཚུགས་ནི་གི་ཅིག་ཨ་ནི་བཟུམ་འདུག་ལགས། ད་ང་བཅས་ཀྱིས་མར་ལོག་འགྱོ་ཞིནམ་ལས་ང་བཅས་ཕིལཌ་ནང་འདི་ད་ང་བཅས་ཀྱི་ཀམ་པ་ནི་ནང་ལུ་འདི་ང་བཅས་ཀྱིས་འབད་ཚུགས་ནི་མས་ལགས། ཨ་ནི་འདི། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་འདི་གཙོ་བོ་ར་ཁོང་རའི་ལས་སྡེ་ཚུ་ནང་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་སྟེ་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐབས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་གྱི་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་ལུ་ཐབས་ལམ་འདི་གི་གྲུབ་འབྲས་ཚུ་བསྐྱར་ཞིབ་འབད་ནིའི་དོན་ལུ་དུས་ཅི་སྤྱི་ཟླ་དགུ་པ་སྐོར་ཆ་ཅིག་ཁར་ལོག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་13ལྷག་པའི་ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་བང་རྩལ་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གི་ཁ་ཐུག་ལས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་རྒྱལ་ཁབ་ནང་བྱོན་གནང་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་པའི་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གཞུང་དང་ལྷག་པར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་བཟའ་ཚང་ཡོངས་ཀྱི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ནཱ་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གོང་འཕེལ་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷགཔ་སྦེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,700་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884057དང་1798_569་ཡང་ན་གློག་འཕྲིན་ཁ་བྱང་ bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་22ཀྱི་རིང་ལུ་ཐོལ་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝེ། འོ་འབག་འོང་དོ། ཨོའི། ཆུ་བོ་དེ་ཝེ། ཨོ་ཡབ་དེ། ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་ཟ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་ཁོག་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ་ལྟོ་འདི་ར་ཟ་སྡོད་ས་ཨ་ནེམ་འདྲཝ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམས་ཏི་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམས་ཏི་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམས་ཏི་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམས་ཏི་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམས་ཏི་ཟེར་མི་འདི་འབྲུག་བཟའ་བཅའི་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། ཟ་ཡི་ཟ་ཡི་ར་ཟ་དགོ་མནོ་མི་འབྲུག་གི་ཁམས་ཏི་འདི་འབྲུག་བཟའ་བཅའི་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་རྟོགས་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་17ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གིས་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གིས་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གིས་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་ཞུ་སྟེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རེས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་ཏེ་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་ཐོབ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200-300འི་བར་ན་འདུག་ཟེར་མས་ལགས། ཏེ་200-300དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200-300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་གཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་བསྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་ཀ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་ སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚོ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་སྦེ་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་གྱི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལེགས་སྦྱིན་ཏེ་ལ་ལུ་ཅིག་ནང་ལི་པི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལེགས་སྦྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་ དང་གཅིག་ཁར་ཞལ་མཇལ་ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ་ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནེ་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གིས་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གིས་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་ད་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་དོ་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་ད་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མ་ཅིན་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་ལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། ཏེ་ང་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་གནང་བ་སྦེ་ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་སྦེ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་ཏེ་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྒང་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད་ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐའ་མ་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་རའི་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ས་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོང་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིག་སློབ་མི་ལུ་ཟེར་བའི་གི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ཚུ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྦྱོར་ཕག་མོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས་རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾསྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་སྦེ་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ད་ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་དོན་བསྒྱུར་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་དོན་བསྒྱུར་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་དཔེ་འདི་ཨ་ནེམ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་ཕག་མོ་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། དེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ཕར་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐལ་འགྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ། དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ། དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་པ་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐལ་འགྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཤོལ་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ཅོག་ར་འཐདཔ་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐལ་འགྱུར་བཏང་དགོ་པ་ཏེ། ཏེ་དེ་ལས་ཐལ་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུ་གི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདི་ལུ་ཏེ་ཨ་ནི་ཚུ་གཙོ་བོ་ར་ཚུར་བཏུ་དགོ་པ་སྨོ་ཤིག་ལགས། གཞི་ཚུ་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རཱན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རཱན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རཱན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རཱན་སི་ལེ་ཤཱན་ཟེར་བཞག། དེ་ལས་གཅིག་ཨེཌ་མི་ནིས་ཊེ་ཊིབ་ཊེ་རཱན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་ཊིབ་ཊེ་རཱན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེ་རཱན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རཱན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རཱན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཏེ་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནཱ་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས། དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19། སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་4པའི་གི་སྤྱི་ཚེས་8ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རང་ལུགས་མདའ་གཞུའི་ཐོག་ལས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་འབདཝ་ལས་ སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་སྟོང་ཕྲག་15དང་སྦྲགས་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་19ལས་སྤྱི་ཟླ་བཞི་པའི་གི་སྤྱི་ཚེས་5ཉིནམ་ཆུ་ཚོད་2ཚུན་ཚོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བཞི་པའི་གི་སྤྱི་ཚེས་5ཕྱི་རུ་ཆུ་ཚོད་3:30ལུ་འབྲུག་ལུས་རྩལ་ཚོགས་པའི་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་ཐོ་བཀོད་ཀྱི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་སྒྲ་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དང་17935425ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་1713130000གྱི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,700སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁོང་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་22ཀྱི་རིང་ལུ་ཏེ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཀི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝའེ། འོ་འབག་འོང་དོ། ཨོའི། ཆུ་བོ་དེ་ཝའེ། ཨོའི་ཨཔ་དེ། ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འབགཔ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་སྐྱོ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ། ལྟོ་འདི་ར་བཟའ་སྡོད་ས་ཨ་ནེམ་འདྲས་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏི་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏི་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏི་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམས་གཏེར་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམས་གཏེར་ཟེར་མི་འདི་འབྲུག་བཟའ་ཆས་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམས་གཏེར་འདི་འབྲུག་བཟའ་ཆས་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཐིམ་ཕུག་དཔའ་རིས་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་རྟོགས་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཉིནམ་གཉིས་ཀྱི་ཏེ་གཟིགས་སྐོར་གྱི་དོན་ལུ་འབྲུག་ལུ་ཕེབས་གནང་ཡོདཔ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་ཏེ་གཞུང་གིས་དབང་བའི་ལས་འཛིན་ཚུ་ལེགས་སྒྱུར་འབད་ནི་གི་དོན་ལས་ཀའི་ཟེན་ཟེར་མི་ཇ་པཱན་གྱི་ཐབས་ལམ་འདི་ལག་ལེན་འཐབ་ནི་ཨིན་པས། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཏེ་འབྲུག་ལུ་ཉིནམ་གཉིས་ཀྱི་གཟིགས་སྐོར་གྱི་དོན་ལས་ཏེ་ད་ས་དྲོ་པ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་གནང་ཡོདཔ་ཨིན། ཏེ་ད་རེས་རྒྱ་གར་གྱི་བློན་ཆེན་གྱིས་ཏེ་འབྲུག་ལུ་གཟིགས་སྐོར་ནང་བྱོན་མི་འདི་ཐེངས་གསུམ་པ་ཨིནམ་ད་དེ་ཡང་ཏེ་རྒྱ་འབྲུག་གཉིས་ཀྱི་བར་ན་ལུ་ཟུང་ཕྱོགས་མཐུན་ལམ་འདི་སྒྲིང་སྒྲི་ཡོད་པའི་གི་བརྡ་མཚོན་སྟོནམ་ཨིན་མས། མ་གཞི་རྒྱ་གར་གྱི་བློན་ཆེན་འདི་ཁ་ཙ་བྱོན་ནི་སྦེ་ཡོད་རུང་རྒྱལ་ཁབ་ནང་གནམ་བཟང་ངན་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་ད་ས་དྲོ་པ་ཕེབས་གནང་ཡོདཔ་ཨིན། བློན་ཆེན་ནཱ་རེན་དྲ་མོ་དི་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཕེབས་བསུ་ཞུ་ཡོདཔ་ད་གཞུང་གི་དབུ་ཁྲིདཔ་གཉིས་ཀྱི་བར་ན་གཅིག་གིས་གཅིག་ལུ་ཕམ་བཏབ་གནང་ཡི། ད་རུང་རྒྱ་གར་གྱི་བློན་ཆེན་ཕེབས་བསུ་ཞུ་ས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ་དང་རྒྱ་གར་ལུ་འབྲུག་པའི་སྐུ་ཚབ་བི་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལ་ཚུ་བརྩིས་ཏེ་ཆུ་ཐོག་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ཏེ་རྒྱལ་པོའི་སྐུ་སྲུང་དམག་སྡེ་དང་རྒྱལ་གཞུང་བསྟན་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་དང་བདེ་སྲུངཔ་ཚུ་གིས་རྒྱ་གར་གྱི་བློན་ཆེན་ལུ་དྲག་པོའི་བསྟོད་ཚོགས་ཞུ་ཡོདཔ་ཨིན། དེ་གི་ཤུལ་ལས་རྒྱ་གར་གྱི་བློན་ཆེན་གྱིས་ཐིམ་ཕུག་ཁ་ཐུག་བྱོན་པའི་བྱོན་ལམ་ཁར་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ལུ་སློབ་དཔོན་དང་སློབ་ཕྲུག་གྱལ་བཅད་མི་ཚུ་གིས་བྱོན་ཞུ་འབད་ནུག། རྒྱ་གར་གྱི་བློན་ཆེན་འདི་ཐིམ་ཕུག་ལུ་ཕེབས་པའི་སྐབས་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིད་བཟང་ཌི་ཐར་པ་བརྩིས་ཏེ་གཞུང་གི་འགོ་དཔོན་དང་རྒྱ་གར་སྐུ་ཚབ་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བློན་ཆེན་ནཱ་རེན་དྲ་མོ་དི་དང་ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་ལུ་ཏེ་གོ་བརྡའི་ཆིངས་ལེ་ཤ་ཅིག་བརྗེ་སོར་འབད་ས་ལུ་དབུ་བཞུགས་མཛད་གནང་ཡི། ཏེ་རེ་ལི་གི་ལམ་མཐུད་འབྲེལ་དང་ན་གཞོན་དང་རྩེད་རིགས་ཀྱི་མཉམ་འབྲེལ་ཏེ་དེ་ལས་སོ་ནམ་དང་སྒོ་ནོར་ཚུ་བརྩིས་ཏེ་སྦེ་གོ་བརྡའི་ཆིངས་མ་འདྲཝ་ཚུ་ཡང་འབྲུག་དང་ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་གཉིས་ཀྱི་བར་ན་ལུ་བརྗེ་སོར་འབད་ནུག། གོ་བརྡའི་ཆིངས་ཡིག་ཚུ་གི་གྲས་ལས་གཅིག་འདི་རྒྱ་འབྲུག་གཉིས་ཀྱི་བར་ན་རེ་ལིའི་ལམ་མཐུད་འབྲེལ་འབད་ནི་འདི་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་ན་གཞོན་དང་རྩེད་རིགས་ཀྱི་ལས་དོན་ནང་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་དེ་འདུག། དེ་ལས་སོ་ནམ་དང་སྒོ་ནོར་གྱི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་འཕྲུལ་རིག་དང་ཁྱད་རིག་གི་མཉམ་འབྲེལ་འབད་ནི་སྦེ་གོ་བརྡའི་ཆིངས་ཡིག་ཡང་བརྗེ་སོར་འབད་ཡོདཔ་ཨིན་མས། ད་རུང་གཞན་མི་གོ་བརྡའི་ཆིངས་ཡིག་ཚུ་ཡང་ནུས་ཤུགས་དང་ནུས་ཤུགས་ཉེན་སྲུང་གི་ཐབས་ལམ་དེ་ལས་རྒྱ་གར་ལས་འབྲུག་ལུ་སོ་ནམ་དང་འབྲེལ་བའི་མཐུན་རྐྱེན་བརྩམ་ནི་ཚུ་ཨིན་མས། ཏེ་བཟའ་འཐུང་དང་སྨན་རིགས་རྒྱུན་སྐྱེལ་གྱི་ཐད་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལཱ་དང་ལས་རིམ་ཚུ་རྒྱ་གར་གྱི་བཟའ་འཐུང་ཉེན་སྲུང་གནས་ཚད་དབང་འཛིན་གྱིས་ངོས་འཛིན་འབད་ནི་གི་ཆིངས་ཡིག་དང་སྨན་རིགས་དང་འབྲེལ་བའི་ལས་དོན་ནང་ཡང་མཉམ་འབྲེལ་ཚུ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་ནུག། དེ་བཟུམ་སྦེ་གཞན་མི་གོ་བརྡའི་ཆིངས་ཡིག་ནང་རྒྱལ་ཁབ་གཉིས་ཀྱི་བར་ན་ལཱ་ཚུ་མཉམ་འབྲེལ་སྦེ་འབད་ནི་དང་གནམ་སྟོང་གི་ལས་དོན་ནང་མཉམ་འབྲེལ་གྱི་དང་ལེན་འཆར་གཞི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གིས་དབང་བའི་ལས་འཛིན་ཚུ་གི་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་ཀའི་ཟེན་ཟེར་མི་ཇ་པཱན་གྱི་ལཱ་འབད་ཐངས་ལུ་གཙོ་རིམ་བཟུང་ནི་གི་ཐབས་ལམ་འདི་འབྲུག་ལུ་འགོ་བཙུགས་ཏེ་འདུག། ཏེ་དེ་གི་དོན་ལུ་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ཏེ་གཞུང་གིས་དབང་བའི་ལས་འཛིན་ཁག་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་ཞལ་འཛོམས་དེ་ཁ་ཙ་མཇུག་བསྡུ་ནུག། ཀའི་ཟེན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་འདི་འཛམ་གླིང་དམག་ཆེན་གཉིས་པའི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་འདི་ཡང་ཉིན་ལྟར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲག་གཏང་ནིའི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གི་དབང་བའི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲག་གཏང་ནིའི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་དེ་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་དགོ་པའི་གྲོས་འཆར་བཀོད་ནུག། Kaizen, it's believed to ད་རེས་ཐབས་ལམ་དེ་གིས་གཞུང་གི་དབང་བའི་ལས་འཛིན་ཚུ་ལུ་སྟབས་མ་བདེཝ་ཡོད་མི་ཚུ་བསལ་ཏེ་གནས་སྟངས་དེ་ཡར་དྲག་གཏང་ཚུགས། ཏེ་ང་བཅས་ཀྱི་ལས་འགུལ་འདི་མཇུག་བསྡུ་བའི་ཤུལ་མ་ལས་སྡེ་ལྕོགས་གྲུབ་དང་འགྲོ་སོང་གི་གནས་སྟངས་ཚུ་ཡར་དྲག་གཏང་ཚུགས་པའི་རེ་བ་ཡོད། Will be realized by through Kaizen. ཉིནམ་གཉིས་ཀྱི་གོ་བསྡུར་གཞི་བཟུམ་ནང་ཇ་པཱན་གྱི་མཁས་མཆོག་ཚུ་གིས་ཀའི་ཛེན་གྱི་ཐབས་ལམ་འདི་གཞུང་གི་དབང་བའི་ལས་འཛིན་ཚུ་ལེགས་བསྒྱུར་འབད་ནི་ནང་ཕན་ཐོགས་ཟེར་བཤད་ནུག། དེ་སྒང་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་འདི་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ཡང་གྲོས་བསྡུར་འབད་ཡོདཔ་ཨིན་མས། Kaizen is the continuous improvement. ཀའི་ཛེན་ཟེར་མི་ཐབས་ལམ་འདི་གནས་སྟངས་ཡར་དྲག་གཏང་ནི་གི་གཞི་རྩ་ཅིག་ཨིན་མས། ཐབས་ལམ་འདི་འབྲུག་བཟའ་སྤྱོད་ལས་འཛིན་བཟུམ་དང་གཞན་མི་གཞུང་གི་དབང་བའི་ལས་འཛིན་ཚུ་ནང་ལག་ལེན་འཐབ་ནི་གི་འོས་འབབ་སྦོམ་འདུག། དེ་ཡང་གཙོ་བོ་ར་ལས་སྡེ་ལྕོགས་གྲུབ་དང་དཔལ་འབྱོར་ཡར་དྲག་གཏང་ནི་གི་ཐབས་ལམ་ཅིག་ཨིན་མས། And the economic condition of organization. དེ་མ་ཚད་གྲོས་ཁ་གཏོགས་མི་ཚུ་གིས་ཐབས་ལམ་འདི་གི་གཞི་རྩ་ཚུ་ལག་ལེན་འཐབ་པའི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་མས། By implementing the Kaizens, we will improve. ཐབས་ལམ་འདི་ལག་ལེན་འཐབ་མི་དང་བསྟུན་ལས་སྡེ་ལྕོགས་གྲུབ་འདི་ཡར་དྲག་གཏང་ཚུགས། ཏེ་སྦྱོང་བརྡར་འདི་ནང་ལཱ་དང་ཞབས་ཏོག་གི་སྤུས་ཚད་ཚུ་ག་དེ་སྦེ་ཡར་དྲག་གཏང་ནི་ཨིན་ན་གི་སྐོར་ལས་ལྷབ་ཅི། After doing the Kaizen training for 2 days, ཐ་ན་ང་བཅས་ར་ཨ་ནི་ཕའིལ་འདི་ཚུ་མེན་ཊེན་འབད་ནི་གི་འབད་ཐངས་ག་དེ་སྦེ་ཨིན་ན་འདི་ལས་འགོ་བཙུགས་ཏེ་གི་སྦེ་ཁོང་གིས་ད་རིས་ང་བཅས་ལུ་སྟོན་བྱིན་དེས་པ་ལགས། ད་ཨ་ནི་འདི་ཚུ་འདི་གཙོ་བོ་ར་ང་བཅས་ཀྱི་ཨ་ནི་དུས་ཚོད་འཕྲོ་བརླག་མི་གཏང་ནི་གི་མེན་པ་ལགས། ཁོང་གིས་ད་དུས་ཚོད་འདི་ག་དེམ་ཅིག་ཐུང་ཀུ་ནང་ལུ་ཏེ་ང་བཅས་ཀྱིས་ལཱ་ཨ་ཙི་ཅིག་མངམ་འབད་ཚུགས་ནི་གི་ཅིག་ཨ་ནི་བཟུམ་འདུག་ལགས། ད་ང་བཅས་ཀྱིས་མར་ལོག་འགྱོ་ཞིནམ་ལས་ང་བཅས་ཕིལཌ་ནང་འདི་ཏེ་ང་བཅས་ཀྱི་ཀམ་པ་ནི་ནང་ལུ་ཏེ་ང་བཅས་ཀྱིས་འབད་ཚུགས་ནི་མས་ལགས་ཨ་ནི་འདི། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་འདི་གཙོ་བོ་ར་ཁོང་རའི་ལས་སྡེ་ཚུ་ནང་གནོད་འཚེ་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་སྟེ་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐབས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་གྱི་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་ལུ་ཐབས་ལམ་འདི་གི་གྲུབ་འབྲས་ཚུ་བསྐྱར་ཞིབ་འབད་ནིའི་དོན་ལུ་དུས་ཅི་སྤྱི་ཟླ་དགུ་པ་སྐོར་ཆ་ཅིག་ཁར་ལོག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་ཏེ་དཀར་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2024ལོའི་ཏེ་ཕི་ཕ་སི་རིས་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་སེན་ཊྲལ་ཨེཕ་རི་ཀན་རི་པབ་ལིག་གི་སྡེ་ཚན་ལས་གོལ་དྲུག་དང་ཀླད་ཀོར་སྦེ་ཕམ་སོཔ་ཨིན་མས། ཏེ་འགྲན་བསྡུར་འདི་སི་རི་ལང་ཀ་ལུ་འགོ་འདྲེན་འཐབ་པའི་སྒང་ཡོདཔ་ཨིན་མས། མ་གཞི་རྩེད་འགྲན་འདི་འགོ་བཙུགས་པའི་སྐབས་སྡེ་ཚན་གཉིས་ཆ་རའི་ཧོངས་ལས་ལེགས་ཤོམ་སྦེ་ར་རྩེད་ཡོད་རུང་དུས་ཡུན་སྐར་མ་16དུམ་དང་སེན་ཊྲལ་ཨེཕ་རི་ཀན་རི་པབ་ལིག་གིས་གོལ་འགོ་དང་པ་འདི་བཙུགས་ནུག། Well, there's a mistake here. And there's a goal. ཏེ་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་མི་དང་བསྟུན་རྩེད་འགྲན་འདི་གོལ་གཅིག་དང་ཀླད་ཀོར་སྦེ་བར་མཚམས་ལེན་དགོཔ་ཐོན་ནུག། ཨིན་རུང་བར་མཚམས་ཀྱི་ཤུལ་ལས་སེན་ཊྲལ་ཨེཕ་རི་ཀན་རི་པབ་ལིག་གིས་གོལ་གཅིག་ཤུལ་གཉིས་ཤུལ་སྦེ་བཙུགས་ཡོདཔ་ལས་བསྡོམས་ཀྱིས་གོལ་དྲུག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་སི་རི་ལང་ཀ་དང་གཅིག་ཁར་འབད་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཉིནམ་གཉིས་ཀྱི་གཟིགས་སྐོར་གྱི་དོན་ལས་འབྲུག་ལུ་ཕེབས་གནང་ཡོདཔ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་ལེགས་བསྒྱུར་འབད་ནི་གི་དོན་ལས་ཀའི་ཛེན་ཟེར་མི་ཇ་པཱན་གྱི་ཐབས་ལམ་འདི་ལག་ལེན་འཐབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་13ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་བང་རྩིས་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་2པའི་ཚེས་14གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,000་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་ལྔ་གི་དོན་ལུ་1788-57་དང་1798-56 ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་22ཀྱི་རིང་ལུ་ཐོལ་དངུལ་ཀྲམ་160,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17748961དང་77354259ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཁི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀ་ལས་ལྟོ་ཚོད་སོ་པ་ཅིག་འབག་ཤོག་ཝའེ། འོ་འབག་འོང་དོ། ཝའེ་ཆུ་བོ་དེ་ཝའེ། ཝའེ་ཨཔ་དེ་ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དྲན་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འོངམ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་ཁོག་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ་ལྟོ་འདི་ར་བཟའ་སྡོད་ས་ཨ་ནེམ་འདྲ་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམས་ཏེ་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམས་ཏེ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམས་ཏེ་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམས་ཏེ་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམས་ཏེ་ཟེར་མི་འདི་འབྲུག་བཟའ་བཅའི་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམས་ཏེ་འདི་འབྲུག་བཟའ་བཅའི་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་ཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་ དུས་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཏུ་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་རྟོགས་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་མས། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ས་ཅིག་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ས་ཅིག་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིན་ན་སྦེ་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་མནོ་བསམ་མེན་ན་སྨོ་ལགས། གཙོ་བོ་ར་ག་ཅི་ སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ས་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཡིག་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་ཡོད་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུནམ་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པཱལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནི་འདི་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིན་ན་སྦེ་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལས་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིན་ན་སྦེ་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་པོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་ དུས་ཚོད་འབད་བ་ཅིན་གནམ་ཨིན་ན་ཟེར་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ལས་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་བསྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་བསྒྱུར་ལོ་ཙཱ་བ་ག་ཅི་ལོ་སྒྲ་བསྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་བསྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་པ་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་འབདཝ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བས་པ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་ཡང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་བསྒྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་གི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན། མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་ཡོདཔ་ཏེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་ གོ་རིམ་ཕྱེ་སྟེ་འགྱོ་འོང་། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེགས་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལས་བྱེད་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་དང་ཌརཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་ཡི་འདུག་སྐད་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་ཞུ་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག། ཏེ་ཞུན་དག་ག་ཅི་གནང་དགོཔ་འདུག་ག། དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག། ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག། ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་འདི་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་སྦེ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས་ལགས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིས་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཞུན་དག་ཏོག་ཏོ་ཞུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ད་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཞུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཞུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཞུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པའི་ནང་ཡོད་ཚུ་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་འབད་དགོ་པས། མར་ལས་ར་ལྡན་འབད་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་སྦེ་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་ཏེ་ཨ་ནི་འདི་ར་མར་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེ་ཐེ་སྐབས་མིང་ཚིག་རེ་མ་ལངམ་ཐོན། ཐེ་ཐེ་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གིས་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་འབད་མི་ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གིས་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུང་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཅི་ག་ཅི་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཅིག་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ་དེ་ལགས། ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུ་སྒྲིལ་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཡོད་ཤོང་། ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཡོད་ཤོང་། ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་ཌི་ཌི་སི་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུ་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་དེ་ཚུ་ཏེ་རུང་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་བརྒྱ་སྒྲ་དག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་འདི་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་བསྟུན་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལུ་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པས་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་དེ་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མངམ་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མི་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་ཏེ་ད་ལྟོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་གཉིས་པའི་ཚེས་15ལས་19སྤྱི་ཟླ་གསུམ་པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་གཉིས་པའི་ཚེས་20སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བཞི་པའི་གི་སྤྱི་ཚེས་8ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རང་ལུགས་མདའ་གཞུའི་ཐོག་ལས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་19ལས་སྤྱི་ཟླ་བཞི་པའི་གི་སྤྱི་ཚེས་5ཉིན་མ་ཆུ་ཚོད་2ཚུན་ཚོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བཞི་པའི་གི་སྤྱི་ཚེས་5ཕྱི་རུ་ཆུ་ཚོད་3:30ལུ་འབྲུག་ལུས་རྩལ་ཚོགས་པའི་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་ཐོ་བཀོད་ཀྱི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་སྒྲ་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དང་17935425ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་171313ཀླད་ཀོར་ཀླད་ཀོར་གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,000་ལེབ་བདུན་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་སྣ་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་12ལས་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཉིན་གྲངས་22ཀྱི་རིང་ལུ་ཐོལ་དངུལ་ཀྲམ་160,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པའི་ནང་ཉིན་གྲངས་12ཀྱི་རིང་ལ་དྭགས་དང་མཚོ་པདྨ་ཚུ་ནང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རིན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17748961དང་77354259ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cst.edu.bt དང་ཡང་ཅིན་བདག་སྐྱོང་འགོ་དཔོན་དང་གཅིག་ཁར་17161635དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ཁི་ལི་མཁར་དང་གཞན་གོ་ས་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་ལས་ལྟོ་ཚོད་སོབ་པ་ཅིག་འབག་ཤོག་ཝེ། འོ་འབག་འོང་དོ། ཨོའི། ཆུ་བོ་དེ་ཝེ། ཨོའི་ཨཔ་དེ། ག་ཅི་སྨོ་ལྟོ་ཁ་ར་མ་རེགཔ་བཟུམ་ལྟོ་འདི་ར་བཟའ། ཚོདམ་དེ་སྦེ་ར་བཞག་ནུག་པ་ཡ། ཚོདམ་འདི་མ་ཞིམ་དེ་མེན་ན། ཆུམ་ག་ཏེ་ཟེར་མི་ནང་ལས་འབག་འོངམ་སྨོ་ཟེར། ཚོདམ་ཁར་མ་ལྷོདཔ་ལས་ལྟོ་སྐྱོ་མ་ཤོང་འོང་མས་ཏེ། ཨ་ནི་བཟུམ་ཅིག་གིས་ལྟོ་ཞིམ་ཏོག་ཏོ་བཟོ་བྱིན་ཏེ་ར་ཡོད་པ་ཅིན་ཏེ་ནངས་པ་ལས་ཏེ་ཚོདམ་མེད་རུང་བཏུབ་པས་ཏེ། ཨ་ཨཔ་དེ། ལྟོ་འདི་ར་བཟའ་སྡོད་ས་ཨ་ནེམ་འདྲ་པོ་ཏེ། ཁྱོད་མ་ཤེས་བོ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་གི་ཡོངས་གྲགས་ཅན་གྱི་འབྲུག་གི་ཁམ་ཏེ་ཟེར་མི་འདི་ཨིན་ཏེ། ཨ་ནཱ་ད་འབདན་ང་བཅས་ར་བསམ་གྲུབ་ལྗོངས་མཁར་ཕུན་ཚོགས་ཐང་ལས་ཐོན་མི་གི་འབྲུག་གི་ཁམ་ཏེ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་ཁམ་ཏེ་འདི་བཞེས་པ་ཅིན་ཚོདམ་མེད་རུང་བཏུབ་པས་མས་ལགས། ག་ར་གིས་འབྲུག་གི་ཁམ་ཏེ་ཟེར་མི་འདི་བཞེས་གནང་ཟེར་ཞུ་ནི་ཨིན་ལགས། འབྲུག་གི་ཁམ་ཏེ་ཟེར་མི་འདི་འབྲུག་བཟའ་བཅའི་ལས་འཛིན་དང་སོ་ནམ་འཕྲུལ་ཆས་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་ཆུམ་འདི་ཨིན། བཟའ་ཡི་བཟའ་ཡི་ར་བཟའ་དགོ་མནོ་མི་འབྲུག་གི་ཁམ་ཏེ་འདི་འབྲུག་བཟའ་བཅའི་ལས་འཛིན་གྱི་ཐིམ་ཕུག་དང་ཕུན་ཚོགས་གླིང་སྤུ་ན་ཁ་དང་སྤ་རོ་གི་མཛོད་ཁང་ཚུ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཏུ་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17695941དང་ཡང་ཅིན་77638388་དེ་ལས་17422300་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་རྟོགས་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབ་ཆས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལུ་འཕྲུལ་ཆས་ཚུ་ཡང་མ་ཚང་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གིརིན་ཀི་ཅན་གྱི་ཁ་ཐུག་ལས་ཁྱོད་ཀྱི་ཐབ་ཚང་གི་ཇ་སྦོམ་ཆུང་དང་འཁྲིལ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་སྦེ་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གིརིན་ཀི་ཅན་དང་ཁྲོམ་གྱི་སྦུག་ལུ་ཡོད་པའི་གིརིན་ཀི་ཅན་ནང་བྱོན་གནང་ཟེར་ཞུ་ནི་སྦེ་ཨིན། དགའ་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་སྐྱིད་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་བློན་ཆེན་ལུ་མངའ་བདག་དཔལ་གྱི་འཁོར་ལོའི་རྟགས་མ་འདི་གནང་ཡི། རྒྱ་གར་གྱི་བློན་ཆེན་གྱིས་འབྲུག་ལུ་ལོ་ལྔ་འཆར་གཞི་13པའི་དོན་ལས་ཏེ་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཏེ་ཉིནམ་གཉིས་ཀྱི་གཟིགས་སྐོར་གྱི་དོན་ལས་ད་ས་དྲོ་པ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་གནང་ཡོདཔ་ཨིན། ཏེ་ད་རིས་རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་ནང་ལུ་བྱོན་མི་འདི་ཐེངས་གསུམ་པ་ཨིནམ་ད་དེ་ཡང་ཏེ་རྒྱ་འབྲུག་གཉིས་ཀྱི་བར་ན་ལུ་ཟུང་ཕྱོགས་མཐུན་ལམ་འདི་སྒྲིང་སྒྲི་ཡོད་པའི་གི་བརྡ་མཚོན་སྟོནམ་ཨིན་མས། མ་གཞི་རྒྱ་གར་གྱི་བློན་ཆེན་འདི་ཁ་ཙ་བྱོན་ནི་སྦེ་ཡོད་རུང་རྒྱལ་ཁབ་ནང་གནམ་བཟང་ངན་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་ད་ས་དྲོ་པ་ཕེབས་གནང་ཡོདཔ་ཨིན། བློན་ཆེན་ན་རེན་དྲ་མོ་དི་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཕེབས་བསུ་ཞུ་ཡོདཔ་ད་གཞུང་གི་དབུ་ཁྲིདཔ་གཉིས་ཀྱི་བར་ན་གཅིག་གིས་གཅིག་ལུ་ཕམ་བཏབ་གནང་ཡི། ད་རུང་རྒྱ་གར་གྱི་བློན་ཆེན་ཕེབས་བསུ་ཞུ་ས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ་དང་རྒྱ་གར་ལུ་འབྲུག་པའི་སྐུ་ཚབ་བི་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལ་ཚུ་བརྩིས་ཏེ་ཆུ་ཐོག་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ཏེ་རྒྱལ་པོའི་སྐུ་སྲུང་དམག་སྡེ་དང་རྒྱལ་གཞུང་བསྟན་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་དང་བདེ་སྲུངཔ་ཚུ་གིས་རྒྱ་གར་གྱི་བློན་ཆེན་ལུ་དྲག་པོའི་བསྟོད་ཚོགས་ཞུ་ཡོདཔ་ཨིན། དེ་གི་ཤུལ་ལས་རྒྱ་གར་གྱི་བློན་ཆེན་གྱིས་ཐིམ་ཕུག་ཁ་ཐུག་བྱོན་པའི་བྱོན་ལམ་ཁར་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ལུ་སློབ་དཔོན་དང་སློབ་ཕྲུག་གྱལ་བཅད་མི་ཚུ་གིས་བྱོན་ཞུ་འབད་ནུག། རྒྱ་གར་གྱི་བློན་ཆེན་འདི་ཐིམ་ཕུག་ལུ་ཕེབས་པའི་སྐབས་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིད་བཟང་ཌི་ཐར་པ་བརྩིས་ཏེ་གཞུང་གི་འགོ་དཔོན་དང་རྒྱ་གར་སྐུ་ཚབ་ཀྱི་ཡིག་ཚང་ནང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཏེ་ད་རིས་རྒྱལ་ཁབ་ནང་ལུ་ཉིནམ་གཉིས་ཀྱི་ཏེ་གཞུང་འབྲེལ་གཟིགས་སྐོར་ནང་ལུ་བྱོན་ཏེ་ཡོད་མི་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ཡི། ཏེ་བློན་ཆེན་མོ་དི་རྫོང་གི་རྡོ་གཅལ་ནང་ལུ་རང་ལུ་ཆིབས་གྲལ་བརྩམས་ཏེ་གདན་འདྲེན་ཞུ་བའི་ཤུལ་ལུ་དམག་སྡེ་ཁག་དང་བདེ་སྲུངཔ་གི་ཁ་ཐུག་ལས་དྲག་པོའི་བསྟོད་ཚོགས་ཞུ་ཡོདཔ་ཨིན། ཏེ་དེ་ལས་མི་དབང་མཆོག་གིས་བློན་ཆེན་མོ་དི་ལུ་མཇལ་འཕྲད་གནང་ཡི། བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་ཏེ་ད་རིས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་རྒྱལ་ཁབ་ནང་རྟགས་མ་མཐོ་ཤོས་ཅིག་ཨིན་མི་མངའ་བདག་དཔལ་གྱི་འཁོར་ལོའི་རྟགས་མ་འདི་གནང་ཡི། སྤྱི་ལོ་2021གི་རྒྱལ་ཡོངས་དུས་ཆེན་སྐབས་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་ལུ་མངའ་བདག་དཔལ་གྱི་འཁོར་ལོའི་རྟགས་མ་གནངམ་ཨིནམ་སྦེ་གསུངས་ཡོདཔ་ཨིན། ཏེ་ད་རིས་རྟགས་མ་མངོན་སུམ་སྦེ་གནང་ས་ལུ་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་འདི་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཅིག་ཨིནམ་མ་ཚད་འབྲུག་རྒྱལ་ཁབ་ཀྱི་མཉམ་རོགས་མཐུན་ཤོས་ཅིག་ཨིན་ཟེར་གསུངས་ཡི། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་དོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། རྟགས་མ་ཞུ་གནང་མི་དང་འབྲེལ་བློན་ཆེན་ན་རེན་དྲ་མོ་དི་གིས་དེ་སྦེ་རྒྱལ་ཁབ་གཞན་མི་ཅིག་གིས་དེ་བཟུམ་མའི་གཟེངས་བསྟོད་ཀྱི་ངོས་འཛིན་གནང་མི་དེ་ལུ་དམིགས་བསལ་གྱི་ཁག་ཆེ་དང་སྐལ་བ་བཟང་ཨིན་ཟེར་ཨིན་མས། རྟགས་མ་དེ་གིས་འབྲུག་དང་རྒྱ་གར་གྱི་མཐུན་ལམ་དེ་ཧེང་སྐལ་ར་དར་ཞིང་རྒྱས་ནི་གི་བརྡ་སྟོནམ་ཨིན་ཟེར་གསུངས་ཡི། मैं इस अवसर पर सभी भारतवासियों की ओर से His Majesty The fourth king का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। कदरिनशे, ताशी देले। རྟགས་མ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡི། རྟེན་འབྲེལ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་དང་སྐུ་མགྲོན་དེ་ལས་སློབ་ཕྲུག་སྟོང་ཕྲག་ལས་བཅད་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། དེ་ཁར་ལུ་རྒྱ་གར་གྱི་བློན་ཆེན་འབྲུག་ལུ་བྱོན་པའི་དགའ་ཚོར་ལུ་འབྲུག་པའི་ལམ་སྲོལ་དང་ཧིན་དི་དང་གུ་ཇ་ར་ཏི་གི་དམིགས་བསལ་སྤྲོ་སྟོན་གྱི་ལས་རིམ་ཚུ་ཡང་སྤྱན་འབུལ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་གྱི་བློན་ཆེན་ལུ་མངའ་བདག་དཔལ་གྱི་འཁོར་ལོ་གི་ཏེ་རྟགས་མ་གནང་མི་རྟེན་འབྲེལ་དེ་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་ཡོད་མི་དེ་གནས་ཚུལ་གྱི་ཤུལ་ལས་ཕུལ་འོང་ཟེར་ཞུ་ནི། གནས་ཚུལ་འཕྲོ་མཐུད་དེ་སྦེ་ར་ཞུ་གེ། རྟགས་མ་གི་དུས་སྟོན་དེ་ཁར་ལུ་བློན་ཆེན་ན་རེན་དྲ་མོ་དི་གིས་ཏེ་རྒྱ་གར་གཞུང་གི་ཧོངས་ལས་འབྲུག་ལུ་ལོ་ལྔ་འཆར་གཞི་13པའི་དོན་ལས་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡི། ཏེ་ད་རུང་བློན་ཆེན་གྱིས་གསུངས་མིའི་ནང་འབྲུག་རྒྱལ་ཁབ་འདི་སྤྱི་ལོ་2034ལས་འོང་འབབ་ཆེ་བའི་རྒྱལ་ཁབ་ཅིག་ལུ་ཏེ་འགྱུར་ནི་གི་དམིགས་ཡུལ་ལུ་ཡང་རྒྱ་གར་གྱི་ཧོངས་ལས་ཏེ་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་རྒྱ་འབྲུག་གཉིས་ཀྱི་བར་ན་ལུ་གནམ་གྲུ་དང་གྲུ་ཏེ་དེ་ལས་རེ་ལི་གིས་མ་དོ་བར་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ལུ་ཡང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་འོང་ཟེར་ཨིན་མས། हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग ཨ་རྟག་བཟུམ་སྦེ་ར་འབྲུག་གཞུང་ལུ་ལོ་ལྔའི་འཆར་གཞི་13པའི་དོན་ལུ་གྲོགས་རམ་འབད་ནི། དེ་ཡང་རྒྱ་གར་གཞུང་གི་ཁ་ཐུག་ལས་ཤུལ་མའི་ལོ་ལྔ་གི་འཆར་གཞི་གི་དོན་ལས་རུ་པི་ཐེར་འབུམ་100བྱིན་ནི། རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་རྐྱངམ་ཅིག་མེན་པར་མི་སེར་དང་མི་སེར་གྱི་བར་ན་ཡང་ཡོདཔ་ཨིན། ཏེ་རྒྱ་འབྲུག་གཉིས་ཀྱི་བར་ན་ས་དང་ཆུ་དང་འབྲེལ་བའི་གནད་དོན་ཚུ་གིས་མ་དོ་བར་གནམ་སྟོང་གི་ཐད་ཁར་ཡང་མཉམ་འབྲེལ་ཚུ་འབདཝ་ཨིན། सीमित नहीं है। भूटान अब स्पेस में भी भारत का पार्टनर है। བློན་ཆེན་ན་རེན་དྲ་མོ་དི་དང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཏེ་ཐིམ་ཕུག་ལུ་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་བརྗེ་སོར་འབད་ས་ལུ་དབུ་བཞུགས་མཛད་གནང་ཡི། ཏེ་རེ་ལི་ལམ་མཐུད་འབྲེལ་དང་ཏེ་ན་གཞོན་དང་རྩེད་རིགས་ཀྱི་མཉམ་འབྲེལ་ཏེ་དེ་ལས་སོ་ནམ་དང་སྒོ་ནོར་ཚུ་བརྩིས་ཏེ་སྦེ་གོ་བརྡའི་ཆིངས་ཡིག་མ་འདྲཝ་ཚུ་ཡང་ཏེ་འབྲུག་དང་རྒྱ་གར་གྱི་ཕྱི་འབྲེལ་དྲུང་ཆེན་གཉིས་ཀྱི་བར་ན་ལུ་བརྗེ་སོར་འབད་ནུག། གོ་བརྡའི་ཆིངས་ཡིག་ཚུ་གི་གྲས་ལས་གཅིག་འདི་རྒྱ་འབྲུག་གཉིས་ཀྱི་བར་ན་རེ་ལི་ལམ་མཐུད་འབྲེལ་འབད་ནི་འདི་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་ན་གཞོན་དང་རྩེད་རིགས་ཀྱི་ལས་དོན་ནང་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་དེ་འདུག། དེ་ལས་སོ་ནམ་དང་སྒོ་ནོར་གྱི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་འཕྲུལ་རིག་དང་ཁྱད་རིག་གི་མཉམ་འབྲེལ་འབད་ནི་སྦེ་གོ་བརྡའི་ཆིངས་ཡིག་ཡང་བརྗེ་སོར་འབད་ཡོདཔ་ཨིན་མས། ད་རུང་གཞན་མི་གོ་བརྡའི་ཆིངས་ཡིག་ཚུ་ཡང་ནུས་ཤུགས་དང་ནུས་ཤུགས་ཉེན་སྲུང་གི་ཐབས་ལམ་དེ་ལས་རྒྱ་གར་ལས་འབྲུག་ལུ་སོ་ནམ་དང་འབྲེལ་བའི་མཐུན་རྐྱེན་བརྩམ་ནི་ཚུ་ཨིན་མས། ཏེ་བཟའ་འཐུང་དང་སྨན་རིགས་རྒྱུན་སྐྱེལ་གྱི་ཐད་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལག་བརྡ་ལས་རིམ་ཚུ་རྒྱ་གར་གྱི་བཟའ་འཐུང་ཉེན་སྲུང་གནས་ཚད་དབང་འཛིན་གྱིས་ངོས་འཛིན་འབད་ནི་གི་ཆིངས་ཡིག་དང་སྨན་རིགས་དང་འབྲེལ་བའི་ལས་དོན་ནང་ཡང་མཉམ་འབྲེལ་ཚུ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་ནུག། དེ་བཟུམ་སྦེ་གཞན་མི་གོ་བརྡའི་ཆིངས་ཡིག་ནང་རྒྱལ་ཁབ་གཉིས་ཀྱི་བར་ན་ལཱ་ཚུ་མཉམ་འབྲེལ་སྦེ་འབད་ནི་དང་གནམ་སྟོང་གི་ལས་དོན་ནང་མཉམ་འབྲེལ་གྱི་དང་ལེན་འཆར་གཞི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གིས་དབང་བའི་ལས་འཛིན་ཚུ་གི་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་ཀའི་ཟེན་ཟེར་མི་ཇ་པཱན་གྱི་ཏེ་ལཱ་འབད་ཐངས་ལུ་གཙོ་རིམ་བཟུང་མི་གི་ཐབས་ལམ་འདི་འབྲུག་ལུ་འགོ་བཙུགས་ཏེ་འདུག། དེ་གི་དོན་ལུ་ཏེ་ཐིམ་ཕུག་ལུ་ཉིནམ་གཉིས་ཀྱི་རིང་གཞུང་གིས་དབང་བའི་ལས་འཛིན་ཁག་གི་འགོ་དཔོན་ཚུ་ལུ་ཏེ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་གི་ཞལ་འཛོམས་དེ་ཡང་ཁ་ཙ་མཇུག་བསྡུ་ཡོདཔ་ཨིན་མས། ཀའི་ཟེན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་འདི་འཛམ་གླིང་དམག་ཆེན་གཉིས་པའི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་འདི་ཡང་ཉིན་ལྟར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲགས་གཏང་ནིའི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲགས་གཏང་ནིའི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་འདི་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་དགོ་པའི་གྲོས་འཆར་བཀོད་ནུག། Kaizen is believed to ད་རེས་ཐབས་ལམ་འདི་གིས་གཞུང་གིས་དབང་བའི་ལས་འཛིན་ཚུ་ལུ་སྟབས་མ་བདེཝ་ཡོད་མི་ཚུ་བསལ་ཏེ་གནས་སྟངས་འདི་ཡར་དྲགས་གཏང་ཚུགས། ཏེ་ང་བཅས་ཀྱིས་ལས་འགུལ་འདི་མཇུག་བསྡུ་བའི་ཤུལ་མ་ལས་སྡེའི་ལྕོགས་གྲུབ་དང་འགྲོ་སོང་གི་གནས་སྟངས་ཚུ་ཡར་དྲགས་གཏང་ཚུགས་པའི་རེ་བ་ཡོད། Will be realized by through Kaizen. ཉིནམ་གཉིས་ཀྱི་གོ་བསྡུར་ཞལ་འཛོམས་ནང་ཇ་པཱན་གྱི་མཁས་མཆོག་ཚུ་གིས་ཀའི་ཟེན་གྱི་ཐབས་ལམ་འདི་གཞུང་གིས་དབང་བའི་ལས་འཛིན་ཚུ་ལེགས་བསྒྱུར་འབད་ནི་ནང་ཕན་ཐོགས་ཟེར་བཤད་ནུག། དེ་སྒང་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་འདི་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ཡང་གྲོས་བསྡུར་འབད་ཡོདཔ་ཨིན་མས། Kaizen is the continuous improvement. ཀའི་ཟེན་ཟེར་མི་ཐབས་ལམ་འདི་གནས་སྟངས་ཡར་དྲགས་གཏང་ནི་གི་གཞི་རྩ་ཅིག་ཨིན་མས། ཐབས་ལམ་འདི་འབྲུག་བཟའ་སྤྱོད་ལས་འཛིན་བཟུམ་དང་གཞན་མི་གཞུང་གིས་དབང་བའི་ལས་འཛིན་ཚུ་ནང་ལག་ལེན་འཐབ་ནི་གི་འོས་འབབ་སྦོམ་འདུག། དེ་ཡང་གཙོ་བོ་ར་ལས་སྡེའི་ལྕོགས་གྲུབ་དང་དཔལ་འབྱོར་ཡར་དྲགས་གཏང་ནི་གི་ཐབས་ལམ་ཅིག་ཨིན་མས། And the economic condition of organization. དེ་མ་ཚད་གྲོས་ཁ་གཏོགས་མི་ཚུ་གིས་ཐབས་ལམ་འདི་གི་གཞི་རྩ་ཚུ་ལག་ལེན་འཐབ་པའི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་མས། By implementing the Kaizens, we will improve. ཐབས་ལམ་འདི་ལག་ལེན་འཐབ་མི་དང་བསྟུན་ལས་སྡེའི་ལྕོགས་གྲུབ་འདི་ཡར་དྲགས་གཏང་ཚུགས། ཏེ་སྦྱོང་བརྡར་འདི་ནང་ལཱ་དང་ཞབས་ཏོག་གི་སྤུས་ཚད་ཚུ་ག་དེ་སྦེ་ཡར་དྲགས་གཏང་ནི་ཨིན་ན་གི་སྐོར་ལས་ལྷབ་ཅི། After doing the Kaizen training for 2 days, ཐ་ན་ང་བཅས་ར་ཨ་ནི་ཕའིལ་འདི་ཚུ་མེན་ཊེན་འབད་ནི་གི་འབད་ཐངས་ག་དེ་སྦེ་ཨིན་ན་འདི་ལས་འགོ་བཙུགས་ཏེ་གིས་སྦེ་ཁོང་གིས་ད་རིས་ང་བཅས་ལུ་སྟོན་བྱིན་དེས་པ་ལགས། ད་ཨ་ནི་འདི་ཚུ་འདི་གཙོ་བོ་ར་ང་བཅས་ཀྱིས་ཨ་ནི་དུས་ཚོད་འཕྲོ་བརླག་མི་བཏང་ནི་གི་མེན་པ་ལགས་ཁོང་གིས། ད་དུས་ཚོད་འདི་ག་དེ་ཅིག་ཐུང་ཀུ་ནང་ལུ་ཏེ་ང་བཅས་ཀྱིས་ལཱ་ཨ་ཙི་ཅིག་མངམ་འབད་ཚུགས་ནི་གི་ཅིག་ཨ་ནི་བཟུམ་འདུག་ལགས། ད་ང་བཅས་ཀྱིས་མར་ལོག་འགྱོ་ཞིནམ་ལས་ང་བཅས་ཕིལཌ་ནང་འདི་ཏེ་ང་བཅས་ཀྱི་ཀམ་པ་ནི་ནང་ལུ་ཏེ་ང་བཅས་ཀྱིས་འབད་ཚུགས་ནི་མས་ལགས་ཨ་ནི་འདི། གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་འདི་གཙོ་བོ་ར་ཁོང་རའི་ལས་སྡེ་ཚུ་ནང་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་སྟེ་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐབས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་གྱི་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་ལུ་ཐབས་ལམ་འདི་གི་གྲུབ་འབྲས་ཚུ་བསྐྱར་ཞིབ་འབད་ནིའི་དོན་ལུ་དུས་ཅི་སྤྱི་ཟླ་དགུ་པ་སྐོར་ཆ་ཅིག་ཁར་ལོག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་ཏེ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་བློན་ཆེན་ལུ་མངའ་བདག་དཔལ་གྱི་འཁོར་ལོའི་རྟགས་མ་འདི་གནང་ཡི། རྒྱ་གར་གྱི་བློན་ཆེན་གྱིས་འབྲུག་ལུ་ལོ་ལྔ་འཆར་གཞི་13པའི་དོན་ལས་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་ཏེ་ད་རིས་རྒྱ་གར་གྱི་བློན་ཆེན་ལུ་ཏེ་མངའ་བདག་དཔལ་གྱི་འཁོར་ལོ་གི་རྟགས་མ་གནང་མི་གི་རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་གནང་མི་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ག་ནི་བ་རྟེན་འབྲེལ་བཟང་མི་གི་ཉིནམ་ནཱ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་ ཁྱིམ་མཚེས་རྒྱལ་ཁབ་ཀྱི་ཏེ་བློན་ཆེན་ནཱ་འོང་ཡི། ཏེ་ད་རིས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་སྐུ་འཁོར་འབྲུག་གི་བློན་ཆེན་གཞུང་གི་དཔོན་ཁག་ཕྱི་གི་མགྱོནམ་ཏེ་དེ་ནང་དེ་ཉིད་ལས་འཕགས་པ་དགེ་འདུན་གྱི་གྲྭ་ཚང་གི་བླམ་མཁནམ་དྲག་ཁག་གསུམ་གྱི་དམག་མི་གི་འགོ་དཔོན་སློབ་གྲྭ་ནང་གི་སློབ་ཕྲུག་སྤྱིར་བཏང་ང་བཅས་ར་མི་སེར་རྒྱལ་བློན་འབངས་གསུམ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་གཞན་དང་མ་འདྲཝ་སྦེ་ནཱ་འཛོམས། ཏེ་ད་རིས་ཁྱིམ་མཚེས་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་བློན་ཆེན་ Prime Minister Narendra Modi ལགས། ལཱ་འདི་གནམ་མེད་ས་མེད་དབང་ལགས། རྒྱལ་ཁབ་སྦོམ་ཅིག་གི་དབུ་ཁྲིད་ཨིན་པས་ལགས། 1.4 billion Indians ལགས། འཛམ་གླིང་ནང་གི་མིའི་གྱངས་ཁ་ལས་ཅིག་བལྟ་བ་ཅིན་བརྒྱ་ཆ་ལས་18ལྷགཔ་ཅིག་གི་དབུ་ཁྲིད་ཨིན་ལགས། ད་ལཱ་དང་འགན་ཁུར་ག་ནི་བ་སྦོམ་ཡོད་དེ་ར་འབད་རུང་ཏེ་ནཱ་ཁྱིམ་མཚེས་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མགྱོནམ་སྦེ་ད་རིས་ནཱ་འོང་ནི་འདི་གིས་ཧིང་དྭངས་པའི་དཀྱིལ་ལས་ར་རྒྱལཔོ་ང་ར་དང་འབྲུག་པའི་མི་སེར་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་མཚེས་རྒྱལ་ཁབ་ཚུ་ཨིན་ལགས། དེ་ནང་དེ་ཉིད་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ད་ནཱ་འབྲུག་རྒྱལ་ཁབ་སྦེ་ནམ་ར་འབད་རུང་ཁྱིམ་མཚེས་རྒྱལ་ཁབ་འདི་ཤུགས་དྲག། འཛམ་གླིང་ནང་ལུ་མིང་གཏམ་ཐོན། དཔལ་འབྱོར་གོང་འཕེལ་གྱི་གཞི་འགྱམ་འདི་སྔར་བ་ལྷག་སྒྲིང་སྒྲི་བཟོ། མི་སེར་ཡར་རྒྱས་བཏང་། མ་འོངས་པའི་གནས་སྟངས་འདི་པ་རའིམ་མི་ནིས་ཊར་མོ་དི་གིས་ལོ་10གྱི་རིང་ལུ་ལཱ་ཚུ་ཞུན་དག་ཏོག་ཏོ་སྦེ་འབད་དེ་སྦེ་ཏེ་ད་ལས་ཕར་ཨིན་ཌི་ཡ་གི་ཕིའུ་ཅར་འདི་མ་འོངས་པ་འདི་གོང་ལས་གོང་དུ་འཕེལ་ཏེ་སྦེ་འགྱོ་ནི་མས་ལགས། ཨ་ནི་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་ལགས། ང་བཅས་ཁྱིམ་མཚེས་རྒྱལ་ཁབ་འབདཝ་ལས་བརྟེན་ཁོང་ལུ་ངལ་རངས་པས་ལགས། ད་ལས་ཕར་ར་འབད་རུང་ད་རིས་བ་དྲགཔ་འགྱོ་བཅུག་ཟེར། ཨིན་ཌི་ཡ་གི་སྨོན་ལམ་འདི་ཌེསི་ཊི་ནི་འདི་དོན་དག་འགྲུབ་བཅུག་ཟེར་ང་བཅས་ར་ག་ར་གིས་ཧིང་ལས་ར་རེ་བ་སྨོན་ལམ་ཡོད་ལགས། ད་རྒྱལ་ཁབ་ག་ཏེ་ར་འབད་རུང་རྒྱལ་ཁབ་ལེགས་ཤོམ་འགྱོ་དགོ་པ་ཅིན་ཁག་ཆེ་ཤོས་འདི་དབུ་ཁྲིད་འདི་ལེགས་ཤོམ་དགོ་པས་ལགས། Good leadership ལགས། དེ་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་ལགས། དབུ་ཁྲིད་ལེགས་ཤོམ་ཐོབ་གནམ་མེད་ས་མེད་ལཱ་ཁག་ཨིན་ལགས། ད་དབུ་ཁྲིད་ལེགས་ཤོམ་ཟེར་འབདཝ་ད་དང་རུང་མི་འདི་རྒྱལ་ཁབ་ལུ་ཤ་ཚ་དགོ། སེམས་ལེགས་ཤོམ་དགོ། ཧིང་ལས་ར་ལཱ་རྩ་འགེངས་འབད་དེ་སྦེ་ཕྱག་ཞུ་ཚུགསཔ་སྦེ་དགོ། དེ་འབདཝ་ད་མི་ལེགས་ཤོམ་ཡོད་ཟེར་ཅིག་གིས་མ་ཆོག་པ་ཅིན་དེ་གནས་གཞི་མི་འགྲིག་ལགས། ལྕོགས་གྲུབ་འདི་དགོ་པས་ལགས། ད་རུང་ལྕོགས་གྲུབ་ཡོད་ཟེར་སླབ་པ་ཡང་མི་བཏུབ་པས། ཨ་ནི་དབུ་ཁྲིད་འདི་གིས་སྲིད་བྱུས་ལེགས་ཤོམ་སྦེ་བརྩམ་ཤེས་དགོ། གནས་སྐབས་ལེགས་ཤོམ་སྦེ་སྟོན་དགོ། ལཱ་འགོ་བཙུགས་མི་འདི་གྲུབ་འབྲས་མ་ཐོན་ཚུན་ཚོད་ཞུན་དག་ཏོག་ཏོ་སྦེ་མཛད་ཚུགས་མི་གི་མི་ཅིག་དགོ་ལགས། ད་དེ་མཛད་དགོ་པ་ཅིན་དབང་ཚད་དགོ་པས་ལགས། དེ་འབདཝ་ད་ད་རུང་དབང་ཚད་ཅིག་ཡོད་ཟེར་ཤུགས་ཁ་ལུ་བཀལ་ག་ཐོབ་སྦེ་འབད་དོ་བ་ཡང་མི་བཏུབ་ལགས། ཨ་ནི་འབད་ནི་འདི་གིས་སྤྱིར་བཏང་མི་སེར་ཆེ་འབྲིང་ཆུང་གསུམ་གྱི་ཡིད་ཆེས་དང་རྒྱབ་སྐྱོར་འདི་དབུ་ཁྲིད་ལུ་ཕུལ་སྦེ་དགོ་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པ་རའིམ་མི་ནིས་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་ཁག་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རུང་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ཏེ་ཨ་ནི་ལས་བརྟེན་ཨིན་ཌི་ཡ་འདི་ལོ་10གྱི་རིང་ལུ་ར་རྒྱལ་ཁབ་སྒྲིང་སྒྲིང་ཐལཝ་ང་བཅས་ཀྱིས་ཤེས་ས་མཐོང་ས་ཨིན། ད་ལས་ཕར་འགོ་བཟུང་སྟེ་ད་རིས་བ་དྲགཔ་ད་རིས་བ་ལེགསཔ་འགྱོ་ར་འགྱོ་ནི་ཨིན་པས་ལགས། ཏེ་ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Your Excellency, བཀྲ་ཤིས་བདེ་ལེགས་ལགས། Thank you very much. འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གི་ཁ་ཐུག་ལས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་རྒྱལ་ཁབ་ནང་བྱོན་གནང་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་པའི་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གཞུང་དང་ལྷག་པར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་བཟའ་ཚང་ཡོངས་ཀྱི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གོང་འཕེལ་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཆུ་འདི་ས་ཁ་ལུ་ཡོད་པའི་སྲོག་ཆགས་ཀྱི་རིགས་ག་ར་གི་དོན་ལུ་མེད་ཐབས་མེདཔ་ཅིག་ཨིན། ང་བཅས་ར་མི་གི་གཟུགས་ར་འབད་རུང་གསུམ་ཆ་གཉིས་ཆུ་ལས་གྲུབ་སྟེ་ཡོདཔ་ལས་ཆུ་འདི་མེད་ཐབས་མེདཔ་ཅིག་ཨིན། འཛམ་གླིང་ནང་ལུ་ཆུ་ཡི་རྐ་མ་འདྲཝ་ལེ་ཤ་ཅིག་ཡོད་པའི་གི་ནང་ལས་ས་ཡི་གནས་ཚད་ལུ་འབད་བ་ཅིན་གངས་ཆུ་འབབ་ཆུ་མཚོ་ཆུ་རྫིང་གཙང་ཆུ་དེ་ལས་རློན་གཤེར་ཚུ་མི་གིས་ལག་ལེན་འཐབ་མི་ཆུ་ཡི་རྐ་གཙོ་བོ་ཅིག་ཨིན། ང་བཅས་ཀྱིས་ཆུ་འདི་འཐུང་ནི་རྐྱངམ་གཅིག་གིས་མ་ཚད་པར་གཟུགས་དང་གོ་ལ་ཚུ་འཁྱུ་ནི་བཞེས་སྒོ་འབད་ནི་སོ་ནམ་ལཱ་ཚུ་གི་དོན་ལུ་སྤྱོད་ནི་སྒོ་ནོར་འཚོ་སྐྱོང་ལ་སོགས་པའི་གི་དོན་ལུ་ལག་ལེན་འཐབ་ཨིན། ནང་པའི་ཆོས་ནང་ལས་འབད་བ་ཅིན་གཙང་ཆུ་དང་མཚོ་ཚུ་ལས་བྱིན་རླབས་དང་དངོས་གྲུབ་ཚུ་འབྱུང་བའི་གི་ཡིད་ཆེས་བསྐྱེད་དོ་ཡོདཔ་ལས་ཕྱག་དང་མཆོད་པའི་གི་རྟེན་སྦེ་བརྩིཝ་ཨིན་པའི་གི་ཁར་འབྲུག་པའི་གི་ཁྱད་ཆོས་ངོ་མ་ཅིག་ཨིན་པའི་གི་ཡིད་ཆེས་བསྐྱེདཔ་ཨིན། འབྲུག་གི་གཙང་ཆུ་ཚུ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ལེ་ཤ་ཅིག་གི་གཞི་བཅའ་སྟེ་ཡོདཔ་ལས་ནང་པའི་ཆོས་ནང་ལས་ཕུན་སུམ་ཚོགས་པའི་གི་རྟགས་མཚན་སྦེ་ཡིད་ཆེས་བསྐྱེད་མི་གསེར་ཉ་ཚུ་ཡང་འབྲུག་གི་གཙང་ཆུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན། འཛམ་གླིང་ནང་ལུ་ཡོད་མི་ཆུ་བསྡོམས་ལས་བརྒྱ་ཆ་3རྐྱངམ་ཅིག་ཆུ་གཙང་ཏོག་ཏོ་ཨིན། དེ་གི་ནང་ལས་བརྒྱ་ཆ་1ལས་བརྒལ་ལག་ལེན་འཐབ་མ་ཚུགསཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་ཨིནམ་ལས་ལོ་རེ་ནང་ལུ་མི་རེ་ལུ་ཆུ་ཀིའུ་བིག་མི་ཊར་94500རེ་ཁྱབ་སྦེ་ཡོད་མི་འདི་འཛམ་གླིང་ནང་མཐོ་ཤོས་ཅིག་ཨིནམ་ལས་ཆུ་ཡི་རྐ་མ་ལང་ལངམ་སྦེ་ཡོད་པའི་རྟགས་མཚན་ཨིན། ཨ་ནི་ཆུ་ཚུ་ང་བཅས་རའི་རྒྱལ་ཁབ་ནང་དཔལ་འབྱོར་གྱི་དོན་ལུ་མ་ཚད་སྐྱེ་ལྡན་རིམ་ལུགས་དང་རི་དྭགས་སེམས་ཅན་ཚུ་གི་དོན་ལུ་ཡང་གནམ་མེད་ས་མེད་ཁག་ཆེ། འབྲུག་རྒྱལ་ཁབ་ཡང་ཚུད་པའི་གི་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་ཨེ་ཤེ་ཡ་གི་ཆུ་མཛོད་སྦེ་བརྩི་དོ་ཡོདཔ་ད་དེ་ཡང་སྤོ་ལོ་ལུང་ཕྱོགས་ཀྱི་ཕྱེད་ཀ་ཁྱེགས་ཀྱི་གསོག་འཇོག་སྦོམ་ཤོས་ཅིག་ཡོད་ནི་དེ་གིས་ཨིན་པས། གནམ་གཤིས་འགྱུར་བཅོས་ལུ་བརྟེན་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་འཛམ་གླིང་གི་དྲོད་ཤུགས་ཀྱི་གནས་ཚད་ལས་བརྒལ་ཏེ་ཡར་སེང་འགྱོ་ནི་ཨིནམ་སྦེ་བརྩིས་ཏེ་འདུག། སྤྱི་ལོ་2021གི་ལོ་ལུ་འབྲུག་གི་ཆུ་ཨེ་ཀར་7399ཡོད་མི་ལས་69དེ་ཅིག་སྐམ་ཡོདཔ་ད་དོ་རུང་ཆུ་ཨེ་ཀར་1856དེ་ཅིག་སྐམ་པའི་སྒང་ར་ཡོདཔ་སྦེ་མཐོང་ནུག། འབྲུག་རྒྱལ་ཁབ་ནང་ལུ་ལགས་ཆུ་མང་ཤོས་ཅིག་ར་ང་བཅས་སྐྱེད་ཆུ་འདི་ལག་ལེན་འཐབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྐྱེད་ཆུ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ཚལ་མ་ནང་ལས་སྦེ་ཐོན་པས་ལགས། དེ་ལས་ཆརཔ་ར་འབད་རུང་ཏེ་དུས་ཚོད་ཁར་རྐྱབ་ནི་མེད། ད་ཨ་ནི་སྦེ་རྐྱབ་སྟེ་ར་འབད་རུང་གནམ་མེད་ས་མེད་སྦོམ་སྦེ་ཐེངས་པོ་ཅིག་ནང་རྐྱབ་སྦེ་ཏེ་ག་ར་རོང་ཆུ་སྦེ་ཐོན་འགྱོ་སྦེ་ཏེ་མར་ས་ནང་ལུ་སིམ་ནི་གི་གོ་སྐབས་མེདཔ་ལས་བརྟེན་ཏེ་ཏེ་ང་བཅས་ཀྱི་ཆུ་འདི་ཚུ་ད་ཨ་ནི་སྦེ་སྐམ་དོ་ཡོདཔ་ཨིན་མས། གཞུང་གི་ཁ་ཐུག་ལས་ད་རེས་སྐབས་ཅིག་ཁར་ལུ་གནས་སྐབས་ག་ཅི་བཏོན་དོ་ཡོདཔ་སྨོ་ཟེར་བ་ཅིན་ལགས་སྐྱེད་ཆུ་འཛིན་སྐྱོང་ཟེར་ཅིག་འབད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་མོ་ཊ་བཟུམ་ཅིག་སྦེ་ལགས་འགོ་དང་པ་ག་ཏེ་ལས་བཙུགས་ཡི་ཟེར་བ་ཅིན་ཕར་སྤ་རོ་ལྷོ་གླིང་ནང་ལས་འགོ་བཙུགས་ཏེ་ཡོད། ས་གོ་དྲུག་དེ་ཅིག་ནང་མ་འདྲཝ་སྦེ་ཨ་ནི་སྦེ་ཕར་བཀྲ་ཤིས་སྒང་ཚུན་ཚོད་ཨ་ནི་འབད་དེ་མོ་ཊ་གི་གྲུབ་འབྲས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་ད་ས་གོ་གཞན་ཁ་ལས་ཕར་ཡང་ད་སྐྱེད་ཆུ་འཛིན་སྐྱོང་འདི་ལག་ལེན་འཐབ་ནི་གི་ཏེ་གཙོ་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་དོ་ལགས། སྤ་རོ་ལུ་ཆུ་ཨེ་ཀ་སྐམ་འགྱོ་བའི་རྐྱེན་ལས་བརྟེན་དཀའ་ངལ་བྱུང་མི་དང་འབབ་ཆུའི་རློན་གཤེར་གྱི་ལས་རིམ་གྱི་ཐོག་ལས་ཆུ་ཨེ་ཀ་ལོག་བཏོན་མི་འདི་གིས་མི་སྡེ་ནང་ལུ་ཕན་ཐབས་ག་ཅི་བཟུམ་ར་བྱུང་ནུག་ག་ཟེར་བ་ཅིན། ཆུ་གི་འཛིན་སྐྱོང་འདི་རྒྱུན་ཆད་མེད་པའི་གི་ཆུ་ཀོན་ཊི་ནིའུ་སཱས་ཊེ་ནེ་བཱལ་སྦེ་སྡོད་དགོཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཡར་ལུ་108ཧོ་ཀ་བཀོ་སྟེ་སྦེ་ཡོད་ལགས། ང་བཅས་ཆུ་ཨེ་ཀ་གི་སྦོ་ལོགས་ཁ་ལུ་ལགས། དམིགས་ཡུལ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ཆརཔ་རེ་རྐྱབ་ཏེ་ནཱ་ལས་ཁཝ་རེ་རྐྱབ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་བསགས་ཏེ་སྡོདཔ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཆུ་འདི་མར་ས་ནང་ལུ་སིམ་སྦེ་ཏེ་ནཱ་ལས་ང་བཅས་ཀ་ལུ་ཏེ་ཆུ་ཐེབས་བཟུམ་ཅིག་སྦེ་ཏེ་ནཱ་ལས་ང་བཅས་ཀྱི་རྒྱུན་ཆད་མེད་པའི་གི་ཆུ་འདི་ཨ་ནི་སྦེ་འཛིན་སྐྱོང་ཨ་ནི་སྦེ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ང་སྡོད་པའི་སྒང་ལས་ཆུ་གནམ་མེད་ས་མེད་མིན་འདུག། ཏེ་ནཱ་ཕར་ཚུར་གྱི་རོགས་ཆུ་གི་རྫིང་བཏོན་སྦེ་སྦེ་ཏེ་དཀའ་ངལ་མེད་པར་གནམ་མེད་ས་མེད་ལེགས་ཤོམ་ཅིག་ཡར་སོ་ཡི། ཏེ་ནངས་པ་འདི་ཏེ་གནམ་གཤིས་གནས་སྟངས་ཀྱིས་འདྲེས་ཏེ་ཆུ་གནམ་མེད་ས་མེད་ཅིག་མེད། དེ་ར་འབད་རུང་ང་བཅས་འཐུང་ཆུ་ལངམ་ཅིག་འདི་ཡོད་ཟེར་ཞུ་དོ་ལགས། ང་བཅས་ནཱ་ལས་སྦེ་རྒྱུག་སྦེ་བལྟཝ་ད་རོགས་ཁོང་གིས་དོང་བརྐོ་བརྐོཝ་འདི་ཚུ་ནང་གནམ་བྱཱར་འབདཝ་ད་ཏེ་ཆརཔ་ཡོད་འབདཝ་ད་ཆུ་ཧ་ལམ་སྡོདཔ་མས་ལགས། ཆུ་འདི་ཚུ་གོང་སྦེ་ཏེ་ནོར་སེམས་ཅན་འདི་ཚུ་ཨ་ནཱ་ལས་འཐུང་སྦེ་ཏེ་སྟབས་བདེ་ཏོག་ཏོ་སྦེ་འདུག་ལགས། དགུན་ཁཝ་ཡང་རྐྱབ་མ་བཏུབ། གནམ་བྱཱར་ཆརཔ་ཡང་རྐྱབ་མ་བཏུབ་འབད་བ་ཅིན་ཏེ་ག་དེ་སྦེ་ནཱ་ཕར་ཡུན་བརྟན་སྦེ་སྡོད་འོང་ག་ཟེར་གྱི་ཚ་གྱང་འདི་ཡོད་ལགས། ཨའི་ཏེན་ཡག་པོ་གང་ག་གྲོང་ནེ་ནགས་ཚལ་ག་ས་གོ་ནང་ག་ཆུ་ཀ་ཚུད་པེ་ཏེ་ནི་ཨ་ཤི་རི་ཁའི་བཙོང་མ་རྩྭ་ཐང་པུ་ལས་ར་མང་ངེ་ཞུ་ལེ་ལགས། ཆུ་ཀ་ཁའི་ཨའི་ཏེན་ཡག་པོ་གང་ག་གྲོང་ནེ་ནགས་ཚལ་ས་གོ་ཚུད་པེ་ཏེ་ནི་ཤིང་ད་ཟེ་བ་གའི་ཐུའི་ད་སུ་རོག་ཏེ་གའི་ཁྲོམ་སྡེ་ཁ་ཏེ་ནང་མ་ཞུ་ལེ་ལགས། ཨ་ནི་བཟུམ་གྱི་གནས་སྟངས་ཚུ་ལུ་གཞི་བཞག་སྟེ་ཆུའི་ལས་ཁུངས་འདི་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་1ལུ་གཞི་བཙུགས་གནང་ཡོད་མི་དེ་ཆུའི་ཉེན་སྲུང་གི་དོན་ལུ་ཆུའི་ཀ་ཚུ་ཡི་འཛིན་སྐྱོང་གི་ལཱ་ཚུ་མ་རྩ་ཚངམ་དང་མ་འཐུས་འཐུསཔ་སྦེ་འབད་ནི་གི་དོན་ལུ་ཨིན་མས། ཆུའི་ཀ་འཛིན་སྐྱོང་གི་དོན་ལུ་སྲིད་བྱུས་བརྩམ་ནི་ལམ་ལུགས་བཟོ་ནི་དེ་ལས་འཆར་གཞི་བརྩམ་ནི་དང་ལས་སྣ་ཚུ་འགོ་འདྲེན་འཐབ་ནི་གི་འགན་ཁུར་འདི་ཆུའི་ལས་ཁུངས་ལུ་ཕོག་སྟེ་ཡོད། འཆར་གཞི་13པ་ལུ་ང་བཅས་ཆུ་འབྲེལ་ཁ་ཐུག་ལས་ཆུ་གི་དོན་ལས་ལས་རིམ་ལེ་ཤ་ཅིག་བརྩམས་ཏེ་ཡོད། ཁག་ཆེ་ཏོག་ཏོ་རེ་རེ་གཉིས་ཞུ་བ་ཅིན། དང་པ་ཆུ་གི་ཀ་བདག་འཛིན་འབད་ནི་དང་ལག་ལེན་འཐབ་ནི་གི་དོན་ལས་འཆར་གཞི་ཨམ་ཅིག་བཟོ་ནི་འབད་དོ། དེ་ལས་ཆུ་ཐོན་ཚར་ཞིནམ་ལས་ཆུ་བདག་འཛིན་འབད་ནི་དང་བཀྲམ་སྤེལ་འབད་ནི་གི་དོན་ལས་མཐུན་ཚོགས་ལམ་ལུགས་ཅིག་བཟོ་ཚར་ཡི། ཆུ་འདི་ཡུན་བརྟན་སྦེ་བཞག་དགོ་པ་ཅིན་འབབ་ཆུ་ཀ་འཛིན་སྐྱོང་འབད་ནི་དང་ཨིང་སྐད་ནང་འབད་བ་ཅིན་Payment for Environmental Service འདི་འཕྲོ་མཐུད་དེ་ར་འབད་འོང་། གནམ་གཤིས་འགྱུར་བ་ལས་གནོདཔ་མ་བྱུངམ་སྦེ་ང་བཅས་ཀྱི་Water Flagship Program འཐུང་ཆུ་དང་ཞིང་ཆུ་གི་དོན་ལས་ལཱ་འབད་དེ་ར་སྡོད་འོང་ཞུ་ནི་སྦེ་ལགས། ཆུ་གཙང་ཏོག་ཏོ་སྦེ་བཞག་ནིའི་འགན་ཁུར་འདི་ཏེ་ད་ང་བཅས་ད་མནོ་ཤེས་མི་གི་ཏེ་མི་འདི་ཚུ་ལུ་ཕོགཔ་ཨིན་ཞུ་ནི། ཏེ་རོགས་མནོ་མེད་ཀྱི་དུད་འགྲོ་སེམས་ཅན་དང་དེ་ལས་ཕྱིའི་དངོས་པོ་སེམས་མེད་པའི་གི་ཤིང་ནགས་འདི་ཚུ་གིས་ཆུ་ལུ་བཙོག་པ་ཡང་མི་བཟོ་གནོད་པ་ཡང་མི་བཀལ། ཏེ་འཛམ་བུ་གླིང་ནང་གི་མི་ཆེ་འབྲིང་ཆུང་གསུམ་ག་ར་གིས་ད་ཨ་ནི་ཆུ་འདི་ག་དེམ་ཅིག་ང་བཅས་ལུ་གལ་ཆེཝ་ཨིནམ་ཏེ་ཤེས་པའི་གི་ཐོག་ལས་སྦེ་ཏེ་ཆུ་འདི་བདག་འཛིན་དང་ཆུ་འདི་གཙང་ཏོག་ཏོ་སྦེ་བཞག། དུས་དང་དུས་སུ་ལུ་ད་ཨ་ནི་ ཏེ་ཆུ་འདི་ཚུ་བྱུང་ས་གི་ས་གོ་འདི་ཚུ་ནང་ཕར་ཁྲུས་གསོལ་འདི་ཚུ་ཕུལ། དེ་ལས་འདི་ཚུ་གི་བདག་པོ་འདི་ཚུ་ལུ་ཏེ་འོ་ཕུད་དང་འདི་ཚུ་ལུ་དྲངས་སྦེ་ཏེ་འབདཝ་ད་འབད་བ་ཅིན་ང་བཅས་ར་ཆུ་འདི་ཏེ་དུས་རྒྱུན་དུ་མ་ཉམས་པར་ལོ་དུས་ཆུ་བྱུང་དོ་བཟུམ་སྦེ་ར་སང་ཕོད་དེ་སྦེ་ར་བྱུང་སྟེ་སྦེ་ཏེ་ང་བཅས་ག་ར་ལུ་ཏེ་ཆུ་འདི་གིས་ཏེ་ཕན་རྒྱ་ཆེན་པོ་སྦེ་ར་ཏེ་ཐོགས་ཚུགས་ཟེར་ཞུ་ནི་ཨིན་ལགས། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་ཁྱོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་གཏམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནཱ་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གི་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རི་བོའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་འདི་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་དི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་དེའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་དེ་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། རྒྱལ་པོ་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་བཀོད་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཅིག་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱིས་བརྟག་དཔྱད་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སྲས་ལུ་གནོད་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་བཤགས་སྦྱང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་དུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མར་ ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་མཚན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྨྱོ་མེད་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུག་སའི་ས་གོ་ནང་ལས་ཕར་ཡང་ཀེ་ལེན་ཌར་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་ཐབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མི་ཁ་བྱཝ་མ་ཚད་སེམས་བདེ་བའི་ངང་ལུ་བསྐྱལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི་ཨིན། བྱ་རུང་ཁ་ཤོར་གྱི་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་སའི་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིནམ་མ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧན་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབས་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990གྲངས་ལུ་འགོ་བཙུགས་ཡོད་པའི་རྒྱལ་པོ་ཞིང་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོབ་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་དངོས་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོདཔ་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་ཁྲ་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག་ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་འདི་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒས་ཤོས་ཚུ་རྡོ་གཅལ་བསྒྲིགས་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་གྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་མཚོ་གསེར་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཕྱེད་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་གྱུར་ཏེ་ཡོདཔ་ཨིན། རྒྱལ་པོ་ཞིང་གི་ཁྲོམ་འདི་ནང་ལུ་འཛུལ་ནི་དང་ཐོན་ནི་དེ་བཟུམ་སྦེ་མཐུད་ལམ་གྱི་ཚུལ་ལུ་སྣུམ་འཁོར་སྟབས་བདེ་ཏོག་ཏོ་སྦེ་བཏང་ཐབས་ལུ་ཕྱོགས་གཉིས་ཆ་ར་གི་ལམ་རིང་ཚད་མི་ཊར་600ལྷག་ཙམ་འབད་མི་རྒྱལ་པོ་ཞིང་གི་གཞུང་ལམ་འདིའི་སྦུག་ལས་ཕར་ལྕགས་ཀྱི་དྲ་མིག་ནང་ལུ་བོ་གོན་ཝི་ལ་ལ་སོགས་པ་ཚུ་བཙུགས་ཏེ་ཡོདཔ་མ་ཚད་ལམ་གྱི་གཡས་དང་གཡོན་ལུ་ཡོད་པའི་མེ་ཏོག་ལྡུམ་ར་ནང་ལུ་སེ་ལོ་ཤི་ཡ་དང་ཟི་ནི་ཡ་ཚུ་བཙུགས་ཏེ་དགའ་ཏོག་ཏོ་སྦེ་ཤར་ཡོདཔ་མ་ཚད་ལམ་འགྱོ་སྒོ་བདེ་ཏོག་ཏོ་འོང་ནི་གི་དོན་ལུ་རྡོ་ཡི་བཀོད་ལེགས་པའི་ལམ་བཟོ་བའི་ཁར་ལྕགས་ཀྱི་རཝ་བསྐོར་བའི་གུ་ལུ་མེ་ཏོག་སྣ་ཚོགས་དཔྱངས་ཏེ་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གྱི་གཞུང་ལམ་འདི་གི་མཇུག་ཁ་ཐུག་ལུ་འགྲོ་འགྲུལ་པ་ཚུ་ཕར་ཚུར་བྱོན་པའི་སྐབས་ཞིམ་པའི་ཟས་སྦུག་ལུ་བཙུགས་ཏེ་བཞེས་ས་ཅིག་དང་ཉིན་ཕྱེད་གཉིས་ལས་འགོར་ཐོབ་མ་ཚད་སྐུ་ངལ་གནང་ནི་གི་དོན་ལུ་ཉམས་དགའ་བའི་ས་གོ་ཅིག་ཨིན་པས། རྣམ་ཀུན་ལྷ་ཡི་གདུང་ལས་བརྒྱུད་དེ་ལྷོ་མོན་འབྲུག་གི་ལྗོངས་འདི་ས་སྐྱོང་མི་ཡི་དབང་པོ་སྐྱབས་གནས་རི་བོའི་སྡོང་པོ་འབྲུག་མིའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་བཙུན་མོ་རིན་ཆེན་དམ་པ་དང་གདུང་འཛིན་གྱི་སྲས་གཉིས་ཀྱིས་གཙོས་སྐུ་འཁོར་ལྷན་རྒྱས་རྣམ་པའི་སྐུ་པར་གཟི་བརྗིད་ཅན་འདི་གཟིགས་སྣང་ཉི་མའི་འོད་ཀྱི་སྤྱན་སྔར་རྒྱལ་པོ་ཞིང་གི་ཁྲོམ་འདི་ཡང་ཁྲ་ལམ་ལམ་སྦེ་གཟིགས་ཚུགས་པས་ཟེར་ཞུ་ནི། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ས་གོ་གཅིགཔ་འདི་ཨེ་ཀར་གསུམ་དང་ཚག་ལྔ་འབད་མི་ཧེ་མ་རྩེདམོ་རྩེ་ས་དང་རྩྭ་ཐང་སྦེ་ལུས་མི་འདི་ཨིན། ས་གོ་འདི་ནང་བེབ་ཟེརཝ་ད་ཨམ་ཅུ་ཀུ་ལི་ལ་སོགས་པའི་ཤིང་འབྲས་དང་མེ་ཏོག་གི་རིགས་མ་འདྲཝ་ཚུ་མཐོང་ཚུགས། ཉམས་དགའ་བའི་ས་གོ་འདི་ནང་ང་བཅས་ར་འབྲུག་རྒྱལ་ཡོངས་ཀྱི་ཕྱེངམ་ལ་རྒྱུག་ཤོག་ཐེ་གོ་ཅིག་སྦོམ་སྦེ་བཟོ་ཡོད་མི་འདི་མཐོང་ཚུགས། ཕྱེངམ་ལ་འདི་སྤྱི་ལོ་1933དང་སྤྱི་ལོ་1934གི་ལོ་གྲངས་ལུ་ཕྲེངཀ་ལཌ་ལོ་དང་ཇོརཇ་ཤེ་རིཕ་གཉིས་ཀྱིས་འབྲུག་ལུ་འགོ་དང་པ་མཐོང་ཡོདཔ་ཨིན་རུང་མི་ལོ་75གི་རྒྱབ་ལས་སྤྱི་ལོ་2009སྤྱི་ཟླ་བརྒྱད་པའི་ནང་ལུ་ནགས་ཚལ་འགོ་དཔོན་ཀརྨ་དབང་འདུས་ཀྱིས་བཀྲ་ཤིས་གཡང་རྩེ་ལུ་ཡོད་པའི་བུམ་སྡེ་གླིང་རི་དྭགས་སེམས་ཅན་སྲུང་སྐྱོབ་ས་ཁོངས་ནང་ལུ་དངོས་སུ་མཐོང་བའི་ཤུལ་ལུ་ཕྱེངམ་ལ་འདི་ད་ལྟོ་བར་ན་ཡང་ཡོདཔ་སྦེ་ངོས་ལེན་བྱུང་ནུག། ས་གོ་འདིའི་ཟུར་བདའ་སྟེ་རང་བཞིན་གྱི་ར་བའི་ཚུལ་ལུ་སྔོ་ལྗང་གི་ཤིང་ནགས་བཙུགས་ཡོད་པའི་སྦུག་ལུ་ཨམ་ཅུ་ཀུ་ལི་གི་ཤིང་སྦོམ་ཅིག་ཡོད་མི་འདིའི་འོག་ལུ་རྡོ་ཡི་སྡོད་ཁྲི་དང་གྲི་ཁྲི་ཚུ་དགའ་ཏོག་ཏོ་སྦེ་ཡོད་མི་འདི་མི་ཚུ་ངལ་འཚོ་ས་ཨིན། རྡོ་རང་བཞིན་སྦེ་གནས་ཡོད་པའི་ས་གོ་འདི་ལྡུམ་ར་ལུ་འགྱུར་ཡོད་མི་འདི་ནང་ལུ་ཤིང་རིགས་སྣ་ཚོགས་ཡོདཔ་ཨིན། དེ་བཟུམ་སྦེ་ངོས་འཛིན་ཅན་གྱི་ས་གོ་འདི་གཙང་སྦྲ་དང་ལྡནམ་སྦེ་བཞག་ཐབས་ལུ་མི་མང་གི་དོན་ལུ་གསང་སྤྱོད་ཅིག་ཡང་རྐྱབ་སྟེ་ཡོདཔ་ལས་ག་ནི་བ་ཉམས་དགའ་ཏོག་ཏོ་སྦེ་མཐོང་ཚུགས་པའི་ས་གོ་འདི་རང་བཞིན་གནས་སྟངས་དང་མཐུན་འབྲེལ་ཐོག་ལུ་སྔར་ག་ཨིནམ་སྦེ་ར་བཞག་ཐོག་ལེགས་བཅོས་འབད་དེ་ཨིནམ་ལས་དགའ་སྐྱིད་དང་ལྡན་པའི་རང་བཞིན་ཅིག་ལུ་འགྱུར་ཏེ་ཡོད། Bhutan Resorts Private Limited ཨ་མན་ཀོ་ར་གིས་སེཊ་ཨཔ་འབད་མི་ནང་ཨེ་སིས་ཊེནཊ་རི་ཛར་ཝེ་ཤཱན་མེ་ནེ་ཇར་གྱི་ས་སྟོང་གཅིག་དང་རི་ཛར་ཝེ་ཤཱན་སུ་པར་ཝའི་ཛར་གྱི་ས་སྟོང་གཉིས་དེ་ལས་ཕུཌ་ཨེནཌ་བེ་ཝ་རེཇ་ཞབས་ཏོག་ལས་ཁུངས་ནང་ས་སྟོང་བཞི་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ amankorasus@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19། སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20 སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་ 16288104 དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་4པའི་གི་སྤྱི་ཚེས་8ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རང་ལུགས་མདའ་གཞུའི་ཐོག་ལས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་19ལས་སྤྱི་ཟླ་4པའི་གི་སྤྱི་ཚེས་5ཉིནམ་ཆུ་ཚོད་2ཚུན་ཚོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་4པའི་གི་སྤྱི་ཚེས་5ཕྱི་རུ་ཆུ་ཚོད་3:30ལུ་འབྲུག་ལུས་རྩལ་ཚོགས་པའི་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་ཐོ་བཀོད་ཀྱི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་སྒྲ་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་17682423 དང་77655511 དང་17935425ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR་ཀོཌ་སི་ཀེན་འབད་ནི་དང་ཡང་ཅིན་1713130000 གྱི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གི་ཁ་ཐུག་ལས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་རྒྱལ་ཁབ་ནང་བྱོན་གནང་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་འདི་སྔར་ལས་ལྷག་པའི་དམ་ཟབ་དང་སྒྲིང་སྒྲིང་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གཞུང་དང་ལྷག་པར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་བཟའ་ཚང་ཡོངས་ཀྱི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་སྦེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་འབྲུག་ལུ་བྱོན་མི་ལུ་འབྲུག་གོང་འཕེལ་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཨིན་མས། གཞན་ཡང་བློན་ཆེན་མཆོག་འབྲུག་ལུ་ཆིབས་བསྒྱུར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷགཔ་སྦེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། Kuzuzangpo, I'm Chunizuk Selden with the news in English in the headlines. His Majesty the King grants audience to Prime Minister Modi. His Majesty the King presents Order of the Druk Gyalpo to Prime Minister Modi. And Prime Minister Modi announces 100 billion rupee assistance for Bhutan's 13th five-year plan. His Majesty the King granted an audience to India's Prime Minister Narendra Modi at the Trashich Dzong today. Prime Minister Modi, who is on a two-day state visit to Bhutan, was escorted in a chibdril procession to the Dzong and presented a guard of honor by the armed forces and Desuung contingent before receiving an audience with His Majesty. In a ceremony held at the Tenrethang today, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསྟར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིན་མི་ཨིན་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। བཀའ་དྲིན་ཆེ། བཀྲ་ཤིས་བདེ་ལེགས། The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. Indian Prime Minister Narendra Modi arrived at the Paro International Airport this morning to commence a two-day state visit to Bhutan. The visit marks Prime Minister Modi's third official trip to the kingdom, highlighting the continued significance of bilateral relations between India and Bhutan. After a day's delay due to unfavorable weather in the country, Indian Prime Minister Narendra Modi arrived for his two-day state visit. Upon his arrival, Prime Minister Modi was received by Prime Minister Tshering Tobgay. The two heads of the government then embraced each other in warm hugs. Distinguished officials, including Foreign Affairs and External Trade Minister DN Dhungyel, Ambassador of Bhutan to India Major General V Namgyal, and Ambassador of India to Bhutan Sudhakar Dalela were also present at the reception. The Royal Bodyguard, Royal Bhutan Army, Royal Bhutan Police, and Desuups presented the Guard of Honour to the Indian Prime Minister. Prime Minister Modi and his entourage then headed towards Thimphu. Along the way, Prime Minister Modi was enthusiastically welcomed by hundreds of students and teachers, symbolizing the enduring bonds of friendship between the people of Bhutan and India. Upon reaching Thimphu, Prime Minister Modi was received by Bhutanese officials, including Agriculture and Livestock Minister Yonten Phuntsho and Education and Skills Development Minister Yizang D Thapa, along with senior Bhutanese officials and representatives from the Indian Embassy. With additional information from Namgay Wangchuk in Paro, Karma Samten Wangda, BBS News. Speaking at the award ceremony, Prime Minister Narendra Modi announced that the government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान, भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next 5-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। Upon arrival in Thimphu today, Prime Minister Modi and his counterpart Prime Minister Tshering Tobgay witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the memorandum of understanding on pairing agreement between two countries and a joint plan of action on space cooperation. Karma Samten Wangda, BBS News. Kaizen, a Japanese philosophy emphasizing continuous improvement in processes and workflows, is being introduced in Bhutan to change the operational landscape of the state-owned enterprises, or SOEs, under the Finance Ministry. For this, a two-day workshop was held in the capital for various SOE officials. The workshop, facilitated by the Japan International Cooperation Agency, JICA, concluded yesterday. Kaizen is a Japanese business philosophy that began after World War II. Toyota, an automotive manufacturing company, first implemented it. The JICA experts said that it was implemented with the primary goal to improve everyday operations, productivity and efficiency at workplace. Similarly, the Ministry of Finance proposed JICA to support the implementation of Kaizen principles to improve the deteriorating financial positions of some SOEs. Kaizen, it's the believed to improve the sort of the issues of SOEs at present. So after our project completed, we believe that some sort of effect, actually the contributing to the productivity improve. Productivity and the cost efficiency will be realized through Kaizen. During the two-day workshop, the Japanese experts explained the contents of Kaizen that are considered effective SOE reform. Finance and marketing from a Kaizen perspective were also discussed through real-life examples, interactive sessions, and case studies. Kaizen is the continuous improvement. That's the principle, like PDCA, plan, do, check, and action, that we need to apply in the organizations such as FCBL and any other SOEs. So basically, to eliminate the waste and improve the efficiency, effectiveness, and the economic condition of organization. Moreover, participants shared the expected possible outcomes after adopting Kaizen principles at their workplaces. By implementing the Kaizens, we will improve the productivity and productivity and efficiency in the organizations, and we learned that how to improve the quality of the work and service level after doing the Kaizen training for 2 days. ཐ་ན་ང་བཅས་ར་ཨ་ནི་ཕའིལ་འདི་ཚུ་མེན་ཊེན་འབད་ནི་གི་འབད་ཐངས་ག་དེ་སྦེ་ཨིན་ན་འདི་ལས་འགོ་བཙུགས་ཏེ་གི་ For example, they taught us starting from how to maintain our files. This is mainly to minimize time wasting. It teaches how to perform more in a limited time. So after going back to our company, I think it can be implemented. ང་བཅས་ཀྱིས་མར་ལོག་འགྱོ་ཞིནམ་ལས་ང་བཅས་ཕིལཌ་ནང་འདི་ཏེ་ང་བཅས་ཀྱི་ཀམ་པ་ནི་ནང་ལུ་འདི་ང་བཅས་ཀྱིས་འབད་ཚུགས་ནི་མས་ལགས་ཨ་ནི་འདི། The participants said the philosophy is mainly to change the mindsets of people and plan to implement it by coming up with a new set of SOPs in their organization. The Japanese team will visit again around September this year to review the implementation of philosophy and the progress made by the selected SOEs. Devika Pradhan for BBS News. In sports, Bhutan's first football match against an African opponent did not go as planned, as the Dragon Boys went down 6-0 against the Central African Republic in the FIFA Series 2024 today. Despite a resolute first half, the Bhutanese players could not counter the Central African Republic onslaught in the second half. Hosted in Sri Lanka, the island nation is one of the many countries hosting the inaugural FIFA Series tournament. The match started with a high tempo, with both teams trying to find a stronghold. Both sides were having a go at each other when, in the 16th minute, a defensive error gifted the Central African Republic their first goal. Well, there's a mistake here. And there's a goal! From then on, it was a game of cat and mouse, with the Central African Republic players threatening the Bhutanese goal time and again. Despite the relentless pressure, Bhutan managed to keep the deficit to one goal at half-time. However, Bhutan's luck ran out early in the second half when Babola Geshlian ran past the Bhutanese defense to net his team's second. A minute later, Central African Republic added their third goal courtesy of Dawa Tish Namganda. Before the Bhutanese players could recover from the quick-fire double, the African nation netted their fourth goal in the 56th minute, another goal conceded with the defense all over the place. Hari Grung made way for Gyaltshen Zangpo in the Bhutanese goal, whose error right after coming on led to the Central African Republic's fifth goal, with Dawa Tish Namganda chipping into an open goal. Late in the match, the Central African Republic added another goal to clinch a 6-0 victory. For the Central African Republic, and it makes it. Not the start Bhutan desired, but the team can look to salvage some pride when they take on Sri Lanka on Monday. Sherab Dorji, BBS News. A reminder of the headlines now. His Majesty the King grants audience to Prime Minister Modi. His Majesty the King presents Order of the Druk Gyalpo to Prime Minister Modi. And Prime Minister Modi announces 100 billion rupee assistance for Bhutan's 13th five-year plan. In the weather forecast from the National Center for Hydrology and Meteorology, mostly cloudy to cloudy weather with light rainfall is expected over the country, with light snowfall over the high altitude areas in the next 2 days. And on Sunday, partly to mostly cloudy weather with isolated light rainfall is expected over the country. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. ག་ནི་བ་རྟེན་འབྲེལ་བཟང་མི་གི་ཉིནམ་ནཱ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་ཁྱིམ་མཚེས་རྒྱལ་ཁབ་ཀྱི་ཏེ་བློན་ཆེན་ནཱ་འོང་ཡི། ཏེ་ད་རིས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་སྐུ་འཁོར་འབྲུག་གི་བློན་ཆེན་གཞུང་གི་དཔོན་ཁག་ཕྱི་གི་མགྱོནམ་ཏེ་དེ་ནང་དེ་ཉིད་ལས་འཕགས་པ་དགེ་འདུན་གྱི་གྲྭ་ཚང་གི་བླམ་མཁནམ་དྲག་ཁག་གསུམ་གྱི་དམག་མི་གི་འགོ་དཔོན་ སློབ་གྲྭ་ནང་གི་སློབ་ཕྲུག། སྤྱིར་བཏང་ང་བཅས་ར་མི་སེར་རྒྱལ་བློན་འབངས་གསུམ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་གཞན་དང་མ་འདྲཝ་སྦེ་ནཱ་འཛོམས། ཏེ་ད་རིས་ཁྱིམ་ཚང་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་བློན་ཆེན་Prime Minister Narendra Modi ལགས། ལཱ་འདི་གནམ་མེད་ས་མེད་འོང་ལགས། རྒྱལ་ཁབ་སྦོམ་ཅིག་གི་དབུ་ཁྲིད་ཨིན་པས་ལགས། 1.4 billion Indians ལགས། འཛམ་གླིང་ནང་གི་མིའི་གྱངས་ཁ་ལས་ཅིག་བལྟ་བ་ཅིན་བརྒྱ་ཆ་ལས་ 18 ལྷགཔ་ཅིག་གི་དབུ་ཁྲིད་ཨིན་ལགས། ད་ལཱ་དང་འགན་ཁུར་ག་ནི་བ་སྦོམ་ཡོད་དེ་ར་འབད་རུང་ཏེ་ནཱ་ཁྱིམ་ཚང་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མགྱོནམ་སྦེ་ད་རིས་ནཱ་འོང་ནི་འདི་གིས་ཧིང་དྭངས་པའི་དཀྱིལ་ལས་ར་རྒྱལཔོ་ང་ར་དང་འབྲུག་པའི་མི་སེར་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ད་ནཱ་འབྲུག་རྒྱལ་ཁབ་སྦེ་ནམ་ར་འབད་རུང་ཁྱིམ་ཚང་རྒྱལ་ཁབ་འདི་ཤུགས་དང་འཛམ་གླིང་ནང་ལུ་མིང་གཏམ་ཐོན། དཔལ་འབྱོར་གོང་འཕེལ་གྱི་གཞི་འགྱམ་འདི་སྔར་བ་ལྷག་སྒྲིང་སྒྲིང་བཟོ། མི་སེར་ཡར་རྒྱས་བཏང་། མ་འོངས་པའི་གནས་སྟངས་འདི་Prime Minister Modi གིས་ལོ་ 10 གྱི་རིང་ལུ་ལཱ་ཚུ་ཞུན་དག་ཏོག་ཏོ་སྦེ་འབད་དེ་སྦེ་ཏེ་ད་ལས་ཕར་ཨིན་ཌི་ཡ་གི་ཕིའུ་ཅར་འདི་མ་འོངས་པ་འདི་གོང་ལས་གོང་དུ་འཕེལ་ཏེ་སྦེ་འགྱོ་ནི་མས་ལགས། ཨ་ནི་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་ལགས། ང་བཅས་ཁྱིམ་ཚང་རྒྱལ་ཁབ་འབདཝ་ལས་བརྟེན་ཁོང་ལུ་ངལ་རངས་པས་ལགས། ད་ལས་ཕར་ར་འབད་རུང་ད་རིས་བ་དྲགཔ་འགྱོ་བཅུག་ཟེར། ཨིན་ཌི་ཡ་གི་སྨོན་ལམ་འདི་ཌེསི་ཊི་ནི་འདི་དོན་དག་འགྲུབ་བཅུག་ཟེར་ང་བཅས་ར་ག་ར་གིས་ཧིང་ལས་ར་རེ་བ་སྨོན་ལམ་ཡོད་ལགས། ད་རྒྱལ་ཁབ་ག་ཏེ་ར་འབད་རུང་རྒྱལ་ཁབ་ལེགས་ཤོམ་འགྱོ་དགོ་པ་ཅིན་ཁག་ཆེ་ཤོས་འདི་དབུ་ཁྲིད་འདི་ལེགས་ཤོམ་དགོ་པས་ལགས། Good leadership ལགས། དེ་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་ལགས། དབུ་ཁྲིད་ལེགས་ཤོམ་ཐོབ་གནམ་མེད་ས་མེད་ལཱ་ཁག་ཨིན་ལགས། ད་དབུ་ཁྲིད་ལེགས་ཤོམ་ཟེར་འབདཝ་ད་དང་རུང་མི་འདི་རྒྱལ་ཁབ་ལུ་ཤ་ཚ་དགོ། སེམས་ལེགས་ཤོམ་དགོ། ཧིང་ལས་ར་ལཱ་རྩ་འགེངས་འབད་དེ་སྦེ་ཕྱག་ཞུ་ཚུགསཔ་སྦེ་དགོ། དེ་འབདཝ་ད་མི་ལེགས་ཤོམ་ཡོད་ཟེར་ཅིག་གིས་མ་ཆོག་པ་ཅིན་དེ་གནས་གཞི་མི་འགྲིག་ལགས། ལྕོགས་གྲུབ་འདི་དགོ་པས་ལགས། ད་རུང་ལྕོགས་གྲུབ་ཡོད་ཟེར་སླབ་པ་ཡང་མི་བཏུབ་པས། ཨ་ནི་དབུ་ཁྲིད་འདི་གིས་སྲིད་བྱུས་ལེགས་ཤོམ་སྦེ་བརྩམ་ཤེས་དགོ། གནས་སྐབས་ལེགས་ཤོམ་སྦེ་སྟོན་དགོ། ལཱ་འགོ་བཙུགས་མི་འདི་གྲུབ་འབྲས་མ་ཐོན་ཚུན་ཚོད་ཞུན་དག་ཏོག་ཏོ་སྦེ་མཛད་ཚུགས་མི་གི་མི་ཅིག་དགོ་ལགས། ད་དེ་མཛད་དགོ་པ་ཅིན་དབང་ཚད་དགོ་པས་ལགས། དེ་འབདཝ་ད་ད་རུང་དབང་ཚད་ཅིག་ཡོད་ཟེར་ཤུགས་ཁ་ལུ་བཀལ་ག་ཐོབ་སྦེ་འབད་ད་པ་ཡང་མི་བཏུབ་ལགས། ཨ་ནི་འབད་ནི་འདི་གིས་སྤྱིར་བཏང་མི་སེར་ཆེ་འབྲིང་ཆུང་གསུམ་གྱི་ཡིད་ཆེས་དང་རྒྱབ་སྐྱོར་འདི་དབུ་ཁྲིད་ལུ་ཕུལ་སྦེ་དགོ་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག Prime Minister Modi ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་ཁག་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་ཆེས་དང་རྒྱབ་སྐྱོར་ཕུལཝ་མས་ལགས། ཏེ་ཨ་ནི་ལས་བརྟེན་ཨིན་ཌི་ཡ་འདི་ལོ་ 10 གྱི་རིང་ལུ་ར་རྒྱལ་ཁབ་སྒྲིང་སྒྲིང་ཐལཝ་ང་བཅས་ཀྱིས་ཤེས་ས་མཐོང་ས་ཨིན། ད་ལས་ཕར་འགོ་བཟུང་སྟེ་ད་རིས་བ་དྲགཔ་ ད་རིས་བ་ལེགསཔ་འགྱོ་ར་འགྱོ་ནི་ཨིན་པས་ལགས། ཏེ་ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Your Excellency, བཀྲ་ཤིས་བདེ་ལེགས་ལགས། Thank you very much. The board, management, and the employees of the Bhutan Broadcasting Service would like to join the nation in extending our gracious and warm welcome to His Excellency Prime Minister of India, Shri Narendra Modi, to the Kingdom of Bhutan. Your presence here symbolizes the enduring friendship between our nations and further strengthening the mutual prosperity. With immense joy and happiness, the board, management, and the staff of Bhutan Development Bank Limited extend their warmest welcome to His Excellency Shri Narendra Modi, the Honorable Prime Minister of the Republic of India. May the friendship between the two nations grow from strength to strength with unprecedented peace and prosperity. The management and staffs of the Tashi Infocom Private Limited extends a heartfelt welcome to the esteemed Prime Minister of India as you embark on your visit to the enchanting Kingdom of Bhutan. May your esteemed presence serve as a powerful symbol of enduring bond between our nation. ཆུ་འདི་ས་ཁ་ལུ་ཡོད་པའི་སྲོག་ཆགས་ཀྱི་རིགས་ག་ར་གི་དོན་ལུ་མེད་ཐབས་མེདཔ་ཅིག་ཨིན། ང་བཅས་ར་མི་གི་གཟུགས་ར་འབད་རུང་གསུམ་ཆ་གཉིས་ཆུ་ལས་གྲུབ་སྟེ་ཡོདཔ་ལས་ཆུ་འདི་མེད་ཐབས་མེདཔ་ཅིག་ཨིན། འཛམ་གླིང་ནང་ལུ་ཆུ་ཡི་རྐ་མ་འདྲཝ་ལེ་ཤ་ཅིག་ཡོད་པའི་གི་ནང་ལས་ས་ཡི་གནས་ཚད་ལུ་འབད་བ་ཅིན་གངས་ཆུ་འབབ་ཆུ་མཚོ་ཆུ་རྫིང་གཙང་ཆུ་དེ་ལས་རློན་གཤེར་ཚུ་མི་གིས་ལག་ལེན་འཐབ་མི་ཆུ་ཡི་རྐ་གཙོ་བོ་ཅིག་ཨིན། ང་བཅས་ཀྱིས་ཆུ་འདི་འཐུང་ནི་རྐྱངམ་གཅིག་གིས་མ་ཚད་པར་གཟུགས་དང་གོ་ལ་ཚུ་འཁྱུ་ནི་བཞེས་སྒོ་འབད་ནི་སོ་ནམ་ལཱ་ཚུ་གི་དོན་ལུ་སྤྱོད་ནི་སྒོ་ནོར་འཚོ་སྐྱོང་ལ་སོགས་པའི་གི་དོན་ལུ་ལག་ལེན་འཐབ་ཨིན། ནང་པའི་ཆོས་ནང་ལས་འབད་བ་ཅིན་གཙང་ཆུ་དང་མཚོ་ཚུ་ལས་བྱིན་རླབས་དང་དངོས་གྲུབ་ཚུ་འབྱུང་བའི་གི་ཡིད་ཆེས་བསྐྱེད་དོ་ཡོདཔ་ལས་ཕྱག་དང་མཆོད་པའི་གི་རྟེན་སྦེ་བརྩིཝ་ཨིན་པའི་གི་ཁར་འབྲུག་པའི་གི་ཁྱད་ཆོས་ངོ་མ་ཅིག་ཨིན་པའི་གི་ཡིད་ཆེས་བསྐྱེདཔ་ཨིན། འབྲུག་གི་གཙང་ཆུ་ཚུ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ལེ་ཤ་ཅིག་གི་གཞི་བཅའ་སྟེ་ཡོདཔ་ལས་ནང་པའི་ཆོས་ནང་ལས་ཕུན་སུམ་ཚོགས་པའི་གི་རྟགས་མཚན་སྦེ་ཡིད་ཆེས་བསྐྱེད་མི་གསེར་ཉ་ཚུ་ཡང་འབྲུག་གི་གཙང་ཆུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན། འཛམ་གླིང་ནང་ལུ་ཡོད་མི་ཆུ་བསྡོམས་ལས་བརྒྱ་ཆ་3་རྐྱངམ་ཅིག་ཆུ་གཙང་ཏོག་ཏོ་ཨིན། དེ་གི་ནང་ལས་བརྒྱ་ཆ་1་ལས་བརྒལ་ལག་ལེན་འཐབ་མ་ཚུགསཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་ཨིནམ་ལས་ལོ་རེ་ནང་ལུ་མི་རེ་ལུ་ཆུ་ཀིའུ་བིག་མི་ཊར་94500་རེ་ཁྱབ་སྦེ་ཡོད་མི་འདི་འཛམ་གླིང་ནང་མཐོ་ཤོས་ཅིག་ཨིནམ་ལས་ཆུ་ཡི་རྐ་མ་ལང་ལངམ་སྦེ་ཡོད་པའི་རྟགས་མཚན་ཨིན། ཨ་ནི་ཆུ་ཚུ་ང་བཅས་རའི་རྒྱལ་ཁབ་ནང་དཔལ་འབྱོར་གྱི་དོན་ལུ་མ་ཚད་སྐྱེ་ལྡན་རིམ་ལུགས་དང་རི་དྭགས་སེམས་ཅན་ཚུ་གི་དོན་ལུ་ཡང་གནམ་མེད་ས་མེད་ཁག་ཆེ། འབྲུག་རྒྱལ་ཁབ་ཡང་ཚུད་པའི་གི་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་ཨེ་ཤེ་ཡའི་གི་ཆུ་མཛོད་སྦེ་བརྩི་དོ་ཡོདཔ་ད་དེ་སྤོ་ལ་ལུང་ཕྱོགས་ཀྱི་ཕྱེད་ཀ་ཁྱེགས་ཀྱི་གསོག་འཇོག་སྦོམ་ཤོས་ཅིག་ཡོད་ནི་དེ་གིས་ཨིན་པས། གནམ་གཤིས་འགྱུར་བཅོས་ལུ་བརྟེན་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་འཛམ་གླིང་གི་དྲོད་ཤུགས་ཀྱི་གནས་ཚད་ལས་བརྒལ་ཏེ་ཡར་སེང་འགྱོ་ནི་ཨིནམ་སྦེ་བརྩིས་ཏེ་འདུག། སྤྱི་ལོ་2021་གི་ལོ་ལུ་འབྲུག་གི་ཆུ་ཡི་རྐ་7399་ཡོད་མི་ལས་69་དེ་ཅིག་སྐམ་ཡོདཔ་ད་དོ་རུང་ཆུ་ཡི་རྐ་1856་དེ་ཅིག་སྐམ་པའི་བསྒང་ར་ཡོདཔ་སྦེ་མཐོང་ནུག། འབྲུག་རྒྱལ་ཁབ་ནང་ལུ་ལགས་ཆུ་མང་ཤོས་ཅིག་ར་ང་བཅས་སྐྱེད་ཆུ་འདི་ལག་ལེན་འཐབ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྐྱེད་ཆུ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ཚལ་མ་ནང་ལས་སྦེ་ཐོནམ་ཨིན་ལགས། དེ་ལས་ཆརཔ་ར་འབད་རུང་ཏེ་དུས་ཚོད་ཁར་རྐྱབ་ནི་མེད། ད་ཨ་ནི་སྦེ་རྐྱབ་སྟེ་ར་འབད་རུང་གནམ་མེད་ས་མེད་སྦོམ་སྦེ་ཐེངས་པོ་ཅིག་ནང་རྐྱབ་སྦེ་ཏེ་ག་ར་རོང་ཆུ་སྦེ་ཐོན་འགྱོ་སྦེ་ཏེ་མར་ས་ནང་ལུ་སིམ་ནི་གི་གོ་སྐབས་མེདཔ་ལས་བརྟེན་ཏེ་ང་བཅས་ཀྱི་ཆུ་འདི་ཚུ་ཏེ་ཨ་ནི་སྦེ་སྐམ་དོ་ཡོདཔ་ཨིན་མས། གཞུང་གི་ཁ་ཐུག་ལས་ད་རེས་སྐབས་ཅིག་ཁར་ལུ་གནས་སྐབས་ག་ཅི་བཏོན་དོ་ཡོདཔ་སྨོ་ཟེར་བ་ཅིན་ལགས་སྐྱེད་ཆུ་འཛིན་སྐྱོང་ཟེར་ཅིག་འབད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་མོ་བཏབ་བཟུམ་ཅིག་སྦེ་ལགས་འགོ་དང་པ་ག་ཏེ་ལས་བཙུགས་ཡི་ཟེར་བ་ཅིན་ཕར་སྤ་རོ་ལྷོ་གླིང་ནང་ལས་འགོ་བཙུགས་ཏེ་ཡོད། ས་གོ་དྲུག་དེ་ཅིག་ནང་མ་འདྲཝ་སྦེ་ཨ་ནི་སྦེ་ཕར་བཀྲ་ཤིས་སྒང་ཚུན་ཚོད་ཨ་ནི་འབད་དེ་མོ་བཏབ་ཀྱི་གྲུབ་འབྲས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་ད་ས་གོ་གཞན་ཁ་ལས་ཕར་ཡང་ད་སྐྱེད་ཆུ་འཛིན་སྐྱོང་འདི་ལག་ལེན་འཐབ་ནི་གི་ཏེ་གཙོ་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་དོ་ལགས། སྤ་རོ་ལུ་ཆུ་ཡི་རྐ་སྐམ་འགྱོ་བའི་རྐྱེན་ལས་བརྟེན་དཀའ་ངལ་བྱུང་མི་དང་འབབ་ཆུའི་རློན་གཤེར་གྱི་ལས་རིམ་གྱི་ཐོག་ལས་ཆུ་ཡི་རྐ་ལོག་བཏོན་མི་འདི་གིས་མི་སྡེ་ནང་ལུ་ཕན་ཐབས་ག་ཅི་བཟུམ་ར་བྱུང་ནུག་ག་ཟེར་བ་ཅིན། ཆུ་ཡི་གི་འཛིན་སྐྱོང་འདི་རྒྱུན་ཆད་མེད་པའི་གི་ཆུ་ཀོན་ཊི་ནིའུ་སཱས་ཊེ་ནེ་བཱལ་སྦེ་སྡོད་དགོཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཡར་ལུ་108ཧོ་ཀ་བཀོ་སྟེ་སྦེ་ཡོད་ལགས། ང་བཅས་ཆུ་རྐ་ཡི་གི་སྦོ་ལོགས་ཁ་ལུ་ལགས། དམིགས་ཡུལ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ཆརཔ་རེ་རྐྱབ་ཏེ་ནཱ་ལས་ཁཝ་རེ་རྐྱབ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་བསགས་ཏེ་སྡོདཔ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཆུ་འདི་མར་ས་ནང་ལུ་སིམ་སྦེ་ཏེ་ནཱ་ལས་ང་བཅས་རྐ་ཡི་ལུ་ཏེ་ཆུ་ཐེབས་བཟུམ་ཅིག་སྦེ་ཏེ་ནཱ་ལས་ང་བཅས་ཀྱི་རྒྱུན་ཆད་མེད་པའི་གི་ཆུ་འདི་ཨ་ནི་སྦེ་འཛིན་སྐྱོང་ཨ་ནི་སྦེ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ང་སྡོད་པའི་སྒང་ལས་ཆུ་གནམ་མེད་ས་མེད་མིན་འདུག། ཏེ་ནཱ་ཕར་ཚུར་གྱི་རོགས་ཆུ་གི་རྫིང་བཏོན་སྦེ་ཏེ་དཀའ་ངལ་མེད་པར་གནམ་མེད་ས་མེད་ལེགས་ཤོམ་ཅིག་ཨ་ཙི་ཏེ་ནངས་པ་འདི་ཏེ་གནམ་གཤིས་གནས་སྟངས་ཀྱིས་འདྲེས་ཏེ་ཆུ་གནམ་མེད་ས་མེད་ཅིག་མེད། དེ་ར་འབད་རུང་ང་བཅས་འཐུང་ཆུ་ལངམ་ཅིག་འདི་ཡོད་ཟེར་ཞུ་དོ་ལགས། ང་བཅས་ནཱ་ལས་སྦེ་འགྱོ་སྦེ་བལྟཝ་ད་རོགས་ཁོང་གིས་དོང་བརྐོ་བརྐོཝ་འདི་ཚུ་ནང་གནམ་བྱཱར་འབདཝ་ད་ཏེ་ཆརཔ་ཡོད་འབདཝ་ད་ཆུ་ཧ་ལམ་སྡོདཔ་མས་ལགས། ཆུ་འདི་ཚུ་གོང་སྦེ་ཏེ་ནོར་སེམས་ཅན་འདི་ཚུ་ཨ་ནཱ་ལས་འཐུང་སྦེ་ཏེ་སྟབས་བདེ་ཏོག་ཏོ་སྦེ་འདུག་ལགས། དགུན་ཁ་བ་ཡང་རྐྱབ་མ་བཏུབ། གནམ་བྱཱར་ཆརཔ་ཡང་རྐྱབ་མ་བཏུབ་འབད་བ་ཅིན་འདི་ཏེ་ག་དེ་སྦེ་ནཱ་ཕར་ཡུན་བརྟན་སྦེ་སྡོད་འོང་ག་ཟེར་གྱི་ཚ་གྱང་འདི་ཏེ་ཡོད་ལགས། ཨའི་ཏེན་ཡག་པོ་གང་ག་གྲོང་ནི་ནགས་ཚལ་ག་ས་གོ་ནང་ག་ཆུ་ཀ་ཚུད་པའི་ཏེ་ནི་ཨ་ཤི་རི་ཁའི་བཙོང་མ་རྩྭ་ཐང་པུ་ལས་ར་མང་གེ་ཞུ་ལེ་ལགས། ཆུ་ཀ་ཁའི་ཨའི་ཏེན་ཡག་པོ་གང་ག་གྲོང་ནི་ནགས་ཚལ་ས་གོ་ཚུད་པའི་ཏེ་ནི་ཤིང་ད་ཟེ་བ་གའི་ཐུའི་ད་སུ་རོག་ཏེ་གའི་ཁྲོམ་སྡེ་ཁ་ཏེ་ནང་མ་ཞུ་ལེ་ལགས། ཨ་ནི་བཟུམ་གྱི་གནས་སྟངས་ཚུ་ལུ་གཞི་བཞག་སྟེ་ཆུ་ཡི་ལས་ཁུངས་འདི་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་1ལུ་གཞི་བཙུགས་གནང་ཡོད་མི་དེ་ཆུ་ཡི་ཉེན་སྲུང་གི་དོན་ལུ་ཆུ་ཡི་རྐ་ཚུ་ཡི་འཛིན་སྐྱོང་གི་ལཱ་ཚུ་མ་རྩ་ཚངམ་དང་མ་འཐུས་འཐུས་སྦེ་འབད་ནི་གི་དོན་ལུ་ཨིན་མས། ཆུ་ཡི་རྐ་འཛིན་སྐྱོང་གི་དོན་ལུ་སྲིད་བྱུས་བརྩམ་ནི་ལམ་ལུགས་བཟོ་ནི་དེ་ལས་འཆར་གཞི་བརྩམ་ནི་དང་ལས་སྣ་ཚུ་འགོ་འདྲེན་འཐབ་ནི་གི་འགན་ཁུར་འདི་ཆུ་ཡི་ལས་ཁུངས་ལུ་ཕོག་སྟེ་ཡོད། འཆར་གཞི་13པ་ལུ་ང་བཅས་ཆུ་འབྲེལ་ཁ་ཐུག་ལས་ཆུ་གི་དོན་ལས་ལས་རིམ་ལེ་ཤ་ཅིག་བརྩམས་ཏེ་ཡོད། ཁག་ཆེ་ཏོག་ཏོ་རེ་རེ་གཉིས་ཞུ་བ་ཅིན། དང་པ་ཆུ་གི་རྐ་བདག་འཛིན་འབད་ནི་དང་ལག་ལེན་འཐབ་ནི་གི་དོན་ལས་འཆར་གཞི་ཨམ་ཅིག་བཟོ་ནི་འབད་དོ། དེ་ལས་ཆུ་ཐོན་ཚར་ཞིནམ་ལས་ཆུ་བདག་འཛིན་འབད་ནི་དང་བཀྲམ་སྤེལ་འབད་ནི་གི་དོན་ལས་མཐུན་ཚོགས་ལམ་ལུགས་ཅིག་བཟོ་ཚར་ཡི། ཆུ་འདི་ཡུན་བརྟན་སྦེ་བཞག་དགོ་པ་ཅིན་འབབ་ཆུ་རྐ་འཛིན་སྐྱོང་འབད་ནི་དང་ཨིང་སྐད་ནང་འབད་བ་ཅིན་Payment for Environmental Service འདི་འཕྲོ་མཐུད་དེ་ར་འབད་འོང་། གནམ་གཤིས་འགྱུར་བ་ལས་གནོདཔ་མ་བྱུངམ་སྦེ་ང་བཅས་ཀྱི་Water Flagship Program འཐུང་ཆུ་དང་ཞིང་ཆུ་གི་དོན་ལས་ལཱ་འབད་དེ་ར་སྡོད་འོང་ཞུ་ནི་ཨིན་ལགས། ཆུ་གཙང་ཏོག་ཏོ་སྦེ་བཞག་ནིའི་འགན་ཁུར་འདི་ཏེ་ད་ང་བཅས་ད་མནོ་ཤེས་མི་གི་ཏེ་མི་འདི་ཚུ་ལུ་ཕོགཔ་ཨིན་ཞུ་ནི། ཏེ་རོགས་མནོ་མེད་ཀྱི་དུད་འགྲོ་སེམས་ཅན་དང་དེ་ལས་ཕྱིའི་དངོས་པོ་སེམས་མེད་པའི་གི་ཤིང་ནགས་འདི་ཚུ་གིས་ཆུ་ལུ་བཙོག་པ་ཡང་མི་བཟོ་གནོད་པ་ཡང་མི་བཀལ། ཏེ་འཛམ་བུ་གླིང་ནང་གི་མི་ཆེ་འབྲིང་ཆུང་གསུམ་ག་ར་གིས་ད་ཨ་ནི་ཆུ་འདི་ག་དེམ་ཅིག་ང་བཅས་ལུ་གལ་ཆེཝ་ཨིནམ་ཏེ་ཤེས་པའི་གི་ཐོག་ལས་སྦེ་ཏེ་ཆུ་འདི་དྭངས་གཙང་དང་ཆུ་འདི་གཙང་ཏོག་ཏོ་སྦེ་བཞག། དུས་དང་དུས་སུ་ལུ་ད་ཨ་ནི་ཏེ་ཆུ་འདི་ཚུ་བྱུང་ས་གི་ས་གོ་འདི་ཚུ་ནང་ཕར་ཁྲུས་གསོལ་འདི་ཚུ་ཕུལ། དེ་ལས་འདི་ཚུ་གི་བདག་པོ་འདི་ཚུ་ལུ་ཏེ་འོ་ཕུལ་དང་འདི་ཚུ་ལུ་དྲངས་སྦེ་ཏེ་འབདཝ་འདྲ་བ་ཅིན་ང་བཅས་ར་ཆུ་འདི་ཏེ་དུས་རྒྱུན་དུ་མ་ཉམས་པར་ལོ་དུས་ཆུ་བྱུང་དོ་བཟུམ་སྦེ་ར་སང་ཕོད་དེ་སྦེ་ར་བྱུང་སྟེ་སྦེ་ཏེ་ང་བཅས་ག་ར་ལུ་ཏེ་ཆུ་འདི་གིས་ཏེ་ཕན་རྒྱ་ཆེན་པོ་སྦེ་ར་ཏེ་ཐོགས་ཚུགས་ཟེར་ཞུ་ནི་ཨིན་ལགས། ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས། ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་བདེ་སྲུངཔ་མཉམ་རོགས་ཚུ་གི་དོན་ལས་ཏེ་ང་བཅས་ཀྱིས་ག་ཕུབ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ཏེ་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་བདེ་སྲུངཔ་མཉམ་རོགས་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་གཞལམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་བདེ་སྲུངཔ་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་གཞལམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私はケンチョです。ケンチョと呼んでください。 Soy de Difensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkholum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་དང་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིན་ན་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོཔ་སྦེ་བཀའ་གྲོས་ཞིན་ན་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མེན་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་སྤྲོད་ཨ་ཙི་ཙི། ག་དེ་སྦེ་ཡུས་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuuns in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གརེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuun skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese, now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.cst.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024, before 12 noon, and it will be opened on the same day at 2:30 PM in Western Region Office, Thimphu. For details, please visit www.tender.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin, now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For the well-being of all sentient beings and long life of His Majesty the King and Royal Family, and to have everlasting peace in the world, the Druk Phodrang Ding College for Astrology, Dechin Ling Pari Zamdong will be conducting annual Kurim Jungwe Chide, Mikha Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shung Dazang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Resorts Private Limited, Amankora, announces vacancies for the post of one assistant reservation manager, two reservation supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu, within 26th of March 2024, before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Kuzuzangpo, I'm Chunuzuk Selden with the news in English in the headlines. His Majesty the King grants audience to Prime Minister Modi. His Majesty the King presents Order of the Druk Gyalpo to Prime Minister Modi. And Prime Minister Modi announces 100 billion rupee assistance for Bhutan's 13th five-year plan. His Majesty the King granted an audience to India's Prime Minister Narendra Modi at the Tashichho Dzong today. Prime Minister Modi, who is on a two-day state visit to Bhutan, was escorted in a chibdril procession to the Dzong and presented a guard of honor by the armed forces and Desuung contingent before receiving an audience with His Majesty. In a ceremony held at the Tenrethang today, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིན་མི་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की है, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। བཀའ་དྲིན་ཆེ། བཀྲ་ཤིས་བདེ་ལེགས། The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. Indian Prime Minister Narendra Modi arrived at the Paro International Airport this morning to commence a two-day state visit to Bhutan. The visit marks Prime Minister Modi's third official trip to the kingdom, highlighting the continued significance of bilateral relations between India and Bhutan. After a day's delay due to unfavorable weather in the country, Indian Prime Minister Narendra Modi arrived for his two-day state visit. Upon his arrival, Prime Minister Modi was received by Prime Minister Tshering Tobgay. The two heads of the government then embraced each other in warm hugs. Distinguished officials, including Foreign Affairs and External Trade Minister DN Dhungyel, Ambassador of Bhutan to India Major General V Namgyal, and Ambassador of India to Bhutan Sudhakar Dalela were also present at the reception. The Royal Bodyguard, Royal Bhutan Army, Royal Bhutan Police, and Desuups presented the Guard of Honour to the Indian Prime Minister. Prime Minister Modi and his entourage then headed towards Thimphu. Along the way, Prime Minister Modi was enthusiastically welcomed by hundreds of students and teachers, symbolizing the enduring bonds of friendship between the people of Bhutan and India. Upon reaching Thimphu, Prime Minister Modi was received by Bhutanese officials, including Agriculture and Livestock Minister Yonten Phuntsho and Education and Skills Development Minister Yizang D Thapa, along with senior Bhutanese officials and representatives from the Indian Embassy. With additional information from Namgay Wangchu in Paro, Karma Samten Wangda, BBS News. Speaking at the award ceremony, Prime Minister Narendra Modi announced that the Government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next five-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। Upon arrival in Thimphu today, Prime Minister Modi and his counterpart Prime Minister Tshering Tobgay witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the memorandum of understanding on pairing agreement between two countries and a joint plan of action on space cooperation. Karma Samten Wangda, BBS News. Kaizen, a Japanese philosophy emphasizing continuous improvement in processes and workflows, is being introduced in Bhutan to change the operational landscape of the state-owned enterprises, or SOEs, under the Finance Ministry. For this, a two-day workshop was held in the capital for various SOE officials. The workshop, facilitated by the Japan International Cooperation Agency, JICA, concluded yesterday. Kaizen is a Japanese business philosophy that began after World War II. Toyota, an automotive manufacturing company, first implemented it. The JICA experts said that it was implemented with the primary goal to improve everyday operations, productivity and efficiency at workplace. Similarly, the Ministry of Finance proposed JICA to support the implementation of Kaizen principles to improve the deteriorating financial positions of some SOEs. Kaizen, it's the believed to improve the sort of the issues of SOEs at present. So after our project completed, we believe that some sort of effect, actually the contributing to the productivity improve. Productivity and cost efficiency will be realized through Kaizen. During the two-day workshop, the Japanese experts explained the contents of Kaizen that are considered effective SOE reform. Finance and marketing from a Kaizen perspective were also discussed through real-life examples, interactive sessions, and case studies. Kaizen is the continuous improvement. That's the principle, like PDCA, plan, do, check, and action, that we need to apply in the organizations such as FCBL and any other SOEs. So basically, to eliminate the waste and improve the efficiency, effectiveness, and the economic condition of organization. Moreover, participants shared the expected possible outcomes after adopting Kaizen principles at their workplaces. By implementing the Kaizens, we will improve the productivity and efficiency in the organizations, and we learned that how to improve the quality of the work and service level after doing the Kaizen training for 2 days. ཐ་ན་ང་བཅས་ར་ཨ་ནི་ཕའིལ་འདི་ཚུ་མེན་ཊེན་འབད་ནི་གི་འབད་ཐངས་ག་དེ་སྦེ་ཨིན་ན་འདི་ལས་འགོ་བཙུགས་ཏེ་གི། For example, they taught us starting from how to maintain our files. This is mainly to minimize time wasting. It teaches how to perform more in a limited time. So after going back to our company, I think it can be implemented. ང་བཅས་ཀྱིས་མར་ལོག་འགྱོ་ཞིནམ་ལས་ང་བཅས་ཕིལཌ་ནང་འདི་ཏེ་ང་བཅས་ཀྱི་ཀམ་པ་ནི་ནང་ལུ་འདི་ང་བཅས་ཀྱིས་འབད་ཚུགས་ནི་མས་ལགས་ཨ་ནི་འདི། The participants said the philosophy is mainly to change the mindsets of people and plan to implement it by coming up with a new set of SOPs in their organization. The Japanese team will visit again around September this year to review the implementation of philosophy and the progress made by the selected SOEs. Devika Pradhan for BBS News. In sports, Bhutan's first football match against an African opponent did not go as planned, as the Dragon Boys went down 6-0 against the Central African Republic in the FIFA Series 2024 today. Despite a resolute first half, the Bhutanese players could not counter the Central African Republic onslaught in the second half. Hosted in Sri Lanka, the island nation is one of the many countries hosting the inaugural FIFA Series tournament. The match started with a high tempo, with both teams trying to find a stronghold. Both sides were having a go at each other when in the 16th minute, a defensive error gifted the Central African Republic their first goal. Well, there's a mistake here. And there's a goal! From then on, it was a game of cat and mouse, with the Central African Republic players threatening the Bhutanese goal time and again. Despite the relentless pressure, Bhutan managed to keep the deficit to one goal at half-time. However, Bhutan's luck ran out early in the second half when Babola Gislian ran past the Bhutanese defense to net his team's second. A minute later, Central African Republic added their third goal courtesy of Dawa Thish Namganda. Before the Bhutanese players could recover from the quick-fire double, the African nation netted their fourth goal in the 56th minute, another goal conceded with the defense all over the place. Hari Grung made way for Gyaltshen Zangpo in the Bhutanese goal, whose error right after coming on led to the Central African Republic's fifth goal, with Dawa Thish Namganda chipping into an open goal. Late in the match, the Central African Republic added another goal to clinch a 6-0 victory. For the Central African Republic, and it makes it. Not the start Bhutan desired, but the team can look to salvage some pride when they take on Sri Lanka on Monday. Sherab Dorji, BBS News. A reminder of the headlines now. His Majesty the King grants audience to Prime Minister Modi. His Majesty the King presents Order of the Druk Gyalpo to Prime Minister Modi. And Prime Minister Modi announces 100 billion rupee assistance for Bhutan's 13th five-year plan. In the weather forecast from the National Center for Hydrology and Meteorology, mostly cloudy to cloudy weather with light rainfall is expected over the country, with light snowfall over the high altitude areas in the next 2 days. And on Sunday, partly to mostly cloudy weather with isolated light rainfall is expected over the country. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. ག་ནི་བ་རྟེན་འབྲེལ་བཟང་མི་གི་ཉིནམ་ནཱ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་ཁྱིམ་མཚེས་རྒྱལ་ཁབ་ཀྱི་ཏེ་བློན་ཆེན་ནཱ་འོང་ཡི། ཏེ་ད་རིས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་སྐུ་འཁོར་འབྲུག་གི་བློན་ཆེན་གཞུང་གི་དཔོན་ཁག་ཕྱི་གི་མགྱོནམ་ཏེ་དེ་ནང་དེ་ཉིད་ལས་འཕགས་པ་དགེ་འདུན་གྱི་གྲྭ་ས་གི་བླམ་མཁནམ་དྲག་ཁག་གསུམ་གྱི་དམག་མི་གི་འགོ་དཔོན་སློབ་གྲྭ་ནང་གི་སློབ་ཕྲུག་སྤྱིར་བཏང་ང་བཅས་ར་མི་སེར་རྒྱལ་བློན་འབངས་གསུམ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་གཞན་དང་མ་འདྲཝ་སྦེ་ནཱ་འཛོམས། ཏེ་ད་རིས་ཁྱིམ་མཚེས་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་བློན་ཆེན་ Prime Minister Narendra Modi ལགས། ལཱ་འདི་གནམ་མེད་ས་མེད་འོང་ལགས། རྒྱལ་ཁབ་སྦོམ་ཅིག་གི་དབུ་ཁྲིད་ཨིན་པས་ལགས། 1.4 billion Indians ལགས། འཛམ་གླིང་ནང་གི་མིའི་གྱངས་ཁ་ལས་ཅིག་བལྟ་བ་ཅིན་བརྒྱ་ཆ་ལས་18ལྷགཔ་ཅིག་གི་དབུ་ཁྲིད་ཨིན་ལགས། ད་ལཱ་དང་འགན་ཁུར་ག་ནི་བ་སྦོམ་ཡོད་དེ་ར་འབད་རུང་ཏེ་ནཱ་ཁྱིམ་མཚེས་རྒྱལ་ཁབ་ འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མགྱོནམ་སྦེ་ད་རེས་ནཱ་འོང་ནི་འདི་གིས་ཧིང་དྭངས་པའི་དཀྱིལ་ལས་ར་རྒྱལཔོ་ང་ར་དང་འབྲུག་པའི་མི་སེར་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ད་ནཱ་འབྲུག་རྒྱལ་ཁབ་སྦེ་ནམ་ར་འབད་རུང་ཁྱིམ་ཚང་རྒྱལ་ཁབ་འདི་ཤུགས་དྲག། འཛམ་གླིང་ནང་ལུ་མིང་གཏམ་ཐོན། དཔལ་འབྱོར་གོང་འཕེལ་གྱི་གཞི་འགྱམ་འདི་སྔར་བ་ལྷག་སྒྲིང་སྒྲིང་བཟོ། མི་སེར་ཡར་རྒྱས་བཏང་། མ་འོངས་པའི་གནས་སྟངས་འདི་པྲའིམ་མི་ནིསི་ཊར་མོ་དི་གིས་ལོ་10་གྱི་རིང་ལུ་ལཱ་ཚུ་ཞུན་དག་ཏོག་ཏོ་སྦེ་འབད་དེ་སྦེ་ཏེ་ད་ལས་ཕར་ཨིན་ཌི་ཡ་གི་ཕིའུ་ཅར་འདི་མ་འོངས་པ་འདི་གོང་ལས་གོང་དུ་འཕེལ་ཏེ་སྦེ་འགྱོ་ནི་མས་ལགས། ཨ་ནི་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་ལགས། ང་བཅས་ཁྱིམ་ཚང་རྒྱལ་ཁབ་འབདཝ་ལས་བརྟེན་ཁོང་ལུ་ངལ་རངས་པས་ལགས། ད་ལས་ཕར་ར་འབད་རུང་ད་རིས་བ་དྲགཔ་འགྱོ་བཅུག་ཟེར། ཨིན་ཌི་ཡ་གི་སྨོན་ལམ་འདི་ཌེསི་ཊི་ནི་འདི་དོན་དག་འགྲུབ་བཅུག་ཟེར་ང་བཅས་ར་ག་ར་གིས་ཧིང་ལས་ར་རེ་བ་སྨོན་ལམ་ཡོད་ལགས། ད་རྒྱལ་ཁབ་ག་ཏེ་ར་འབད་རུང་རྒྱལ་ཁབ་ལེགས་ཤོམ་འགྱོ་དགོ་པ་ཅིན་ཁག་ཆེ་ཤོས་འདི་དབུ་ཁྲིད་འདི་ལེགས་ཤོམ་དགོ་པས་ལགས། Good leadership ལགས། དེ་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་ལགས། དབུ་ཁྲིད་ལེགས་ཤོམ་ཐོབ་གནམ་མེད་ས་མེད་ལཱ་ཁག་ཨིན་ལགས། ད་དབུ་ཁྲིད་ལེགས་ཤོམ་ཟེར་འབདཝ་ད་དང་པ་ར་མི་འདི་རྒྱལ་ཁབ་ལུ་ཤ་ཚ་དགོ། སེམས་ལེགས་ཤོམ་དགོ། ཧིང་ལས་ར་ལཱ་རྩ་འགེངས་འབད་དེ་སྦེ་ཕྱག་ཞུ་ཚུགསཔ་སྦེ་དགོ། དེ་འབདཝ་ད་མི་ལེགས་ཤོམ་ཡོད་ཟེར་ཅིག་གིས་མ་ཆོག་པ་ཅིན་དེ་གནས་གཞི་མི་འགྲིག་ལགས། ལྕོགས་གྲུབ་འདི་དགོ་པས་ལགས། ད་རུང་ལྕོགས་གྲུབ་ཡོད་ཟེར་སླབ་པ་ཡང་མི་བཏུབ་པས། ཨ་ནི་དབུ་ཁྲིད་འདི་གིས་སྲིད་བྱུས་ལེགས་ཤོམ་སྦེ་བརྩམ་ཤེས་དགོ། གནས་སྐབས་ལེགས་ཤོམ་སྦེ་སྟོན་དགོ། ལཱ་འགོ་བཙུགས་མི་འདི་གྲུབ་འབྲས་མ་ཐོན་ཚུན་ཚོད་ཞུན་དག་ཏོག་ཏོ་སྦེ་མཛད་ཚུགས་མི་གི་མི་ཅིག་དགོ་ལགས། ད་དེ་མཛད་དགོ་པ་ཅིན་དབང་ཚད་དགོ་པས་ལགས། དེ་འབདཝ་ད་ད་རུང་དབང་ཚད་ཅིག་ཡོད་ཟེར་ཤུགས་ཁ་ལུ་བཀལ་ག་ཐོབ་སྦེ་འབད་དོ་བ་ཡང་མི་བཏུབ་ལགས། ཨ་ནི་འབད་ནི་འདི་གིས་སྤྱིར་བཏང་མི་སེར་ཆེ་འབྲིང་ཆུང་གསུམ་གྱི་ཡིད་ཆེས་དང་རྒྱབ་སྐྱོར་འདི་དབུ་ཁྲིད་ལུ་ཕུལ་སྦེ་དགོ་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་ཆེས་དང་རྒྱབ་སྐྱོར་ཕུལཝ་མས་ལགས། ཏེ་ཨ་ནི་ལས་བརྟེན་ཨིན་ཌི་ཡ་འདི་ལོ་10་གྱི་རིང་ལུ་ར་རྒྱལ་ཁབ་སྒྲིང་སྒྲིང་ཐལཝ་ང་བཅས་ཀྱིས་ཤེས་ས་མཐོང་ས་ཨིན། ད་ལས་ཕར་འགོ་བཟུང་སྟེ་ད་རིས་བ་དྲགཔ་ད་རིས་བ་ལེགསཔ་འགྱོ་ར་འགྱོ་ནི་ཨིན་པས་ལགས། ཏེ་ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་མཚེས་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Your Excellency, བཀྲ་ཤིས་བདེ་ལེགས་ལགས། Thank you very much. The College of Science and Technology announces vacancy for one Assistant Student Service Officer cum Health Assistant. Interested applicants with certificate or diploma in community health service or above relevant field may apply along with all relevant documents to the college within 9th of April 2024. For further details, please log on to www.cst.edu.bt or contact Administrative Officer at 17161635 or Administrative Assistant at 17755313 during office hours. The Bhutan Telecom Limited invites e-tender from the eligible bidders for the construction of 25-meter tower foundation and barbed wire fencing at Kilkhar and Zhengona under Punakha PC. E-tender must be submitted online on April 18, 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please visit www.tender.bt. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dienchel Lingpari Zamdong will be conducting annual Kurim Jungwe Chide, Mikha Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogyal Lopen Kude Dorji Rinchen of the Shung Datsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Resorts Private Limited, Aman Kora announces vacancies for the post of one assistant reservation manager, two reservation supervisors, and four slots in food and beverage services. Therefore, interested candidates fulfilling the required eligibility criteria may submit your applications along with the relevant documents. For details, please email at amankorasus@aman.com. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས། ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། ཨ་ནི་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་འདི་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་དགའ་སྤོབས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は健長です。健長と呼んでください。 Soy de Defensora de Paz. Y estou estudiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkholum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་དང་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་བཅས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་ལས་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གི་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨིན། ཨ་ཙི་ཙི་ག་དེ་སྦེ་ཡུསི་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ཊི་ག་ར་ང་བཅས་ལུ་བརྟེན་ཏེ་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuuns in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་མས་ལགས། ཏེ་འདི་ད་ལྟོ་ཝཱལ་དང་འདི་ཚུ་ག་ར་གྲུབ་ཚར་རྗེས་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ཏེ་ད་ཧེམ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མེན། དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The national service programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The board, management, and the employees of the Bhutan Broadcasting Service would like to join the nation in extending our gracious and warm welcome to His Excellency Prime Minister of India, Shri Narendra Modi, to the Kingdom of Bhutan. Your presence here symbolizes the enduring friendship between our nations and further strengthening the mutual prosperity. With immense joy and happiness, the board, management, and the staff of Bhutan Development Bank Limited extend their warmest welcome to His Excellency Shri Narendra Modi, the Honorable Prime Minister of the Republic of India. May the friendship between the two nations grow from strength to strength with unprecedented peace and prosperity. The management and staffs of the Tashi Infocom Private Limited extends a heartfelt welcome to the esteemed Prime Minister of India as you embark on your visit to the enchanting Kingdom of Bhutan. May your esteemed presence serve as a powerful symbol of enduring bond between our nation. ཆུ་འདི་ས་ཁ་ལུ་ཡོད་པའི་སྲོག་ཆགས་ཀྱི་རིགས་ག་ར་གི་དོན་ལུ་མེད་ཐབས་མེདཔ་ཅིག་ཨིན། ང་བཅས་ར་མི་གི་གཟུགས་ར་འབད་རུང་གསུམ་ཆ་གཉིས་ཆུ་ལས་གྲུབ་སྟེ་ཡོདཔ་ལས་ཆུ་འདི་མེད་ཐབས་མེདཔ་ཅིག་ཨིན། འཛམ་གླིང་ནང་ལུ་ཆུ་ཡི་རྐངམ་མ་འདྲཝ་ལེ་ཤ་ཅིག་ཡོད་པའི་གི་ནང་ལས་ས་ཡི་གནས་ཚད་ལུ་འབད་བ་ཅིན་གངས་ཆུ་འབབ་ཆུ་མཚོ་ཆུ་རྫིང་གཙང་ཆུ་དེ་ལས་རློན་གཤེར་ཚུ་མི་གིས་ལག་ལེན་འཐབ་མི་ཆུ་ཡི་རྐ་གཙོ་བོ་ཅིག་ཨིན། ང་བཅས་ཀྱིས་ཆུ་འདི་འཐུང་ནི་རྐྱངམ་གཅིག་གིས་མ་ཚད་པར་གཟུགས་དང་གོ་ལ་ཚུ་འཁྱུ་ནི་བཞེས་སྒོ་འབད་ནི་སོ་ནམ་ལཱ་ཚུ་གི་དོན་ལུ་སྤྱོད་ནི་སྒོ་ནོར་འཚོ་སྐྱོང་ལ་སོགས་པའི་གི་དོན་ལུ་ལག་ལེན་འཐབ་ཨིན། ནང་པའི་ཆོས་ནང་ལས་འབད་བ་ཅིན་གཙང་ཆུ་དང་མཚོ་ཚུ་ལས་བྱིན་རླབས་དང་དངོས་གྲུབ་ཚུ་འབྱུང་བའི་གི་ཡིད་ཆེས་བསྐྱེད་དོ་ཡོདཔ་ལས་ཕྱག་དང་མཆོད་པའི་གི་རྟེན་སྦེ་བརྩིཝ་ཨིན་པའི་གི་ཁར་འབྲུག་པའི་གི་ཁྱད་ཆོས་ངོ་མ་ཅིག་ཨིན་པའི་གི་ཡིད་ཆེས་བསྐྱེདཔ་ཨིན། འབྲུག་གི་གཙང་ཆུ་ཚུ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ལེ་ཤ་ཅིག་གི་གཞི་བཅའ་སྟེ་ཡོདཔ་ལས་ནང་པའི་ཆོས་ནང་ལས་ཕུན་སུམ་ཚོགས་པའི་གི་རྟགས་མཚན་སྦེ་ཡིད་ཆེས་བསྐྱེད་མི་གསེར་ཉ་ཚུ་ཡང་འབྲུག་གི་གཙང་ཆུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན། འཛམ་གླིང་ནང་ལུ་ཡོད་མི་ཆུ་བསྡོམས་ལས་བརྒྱ་ཆ་3་རྐྱངམ་ཅིག་ཆུ་གཙང་ཏོག་ཏོ་ཨིན། དེ་གི་ནང་ལས་བརྒྱ་ཆ་1་ལས་བརྒལ་ལག་ལེན་འཐབ་མ་ཚུགསཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་ཨིནམ་ལས་ལོ་རེ་ནང་ལུ་མི་རེ་ལུ་ཆུ་ཀིའུ་བིག་མི་ཊར་94500་རེ་ཁྱབ་སྦེ་ཡོད་མི་འདི་འཛམ་གླིང་ནང་མཐོ་ཤོས་ཅིག་ཨིནམ་ལས་ཆུ་ཡི་རྐ་མ་ལང་ལངམ་སྦེ་ཡོད་པའི་རྟགས་མཚན་ཨིན། ཨ་ནི་ཆུ་ཚུ་ང་བཅས་རའི་རྒྱལ་ཁབ་ནང་དཔལ་འབྱོར་གྱི་དོན་ལུ་མ་ཚད་སྐྱེ་ལྡན་རིམ་ལུགས་དང་རི་དྭགས་སེམས་ཅན་ཚུ་གི་དོན་ལུ་ཡང་གནམ་མེད་ས་མེད་ཁག་ཆེ། འབྲུག་རྒྱལ་ཁབ་ཡང་ཚུད་པའི་གི་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་ཨེ་ཤེ་ཡའི་གི་ཆུ་མཛོད་སྦེ་བརྩི་དོ་ཡོདཔ་ད་དེ་ཡང་སྤོ་ལོ་ལུང་ཕྱོགས་ཀྱི་ཕྱེད་ཀ་ཁྱེགས་ཀྱི་གསོག་འཇོག་སྦོམ་ཤོས་ཅིག་ཡོད་ནི་དེ་གིས་ཨིན་པས། གནམ་གཤིས་འགྱུར་བཅོས་ལུ་བརྟེན་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་འཛམ་གླིང་གི་དྲོད་ཤུགས་ཀྱི་གནས་ཚད་ལས་བརྒལ་ཏེ་ཡར་སེང་འགྱོ་ནི་ཨིནམ་སྦེ་བརྩིས་ཏེ་འདུག། སྤྱི་ལོ་2021་གི་ལོ་ལུ་འབྲུག་གི་ཆུ་ཡི་རྐ་7399་ཡོད་མི་ལས་69་དེ་ཅིག་སྐམ་ཡོདཔ་ད་དོ་རུང་ཆུ་ཡི་རྐ་1856་དེ་ཅིག་སྐམ་པའི་སྒང་ར་ཡོདཔ་སྦེ་མཐོང་ནུག། འབྲུག་རྒྱལ་ཁབ་ནང་ལུ་ལགས་ཆུ་མང་ཤོས་ཅིག་ར་ང་བཅས་སྐྱེད་ཆུ་འདི་ལག་ལེན་འཐབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྐྱེད་ཆུ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ཚལ་མ་ནང་ལས་སྦེ་ཐོནམ་ཨིན་ལགས། དེ་ལས་ཆརཔ་ར་འབད་རུང་ཏེ་དུས་ཚོད་ཁར་རྐྱབ་ནི་མེད། ད་ཨ་ནི་སྦེ་རྐྱབ་སྟེ་ར་འབད་རུང་གནམ་མེད་ས་མེད་སྦོམ་སྦེ་ཐེངས་ཅིག་ནང་རྐྱབ་སྦེ་ཏེ་ག་ར་རོང་ཆུ་སྦེ་ཐོན་འགྱོ་སྦེ་ཏེ་མར་ས་ནང་ལུ་སིམ་ནི་གི་གོ་སྐབས་མེདཔ་ལས་བརྟེན་ཏེ་ང་བཅས་ཀྱི་ཆུ་འདི་ཚུ་ཏེ་ཨ་ནི་སྦེ་སྐམ་དོ་ཡོདཔ་ཨིན་མས། གཞུང་གི་ཁ་ཐུག་ལས་ད་རེས་སྐབས་ཅིག་ཁར་ལུ་གནས་སྐབས་ག་ཅི་བཏོན་དོ་ཡོདཔ་སྨོ་ཟེར་བ་ཅིན་ལགས། སྐྱེད་ཆུ་འཛིན་སྐྱོང་ཟེར་ཅིག་འབད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་མོ་བཏབ་བཟུམ་ཅིག་སྦེ་ལགས། འགོ་དང་པ་ག་ཏེ་ལས་བཙུགས་ཡི་ཟེར་བ་ཅིན་ཕར་སྤ་རོ་ལྷོ་གླིང་ནང་ལས་འགོ་བཙུགས་ཏེ་ཡོད། ས་གོ་དྲུག་དེ་ཅིག་ནང་མ་འདྲཝ་སྦེ་ཨ་ནི་སྦེ་ཕར་བཀྲ་ཤིས་སྒང་ཚུན་ཚོད་ཨ་ནི་འབད་དེ་མོ་བཏབ་ཀྱི་གྲུབ་འབྲས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་ད་ས་གོ་གཞན་ཁ་ལས་ཕར་ཡང་ད་སྐྱེད་ཆུ་འཛིན་སྐྱོང་འདི་ལག་ལེན་འཐབ་ནི་གི་ཏེ་གཙོ་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་དོ་ལགས། སྤ་རོ་ལུ་ཆུ་ཡི་རྐ་སྐམ་འགྱོ་བའི་རྐྱེན་ལས་བརྟེན་དཀའ་ངལ་བྱུང་མི་དང་འབབ་ཆུའི་རློན་གཤེར་གྱི་ལས་རིམ་གྱི་ཐོག་ལས་ཆུ་ཡི་རྐ་ལོག་བཏོན་མི་དེ་གིས་མི་སྡེ་ནང་ལུ་ཕན་ཐབས་ག་ཅི་བཟུམ་ར་བྱུང་ནུག་ག་ཟེར་བ་ཅིན། ཆུ་གི་འཛིན་སྐྱོང་འདི་རྒྱུན་ཆད་མེད་པའི་གི་ཆུ་ཀོན་ཊི་ནིའུ་སཱས་ཊེ་ནེ་བཱལ་སྦེ་སྡོད་དགོཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཡར་ལུ་108ཧོ་ཀ་བཀོ་སྟེ་སྦེ་ཡོད་ལགས། ང་བཅས་ཆུ་རྐ་གི་སྦོ་ལོགས་ཁ་ལུ་ལགས། དམིགས་ཡུལ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ཆརཔ་རེ་རྐྱབ་ཏེ་ནཱ་ལས་ཁཝ་རེ་རྐྱབ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་བསགས་ཏེ་སྡོདཔ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཆུ་འདི་མར་ས་ནང་ལུ་སིམ་སྦེ་ཏེ་ནཱ་ལས་ང་བཅས་རྐ་ལུ་ཏེ་ཆུ་ཐེབས་བཟུམ་ཅིག་སྦེ་ཏེ་ནཱ་ལས་ང་བཅས་ཀྱི་རྒྱུན་ཆད་མེད་པའི་གི་ཆུ་འདི་ཨ་ནི་སྦེ་འཛིན་སྐྱོང་ཨ་ནི་སྦེ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ང་སྡོད་པའི་སྒང་ལས་ཆུ་གནམ་མེད་ས་མེད་མིན་འདུག། ཏེ་ནཱ་ཕར་ཚུར་གྱི་རོགས་ཆུ་གི་རྫིང་བཏོན་སྦེ་སྦེ་ཏེ་དཀའ་ངལ་མེད་པར་གནམ་མེད་ས་མེད་ལེགས་ཤོམ་ཅིག་ཨ་ཙི་ཏེ་ནངས་པ་འདི་ཏེ་གནམ་གཤིས་གནས་སྟངས་ཀྱིས་འདྲེས་ཏེ་ཆུ་གནམ་མེད་ས་མེད་ཅིག་མེད། དེ་ར་འབད་རུང་ང་བཅས་འཐུང་ཆུ་ལངམ་ཅིག་འདི་ཡོད་ཟེར་ཞུ་དོ་ལགས། ང་བཅས་ནཱ་ལས་སྦེ་རྒྱུག་སྦེ་བལྟཝ་ད་རོགས་ཁོང་གི་དོང་བརྐོ་བརྐོཝ་འདི་ཚུ་ནང་གནམ་བྱཱར་འབདཝ་ད་ཏེ་ཆརཔ་ཡོད་འབདཝ་ད་ཆུ་ཧ་ལམ་སྡོདཔ་མས་ལགས། ཆུ་འདི་ཚུ་གོང་སྦེ་ཏེ་ནོར་སེམས་ཅན་འདི་ཚུ་ཨ་ནཱ་ལས་འཐུང་སྦེ་ཏེ་སྟབས་བདེ་ཏོག་ཏོ་སྦེ་འདུག་ལགས། དགུན་ཁཝ་ཡང་རྐྱབ་མ་བཏུབ། གནམ་བྱཱར་ཆརཔ་ཡང་རྐྱབ་མ་བཏུབ་འབད་བ་ཅིན་ཏེ་ག་དེ་སྦེ་ནཱ་ཕར་ཡུན་བརྟན་སྦེ་སྡོད་འོང་ག་ཟེར་གྱི་ཚ་གྱང་འདི་ཡོད་ལགས། ཨའི་ཏེན་ཡག་པོ་ཀ་ང་གྲོང་ནེ་ནགས་ཚལ་ག་ས་གོ་ནང་ག་ཆུ་རྐ་ཚུད་པའི་ཏེན་ནི་ཨ་ཤི་རི་ཁའི་བཙོང་མ་རྩྭ་ཐང་པུ་ལས་ར་མང་ངེ་ཞུ་ལེ་ལགས། ཆུ་རྐ་ཁའི་ཨའི་ཏེན་ཡག་པོ་ཀ་ང་གྲོང་ནེ་ནགས་ཚལ་ས་གོ་ཚུད་པའི་ཏེན་ནི་ཤིང་ད་ཟེ་བ་གའི་ཐུའི་ད་སུ་རོག་ཏེ་གའི་ཁྲོམ་སྡེ་ཁ་ཏེ་ནང་མ་ཞུ་ལེ་ལགས། ཨ་ནི་བཟུམ་གྱི་གནས་སྟངས་ཚུ་ལུ་གཞི་བཞག་སྟེ་ཆུ་ཡི་ལས་ཁུངས་འདི་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་1ལུ་གཞི་བཙུགས་གནང་ཡོད་མི་དེ་ཆུ་ཡི་ཉེན་སྲུང་གི་དོན་ལུ་ཆུ་ཡི་རྐ་ཚུ་ཡི་འཛིན་སྐྱོང་གི་ལཱ་ཚུ་མ་ཚང་ཚངམ་དང་མ་འཐུས་འཐུས་སྦེ་འབད་ནི་གི་དོན་ལུ་ཨིན་མས། ཆུ་ཡི་རྐ་འཛིན་སྐྱོང་གི་དོན་ལུ་སྲིད་བྱུས་བརྩམ་ནི་ལམ་ལུགས་བཟོ་ནི་དེ་ལས་འཆར་གཞི་བརྩམ་ནི་དང་ལས་སྣ་ཚུ་འགོ་འདྲེན་འཐབ་ནི་གི་འགན་ཁུར་འདི་ཆུ་ཡི་ལས་ཁུངས་ལུ་ཕོག་སྟེ་ཡོད། འཆར་གཞི་13པ་ལུ་ང་བཅས་ཆུ་འབྲེལ་ཁ་ཐུག་ལས་ཆུ་གི་དོན་ལས་ལས་རིམ་ལེ་ཤ་ཅིག་བརྩམས་ཏེ་ཡོད། ཁག་ཆེ་ཏོག་ཏོ་རེ་རེ་གཉིས་ཞུ་བ་ཅིན། དང་པ་ཆུ་གི་རྐ་བདག་འཛིན་འབད་ནི་དང་ལག་ལེན་འཐབ་ནི་གི་དོན་ལས་འཆར་གཞི་ཨམ་ཅིག་བཟོ་ནི་འབད་དོ། དེ་ལས་ཆུ་ཐོན་ཚར་ཞིནམ་ལས་ཆུ་བདག་འཛིན་འབད་ནི་དང་བཀྲམ་སྤེལ་འབད་ནི་གི་དོན་ལས་མཐུན་ཚོགས་ལམ་ལུགས་ཅིག་བཟོ་ཚར་ཡི། ཆུ་འདི་ཡུན་བརྟན་སྦེ་བཞག་དགོ་པ་ཅིན་འབབ་ཆུ་རྐ་འཛིན་སྐྱོང་འབད་ནི་དང་ཨིང་སྐད་ནང་འབད་བ་ཅིན་Payment for Environmental Service འདི་འཕྲོ་མཐུད་དེ་ར་འབད་འོང་། གནམ་གཤིས་འགྱུར་བ་ལས་གནོདཔ་མ་བྱུངམ་སྦེ་ང་བཅས་ཀྱི་Water Flagship Program འཐུང་ཆུ་དང་ཞིང་ཆུ་གི་དོན་ལས་ལཱ་འབད་དེ་ར་སྡོད་འོང་ཞུ་ནི་ཨིན་ལགས། ཆུ་གཙང་ཏོག་ཏོ་སྦེ་བཞག་ནིའི་འགན་ཁུར་འདི་ཏེ་ད་ང་བཅས་ད་མནོ་ཤེས་མི་གི་ཏེ་མི་འདི་ཚུ་ལུ་ཕོགཔ་ཨིན་ཞུ་ནི། ཏེ་རོགས་མནོ་མེད་ཀྱི་དུད་འགྲོ་སེམས་ཅན་དང་དེ་ལས་ཕྱིའི་དངོས་པོ་སེམས་མེད་པའི་གི་ཤིང་ནགས་འདི་ཚུ་གིས་ཆུ་ལུ་བཙོག་པ་ཡང་མི་བཟོ་གནོད་པ་ཡང་མི་བཀལ། ཏེ་འཛམ་བུ་གླིང་ནང་གི་མི་ཆེ་འབྲིང་ཆུང་གསུམ་ག་ར་གིས་ད་ཨ་ནི་ཆུ་འདི་ག་དེམ་ཅིག་ང་བཅས་ལུ་གལ་ཆེཝ་ཨིནམ་ཏེ་ཤེས་པའི་གི་ཐོག་ལས་སྦེ་ཏེ་ཆུ་འདི་བདག་འཛིན་དང་ཆུ་འདི་གཙང་ཏོག་ཏོ་སྦེ་བཞག། དུས་དང་དུས་སུ་ལུ་ད་ཨ་ནི་ཏེ་ཆུ་འདི་ཚུ་བྱུང་ས་གི་ས་གོ་འདི་ཚུ་ནང་ཕར་ཁྲུས་གསོལ་འདི་ཚུ་ཕུལ། དེ་ལས་འདི་ཚུ་གི་བདག་པོ་འདི་ཚུ་ལུ་ཏེ་འོ་ཕུད་དང་འདི་ཚུ་ལུ་དྲངས་སྦེ་ཏེ་འབདཝ་འདྲ་བ་ཅིན་ང་བཅས་ར་ཆུ་འདི་ཏེ་དུས་རྒྱུན་དུ་མ་ཉམས་པར་ལོ་དུས་ཆུ་བྱུང་དོ་བཟུམ་སྦེ་ར་སང་ཕོད་དེ་སྦེ་ར་བྱུང་སྟེ་སྦེ་ཏེ་ང་བཅས་ག་ར་ལུ་ཏེ་ཆུ་འདི་གིས་ཏེ་ཕན་རྒྱ་ཆེན་པོ་སྦེ་ར་ཏེ་ཐོགས་ཚུགས་ཟེར་ཞུ་ནི་ཨིན་ལགས། སྨོ་ཟེར་ལགས། ཚོགས་ཀྱི་ཡོད་དེ། ཏེ་ཁྱོད་ཨ་རྟག་ར་བསག་བསག་སྡོད་དེ་སྦེ་སྡོད་པས། ཏེ་ད་ད་རིས་ག་ཅི་འབདཝ་སྨོ་ལགས། ད་རིས་ངེའི་བསོད་ནམས་དག་ཤོས་འདི་ད་དེ་སྦེ་ལགས་ཞབས་ཁྲ་ཅིག་ཞུ་དགོ་པས་མནོ་གོ་སྐབས་ཅིག་ལོན་ཡི་འདི་སྦེ་ད་ལགས། ཡ་ཏེ་ད་ད་རིས་ཞབས་ཁྲ་ཅིག་ཕུལ་དགོ་མནོ་སྟེ་སྦེ་སྡོད་སྡོདཔ་ཨིན་ལགས། ཨིན་དེ་ར་འབད་རུང་ཏེ་ད་རྩ་ཁྲིམས་ཅིག་ཐོབ་སྦེ་གནམ་མེད་ས་མེད་བཀོད་མི་ཅིག་དག་ས་ཅིག་སྦེ་ཡོད། ཏེ་ད་ཨ་ནི་འབདཝ་ད་ལུ་བརྟེན་ནི་གིས་སྦེ་སྲིད་རང་བཞག་ར་ལུ་ལས་ཚུར་ཁུངས་མིན་ནུག་མེན་ན་ལགས། ཏེ་ནཱ་ར་དྲག་ནཱ་གིས་ར་འགོ་བཙུགས་པ་ཅིན་ཨ་ནི་ར་དྲག་ཟེར་ཞུ་དོ་ལགས། ཏེ་འདི་ང་ཕུལ་འོང་ནི་འདི་སྦེ་ད་རིས་ཏེ་མ་པ་ལས་མ་བདེ་ད་ཚ་ཏིམ་གྱིས་ལུ་སྦེ་ཨ་ནི་ཉམས་མ་དགའ་སོང་ད་ཟེར་སྟབས་ལེགས་ཤོམ་སྦེ་ཚིག་ཁ་ཅིག་སྦེ་ར་བཏུབ་ད་ལུ་ཐུང་ཀུ་ཅིག་ལུ་སྦེ་ལུ་ཞུ་གེ་ལགས། ཝའི་ཏེ་ད་ང་ག་དེ་ཕུལ་ཚུགས་ག་སྨོ་ལགས། འདི་སྦེ་ར་དྲག་ལགས། ལགས་སོ། ཏེ་གླུ་སྒྲུང་ཐོག་ཁ་ལས་སྦེ་གསན་ནི་སྨོ། ཡང་ཅིན་བརྒྱུད་འཕྲིན་ཐོག་ལས་སྦེ་གསན་ནི་སྨོ་ལགས། ད་ལྟ་མ་འབད་བ་ལས་ཤི་མི་འོང་ལགས། འདི་སྦེ་ད་ལྟོ་ར་ཉན་ད་གེ་ལགས། ལགས་སོ། ཏེ་ད་རྩ་ཁྲིམས་ཀྱི་ལེགས་ཤོམ་སྦེ་འགྱོ་མི་བཏུབ། ཨིན་དེ་ར་འབད་ཟེར་ཞུ་རུང་ད་ཁྱོད་ལོག་ཅི་ལོག་ཅི་ཞུ་བ་ཕུལ་འབདཝ་ད་ལུ་ཏེ་ང་ཡང་རྩ་འགེངས་དགོ་པས། ཐུང་ཀུ་ཅིག་སྦེ་ཕུལ་གེ་མས་ལགས། ལགས་སོ། ལགས་སོ། སྔོན་མ་ད་ཚེ་ད་ཚུ་ད་ལས་ཉི་མའི་ཆུ་བོ་བཞི་ཡ་སོ་ཡི་མོ། སྔོན་མ་ད་ཚེ་ད་ཚུ་ད་ལས་ཉི་མའི་ཆུ་བོ་བཞི་ཡ་སོ་ཡི་མོ། ལམ་དུ་ཆོ་ལམ་འདི་ཐབས་ཀྱིས་ཟིན། ཉི་མའི་ཆུ་ཆ་ཀ་མ་བབས་པས། ལུས་ཆ་ཀ་ཀ་བབས་མ་ཡོད་རུང་། སེམས་ཉིད་འདུས་པ་འདི་འོང་དོ་ང་། ཉི་མའི་ཆུ་ནི་མི་ཕམ་མི་ཕམ། ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་སྦེ་ཞུ་བཞིན་དུ། ལགས་སོ། གནམ་མེད་ས་མེད་ཚིག་ཡང་འཛོལ་སོང་མས་ལགས། ཏེ་ད་ནཱ་ལས་ཀྱི་རྩིས་མ་ཚུགས་པར་ལཱ་ཁག་བཏང་ཡི། ལམ་སེང་རྩིས་ཀྱི་སྦེ་ཡར་སོ་ཡི། དགོངསམ་ཁྲེལ་མ་ཆེ། ཤུལ་ལས་འབད་བ་ཅིན་བཅའ་སྒྲིག་རྐྱབ་སྦེ་ཕུལ་གེ་ཟེར་ཞུ་དོ་ལགས། ཧན་ཏོང་ཏོ་སྦེ་ར་གནང་སྟེ་ད་དེ་སྦེ་ཤ་དེ་སྦེ་ག་ས་ད་ཤཱསྟྲི་རྣམ་རྒྱལ་གྱི་གསུང་གི་ཉན་ཉན་བཟུམ་སྦེ་ར་ཚོར་ཡི་ལགས། བཀའ་དྲིན་ཆེ། དེ་སྦེ་གསུང་གནངམ་འདི་ལུ་བཀའ་དྲིན་ཆེ་ལགས། ཏེ་ད་ཤུལ་ལས་འབད་བ་ཅིན་ཏེ་ནཱ་གིས་ར་ཕུལ་དགོ་མས་ལགས། ཤུལ་ལས་ཕྱག་ཞུ་གེ་ལགས། དེ་སྦེ་ད་རིས་ནངས་པ་དེ་ཚེ་ཐ་དེམ་གྱི་མ་དེ་བ་ད་མང་ཁ་ལོ་སོང་སྦེ་ག་ཅི་འབད་ནི་སྨོ་ཤིག་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། དེ་སྦེ་ད་ག་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལོག་སྟེ་ར་གསན་འོང་མ་ཤེས་དོ་ལགས། བསོད་ནམས་དབང་མོ་གིས་ཏེ་ད་ད་ཅི་ལམ་གམ་ཅིག་སྤོ་རུང་ཟེར་མི་ཅིག་ཨིན་མས་སྨོ་ལགས། ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ལམ་ཟུར་ཁར་སྤོ་རུང་ཟེར་མི་མེན་ག་ལགས། མེན་ལགས། ཐུང་ཀུ་ཅན་ད་གེ་ལགས་ད་ལྟོ། ཨིན་ན་ལགས། ད་ཁྱོད་ཨ་ནི་ནམ་མཁའ་སྟོང་མའི་སྦུག་ལས་ཟེར་མི་གླུ་གཞས་ཧིང་ཏོག་ཏོ་ཅིག་ཡོདཔ་ཨ་ནི་མིན་ནུག་སྨོ་ལགས་ད། ང་ཡི་གི་ཐོང་ཀོ་ཟེར་མི་ཐུང་ཀུ་ཅན་ད་གེ་ལགས། ཨིན་ན་ལགས། དེ་ནང་ཨ་ནི་ཕུལ་ད་ལགས། ང་ཡི་གི་ཁྲོམ་ཁ་འགྱོ་ད། ང་ཡི་འགྱོ་ཉིནམ་ད་ཁྱེད་ཀྱིས། ང་ཡི་འགྱོ་ཉིནམ་ད་ཁྱེད་ཀྱིས། ང་དགའ་ཡི་དགའ་ཡི་ཁུ་ལུ་ལྟཝ་ད། ཁུ་གི་གདོང་ཕ་གི་འདི་ཡར་སོ། ཁུ་གི་གདོང་ཕ་གི་འདི་ཡར་སོ། མ་དགའ་རུང་མི་གི་ལོག་ལྟ་ན། ང་ཁྱེད་ལུ་རེ་ཅི་མ་འགྱོ། ང་ཁྱེད་ལུ་རེ་ཅི་མ་འགྱོ། ལོ་ཧེ་མ་ལ་མི་ཚེ་གསུམ་འདི་བུ་ཁྱེད་ཀྱི་ཧེ་འཛིན་ན་མེད། ད་ལོ་གི་འཆམ་པའི་རེ་བ་ཡོད། ད་ལོ་གི་འཆམ་པའི་རེ་བ་ཡོད། ལགས་སོ་བསོད་ནམས། ལགས་སོ་ཧིང་ཏོག་ཏོ་ཕུལ་ཏེ་མས་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཏེ་ལས་གསུང་དོ་ལགས། ཝི་ས་ཆེན་གོ་སྦེ་ལགས། ལགས། ང་གིས་ཁྱེད་ལུ་མ་སོ་ཟེར་ལགས། ལགས། ང་གིས་ཁྱོད་ལུ་མ་གསུང་ཟེར་ར་སྡོད་སྡོད་པའི་བར་ན་ར་ཏེ་ད་འགྱོ་འགྱོཝ་ཨིན་ན་མ་ཤེསཔ་ཨིན་ན་ཅིག་ལས་ཏེ་ད་བརྒྱུད་ལམ་གྱི་དཀའ་ངལ་ལས་བརྟེན་ཏེ་གིས་སྦེ་འཕྲོ་མཐུད་མ་ཚུགས། ཐུགས་དགོངས་ཁྲེལ་མ་བྱེད་ལགས། སྐུ་གཟུགས་བཟང་པོ་ལགས། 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 ག་ཏེ་ལས་གསུང་དོ་ལགས། ང་ཐིམ་ཕུག་ལས་ལྷ་དབང་ནོར་བུ་ཞུ་དོ་ལགས། གདུང་ཚེ་རིང་། ལགས་སོ་ལགས། ད་ཨོ་ལྷ་དབང་ཨིན་པས། ད་ལགས་ད་གཡོག་གི་བར་ན་ལས་དོ་རུང་དུས་ཚོད་བཏོན་ཏེ་གིས་སྦེ་རིག་གསར་ཐོན་ལས་ཀྱི་ལས་རིམ་ནང་བཅའ་མར་གཏོགས་ཡོད། གནམ་མེད་ས་མེད་སེམས་དགའ་ཡི་མས་ལགས། ཨོ་ལྷ་དབང་། ལགས་སོ་བཀའ་དྲིན་ཆེ་ལགས། ཏེ་བདུན་ཕྲག་ལང་མ་ལང་ཅིག་རྩིས་ལུ་ཏེ་ཉན་མ་ཚུགས། གོ་སྐབས་ཡང་ལེན་མ་ཚུགས་ལགས། དེ་ལས་གདུང་ཚེ་རིང་ཏེ་ཡང་འགོ་འདྲེན་མཛད་པ། ལགས་ལགས། ཏེ་ད་ཐིམ་ཕུག་ལས་ཨོ་ལྷ་དབང་གིས་ཏེ་ད་བཅའ་མར་གཏོགས་ཏེ་གིས་སྦེ་ཏེ་ད་ལོ་རྒྱུས་འདི་ཚུ་ཏེ་བཤད་པའི་ཁར་ར་ཏེ་བརྒྱུད་ལམ་གྱི་དཀའ་ངལ་ཅིག་ཐོན་ཏེ་གིས་སྦེ་ཏེ་ད་དོ་རུང་བློ་འདི་འཕྲོ་མཐུད་མ་ཚུགས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་བཟོད་པ་བཞེས་གནང་། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་བསྐྱར་དུ་ཞུ་དོ་མས་ལགས། ལགས་ལགས། ཏེ་ད་ད་ཅི་ཨོ་ཤེས་རབ་ཀྱིས་ཏེ་གླུ་གཞས་ཅིག་གསར་རྩོམ་ཅིག་འབད་ཡི་སྨོ་ལགས། ཨིན་ལགས། ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ཁྱོད་ར་གིས་འབད་བ་ཅིན་བློན་ཆེན་ན་རེན་དྲ་མོ་དི་གིས་ཏེ་ད་འབྲུག་ལུ་བྱོན་མི་གི་གླུ་གཞས་ཅིག་སྦེ་བརྩམ་དགོ་པས་ཟེར། ཏེ་ད་ནཱ་ཐོནམ་ད་ལོ་རྒྱུས་སོ་སོ་སྦེ་ཐོན་ཡར་སོ་ཡི། ཏེ་ད་ལྟོ་བཟུམ་ཅིག་འབད་བ་ཅིན་བློན་ཆེན་ན་རེན་དྲ་མོ་དི་གི་སྐུ་ལས་ཏེ་ད་ཚིག་ནང་བཙུགས་ཏེ་གིས་སྦེ་ར་ཕུལ་འོང་ཟེར་མནོ་བའི་རེ་བ་ཡོད་མས་ལགས། ནངས་པ་ལས་ཕུལ་གེ་ལགས། ཟེར་ཟེར་ས་ལགས། ཨིན་ན་ལགས། ཁྱད་མེད་ལགས། རྫུན་སླབ་མི་གསུང་། ཆོསཔ་ཟ་ཡི་ཆུ་ཟེར། ད་ཁྱོད་ར་རིག་གསར་ག་ཅི་ར་ཕུལ་ནི་རུང་གོ་སྐབས་འདི་ཁྱོད་ར་ཕུལ་དོ་ལགས། ལགས་སོ། ནཱ་རྒྱང་བསྒྲགས་ཉན་མི་ལྟ་ས་ཆ་ཁྱབ་ལུ་ཕུལ་གེ་མས་ལགས། ལགས། ཉིན་སེང་མི་ཡོང་ལུ་ལེགས་ཤོམ་སྦེ་གསན་གནང་ཟེར། ག་དེ་འབད་བ་ཁྱོད་ར་མི་ཚེ་འདི་ནང་ལ་མི་དགའ་ལོ་ད་ལས་ཁྱོད་ཀྱིས་མ་ཉན། ལ་འབད་དགའ་ལོ་ད་ལས་ཁྱོད་ཀྱིས་མ་ཉན། ང་གིས་ཁྱོད་ལུ་དགའ་བ་ཁྱོད་ལུ་སླབ་མི་མ་ཉན། ག་དེ་འབད་བ་ཁྱོད་ར་མི་ཚེ་འདི་ནང་། ག་དེ་འབད་བ་ཁྱོད་ར་མི་ཚེ་འདི་ནང་། ཙམ་ཅིག་བཞག་གེ་མས་ལགས། ལགས་བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ལགས་ལགས། ཏེ་ད་ནཱ་ལས་མར་ཏེ་རིག་གསར་ཐོན་ནི་གི་ཏེ་ད་གླུ་གཞས་ཀྱི་ལས་རིམ་འདི་ཚུ་ཏེ་ད་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་མི་གིས་གཏོགས། ཉན་གསན་མི་གིས་གསན། ནཱ་ལས་མར་ལས་རིམ་འགོ་འདྲེན་འཐབ་མི་གིས་འཐབ་འབདཝ་ད་ལུ་ལས་རིམ་འདི་ཕུན་སུམ་ཚོགས་ཏོག་ཏོ་སྦེ་ར་འགྱོ་ཡི་ག་ར་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་དོ་རུང་བརྒྱུད་འཕྲིན་བཏང་མི་འདུག། ཁོང་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། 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 ག་ཏེ་ལས་གསུང་དོ་ལགས། གེ་སར་ལྟེ་བ་ཁྲོམ་ཁ་ལས་ཀ་ཏོ་ཞུ་དོ། ལགས་སོ། ཨོ་ཀ་ཏོ། ཏེ་ད་ནཱ་གེ་སར་ལྟེ་བའི་ཁྲོམ་ལུ་ཏེ་ད་གེ་སར་ལྟེ་བ་ཐིམ་ཕུག་ཁྲོམ་ཁ་ལུ་ཡོད་པའི་གི་གླུ་གཞས་ཅིག་གསར་རྩོམ་འབད་དེ་གིས་སྦེ་འཐེན་ནི་གི་འཆར་གཞི་ཅིག་མེད་ག་ལགས། ཨོ་ཀ་ཏོ། ད་གནམ་མེད་ས་མེད་ཏེ་ད་ཨམ་ཤེས་རབ་བཟུམ་སྦེ་ཏེ་ཞབས་ལུ་བརྩམ་མི་ཚུགས་པས་ལགས། ད་རོགས་ཀྱིས་བརྩམ་བརྩམ་ཅིག་ཨིན་རུང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་དེ་ལུ་ཐུགས་ཁུར་ཅིག་ཕུལ་དགོ་མནོ་སྟེ་ཡོད་ལགས། ལགས། ཏེ་ད་གོ་སྐབས་འདི་ཁྱོད་ལུ་ཕུལ་དོ་ལགས། ལགས་སོ། ཏེ་ང་བཅས་ར་ཨམ་ཤེས་རབ་འབད་བ་ཅིན་ཏེ་གནམ་མེད་ས་མེད་ལྕོགས་གྲུབ་སྨོ་ཤིག་ལགས། ཞབས་ལུ་ད་ལྟོ་ད་ལྟོ་ར་བརྩམ་གནང་མི་ལུ་བཀའ་དྲིན་ཆེ་ཟེར། ལགས་སོ། འགོ་བཙུགས་ཡི་ལགས། མངའ་བདག་རྒྱལ་པོ་འབྲུག་གི་དཀོན་མཆོག་ཨིན། མི་སེར་ཡོངས་ཀྱི་བརྩེ་བའི་མེ་ཏོག་ཨིན། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། བདག་རྒྱལ་པོ་སྐུ་ཚེ་རིང་བར་ཤོག། བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་ ཏེ་ཕ་མ་ཨིན། མི་ཚེ་ཡོངས་ཀྱི་མཛེས་པ་དང་ཞིང་གི་དགེ་བའི་ཐུགས་དོན་འགྲུབ་པར་ཤོག། དགེ་བའི་ཐུགས་དོན་འགྲུབ་པར་ཤོག། ལགས་སོ་ལགས། འུ་ཀ་དོ། ང་དང་རྒྱལ་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཨོ་ལོ་འདི་ར་དབུ་ལྷ་དབང་ཨིན་ན་ལགས། ཨིན་ལགས། ལགས་ད་ཅི་བརྒྱུད་ལམ་ཅིག་ལེགས་ཤོམ་སྦེ་ཉན་གསན་ཚུགས་པ་ག་ལུ་སྦེ་འདུག་ཚེ་རིང་། ལེགས་ཤོམ་སྦེ་ར་གསན་ཚུགས་པས་ལགས། ལགས་སོ་ལགས་སོ། ད་ཅི་ད་ཟེར་ལགས། ཨིན་པས་ལགས། ཏེ་ད་ད་རེས་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི། ཏེ་ད་ཅོག་ཙེ་སྦེ་ཁྱོད་ར་རིག་གསར་འདི་ག་ཅི་ར་ཕུལ་ནི་ཡོད་རུང་གོ་སྐབས་འདི་ཁྱོད་ར་ཕུལ་དོ་ལགས། ལགས་སོ་བཀའ་དྲིན་ཆེ། ཏེ་ལེགས་སྦེ་ལུ་གསོལཝ་བཏབ་ནི་སྦེ་ཨིན། ཏེ་ད་ཅི་ལེགས་སྦེ་མཁྱེན་ཏོག་ཏོ་སྦེ་གནང་སྟེ། ཏེ་ལེགས་སྦེ་བཀའ་དྲིན་བསྐྱང་དགོ་སྨོ་ལགས། ཡ་ཏེ་ད་སྨན་ཆུང་བུམོ་ཚུ་གིས་སླབ་ད་ལུ་ཉན་པས། ཏེ་ད་ང་ཕྱག་ཞུ་མ་ད་དུས་ཚོད་དང་འཁྲིལ་ད་རིག་གསར་འདི་ཨ་ཙི་ཙི་སེམས་ཀྱིས་བདའ་མི་ཚུགས་པས་ཟེར། ད་ལེགས་སྦེ་བཀའ་དྲིན་བསྐྱང་པ་ཅིན་ཏེ་ངེའི་བསམ་པ་འགྲུབ། ཏེ་ཕྱི་དྲོ་ཚུ་གི་ཐུགས་དོན་འགྲུབ། ཏེ་ལེགས་སྦེ་ཚོགས་བསགས་ནི་མས་ཟེར་མནོ་དོ་ལགས། ལགས་ཏེ་ད་གདམ་ཁ་མེད་ལེགས་སྦེ་ཐུང་ཀུ་ཅིག་བཀའ་དྲིན་བསྐྱང་གནང་ཟེར། ལགས་ཏེ་བཏུབ་ལགས། སྔོན་མ་གི་རིག་གསར་སྨན་ཆུང་བུམོ་གི་ངོ་རིས་ཟེར་མི་ཅིག་ཕུལ་གེ་མས་ལགས། ལགས་བཀའ་དྲིན་ཆེ་ལགས། ལགས། གླུ་སྒྲོམ་ཐོག་ཁར་སྦེ་གསན་ནི་སྨོ། ཨ་ནེ་སྦེ་ར་གསན་ནི་སྨོ་ལགས། ག་ད་ཐུར་ར་ཨིན་ལགས། ལགས་ཏེ་ཐུང་ཀུ་ཅིག་ཕུལ་གེ་མས་ལགས། བཀའ་དྲིན་བསྐྱང་གནང་ལགས། ལགས། སྨན་ཆུང་བུམོའི་ངོ་རིས་འདི་མི་ལེ་མི་ལེ། ལྡུམ་ར་སྐལ་བཟང་མེ་ཏོག་བཟུམ་མེན་ན་སྨོ། ལྡུམ་ར་སྐལ་བཟང་མེ་ཏོག་བཟུམ་ར་འདུག། ཨའི་སྙིང་གི་སྨན་ཆུང་ཡིད་འོང་མ། ཨའི་སྨན་ཆུང་འདི་མི་ལེ་མི་ལེ། ལགས་བཀའ་དྲིན་ཆེ་ཟེར་ལགས་ཞུ་དོ་ལགས། ལགས་གནམ་མེད་ས་མེད་ཧིང་ཏོག་ཏོ་སྦེ་ཕུལ་མ་ཚུགས་མས་ལགས། ཨིན་དེ་ར་འབད་ཞུ་དོ། བཀའ་དྲིན་ཆེ། དེ་ཅིག་ར་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་འུ་ལྷ་དབང་། ལགས་སོ་སེམས་དགའ་ཡི་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་ལགས་ཏེ་ད་ད་རིས་ཆུ་ཚོད་1དང་སྐར་མ་30གི་ད་རིག་གསར་ཐོན་ནི་གི་ནང་ལུ་ཏེ་ད་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་གིས་དགའ་དགའ་སྤྲོ་སྤྲོ་གི་ངང་ལུ་ལས་རིམ་འདི་ཚུ་བཅའ་མར་གཏོགས་ཉན་གསན་མི་ཚུ་གིས་ཏེ་ད་ཧིང་སངས་ས་སྦེ་གསན་འབདཝ་ད་ལུ་ཏེ་ལས་རིམ་འདི་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་ཡར་སོ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་གསན་མི་དང་ལས་རིམ་ནང་ལུ་བཅའ་མར་གཏོགས་མི་ཡོངས་ལུ་ཏེ་ད་ལས་རིམ་འགོ་འདྲེན་པ་ཟླ་བ་ཚེ་རིང་ང་རའི་གི་ཁ་ཐུག་ལས་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་2ལས་འགོ་བཙུགས་ཏེ་གིས་སྦེ་ད་མ་འགྱོ་རུང་ཆུ་ཚོད་6ཚུན་ཚོད་ཀྱི་ནང་ལུ་ཏེ་ལས་རིམ་འདི་ཚུ་ང་ར་གི་མཉམ་རོགས་བྱམས་པ་རྒྱལ་མཚན་གྱི་ཁ་ཐུག་ལས་ཏེ་ད་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་ཙང་ཙ་ར་ཕུལ་འོང་། ད་རུང་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་ཕེབས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་དྲོ་པ་ཏེ་ང་བཅས་ར་མཉམ་རོགས་བསོད་ནམས་ཚེ་རིང་གི་ཁ་ཐུག་ལས་ཏེ་སྤ་རོ་གནམ་གྲུ་ཐང་ནང་ལས་ཏེ་ད་བློན་ཆེན་ན་རེན་དྲ་མོ་དི་མཆོག་ཏེ་ད་ཕེབས་བསུ་ཞུཝ་ད་ལུ་དེ་ནང་ལུ་ལས་རིམ་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཏེ་ད་ལས་རིམ་འདི་ཚུ་ད་དྲོ་པ་ལས་ཕུལ་ཡི་ཟེར་ཞུ་ནི་ལགས། ཏེ་ད་འཕྲོ་མཐུད་དེ་གིས་སྦེ་ཆུ་ཚོད་2དང་སྐར་མ་19ལས་འགོ་བཙུགས་ཏེ་གིས་སྦེ་བཀྲ་ཤིས་ཆོས་རྫོང་དང་དེ་ལས་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ང་བཅས་ར་གི་མཉམ་རོགས་ཚེ་རིང་དབང་ཕྱུག་ཕར་ལུ་ཡོད། ཏེ་དེ་ནང་ལུ་ཏེ་ལས་རིམ་འདི་ཚུ་ག་ཅི་བཟུམ་ཅིག་ར་ཡོད་ག་ཏེ་ལས་རིམ་འདི་ཚུ་མངོན་གསལ་སྦེ་ཏེ་ད་ཁོ་དང་གཅིག་ཁར་དྲི་བ་དྲིས་ལན་སྦེ་ཕུལ་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཉན་གསན་ཏེ་བཞུགས་གནང་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ལས་རིམ་འདི་ཚུ་བྱམས་པ་རྒྱལ་མཚན་གྱི་ཁ་ཐུག་ལས་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ད་ལས་རིམ་ཚུ་དང་འབྲེལ་ཏེ་གིས་སྦེ་ཏེ་ནཱ་ལས་མར་གླུ་གཞས་ཚུ་གི་གྲས་ལས་འབད་བ་ཅིན་སེམས་ཀྱི་ཧིང་གི་མེ་ཏོག་ཟེར་བདེ་ཆེན་དཔལམོ་གིས་འཐེན་ཏེ་ཡོད་མི་གི་གླུ་གཞས་ཅིག་གསན་གནང་ཟེར་ཞུ་ནི་ཨིན། སེམས་ཧིང་གི་མེ་ཏོག་རྒྱན་ཆ་ར་ཨིན་ཟེར་བདེ་ཆེན་དཔལམོ་གིས་འཐེན་ཏེ་འབད་བའི་གི་གླུ་གཞས་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2་བརྡུང་སྟེ་ཡོད་ཟེར་ཞུ་ནི། ལས་རིམ་གྱི་འགྲུལ་སྐྱོད་དང་འཁྲིལ་འབདཝ་ད་ལུ་ད་ལྟོ་ཆུ་ཚོད་2་ལུ་འབད་བ་ཅིན་རྩ་ཁྲིམས་ཀྱི་ལས་རིམ་ཨིན་པས་ཟེར་ཞུ་ནི་ལགས། རྩ་ཚན་13པ་འདི་གསན་ཚུགས། དེ་དང་གཅིག་ཁར་ལུ་ཏེ་ད་FM མེ་ག་ཧརཊས་90.52་98ཀྱི་ཐོག་ལས་རྒྱང་བསྒྲགས་ཀྱི་ལས་རིམ་གསན་བཞུགས་མི་འདི་ཚུ་གིས་ད་རིས་གཟའ་སྤེནམ་གི་ལས་རིམ་འདི་ཚུ་ཡང་སྤྲོ་བ་ཆེ་ཏོག་ཏོ་སྦེ་གསན་པའི་བསྒང་ར་ཡོད་ཟེར་ཞུ་ནི་ལགས། ལས་རིམ་ལྷག་མཇུག་ག་ཅི་ར་ལུས་ཏེ་ཡོདཔ་ཨིན་ན་ཞུ་བ་ཅིན་ཆུ་ཚོད་2་དང་སྐར་མ་30ལུ་འབད་བ་ཅིན་རིག་གསར་ཐོན་ནི་གི་ལས་རིམ་འདི་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི། ཆུ་ཚོད་3ལུ་བླ་སྤྲུལ་གྱི་ལས་རིམ་དང་ཆུ་ཚོད་3དང་སྐར་མ་30ལུ་བདུན་ཕྲག་སྐུ་མགྲོན་གྱི་ལས་རིམ་བསྐྱར་ཞུ་འདི་ཨིན་པས་ཟེར་ཞུ་ནི། ཆུ་ཚོད་4ལུ་རྒེད་འོག་གོང་འཕེལ་གྱི་ལས་རིམ་དང་ཆུ་ཚོད་4དང་སྐར་མ་30ལུ་རྫོང་ཁ་བརྡ་སྤྲོད་ཀྱི་ལས་རིམ། ཆུ་ཚོད་5ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་5དང་སྐར་མ་30ལུ་ཁྲིམས་ཀྱི་གོ་བརྡའི་ལས་རིམ་དང་ཆུ་ཚོད་6ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་6དང་སྐར་མ་30ལུ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་གསན་ཚུགས། ཆུ་ཚོད་7ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་7དང་སྐར་མ་30ལུ་ཆོས་ཕྱོགས་ཀྱི་ལས་རིམ་བསྐྱར་ཞུ་དང་ཆུ་ཚོད་8ལུ་གནས་ཚུལ་དང་ཁྱབ་བསྒྲགས་ཞུ་སྟེ་གི་སྦེ་ཆུ་ཚོད་8དང་སྐར་མ་30ལས་འགོ་བཙུགས་ཏེ་རྩེད་རིགས་ཀྱི་ལས་རིམ་བསྐྱར་ཞུ་འདི་ཚུ་གསན་ཏེ་གི་སྦེ་ཆུ་ཚོད་9ཚུན་ཚོད་ལུ་རྒྱང་བསྒྲགས་གཉིས་པ་རྫོང་ཁའི་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་གསན་ཚུགས་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ཏེ་ད་ད་ཅི་མཉམ་རོགས་ཟླ་བ་ཚེ་རིང་གིས་ཞུ་དོ་བཟུམ་སྦེ་ར་ཨིན། ད་རིས་ང་བཅས་རའི་རྒྱལ་ཁབ་ནང་ལུ་ག་ནི་བ་རྒྱལ་རབས་ཅན་གྱི་ཉིནམ་ཅིག་ཨིན་པས་ཟེར་ཞུ་ནི་ལགས། ག་ནི་བ་རྩ་ཅན་གྱི་ཉིནམ་ཅིག་ཨིན་དགོ་མི་འདི་ཡང་ད་རིས་རྒྱ་གར་གཞུང་གི་མི་རྗེ་བློན་ཆེན་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་གྱི་དོན་ལུ་བྱོན་ཏེ་ཡོདཔ་ལས་ད་རིས་ཏེ་ད་ད་མ་ཆུ་ཚོད་3དང་སྐར་མ་45ལས་འབད་བ་ཅིན་ཏེ་ད་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ཏེ་ད་རང་ལུགས་ཀྱི་ལས་རིམ་འདི་ཚུ་ཕུལ་ནི་གི་ལས་རིམ་ཅིག་འདུག། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཟེར་བའི་གྲས་ལགས་ལས་རིམ་བཟོ་མི་ཚེ་རིང་དབང་ཕྱུག་ཏེ་ད་རྟེན་འབྲེལ་ཐང་ནང་ལུ་ཏེ་ད་འགྱོ་སྟེ་གི་སྦེ་ཡོད། ཨ་ནི་སྦེ་འབདཝ་ད་ལུ་ད་མ་ང་བཅས་ཀྱིས་ལས་རིམ་འདི་ཚུ་ཏེ་ད་མངོན་སུམ་སྦེ་ཏེ་ཁོ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཕུལ། དེ་ནང་ལུ་ཏེ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ཨ་རྟག་གི་ལས་རིམ་འདི་ནང་ལུ་དུམ་གྲ་རེ་ཡར་མར་འགྱོ་ཅི་འགྱོ་འབདཝ་ད་ལུ་ལས་རིམ་གསན་ཞུ་མི་འདི་ཚུ་གིས་འབད་འབད་རུང་དེ་ནང་ལུ་ག་དེ་སྦེ་ཡར་སོངམ་ཨིན་ན་ཟེར་མི་གི་ཐུགས་ཀྱི་ཚ་གྱང་རེ་ཡང་བཞེས་ནི་གི་ཉེན་ཁ་འདུག་ལགས། ཨ་ནི་སྦེ་འབདཝ་ད་ལུ་འདི་ཚུ་ད་ལྟོ་ལས་ར་གསལ་བཞག་མི་འདི་གཙོ་བོ་ར་ད་རེས་ཀྱི་ཉིནམ་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། རྩ་ཅན་གྱི་ཉིནམ་ཅིག་སྦེ་རྒྱ་གར་གཞུང་གི་མི་རྗེ་བློན་ཆེན་ན་རེན་དྲ་མོ་དི་ང་བཅས་རའི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ནང་བྱོན་ཏེ་ཡོདཔ་ལས་བརྟེན་ཏེ་གི་སྦེ་དུམ་གྲ་རེ་ང་བཅས་ཀྱིས་ནཱ་ལུ་ཏེ་ད་ཐིམ་ཕུག་ལུ་ཏེ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་འདི་ཚུ་གི་སྐོར་ལས་མདོར་བསྡུས་རེ་ང་བཅས་ཀྱིས་ནཱ་ལས་ཏེ་ ད་མངོན་སུམ་སྦེ་དུས་མཐུན་སྦེ་ཏེ་ཞུཝ་ད་ལུ་དེ་ནང་ལུ་དུམ་གྲ་རེ་ཡར་མར་འགྱོཝ་ཨིན་པས་ཟེར་ཞུ་ནི་ཨིན་ལགས། ད་ལྟོ་ཆུ་ཚོད་2་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་13པ་གི་སྐོར་ལས་ལས་རིམ་ཐུང་ཀུ་ཅིག་སྒྲ་བཟུང་འབད་དེ་ཡོད་མི་འདི་གསན་གནང་ཟེར་ཞུ་ནི་ཨིན་ལགས། རྩ་ཚན་13པ། བཅའ་ཡིག་ཆ་འཇོག། དང་པ་སྤྱི་ཚོགས་ཀྱི་ཆ་འཇོག་གྲུབ་པའི་བཅའ་ཡིག་ཅིག་འབྲུག་རྒྱལ་པོ་མཆོག་གི་བཀའ་ཡིག་གནང་བ་གྲོལ་ཞིནམ་ལས་ཆབ་དབང་གི་ཆ་ནས་གྲུབ་ཨིན། གཉིས་པ་ཏི་རུ་གི་བཅའ་ཡིག་དང་དངུལ་རྩིས་ཀྱི་བཅའ་ཡིག་ཚུ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འགོ་ཐོག་བཙུགས་ནི་ཨིན་རུང་ཁྲིམས་བཟོའི་བཅའ་ཡིག་གཞན་གྱི་ཐད་ཚོགས་ཁང་གང་རུང་ནང་འགོ་ཐོག་བཙུགས་ཆོག། གསུམ་པ་ཚོགས་ཁང་གང་རུང་ཅིག་ནང་ནར་འགྱངས་ཡོད་པའི་བཅའ་ཡིག་ཅིག་ཚོགས་ཁང་གང་རུང་ཅིག་གི་ཕྱིར་བཤོལ་ལས་བརྟེན་ཆ་མེད་འགྱོ་ནི་མེད། བཞི་པ་བཅའ་ཡིག་ཅིག་ཚོགས་ཁང་རང་སོ་གི་འཐུས་མི་ཡོངས་བསྡོམས་ཀྱི་ཕྱེད་མ་བཞི་གི་ཐོག་ལས་ཡང་ན་ལྷན་བཞུགས་སྐབས་ལུ་ཨིན་ཚེ་ཚོགས་ཁང་གཉིས་ཆ་ར་གི་འཐུས་མི་རྒྱུན་སྦྱོར་ཚོགས་གྲལ་ལུ་ཡོད་པའི་མི་ཡོངས་བསྡོམས་གསུམ་ཆ་གཉིས་ལས་མ་ཉུངམ་ཅིག་གིས་ཆ་འཇོག་འབད་དགོ། ལྔ་པ་ཚོགས་ཁང་གཅིག་གིས་བཙུགས་ཏེ་ཆ་འཇོག་གྲུབ་པའི་བཅའ་ཡིག་ཅིག་ཆ་འཇོག་གི་ཚེས་གྲངས་ལས་ཉིན་གྲངས་30་གི་ནང་འཁོད་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ནང་བཙུགས་དགོཔ་དང་བཅའ་ཡིག་དེ་སྤྱི་ཚོགས་ཀྱི་ཚོགས་ཐེངས་ཤུལ་མའི་སྐབས་ལུ་ཡང་ཆ་འཇོག་འབད་ཆོག། འཆར་དངུལ་དང་ཁྲེལ་ཁོ་ཅན་གྱི་བཅའ་ཡིག་ཨིན་ཚེ་སྤྱི་ཚོགས་ཀྱི་ཚོགས་ཐེངས་དེ་ནང་ར་ཆ་འཇོག་གྲུབ་དགོ། དྲུག་པ་ཚོགས་ཁང་གཞན་མི་དེ་གིས་ཡང་བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བདུན་པ་ཚོགས་ཁང་གཞན་མི་དེ་གིས་བཅའ་ཡིག་དེ་ཆ་འཇོག་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་འགོ་ཐོག་བྱུང་སའི་ཚོགས་ཁང་དེ་ལུ་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་བསྐྱར་གྲོས་ཀྱི་དོན་ལུ་སླར་ལོག་གཏང་དགོ། བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གྲུབ་པའི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བརྒྱད་པ་བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ལས་འབྱོར་བའི་འཕྲི་སྣོན་ཡང་ན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་བཅའ་ཡིག་དེའི་སྐོར་སྤྱི་ཚོགས་ལྷན་བཞུགས་ཐོག་ལས་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི། དགུ་པ་བཅའ་ཡིག་བཙུགས་པའི་ཚོགས་ཁང་གཞན་མི་དེ་གིས་ཆ་འཇོག་མ་གྲུབ་པ་ཡང་ན་ཚོགས་ཐེངས་རྗེས་མ་མཇུག་བསྡུ་བའི་གི་སྐབས་ལུ་ལོག་སྟེ་མ་བཏང་ཚེ་བཅའ་ཡིག་དེ་ཆ་འཇོག་གྲུབ་པའི་ཁོངས་སུ་བརྩི་དགོཔ་དང་བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཉིན་གྲངས་15འི་ནང་འཁོད་བཀའ་འཁྲོལ་ནི་གི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། 10པ་འབྲུག་རྒྱལ་པོ་མཆོག་གིས་བཅའ་ཡིག་དེ་ལུ་བཀའ་ཡིག་གནང་བ་མ་གྲུབ་ཚེ་མངའ་ཞབས་ཀྱི་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་ལྷན་བཞུགས་ཀྱི་བསྐྱར་གྲོས་དང་ཚོགས་རྒྱན་བཙུགས་ནི་གི་དོན་ལུ་བཀའ་རྒྱ་གནང་ནི། 11ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་བཅའ་ཡིག་དེ་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡིག་གནང་བ་གྲོལ་ནི། ཟླ་བ་ཚེ་རིང་གིས་འཐེན་ཏེ་ཡོད་པའི་གི་གླུ་གཞས་སྔོན་ཐོན་དབང་མོ་ཟེར། ནམ་མཁའི་སྐར་རྩིས་ལྟ་བ་ག་དེ་ཅིག་ལེགས་ཏེ་འབད་རུང་འདི་ལུ་སེམས་ཤོར་དགོཔ་མེད། འདི་ལས་ལེགས་པའི་ང་རའི་སྙིང་དོན་དབང་མོ་ཡོད་ཟེར། རྒྱ་མཚོའི་ནང་ལུ་ཤར་བའི་མེ་ཏོག་པདྨ་འབད་རུང་ག་དེ་ཅིག་ལེགས་ཏེ་འབད་རུང་འདི་ལུ་ཡང་སེམས་ཤོར་དགོཔ་མེད། འདི་ལས་ལྷག་པའི་གི་ང་རའི་སྙིང་དོན་དབང་མོ་ཡོད་ཟེར། ཕོ་མོ་གཅིག་གིས་གཅིག་ལུ་དགའ་བ་དང་བརྩེ་བའི་གི་ཏེ་ད་ཚིག་འདི་ཚུ་གླུ་གཞས་གུ་བསྒྱུར་འབདཝ་ད་ལུ་ག་ནི་བ་ཧན་ཏོག་ཏོ་སྦེ་གོ་དོ་བཟུམ་སྦེ་ར་འདི་ནང་ལུ་ཏེ་ད་གླུ་གཞས་ཀྱི་ཚིག་ལུ་བསྒྱུར་ནི་རྐྱངམ་ཅིག་མེན་པར་འབད་ཞིནམ་ལས་གཉེན་དང་འགྲོགས་འབད་རུང་ཡང་འདྲ་བས་ལགས། དགའ་བོ་མཐུན་འབད་རུང་ཡང་འདྲ་བས། འདི་ནང་ལུ་གཙོ་བོ་ར་དམ་ཚིག་བསྟེན་ཏེ་ཡར་སོང་འགྱོ་ཞིནམ་འབད་བ་ཅིན་མི་ཚེ་དགའ་ཏོག་ཏོ་སྦེ་སྡོད་ནི་གི་གོ་སྐབས་འདི་ཡང་ལས་ཀྱིས་ར་ཐོབ་ནི་མས་ཟེར་མནོ་བསམ་དེ་སྦེ་བཏངམ་ཨིན་པས་ཟེར་ཞུ་ནི་ཨིན་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་11་བརྡུང་སྟེ་ཡོད། ཆུ་ཚོད་2དང་སྐར་མ་30ལུ་རིག་གསར་འཐེན་ནི་གི་ལས་རིམ་ཨིན་ལགས། ཨིན་རུང་ཡང་ཏེ་ད་རིག་གསར་འཐེན་ནི་གི་ལས་རིམ་འདི་མངོན་གསལ་སྦེ་འགོ་འདྲེན་འཐབ་སྟེ་ཕུལ་བ་ལུ་དུས་ཡུན་སྐར་མ་20དེ་ཅིག་ཡོདཔ་ལས་ལས་རིམ་གསན་ཞུ་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། ད་ལྟོའི་གླུ་གཞས་འདི་འབད་བ་ཅིན་འཕྲིན་ལས་རྒྱལ་མཚན་དང་སངས་རྒྱས་སྒྲོལ་མ་གིས་འཐེན་ཏེ་ཡོད་པའི་གི་གླུ་གཞས་ང་ཁྱོད་ལུ་སྒུག་སྟེ་ངེའི་མི་ཚེ་རྫོགས་དོ་ཟེར་མི་གི་གླུ་གཞས་འདི་གསན་གནང་ལགས། ཁྱོད་དྲན་པའི་ན་ཟུག་སེམས་ཀྱིས་བཟོད་མ་ཚུགས། སེམས་ཀྱི་མེ་མུ་སུ་ཁྱོད་འགྱོ་བ་ན་ཁྱོད་དྲན་པའི་ན་ཟུག་སེམས་ཀྱིས་བཟོད་མ་ཚུགས། ང་བུ་ཁྱོད་མེད་པར་ག་དེ་སྦེ་སྡོད་ནི། དགའཝ་དང་དཀའཝ་སྤྱད་དེ་སྡོདཔ་འོང་ན་མེད། ཨའི་མཉམ་གཅིག་སྡོད་ནི་རང་དབང་མེད་རུང་ར། ཁྱོད་ལུ་སེམས་མ་འགྱུར་ང་ལུ་གུ་ན་མེད། མི་ཚེ་གཅིག་ངན་འགྲོ་བུམོ་ཁྱོད་ལས་གཞན་མེད། ང་ཁྱོད་ཀྱི་ཕ་མ་ལོག་སྟེ་ར་ཐོན་འོང་མས། ང་ཁྱོད་ཀྱི་ཕ་མ་ལོག་སྟེ་ར་ཐོན་འོང་མས། བཟའ་བའི་ཤུལ་ལུ་འཐུང་བའི་ཆུ་ལས་ཞིམ་ཅིག་མིན་འདུག། གདོང་ཁ་བཅར་བའི་ཤུལ་ལུ་བཤད་པའི་གཏམ་ལས་ཧིང་ཅིག་མིན་འདུག། གདོང་ཁ་བཅར་བའི་ཤུལ་ལུ་བཤད་པའི་གཏམ་ལས་ཧིང་ཅིག་མིན་འདུག། ལས་ར་ལས་པའི་ཉམ་ཆུང་། བྱ་ར་བྱ་བའི་ཚེ་བཟང་། ཧོམ་ཆུ་ཚ་མི་ཕུལ་ལས་དགའ་བའི་ཡོན་ཆབ་འོང་ནི་ཨིན། ཡི་དམ་བང་མཛོད་ནང་ལས་བརྩེ་བའི་བློ་ཅིག་རྙེད་ནི་ཨིན། ཆུ་ཁ་སྐོམ་སེལ་བའི་ཁ་སྐོམ་སེལ་བའི་བདུད་རྩི། ན་ཟུག་སེལ་བའི་ན་ཟུག་སེལ་བའི་སྨན་ཆེན། ཤོ་ས་ཤོ་དགའ་བའི་ཕམ་ཅིག་བཏབ་སྟེ། ཤོ་ས་ཤོ་བརྩེ་བའི་བུ་ཅིག་སྐྱེ་གེ། ཁ་བ་ཞུ་བའི་ཤུལ་ལུ་སོ་བའི་ཉིམ་ལས་དྲོ་ཅིག་མིན་འདུག། ནམ་མཁའི་འཛུམ་པའི་ཤུལ་ལུ་འཛུམ་པའི་དྲོ་ལས་དགའ་ཅིག་མིན་འདུག། ནམ་མཁའི་འཛུམ་པའི་ཤུལ་ལུ་འཛུམ་པའི་དྲོ་ལས་དགའ་ཅིག་མིན་འདུག། ཡི་ར་ཚ་བའི་མཚོ་མ། བ་ར་ཆ་བའི་ཆུ་དང་། དགའ་བའི་དཀར་ཡོལ་དཀར་ས་བརྩེ་བའི་རི་མོ་བྲིས་བཞག་གེ། དམ་ཚིག་གསེར་གྱི་ གི་གཟུགས་ཀྱིས་སེམས་ཀྱི་གཡུ་ཆུ་འདྲེན་བཞག་གེ། དགའ་བའི་ཆ་རོགས་རིང་མོ་ཡལ་ས་མིན་འདུག། གཟུགས་ཀྱི་ཞིབ་རུ་ རི་ཆུ་འབད་ས་མིན་འདུག། ཞུ་ས་ཞུ་དགའ་བའི་ཕམ་ཅིག་བཏབ་གེ། ཞུ་ས་ཞུ་བརྩེ་བའི་བུ་ཅིག་བསྐྱལ་གེ། ཞུ་ས་ཞུ་དགའ་བའི་ཕམ་ཅིག་བཏབ་གེ། ཞུ་ས་ཞུ་བརྩེ་བའི་བུ་ཅིག་བསྐྱལ་གེ། ཨམ་ལཱ་བཟའ་བའི་ཤུལ་ལུ་འཐུང་བའི་ཆུ་ལས་ཞིམ་ཅིག་མིན་འདུག། གདོང་གུ་རྐྱབ་པའི་ཤུལ་ལུ་བཤད་པའི་གཏམ་ལས་ཧནམ་ཅིག་མིན་འདུག་ཟེར་བསོད་ནམས་དབང་འདུས་དང་ཀརྨ་དབང་མོ་གིས་གློག་བརྙན་ཧོངས་ཆེན་ནང་ལུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་འཐེན་ཏེ་ཡོད་མི་གི་གླུ་གཞས་འདི་ས་གནས་ཁ་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་འབད་རུང་ཐུགས་སྤྲོ་བའི་སྒོ་ལས་ར་གསན་གསནམ་འོང་མནོ་བའི་རེ་བ་ཡོད་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་20བརྡུང་སྟེ་ཡོད། ཆུ་ཚོད་2དང་སྐར་མ་30་གི་རིག་གསར་འཐེན་ནི་གི་ལས་རིམ་འདི་ཞུ་རན་པ་ལུ་དུས་ཡུན་སྐར་མ་དག་པ་ཅིག་ཡོདཔ་ལས་ད་རུང་ཡང་ལས་རིམ་གསན་ཞུ་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་དཀོན་མཆོག་དབང་འདུས་ཀྱིས་དང་རིན་ཆེན་རྣམ་རྒྱལ་གྱིས་འཐེན་ཏེ་ཡོད་པའི་གི་གླུ་གཞས་ཆང་ཧོབ་སྟེ་གཅིག་གི་སྤྲོ་བ་འདི་སྟེང་ཕྱོགས་ལྷ་ཡི་ཡུལ་ལུ་ལྷོད་སོངམ་ཟེར་མི་གི་གླུ་གཞས་འདི་གསན་གནང་། ལེགས་ཤོམ་སྦེ་ལུང་བསྟན་ལུང་ནང་ཡོད་དོ་བཟུམ། ཆོས་སླབ་པའི་སྨན་ཆུ་མི་ཁྲོམ་འཛོམས་ས་ལས། ཆོས་མེད་བུ་ལས་ཡེ་མ་སོང་སེམས་ཁྲེལ་ནི་མེད། ཆོས་མེད་བུ་ལས་ཡེ་མ་སོང་སེམས་ཁྲེལ་ནི་མེད། སེམས་ཁྲེལ་ནི་མེད། ལན་གཅིག་ཐོབ་པའི་མི་ཚེ་འདི་ནང་། སེམས་དགའ་བའི་མི་ཅིག་ཨེ་བྱོནམ་ད་ལུ། ལན་གཅིག་ཐོབ་པའི་མི་ཚེ་འདི་ནང་། སེམས་དགའ་བའི་མི་ཅིག་ཨེ་བྱོནམ་ད་ལུ། ད་འཛམ་གླིང་འདི་ནང་ལུ་མོ་ང་བག་ཆགས་སྦེ། ད་འཛམ་གླིང་འདི་ནང་ལུ་མོ་ང་བག་ཆགས་སྦེ། བག་ཆགས་སྦེ། ངོ་ཤེས་འདྲིས་ཤེས་མེད་པའི་མི་ཅིག་སྨོ། དུས་ཡར་ད་ངེ་གི་སེམས་ཁར་ཁོ་མེད་སྨོ། ཡ་རྣམ་རྟོག་མེད་པའི་རི་ལས་ཆརཔ་ཅིག་འབབ། ང་བཅས་རིས་མེད་པའི་མི་ལུ་སེམས་ཆགས་དོ། སེམས་ཆགས་དོ། ངེ་ཐེ་ཚོམ་ཆགས་པའི་སེམས་འདི་སྨོ། ཁྱོད་ལུ་བྱིན་དྲག་ག་ཞབས་དྲག་ག་སྨོ། ངེ་ཐེ་ཚོམ་ཆགས་པའི་སེམས་འདི་སྨོ། ཁྱོད་ལུ་བྱིན་དྲག་ག་ཞབས་དྲག་ག་སྨོ། མ་མ་ཅ་བུ་མི་ལོ་སེམས་འདི་ཁྱོད་མཐོངམ་ད། མ་མ་ཅ་བུ་མི་ལོ་སེམས་འདི་ཁྱོད་མཐོངམ་ད། ཁྱོད་མཐོངམ་ད། བུམོ་ལག་པའི་ཁ་བཟུམ་དེ་སྦེ་སྟོནམ་ད། སེམས་ཆགས་པའི་སྡིག་པ་བསགས་ནི་མས། བུམོ་ལག་པའི་ཁ་བཟུམ་དེ་སྦེ་སྟོནམ་ད། སེམས་ཆགས་པའི་སྡིག་པ་བསགས་ནི་མས། ཁྱོད་ལག་པའི་ཁ་བཟུམ་མཐོངམ་ད་ལུ་ངེ་སེམས་ཤོར། ཁྱོད་ལག་པའི་ཁ་བཟུམ་མཐོངམ་ད་ལུ་ངེ་སེམས་ཤོར། འཇིགས་མེད་དངོས་གྲུབ་དང་བདེ་ཆེན་དཔལ་གྱིས་འཐེན་ཏེ་ཡོད་པའི་གི་གླུ་གཞས་ཚེ་ད་རེས་ཆད་པའི་ཆ་རོགས་ཟེར་མི་གི་གླུ་གཞས་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ད་ད་རིས་རྒྱང་བསྒྲགས་ཀྱི་ལས་རིམ་གསན་བཞུགས་མི་འདི་ཚུ་ལུ་ཏེ་ད་གསོལ་འདེབས་ཅིག་ཞུ་དགོ་ནི་མས་ཟེར་ཞུ་ནི། ད་ལྟོ་ཆུ་ཚོད་2དང་སྐར་མ་30ལུ་འབད་བ་ཅིན་དེ་ཤེས་ལས་རིམ་གྱི་འགྲུལ་སྐྱོད་དང་འཁྲིལ་འབད་བ་ཅིན་རིག་གསར་འཐེན་ནི་གི་ལས་རིམ་ཨིན་ལགས། ཨིན་རུང་ཡང་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ད་རིས་ང་བཅས་རའི་རྒྱལ་ཁབ་ནང་ལུ་ག་ནི་བ་ཁག་ཆེ་བའི་ཉིནམ་ཅིག་ཨིན་པས་ཟེར་ཞུ་ནི། ཏེ་ད་རྒྱ་གར་གྱི་མི་རྗེ་བློན་ཆེན་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་བྱོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ད་ལྟོ་བཟུམ་ཅིག་སྦེ་འབད་བ་ཅིན་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་ལུ་ཡོད་པའི་རྟེན་འབྲེལ་ཐང་ནང་ལས་ཏེ་ད་ལས་རིམ་འདི་ཚུ་ཞུ་ནི་གི་ཏེ་ད་བཅའ་སྒྲིག་ཚུད་དེ་འདུག་ལགས། ཨ་ནི་སྦེ་འབདཝ་ད་ལུ་ད་ད་རིས་ཀྱི་རིག་གསར་འཐེན་ནི་གི་ལས་རིམ་འདི་མཚམས་འཇོག་འབད་ཞིནམ་ལས་ང་བཅས་ཀྱི་ཁ་ཐུག་ལས་ཏེ་ནཱ་ལུ་དུས་མཐུན་གྱི་སྙན་ཞུ་རེ་ཕུལ་ནི་གི་ཏེ་ད་གོ་སྐབས་ཅིག་ལེན་དགོ་ནི་མས་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ས་གནས་ག་ལས་ཕར་ལས་རིམ་གསན་བཞུགས་མི་ག་ར་གིས་ཏེ་ད་ཐུགས་དགོངས་ཁྲེལ་མ་ཆེ་ཟེར་ཞུ་ནི་ཨིན་ལགས། ཏེ་ད་ད་རིས་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་འདི་བཟུམ་གྱི་ཏེ་ད་ རྒྱ་གར་གཞུང་གི་དབུ་ཁྲིད་འདི་ཚུ་ང་བཅས་རའི་རྒྱལ་ཁབ་ནང་ལུ་དེ་སྦེ་བྱོན་སྦེ་འབདཝ་ད་ལུ་ཏེ་ད་ང་བཅས་རའི་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་ལས་ཕར་འབད་རུང་ཡང་རྩ་བརྟན་བཟོ་ནི་གི་ནང་ལུ་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་མི་རྗེ་བློན་ཆེན་ན་རེནྡྲ་མོ་དི་མཆོག་ད་དྲོ་པ་ཆུ་ཚོད་9:45ལུ་ཏེ་ད་སྤ་རོ་གནམ་གྲུ་ཐང་ནང་ལུ་ཕེབས་ཏེ་གི་སྦེ་ཆུ་ཚོད་9:30ལས་དྲག་པོའི་དམག་སྡེ་འདི་ཚུ་གི་ཁ་ཐུག་ལས་རུ་སྒྲིག་གི་ཐོག་ལས་ཕེབས་བསུ་ཞུ་སྟེ་གི་སྦེ་ཏེ་ད་ད་ལྟོ་བཟུམ་ཅིག་སྦེ་འབད་བ་ཅིན་ད་ཅི་ཉི་མ་གི་གསོལཝ་འདི་འབད་བ་ཅིན་ཏེ་ནཱ་ཐིམ་ཕུག་ལུ་སྦེ་བཞེས། ད་ལྟོ་བཟུམ་ཅིག་འབད་བ་ཅིན་ད་རྟེན་འབྲེལ་ཐང་ནང་ལས་ལས་རིམ་འདི་ཚུ་ཡོདཔ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་རྟེན་འབྲེལ་ཐང་གི་ལས་རིམ་འདི་བཟུམ་ཅིག་སྦེ་འབད་རུང་ཡང་ཏེ་ནཱ་ལུ་ཐུགས་སྤྲོའི་གླུ་གཞས་འདི་ཚུ་གི་ལས་རིམ་འོང་ནི་མས། ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ནཱ་ལས་ཏེ་ད་གླུ་གཞས་འདི་ཚུ་ཡང་ཕུལ། བར་ན་ཁོང་ལས་ཕར་ང་བཅས་ཀྱིས་དུས་མཐུན་གྱི་སྙན་ཞུ་འདི་ཚུ་ཕུལ་ནི་གི་ཏེ་ད་གོ་སྐབས་ཅིག་ལེན་ཏེ་གི་སྦེ་ཏེ་ད་ད་རིས་ཀྱི་རིག་གསར་ཐོན་ནི་གི་ཏེ་ད་ལས་རིམ་འདི་དུམ་གྲ་ཅིག་མེདཔ་སྦེ་བཞག་དགོ་ནི་མས། ཨ་ནི་སྦེ་འབདཝ་ད་ལུ་ག་ར་གིས་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ཨིན་ལགས། ལེགས་སོ་ལེགས་སོ། བྱོན་པ་ལེགས་སོ། མི་རྗེ་བློན་ཆེན་མོ་དི་མཆོག། འཛམ་གླིང་ནང་ལུ་སྟོབས་ཤུགས་ཅན་གྱི་རྒྱལ་ཁབ་མ་རབས་ཡོད་རུང་ར། རྒྱ་འབྲུག་མཐུན་ལམ་ཟབ་པ་ཅིག་འགོ་ཁྲིད་ཐུགས་ཉིད་མཐུན། དང་པ་འབྲུག་ལུ་བྱོན་མི་འདི་བཀའ་དྲིན་དགའ་ཚོར་ཞུ་གེ། ཕྱི་ལུ་གོས་དཀར་ནང་ལུ་སེམས་དཀར། རྒྱ་གཞུང་མི་སེར་མཛའ་གྲོགས་ཚུ་ལུ། ལྕོགས་གྲུབ་ཅན་དང་སྙིང་རྗེ་ཅན་གྱི་འགོ་ཁྲིད་ཐོབ་མི་འདི་ལུ། འབྲུག་མི་ཡོངས་ཀྱིས་དགའ་སྤྲོའི་ངང་ལས་ཧེ་ལས་བཀྲ་ཤིས་བདེ་ལེགས་ཞུ་གེ། ལེགས་སོ་ལེགས་སོ། བྱོན་པ་ལེགས་སོ། མི་རྗེ་བློན་ཆེན་མོ་དི་མཆོག། བཀའ་བརྒྱུད་ལྡན་པའི་སྟོན་པའི་ཞིང་ཁམས། ཡངས་ཤིང་རྒྱ་ཆེ་རྒྱལ་ཁམས་ནང་། མི་སེར་བདེ་བར་བཀོད་པའི་ཕྱིར། བདག་གིས་མཇལ་མི་ལུ། འབྲུག་མི་ཆེ་འབྲིང་ཆུང་གསུམ་གྱིས། བཀྲ་ཤིས་བདེ་ལེགས་ཞུ་དོ། བཀྲ་ཤིས་སྨོན་ལམ། བཀྲ་ཤིས་སྨོན་ལམ། མི་རྗེ་བློན་ཆེན་ནཱ་རེནྡྲ་མོ་དི། སྐུ་ཚེ་རིང་ཞིང་མཛད་འཕྲིན་རྒྱས་ཏེ། རྒྱ་འབྲུག་གཉིས་ཀྱི་མཛའ་བཤེས་འདི། བསྐལ་པའི་བར་དུ་མི་ཉམས་གོང་འཕེལ། ཡུན་རིང་གནས་པའི་བཀྲ་ཤིས་སྨོན་ལམ་ཞུ། ལེགས་སོ་ལེགས་སོ། བྱོན་པ་ལེགས་སོ། མི་རྗེ་ འཛམ་གླིང་ནང་ལུ་སྟོབས་ཤུགས་ཅན་གྱི་རྒྱལ་ཁབ་མ་རབས་ཡོད་རུང་ར། རྒྱ་འབྲུག་མཐུན་ལམ་ཟབ་པ་ཅིག་འགོ་ཁྲིད་ཐུབ་ནི་མཐུན། དང་པ་འབྲུག་ལུ་བྱོན་མི་འདི་བཀའ་དྲིན་ག་ཚོད་ཞུ་གེ། རྒྱ་འབྲུག་མཐུན་ལམ་ཟབ་པ་ཅིག་འགོ་ཁྲིད་ཐུབ་ནི་མཐུན། དང་པ་འབྲུག་ལུ་བྱོན་མི་འདི་བཀའ་དྲིན་ག་ཚོད་ཞུ་གེ། ལགས་སོ་ལགས། ད་ད་ལྟོ་ས་གནས་ཁག་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་མི་རྗེ་བློན་ཆེན་ནཱ་རེནྡྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་བྱོན་པ་ལེགས་སོ་ཟེར་བའི་གི་གླུ་གཞས་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། ད་རྒྱང་མཐོང་གི་ཐོག་ལས་འབད་བ་ཅིན་ད་ལྟོ་རྟེན་འབྲེལ་ཐང་བཀྲ་ཤིས་ཆོས་རྫོང་དང་རྟེན་འབྲེལ་ཐང་གི་མཛད་སྒོའི་ལས་རིམ་འདི་ཚུ་ཏེ་ད་ཕུལ་ནི་གི་དོན་ལུ་དེ་ནང་ལུ་ང་བཅས་རའི་ག་ནི་བ་བྱིན་རླབས་ཅན་གྱི་ཏེ་ད་གུ་རུ་གི་མཐོང་གྲོལ་འདི་ཚུ་ཡང་དེ་ནང་ལུ་ཕུལ་སྦེ་ག་ནི་བ་ཏེ་ད་བཅའ་སྒྲིག་རྐྱབ་སྟེ་གི་སྦེ་ག་ནི་བ་མཛེས་ཆ་དང་ལྡན་ཏེ་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཏེ་ད་རྒྱ་གར་གྱི་བློན་ཆེན་ནཱ་རེནྡྲ་མོ་དི་འདི་ད་རིས་དང་ནངས་པ་ཉིནམ་གཉིས་ཀྱི་རིང་ལུ་ང་བཅས་རའི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ལུ་བྱོན་འབདཝ་ད་ལུ་འདི་ཚུ་ག་ནི་བ་ཏེ་ད་རྩ་ཆེ་བའི་གི་དུས་ཆེན་ཅིག་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དེ་ལས་བརྟེན་ཏེ་གི་སྦེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་དཔལ་འབྱོར་གྱི་གོང་འཕེལ་འབད་རུང་ཡང་འདྲ་བས་ལགས། དེ་ནང་ལུ་དེ་སྒང་ལས་ཞུ་བའི་གི་མཛའ་བཤེས་ཀྱི་མཐུན་ལམ་འདི་ཚུ་རྩ་བརྟན་དང་སྒྲིང་སྒྲིང་སྦེ་བཟོ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་རིས་ཉིནམ་དང་པ་ནང་ལུ་འབད་བ་ཅིན་ད་དྲོ་པ་ཆུ་ཚོད་9དང་སྐར་མ་25ལུ་ཏེ་ད་མི་རྗེ་བློན་ཆེན་མཆོག་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས། ཕེབས་པའི་ཤུལ་ལས་ཏེ་ད་སློབ་གྲྭའི་ཏེ་ད་སློབ་ཕྲུག་ཨ་ལུ་འདི་ཚུ་གི་ཁ་ཐུག་ལས་དེ་ནང་ལུ་མེ་ཏོག་གི་ཏེ་ད་ཕྲེང་བ་འདི་དེ་སྦེ་ཕུལ་ནུག་ལགས། དེ་གི་ཤུལ་ལས་ར་ཏེ་ད་ང་བཅས་རའི་འབྲུག་གི་བློན་ཆེན་མི་རྗེ་ཚེ་རིང་སྟོབས་རྒྱས་ཀྱིས་སྦེ་ཏེ་ད་ཁ་དར་འདི་ཕུལ། དེ་གི་ཤུལ་ལས་ར་སྐུ་པར་ཞུ་ནི་གི་གོ་སྐབས་ཞུ་སྟེ་གི་སྦེ་ཏེ་དེ་དང་གཅིག་ཁར་ལུ་ཏེ་ད་ང་བཅས་རའི་བློན་པོ་ལྷན་རྒྱས་འདི་ཚུ་གིས་ཡང་དེ་ནང་ལུ་ཕེབས་བསུ་ཞུ་སྟེ་འདུག་ཟེར་ཞུ་ནི་ཨིན་ལགས། ཆུ་ཚོད་9དང་སྐར་མ་30ལུ་འབད་བ་ཅིན་ཏེ་ད་ང་བཅས་རའི་དྲག་པོའི་དམག་མི་འདི་ཚུ་གི་ཁ་ཐུག་ལས་ཏི་སུ་གི་སྐོར་ལས་ཕེབས་བསུ་ཞུ་སྟེ་གི་སྦེ་ལས་རིམ་འདི་ཚུ་ཏེ་ད་དེ་སྦེ་ཕུལ། དེ་གི་ཤུལ་ལས་ར་ཏེ་ད་ང་བཅས་རའི་རྒྱལ་ཁབ་གཉིས་ཀྱི་རྒྱལ་ཡོངས་བརྟན་བཞུགས་འདི་ཚུ་ཕུལ། དེ་གི་ཤུལ་ལས་ར་ང་བཅས་རའི་རྒྱལ་ཁབ་ཀྱི་ཁ་ཐུག་ལས་འབད་རུང་ཡང་གཞུང་མགྲོན་གཉེར་གྱིས་སྦེ་ཏེ་ད་ཆེ་མཐོའི་དཔོན་ཁག་འདི་ཚུ་གི་ངོ་སྤྲོད་འདི་ཚུ་ཕུལ། དེ་གི་ཤུལ་ལས་ར་ཏེ་ད་ཁོང་ར་རྒྱ་གར་གཞུང་གི་ཏེ་ད་མགྲོན་གཉེར་གཙོ་འཛིན་འོགམ་གྱི་ཁ་ཐུག་ལས་འབད་རུང་ཡང་ཏེ་ད་ཁོང་ར་གིས་མར་ལས་ཏེ་ད་མི་རྗེ་བློན་ཆེན་གྱི་ཕྱག་ཞུ་སྟེ་བྱོན་མི་གི་ཆེ་མཐོའི་དཔོན་ཁག་འདི་ཚུ་གི་ངོ་སྤྲོད་ཡང་དེ་སྦེ་ཕུལ་ནུག་ཟེར་ཞུ་ནི་ཨིན་ལགས། ཆུ་ཚོད་9དང་སྐར་མ་45ལུ་འབད་བ་ཅིན་ཏེ་ད་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་ཏེ་ད་མི་རྗེ་བློན་ཆེན་གྱིས་གཙོས་པའི་ཆེ་མཐོའི་དཔོན་ཁག་དང་ང་བཅས་རའི་གཞུང་གི་མི་རྗེ་བློན་ཆེན་གྱིས་གཙོས་པའི་དེ་ནང་ལུ་བློན་པོ་ལྷན་རྒྱས་དེ་བཟུམ་སྦེ་ཆེ་མཐོའི་འགོ་དཔོན་འདི་ཚུ་ཏེ་ད་ཐིམ་ཕུག་ལུ་ཕེབས་ཏེ་གི་སྦེ་ཉི་མ་གི་ཚོགས་ཐེངས་འདི་འབད་བ་ཅིན་ཏེ་ད་ང་བཅས་རའི་མི་རྗེ་བློན་ཆེན་གྱིས་སྦེ་ཏེ་ད་དེ་སྦེ་དྲངས་ནུག་ཟེར་ཞུ་ནི་ལགས། ཆུ་ཚོད་2དང་སྐར་མ་35ལུ་འབད་བ་ཅིན་ཏེ་ད་ད་ལྟོ་ཆུ་ཚོད་2དང་སྐར་མ་39ཐོན་ཏེ་འདུག། ད་ལྟོ་གི་ནང་ལུ་འབད་བ་ཅིན་མི་རྗེ་བློན་ཆེན་གྱིས་གཙོས་པའི་གི་ཏེ་ད་རྒྱ་འབྲུག་གཉིས་ཀྱི་དེ་ནང་ལུ་ཆེ་མཐོའི་འགོ་དཔོན་འདི་ཚུ་བཀྲ་ཤིས་ཆོས་རྫོང་ནང་ལུ་ཕེབས་ནི་ཨིན་པས་ཟེར་ཞུ་ནི་ལགས། བཀྲ་ཤིས་ཆོས་རྫོང་ནང་ལུ་ཡང་ཏེ་ད་རང་ལུགས་ཆིག་སྒྲིལ་གྱི་ཐོག་ལས་གདན་འདྲེན་ཞུ་སྟེ་གི་སྦེ་གཟིགས་སྐོར་དང་པ་ནང་ལས་ཏེ་ད་ཐིམ་ཕུག་རྫོང་བདག་དང་དེ་ནང་ལུ་ཆེ་མཐོའི་འགོ་དཔོན་འདི་ཚུ་གིས་སྦེ་ཕེབས་བསུ་ཞུ་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ཆུ་ཚོད་2དང་སྐར་མ་45ལུ་འབད་བ་ཅིན་དེ་ནང་ལུ་ཡང་ཏེ་ད་དྲག་པོའི་བསྟན་སྲུང་འདི་ཚུ་དམག་མི་འདི་ཚུ་གི་ཁ་ཐུག་ལས་འབད་རུང་ཡང་འདྲ་བས་ལགས། ང་བཅས་རའི་དྲག་ཁག་གསུམ་གྱི་དམག་མི་དང་དེ་ཚུ་གིས་སྦེ་ཏེ་ད་བཀྲ་ཤིས་ཆོས་རྫོང་གི་ཏེ་ད་རྡོ་གཅལ་ནང་ལུ་སྦེ་ཏི་སུ་གི་ཐོག་ལས་ཕེབས་བསུ་ཞུ་ནི་ཨིན་པས་ཟེར་ཞུ་ནི། དེ་གི་ཤུལ་ལས་ར་རྒྱལ་ཡོངས་བརྟན་བཞུགས་ཕུལ། ཆུ་ཚོད་3ལུ་འབད་བ་ཅིན་ཏེ་ད་མི་རྗེ་བློན་ཆེན་ནཱ་རེནྡྲ་མོ་དི་མཆོག་ང་བཅས་རའི་བཀྲ་ཤིས་ཆོས་རྫོང་གི་རྒྱལ་པོའི་ཀུན་ར་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་མཇལ་འཕྲད་གནང་སྟེ་གི་ལས་རིམ་དེ་སྦེ་འདུག་ཟེར་ཞུ་ནི་ལགས། ཆུ་ཚོད་3དང་སྐར་མ་45ལས་འབད་བ་ཅིན་ཏེ་ད་རྟེན་འབྲེལ་ཐང་ནང་ལུ་གདན་འདྲེན་ཞུ་ཞིནམ་ལས་རྟེན་འབྲེལ་ཐང་ལས་སྦེ་ཏེ་ད་ང་བཅས་རའི་རང་ལུགས་ཀྱི་ཏེ་ད་སྤྲོ་སྟོན་གྱི་ལས་རིམ་འདི་ཚུ་ཕུལ་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི། ད་ལྟོ་བཟུམ་ཅིག་སྦེ་འབད་བ་ཅིན་ཏེ་ད་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་དེ་ནང་ལུ་ཏེ་ད་ང་བཅས་རའི་རྒྱལ་ཁབ་གཞན་འདི་ཚུ་གི་སྐུ་ཚབ་འབད་རུང་ཡང་འདྲ་བས། དེ་ནང་ལུ་དོན་གཅོད་པ་དང་ཏེ་ད་རྒྱལ་ཁབ་གཉིས་ཀྱི་ཆེ་མཐོའི་དཔོན་ཁག་འདི་ཚུ་གིས་མི་རྗེ་བློན་ཆེན་ནཱ་རེནྡྲ་མོ་དི་མཆོག་ཏེ་ད་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་ཏེ་ད་གདན་འདྲེན་ཞུ་ནི་གི་དོན་ལས་དེ་ནང་ལུ་ཏེ་ད་ལས་རིམ་འདི་ཚུ་དེ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ཏེ་ད་རྟེན་འབྲེལ་ཐང་ནང་ལུ་ལས་རིམ་འདི་མངོན་གསལ་སྦེ་ང་བཅས་ཀྱིས་ཏེ་མཐུད་འབྲེལ་སྦེ་ཏེ་མ་ཕུལ་ཚུན་ཚོད་ཀྱི་རིང་ལུ་ལས་རིམ་གསན་ཞུ་མི་འདི་ཚུ་གིས་ཐུགས་སྤྲོའི་གླུ་གཞས་འདི་ཚུ་གསན་གནང་ལགས། ད་ལྟོ་གླུ་གཞས་འདི་འབད་བ་ཅིན་ཚེ་རིང་དབང་གྲགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཡར་ལྷ་ཡི་ཞིང་ཁམས་བཟུམ་ཟེར་མི་གི་གླུ་གཞས་འདི་གསན་གནང་ཟེར་ཞུ་ནི་ལགས། བར་ན་ལས་ང་བཅས་ཀྱི་ལས་རིམ་འདི་ཚུ་ག་ཅི་ར་འགྱོཝ་ཨིན་ན་དེ་ནང་ལུ་ང་བཅས་ཀྱིས་དུས་བསྟུན་སྦེ་ཏེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་རའི་མི་དབང་མངའ་བདག་རིན་པོ་ཆེ་དང་ཏེ་ད་མི་དབང་རྒྱལ་བཙུན་གཉིས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཏེ་ད་སྐུ་མགྲོན་ནང་ལུ་བྱོན་པའི་སྒང་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ས་གནས་ཁ་ལས་ཕར་ལས་རིམ་གསན་བཞུགས་མི་འདི་ཚུ་གིས་ཡང་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་མི་རྗེ་བློན་ཆེན་ནཱ་རེན་དྲ་མོ་དི་མཆོག་རྒྱལ་ཁབ་ནང་ལུ་བྱོན་མི་འདི་གིས་ཏེ་ད་ང་བཅས་རའི་རྒྱལ་ཁབ་ཀྱི་མཐུན་ལམ་འདི་རྩ་བརྟན་སྒྲིང་སྒྲིང་སྦེ་འགྱོ་ནི་གི་ཏེ་ད་སྨོན་ལམ་བཏབ་དགོཔ་འདི་གལ་ཆེ་ཟེར་ཞུ་ནི། ད་ལྟོ་བཟུམ་ཅིག་སྦེ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་དང་ཏེ་ད་གཞུང་གི་ང་བཅས་རའི་བློན་ཆེན་ཚེ་རིང་སྟོབས་རྒྱས་དེ་བཟུམ་སྦེ་ཏེ་ད་ཆེ་མཐོའི་དཔོན་ཁག་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་ཏེ་ད་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་སྦེ་དེ་ནང་ལུ་ད་ལྟོ་ཏེ་ད་གསུང་གྲོས་གནང་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ས་གནས་ཁ་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་ཐུགས་སྤྲོའི་གླུ་གཞས་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་གསན་པའི་བསྒང་ར་ཡོད་ཟེར་ཞུ་ནི། ཏེ་ད་ཅི་ཁ་ལུ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་50་བརྡུང་སྟེ་ཡོད་ལགས། ད་ད་ལྟོ་བཟུམ་ཅིག་སྦེ་འབད་བ་ཅིན་ཏེ་ད་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་མཆོག་ཏེ་ད་ཐིམ་ཕུག་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་ལུ་ཏེ་ད་བསུ་བ་ཞུ་ནི་གི་དོན་ལུ་ཆིབས་གྲལ་འདི་ཚུ་བཙགས་ཏེ་གི་སྦེ་ད་ལྟོ་ཕེབས་བསུ་ཞུ་བའི་བསྒང་ར་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་ཏེ་ད་རྒྱང་མཐོང་དང་གཅིག་ཁར་ལུ་མངོན་སུམ་སྦེ་སྦེ་ཏེ་ད་འདི་ནང་ལུ་མཐུད་འབྲེལ་སྦེ་སྦེ་རྒྱང་བསྒྲགས་ཞུ་གེ་ཟེར། ལ་སོགས་པའི་གི་ཏེ་ད་བརྡ་མཚོན་ཚུ་གིས་ཏེ་ནམ་མཁའ་ལུ་གང་། ཏེ་དེ་བཟུམ་སྦེ་ར་བ་ལང་ཏིང་ཏིང་ལ་སོགས་པའི་གི་མཆོད་པའི་དབྱངས་སྙན་འདི་ཏེ་བར་སྣང་ཁམས་ལུ་ལྡིང་། ཏེ་དེ་གིས་མ་ཚད་པར་ཏེ་ད་འཇུ་ཡུལ་སྤོ་ཡི་གར་འཆམ་དང་གཞས་དང་གཞས་ལ་སོགས་པའི་གི་ཏེ་གར་འཆམ་འདི་ཚུ་འཁྲབ་སྟེ་གི་སྦེ་ཏེ་ད་འབྲུག་རྒྱལ་ཁབ་འདི་ནང་ལུ་ཕེབས་ཅིན་ཏེ་ད་ཨ་ནི་བསུ་བ་སེར་སྦྲེང་འདི་གི་མཐོང་སྣང་དང་ཏེ་སྐྱིད་དེ་གི་སྦེ་ཞིནམ་ད་ལུ་འབྲུག་རྒྱལ་ཁབ་འདི་དག་པའི་གི་ཞིང་ཁམས་ཏེ་ངོ་མ་ཅིག་ཨིན་པའི་གི་ཚོར་སྣང་སྤྲོད་ཚུགས་པའི་ཁེ་ཕན་ཅན་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ལྟོ་བསུ་བ་སེར་སྦྲེང་འདི་ཚུ་དང་བཅས་པའི་རྒྱ་གར་གྱི་བློན་ཆེན་མོ་དི་མཆོག་ཏེ་བཀྲ་ཤིས་ཆོས་ཀྱི་རྫོང་ཆེན་ནང་ལུ་ཏེ་གདན་འདྲེན་ཞུ་བའི་བསྒང་ར་ཡོད་ཟེར་ཞུ་ནི། ད་སྤྱིར་བཏང་ཏེ་ང་བཅས་ར་ཆིབས་གྲལ་གྱི་བཤད་པ་འདི་ཚུ་གནང་བའི་གི་ནམ་དུས་འདི་ལུ་ཡང་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ལྷ་ཡི་གི་ཡུལ་ལུ་བྱོན་ཏེ་གི་སྦེ་ཡུམ་ཏེ་སྒྱུ་མ་ལྷ་མཛེས་དག་པའི་གི་ཞིང་ལུ་འདྲེན། དག་པའི་ཞིང་ལུ་འདྲེན་ཚར་ཞིནམ་ད་ལུ་ཡུམ་གྱི་དྲིན་ལན་འཇལ་ཏེ་གི་སྦེ་ལོག་མི་ཡུལ་ནང་བྱོན་པའི་ནམ་དུས་འདི་ལུ་ཏེ་ལྷ་དང་དངོས་ཅན་མི་དང་དངོས་མེད་ཏེ་ལྷ་དང་ལྷ་མོ་ལ་སོགས་པ་འདི་ཚུ་གིས་མཆོད་པའི་དབྱངས་སྙན་སྒྲོག་སྟེ་གི་སྦེ་གདན་འདྲེན་ཞུ་བའི་ཚུལ་ཨིན་ཟེར་ཏེ་ང་བཅས་ར་གི་ཆིབས་གྲལ་གྱི་བཤད་པ་འདི་ནང་ལུ་བཤད་པ་འདི་དེ་སྦེ་རྐྱབ་ཨིན། ཨ་ནི་ལུ་རིགས་བསྒྲེས་ཏེ་གི་སྦེ་འབད་དེ་འབད་ཟེར་ཅི་རུང་ཡང་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་འདི་ཏེ་ལོག་སྟེ་གི་སྦེ་བྱོན་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱ་གར་ནང་ལུ་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཆིབས་གྲལ་གྱི་རིམ་པ་གི་ཁུངས་འདི་བདག་ཅག་གི་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་མི་ཡུལ་ལུ་བྱོན་པའི་གི་ཏེ་ལོ་རྒྱུས་འདི་ལུ་གཞི་བཞག་སྦེ་འབདཝ་ད་ཏེ་ཆིབས་གྲལ་གྱི་རིམ་པ་འདི་ལུ་གཞི་བཞག་སྟེ་འབད་དེ་འབད་ཟེར་ཅི་རུང་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་ཏེ་ལམ་སྲོལ་ལས་འགོ་བཙུགས་ཏེ་གི་སྦེ་ཏེ་མཐུན་ལམ་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་ཏེ་མཐུན་འབྲེལ་ཡོད་པའི་གི་དཔེ་སྟོན་ཏེ་ངོ་མ་ཅིག་ཨིན་ཟེར་ཞུ་ནི་ཨིན། ལགས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཏེ་ད་ཕེབས་བསུ་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། དེ་ནང་ལུ་བྱིས་པའི་དཔའ་བོ་གིས་སྦེ་འགོ་བཙུགས་ཏེ་གི་སྦེ་དེ་ནང་ལུ་བསུ་བ་སེར་སྦྲེང་འདི་ཚུ་གིས་ག་ར་གིས་དེ་ནང་ལུ་གཅིག་ཁར་སྦེ་སྦེ་ད་ལྟོ་ཏེ་ད་མི་རྗེ་བློན་ཆེན་མཆོག་བཀྲ་ཤིས་ཆོས་རྫོང་གི་སྐུ་མགྲོན་ནང་ལུ་གདན་འདྲེན་ཞུ་བའི་བསྒང་ར་ཡོད་ཟེར་ཞུ་ནི་ཨིན། ལགས། འདི་དང་གཅིག་ཁར་ལུ་འདི་ད་མི་རྗེ་བློན་ཆེན་གྱིས་ང་བཅས་རའི་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་མཇལ་འཕྲད་གནང་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་རྒྱལ་བཙུན་དང་དེ་ལས་འདི་ད་ང་བཅས་རའི་གཞུང་གི་བློན་ཆེན་གྱིས་གཙོས་པའི་བློན་པོ་ལྷན་རྒྱས་རྣམས་དང་དེ་ནང་ལུ་ཆེ་མཐོའི་དཔོན་ཁག་འདི་ཚུ་གིས་ཏེ་ད་སྐྱབས་རྗེ་མི་རྗེ་བློན་ཆེན་མཆོག་ནཱ་རེན་དྲ་མོ་དི་མཆོག་དེ་ནང་ལུ་སྐུ་མགྲོན་ནང་ལུ་གདན་འདྲེན་ཞུ་ནི་གི་དོན་ལུ་དེ་ཚུ་ད་ལྟོ་བཅའ་སྒྲིག་རྐྱབ་པའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། འདི་ད་ལྟོ་ང་བཅས་ཀྱི་ཁ་ཐུག་ལས་ཏེ་ད་རྒྱང་མཐོང་ནང་འབད་ཟེར་དེ་ནང་ལུ་ཏེ་ད་ག་ཅི་ར་འབད་རུང་གཟིགས་ཚུགས་པས་ལགས། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབད་འབདཝ་ད་ལུ་དེ་ནང་ལུ་ཏེ་ད་ལས་རིམ་འདི་ཚུ་ག་དེ་སྦེ་ཐོནམ་ཨིན་ན་ང་བཅས་ཀྱིས་ནཱ་ལས་ཞུ་སྟེ་འབད་རུང་དེ་ནང་ལུ་ཧིང་སངས་ས་ཅིག་སྦེ་ཏེ་ད་གསན་མ་ཚུགས་ནི་དེ་གིས་དེ་ནང་ལུ་ཏེ་ད་ཨ་ཙི་ཅིག་དེ་ནང་ལུ་ཐབས་ཆག་ཨིན་པས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ལྟ་མ་ཏེ་ད་རྟེན་འབྲེལ་ཐང་ནང་ལས་ཏེ་ད་ཐུགས་སྤྲོའི་ལས་རིམ་འདི་ཚུ་ཕུལ་འབདཝ་ད་ལུ་ང་བཅས་ཀྱིས་ རྒྱང་མཐོང་དང་གཅིག་ཁར་ལུ་མཐུད་འབྲེལ་འབད། དེ་བཟུམ་སྦེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཚེ་རིང་དབང་ཕྱུག་རྟེན་འབྲེལ་ཐང་ནང་ལུ་འགྱོ་སྟེ་ཡོད་ལགས། ཨ་ནི་འབདཝ་ད་ལུ་ཁོ་དང་གཅིག་ཁར་ལུ་དངོས་སུ་སྦེ་དེ་ནང་ལུ་དྲི་བ་དྲིས་ལན་འདི་ཚུ་ཏེ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དུས་མཐུན་སྦེ་སྦེ་ཞུ་འོང་ཟེར་ཞུ་ནི་ཨིན་ལགས། རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་སྦེ་འཐེན་ཏེ་ཡོད་པའི་གི་གླུ་གཞས་དཔའ་བོ་དཔལ་ལྡན་འབྲུག་པ་ཟེར་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ད་ད་ལྟོ་གི་ལས་རིམ་འདི་བཟུམ་ཅིག་སྦེ་འབད་བ་ཅིན་བླ་སྤྲུལ་གྱི་ལས་རིམ་ཨིན་ལགས། ཏེ་ད་ལས་རིམ་གྱི་འགྲུལ་སྐྱོད་དང་འཁྲིལ་ཏེ་ཆུ་ཚོད་3་དང་སྐར་མ་30་ཚུན་ཚོད་འབད་བ་ཅིན་ཏེ་ད་ད་ལྟོ་ང་བཅས་ར་ག་ཨ་རྟག་ག་ཨིན་པའི་ལས་རིམ་གྱི་འགྲུལ་སྐྱོད་དང་འཁྲིལ་ཏེ་གིས་སྦེ་ལས་རིམ་འདི་ཚུ་དེ་སྦེ་ཕུལ་འོང་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ད་རྟེན་འབྲེལ་ཐང་གི་ལས་རིམ་འདི་འབད་བ་ཅིན་ཆུ་ཚོད་3་དང་སྐར་མ་45་ལས་འགོ་བཙུགསཔ་ཨིན་པས་ལགས། དེ་ནང་ལུ་མི་རྗེ་བློན་ཆེན་དེ་བཟུམ་སྦེ་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་རྒྱལ་བཙུན་དང་འབྲུག་གི་བློན་ཆེན་དེ་བཟུམ་སྦེ་བློན་པོ་ལྷན་རྒྱས་དང་ཆེ་མཐོའི་འགོ་དཔོན་འདི་ཚུ་གིས་སྦེ་ཏེ་ད་རྟེན་འབྲེལ་ཐང་ནང་ལུ་དམིགས་བསལ་གྱིས་ར་ཏེ་ད་རྒྱ་གར་གྱི་མི་རྗེ་བློན་ཆེན་ལུ་ཏེ་ད་ཐུགས་སྤྲོའི་ལས་རིམ་ཅིག་འདུག་ལགས། ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཆུ་ཚོད་3་དང་སྐར་མ་45་ལས་ཏེ་ད་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི། ད་ལྟོ་གི་ལས་རིམ་འདི་འབད་བ་ཅིན་བླ་སྤྲུལ་གྱི་ལས་རིམ་ཕུལ་ནི་གི་དུས་ཚོད་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་སྡེ་སྲིད་ཁྲི་རབས་57་པ་དང་བརྒྱད་པ་གི་སྐོར་ལས་ཏེ་ད་ལས་རིམ་ཐུང་ཀུ་ཅིག་སྒྲ་བཟུང་འབད་དེ་ཡོད་མི་འདི་གསན་གནང་ཟེར་ཞུ་གེ་ལགས། འབྲུག་གི་སྡེ་སྲིད་ཁྲི་རབས་57པ་ས་སྐྱོང་མི་དབང་ཆོས་དཔོན་དགའ་བ་བཟང་པོ་དང་འབྲུག་གི་སྡེ་སྲིད་ཁྲི་རབས་58པ་ས་སྐྱོང་མི་དབང་དབྱངས་སློབ་སངས་རྒྱས་རྡོ་རྗེ་གི་མཛད་རྣམ་མདོར་བསྡུས་ཅིག་ཞུ་གེ། སྡེ་སྲིད་ཁྲི་རབས་57པ་དགའ་བ་བཟང་པོ་འདི་ཝང་ཚོ་ཆེན་བརྒྱད་ཀྱི་ཡ་གྱལ་ཀ་སྦི་འབྱུང་གཞི་ནང་ལུ་སྐུ་འཁྲུངས་ཏེ་སྦེ་མཚན་ལུ་དགའ་བ་བཟང་པོ་ཟེར་གསོལ་ནུག། སྐུ་ན་ཆུང་ཀུ་ལས་ར་གྲྭ་ཚང་འདུས་སྡེ་ནང་ཞུགས་ཏེ་སྒྲིག་ལམ་རྣམ་གཞག་དང་དཀྱིལ་ཆོག་དང་གར་ཐིག་དབྱངས་གསུམ་ལུ་མཁས་པར་སྦྱངས་ཡོདཔ་ལས་གྲྭ་ཚང་མཆོད་དཔོན་མཛད་དེ་བཞུགས་ནུག། སྤྱི་ལོ་1884ལུ་སྡེ་སྲིད་ཁྲི་རབས་56པ་བླམ་ཚེ་དབང་ཁྲི་ཐོག་ལུ་གཤགས་སོངམ་ལས་ཐིམ་རྫོང་པ་ཨ་ལུ་རྡོ་རྗེ་གིས་གོང་ས་ཨོ་རྒྱན་དབང་ཕྱུག་ལུ་གྲོས་བསྟུན་ཙམ་ཡང་མ་འབད་བར་སྤྱི་ལོ་1884ཤིང་སྤྲེལ་གྱི་ལོ་ལུ་མཆོད་དཔོན་དགའ་བ་བཟང་པོ་སྡེ་སྲིད་ཁྲི་རབས་57པའི་གི་ཁྲི་ལུ་མངའ་གསོལ་ཞུ་ནུག། དགའ་བ་བཟང་པོ་སྡེ་སྲིད་མཛད་དེ་བཞུགསཔ་ད་ལུ་ཐིམ་རྫོང་པ་ཨ་ལུ་རྡོ་རྗེ་དང་སྤུངས་རྫོང་པ་ཕུན་ཚོགས་རྡོ་རྗེ་གཉིས་ཀྱིས་ཀྲོང་གསར་དཔོན་སློབ་ཨོ་རྒྱན་དབང་ཕྱུག་ལུ་ངོ་རྒོལ་གྱི་ནང་འཁྲུག་ལངས་པའི་གི་སྐབས་ལུ་སྤུངས་རྫོང་པ་དམག་སར་བྲོས་པའི་གི་ཤུལ་ལུ་ཨ་ལུ་རྡོ་རྗེ་བོད་ལུ་འགྱོ་འགྱོཝ་ལས་སྡེ་སྲིད་དགའ་བ་བཟང་པོ་སྡེ་སྲིད་ཁྲི་ཐོག་ལུ་མ་ཆགས་པར་སྤྱི་ལོ་1885ཤིང་བྱ་ཟླཝ་བཞི་པའི་ནང་ལུ་སྡེ་ཁྲི་ལས་དགོངས་ཞུ་མཛད་དེ་སྦེ་མདོ་སྡེ་བྲག་དགོན་པ་ལུ་བྱོན་སོ་ནུག། སྡེ་སྲིད་ཁྲི་རབས་57པ་དགའ་བ་བཟང་པོ་མཆོག་སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་དེ་སྦེ་མདོ་སྡེ་བྲག་དགོན་པ་ཟུར་བཞུགས་མཛད་གནངམ་ད་ལུ་ཨོ་རྒྱན་དབང་ཕྱུག་གིས་སྡེ་སྲིད་ཟུར་བཞུགས་ཀྱི་ཐོབ་ལམ་ག་ཨིནམ་ཕུལ་ཏེ་མདོ་སྡེ་བྲག་དགོན་པ་ལོ་གྲངས་26ཙམ་བཞུགས་པའི་གི་མཐའ་མ་དགོངས་རྫོགས་སོ་ནུག། སྡེ་སྲིད་ཁྲི་རབས་58པ་དབྱངས་སློབ་སངས་རྒྱས་རྡོ་རྗེ་མཆོག་སྤ་རོ་སྤང་སྦས་ས་གཏེར་སྟོན་ཤེས་རབ་མེ་འབར་གྱི་དབོན་བརྒྱུད་ལུ་སྤྱི་ལོ་1839ས་ཕག་གི་ལོ་ལུ་སྐུ་འཁྲུངས་ཏེ་སྦེ་མཚན་ཡང་སངས་རྒྱས་རྡོ་རྗེ་ཟེར་གསོལ་ཡོདཔ་ཨིན་མས། སྐུ་ན་ཆུང་ཀུའི་སྒང་ལས་ར་གཞུང་དགེ་འདུན་གྲྭ་ཚང་གི་འདུས་སྡེར་ཞུགས་ཏེ་སྦེ་སྒྲིག་ལམ་རྣམ་གཞག་དཀྱིལ་ཆོག་དང་གར་ཐིག་དབྱངས་གསུམ་ལུ་རང་བྱན་ཚུད་པར་སྦྱངས་ཡོདཔ་ལས་གྲྭ་ཚང་གི་དབྱངས་སློབ་གོ་གནས་ཐོབ་སྟེ་གོང་ས་འཇིགས་མེད་རྣམ་རྒྱལ་སྡེ་སྲིད་མཛད་པའི་གི་སྐབས་ལུ་ཐུགས་བདེན་གྱི་བཀའ་གྲོས་མཛད་དེ་སྦེ་བཞུགས་ནུག། སྤྱི་ལོ་1885ལུ་གོང་ས་ཨོ་རྒྱན་དབང་ཕྱུག་གིས་སྡེ་སྲིད་ཁྲི་རབས་50པ་དགའ་བ་བཟང་པོ་དགོངས་ཡངས་གནང་བའི་གི་ཚབ་ལུ་དབྱངས་སློབ་སངས་རྒྱས་རྡོ་རྗེ་མཆོག་སྤྱི་ལོ་1886མེ་ཁྱི་གི་ལོ་ལུ་སྡེ་སྲིད་ཁྲི་རབས་58པའི་གི་ཁྲི་ལུ་མངའ་གསོལ་གནང་ནུག། སྡེ་སྲིད་དབྱངས་སློབ་སངས་རྒྱས་རྡོ་རྗེ་མཆོག་ཆོས་སྲིད་ཀྱི་མཁྱེན་རྒྱ་ཆེ་ཞིང་ངང་རྒྱུད་བརྟན་པ་ཐུགས་བསྐྱེད་བཟང་བ་སོགས་ལུ་བརྟེན་ཏེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་མི་ཉམས་གོང་འཕེལ་སྐྱོང་གནངམ་མ་ཚད་བཀྲ་ཤིས་ཆོས་རྫོང་ལུ་ཚེ་དཔག་མེད་ཀྱི་སྐུ་བཞེངས་གནང་ནི་དང་ལོ་ལྟར་སྒྲུབ་ཆེན་ཚེས་10གི་འཆམ་གུ་གོས་ཆེན་ལས་གྲུབ་པ་དང་རིག་མ་16གི་རིགས་རྒྱན་སོགས་གསར་བསྐྲུན་མཛད། ལྷག་པར་དགེ་འདུན་གྱི་སྡེ་ནང་བཀུར་ཏེ་ཡ་རབས་དམ་པའི་གི་མཛད་བཟང་མིག་ལྟོས་ཀྱི་དཔེ་ཡོད་པ་མཛད་གནང་ནུག། སྤྱི་ལོ་1886མེ་ཁྱི་གི་ལོ་ལུ་མཁན་ཆེན་ཁྲི་རབས་41པ་ངག་དབང་དོན་ལྡན་ཁྲི་ཐོག་ལུ་དགོངས་པ་རྫོགས་པར་བརྟེན་ཏེ་ལོ་འདི་ནང་ལུ་འབྲུག་པའི་གི་དབང་ཕྱུག་ཆོས་རྗེ་འཕྲིན་ལས་རྒྱལ་མཚན་མཁན་ཆེན་ཁྲི་རབས་42པ་མངའ་གསོལ་ཞུ་ནུག། མཁན་ཆེན་འཕྲིན་ལས་རྒྱལ་མཚན་མཆོག་སྤྱི་ལོ་1888ས་བྱི་གི་ལོ་ལུ་དགོངས་ཞུ་མཛད་ནི་འདི་གིས་གྲྭ་སློབ་བསྟན་འཛིན་ལྷུན་གྲུབ་མཆོག་ལོ་འདི་ནང་ལུ་མཁན་ཆེན་ཁྲི་རབས་43པའི་གི་ཁྲི་ལུ་མངའ་གསོལ་མི་འདི་སྤྱི་ལོ་1889ས་གླང་གི་ལོ་ལུ་ཁྲི་ཐོག་ཁར་དགོངས་པ་རྫོགསཔ་ལས་ལོ་འདི་ནང་ལུ་ར་རྗེ་ཁྲི་ཟུར་ཆོས་རྗེ་འཕྲིན་ལས་རྒྱལ་མཚན་མཆོག་ལོག་སྟེ་ར་མཁན་ཆེན་ཁྲི་རབས་44པའི་གི་ཁྲི་ལུ་མངའ་གསོལ་ཞུ་ནུག། སྤྱི་ལོ་1891ལྕགས་ཡོས་ཀྱི་ལོ་ལུ་ཆོས་རྗེ་འཕྲིན་ལས་རྒྱལ་མཚན་ཁྲི་ཐོག་ལས་དགོངས་ཞུ་མཛད་གནང་ནི་འདི་གིས་གྲུབ་དབང་འཕྲིན་ལས་རྒྱ་མཚོ་མཆོག་ལོ་འདི་ནང་ལུ་མཁན་ཆེན་ཁྲི་རབས་45པའི་གི་ཁྲི་ལུ་མངའ་གསོལ་ཞུ་མི་འདི་སྤྱི་ལོ་1894ཤིང་སྟག་གི་ལོ་ལུ་ཁྲི་ཐོག་ལུ་དགོངས་རྫོགསཔ་ལས་བརྟེན་ཏེ་ལོ་འདི་ནང་ལུ་ར་གྲུབ་དབང་དམ་ཆོས་རྒྱལ་མཚན་མཆོག་མཁན་རབས་46པའི་གི་ཁྲི་ལུ་མངའ་གསོལ་ཞུ་ནུག། མཁན་ཆེན་དམ་ཆོས་རྒྱལ་མཚན་ཁྲི་ཐོག་ལུ་དགོངས་རྫོགས་སོངམ་ལས་རྡོ་རྗེ་ཕུར་པའི་གི་རྣལ་འབྱོར་པ་ཤེས་རབ་ལྷུན་གྲུབ་མཆོག་ལོ་འདི་ནང་ལུ་ མཁན་ཆེན་ཁྲི་རབས་47པའི་གི་ཁྲི་ལུ་མངའ་གསོལ་ཞུ་མི་འདི་སྤྱི་ལོ་1901 ལྕགས་གླང་གི་ལོ་ལུ་དགོངས་ཞུ་མཛད་གནངམ་ལས་ལོ་འདི་ནང་ལུ་ར་འབྲུག་འབངས་འཇམ་དབྱངས་རིན་ཆེན་མཆོག་མཁན་ཆེན་ཁྲི་རབས་48པའི་གི་ཁྲི་ལུ་མངའ་གསོལ་ཞུ་ནུག། སྡེ་སྲིད་ཁྲི་རབས་58པ་དབྱངས་སློབ་སངས་རྒྱས་རྡོ་རྗེ་མཆོག་སྡེ་སྲིད་ཁྲི་ཐོག་ལུ་བཞུགས་རིང་རྒྱལ་ཁབ་ནང་ལུ་ནད་ཡམས་མུ་གེ་འཁྲུག་རྩོད་མིང་ཙམ་ཡང་མེད་པར་བདེ་སྐྱིད་ཀྱི་ངང་ལུ་ལོ་ངོ་18ཙམ་གྱི་རིང་བསྟན་སྲིད་སྐྱོང་སྟེ་སྦེ་དགུང་ལོ་64བཞེས་པའི་གི་སྤྱི་ལོ་1903 ཆུ་ཡོས་ཀྱི་ལོ་ལུ་སྡེ་སྲིད་ཀྱི་ཁྲི་ཐོག་ལུ་ར་དགོངས་པ་རྫོགས་ནུག། པདྨ་བསམ་གྲུབ་དང་ཆ་རོགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་དགའ་ལྡན་ས་ལ་ཕེབས་དྲགས་ཟེར་མི་འདི་དེ་ཅིག་སྦེ་གསན་སོང་ཨིན་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་3དང་སྐར་མ་14་བརྡུང་སྟེ་ཡོད་ལགས། ཆུ་ཚོད་3དང་སྐར་མ་30གི་བདུན་ཕྲག་སྐུ་མགྲོན་གྱི་ལས་རིམ་ཞུ་མ་རན་ཚུན་ཚོད་ལུ་ལས་རིམ་གསན་ཞུ་མི་འདི་ཚུ་གིས་ཐུགས་སྤྲོའི་གླུ་གཞས་འདི་ཚུ་འཕྲོ་མཐུད་དེ་ར་གསན་གནང་། ད་ལྟོ་གླུ་གཞས་འདི་ཀརྨ་དབང་མོ་གིས་འཐེན་ཏེ་ཡོད་པའི་གི་གླུ་གཞས་སྨན་ཆུང་བུ་མོའི་མི་ཚེ་དགའ་ར་དགའ་ཡི་ཟེར་མི་འདི་ཕུལ་དོ། ང་ཉན་དགོ་མནོ་མས། བུ་ཆུ་ལས་གཏམ་ཧེམ་ལེ་ཤ་ར། ངེའི་རྣ་བ་ཚ་རེ་གོ་ད་ལོ། སེམས་དགའ་བའི་དགའ་བསུ་ཚ་རེ་ཐེམ་མས། ང་ལྟ་དགོ་མནོ་མས། བུ་ཆུ་གི་རྣམ་འགྱུར་ཨ་རྟག་ར། ཆུ་ཕ་མ་ཚ་རེ་བཏབ་ད་ལོ། ང་ནམ་མཁའ་འཕུར་དོ་བཟུམ་སྦེ་འབདཝ་མས། བུམོ་ཁྱོད་ར་ཐེ་ཚོམ་ཟ་མི་དགོ། ངེའི་སེམས་ཁྱོད་ལུ་མ་གཏོགས་གཞན་ལུ་མེད། རྒྱ་མཚོའི་སྦུག་གི་མེ་ཏོག་བཟུམ་སྦེ་སྨོ། ཟེར་དོ་ཁྱོད་མཐོངམ་ད་ལུ། བུ་ང་ར་ག་ཨིན་ན་མི་ཤེས་པས། ཁྱོད་མནོ་བའི་སེམས་འདི་འགྱུར་མ་སོང་། ཟེར་དོ་ཁྱོད། མཚན་ངན་མིན་པ་ཆ་གི་ནམ་མཁའི་འདི་ཁྱོད་དང་ཆ། ནམ་མཁའི་བི་ཐུ་ད་ཞུ་འདི་ད་རུང་། ངེའི་ལུང་བསྟན་ཁྱོད་དང་བབ་ཅོལ་ལས་ངེའི་སེམས་ཡང་ཚེ་ལུང་བསྟན་ཅིག་ཁྱོད་ལུ་ར་དགའ། བརྩེ་གདུང་གི་འདུ་ཤེས་བརྟན་ཚུགས་ད། དམ་ཚིག་རི་མོ་ཡོད་པའི་དཔེ་མི་བརྟན། གནས་སྐོར་རྐྱབ་ས་ཧུད་ཧུད་བཟུམ་སྦེ་ང་། ཟེར་དོ་ཁྱོད་ཆདཔ་ད་ལུ། བུམོ་ཁྱོད་ཀྱིས་གཟུགས་སྐོར་ར་རྐྱབ་ཅི་ར། ང་མནོ་བའི་གཏམ་འདི་སླབ་གེ་མས། ང་ཉན་དགོ་མནོ་མས། བུ་ཆུ་ལས་གཏམ་ཧེམ་ལེ་ཤ་ར། ངེའི་རྣ་བ་ཚ་རེ་གོ་ད་ལོ། སེམས་དགའ་བའི་དགའ་བསུ་ཚ་རེ་ཐེམ་མས། ང་ལྟ་དགོ་མནོ་མས། བུམོ་ཁྱོད་ཀྱི་ཞལ་རས་ཨ་རྟག་ར། ངེའི་མིག་གིས་ཚ་རེ་མཐོངམ་ད་ལུ། སེམས་དགའ་བའི་དགའ་བསུ་ཚ་རེ་ཐེམ་མས། ལོ་གཞོན་པའི་དགའ་སྤྲོ་དང་ལོ་རྒས་པའི་སྡུག་བསྔལ་ཚུ། འདི་ཡང་ད་ཅི་ག་ཡོད་པའི་བག་ཆགས། ཨའི་ང་བཅས་གཉིས་ཀྱི་ཚེ་མི་ཚེ་གཅིག་ནང་། ང་ཁྱོད་ལུ་ཧིང་ལས་ར་དགའ། ང་ཁྱོད་ལུ་ཧིང་ལས་ར་དགའ། འབྲུག་གི་ནང་སྲིད་དང་སྲོལ་འཛིན་ལྷན་ཁག་འདི་སྤྱི་ལོ་1968ལུ་རྒྱལ་ཡོངས་ཚོགས་འདུ་ཐེངས་28པའི་ནང་ནང་སྲིད་ལྷན་ཁག་སྦེ་གཞི་བཙུགས་མཛད་གནང་ཡོདཔ་ཨིན་རུང་ ཤུལ་ལས་སྤྱི་ལོ་2004ལུ་ནང་སྲིད་དང་སྲོལ་འཛིན་ལྷན་ཁག་སྦེ་བཟོ་གནང་ཡོདཔ་ད་ལྷན་ཁག་འདི་ད་རེས་ལོག་སྟེ་ར་ནང་སྲིད་ལྷན་ཁག་ལུ་མིང་བསྒྱུར་ཅིག་འབད་དེ་ཡོདཔ་ཨིན། དེ་ཡང་ནང་སྲིད་བློན་པོ་དང་པ་སྦེ་ཞིང་གཤེགས་བློན་པོ་གཏམ་ཆེན་རྒྱ་གར་འདི་བསྐོ་གནང་ཡོདཔ་ཨིན་མས། དེ་གི་ཤུལ་ལས་སྤྱི་ལོ་1985ལས་སྤྱི་ལོ་1991ཚུན་རྒྱལ་ཚབ་རྣམ་རྒྱལ་དབང་ཕྱུག་གིས་ནང་སྲིད་བློན་པོ་སྦེ་ཕྱག་ཞུ་ནུག། དེ་ལས་སྤྱི་ལོ་1991ལས་སྤྱི་ལོ་1998ཚུན་བློན་པོ་དར་མགོ་ཚེ་རིང་གིས་ཕྱག་ཞུ་ནུག། དེ་བཟུམ་སྦེ་སྤྱི་ལོ་1998ལས་2003ཚུན་བློན་པོ་འཕྲིན་ལས་རྒྱ་མཚོ་གིས་ཕྱག་ཞུ་ཡོདཔ་ད་བློན་པོ་འཇིགས་མེད་འོད་ཟེར་འཕྲིན་ལས་ཀྱིས་སྤྱི་ལོ་2003ལས་2007ཚུན་ནང་སྲིད་དང་སྲོལ་འཛིན་བློན་པོ་སྦེ་ཕྱག་ཞུ་ནུག། དེ་ལས་དམངས་གཙོའི་གཞུང་འགོ་བཙུགས་ཞིནམ་ལས་ཚུར་བློན་པོ་མི་འགྱུར་རྡོ་རྗེ་དང་བློན་པོ་དམ་ཆོས་རྡོ་རྗེ་དེ་ལས་བློན་པོ་ཟླ་བ་རྒྱལ་མཚན་གྱིས་ནང་སྲིད་དང་སྲོལ་འཛིན་བློན་པོ་སྦེ་ཕྱག་ཞུ་ནུག། དེ་མ་ཚད་གཞུང་གསུམ་པའི་སྐབས་ལུ་ནང་སྲིད་དང་སྲོལ་འཛིན་བློན་པོ་གཉིས་ཀྱིས་མཛད་དེ་ཡོདཔ་ད་དེ་ཡང་སྤྱི་ལོ་2018ལས་2021ཚུན་བློན་པོ་ཤེས་རབ་རྒྱལ་མཚན་དང་སྤྱི་ལོ་2021ལས་2024ཚུན་བློན་པོ་ཨོ་རྒྱན་རྡོ་རྗེ་གིས་ཕྱག་ཞུ་ཡོདཔ་ཨིན། ཏེ་ད་ལྟོ་གཞུང་བཞི་པའི་སྐབས་ལུ་བློན་པོ་ཚེ་རིང་འདི་ནང་སྲིད་བློན་པོ་སྦེ་བསྐོ་བཞག་གནང་སྟེ་ཡོདཔ་ཨིན། ནང་སྲིད་ལྷན་ཁག་གི་འཆར་སྣང་དང་དམིགས་གཏད་གཙོ་བོ་ར་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་པོའི་གཞུང་འདི་བཙན་ཏོག་ཏོ་སྦེ་གནས་ཐབས་བཟོ་ནི་དང་ང་བཅས་རའི་རྒྱལ་ཁབ་ཀྱི་སྲོག་ཤིང་ལམ་སྲོལ་དང་སྒྲིག་ལམ་རྣམ་གཞག་ཚུ་ཆོས་དང་མཐུན་པའི་བརྩི་མཐོང་བསྐྱེད་ཐོག་ལས་རྒྱལ་ཁབ་ཀྱི་དྲང་ཁྲིམས་བཀའ་རྒྱའི་འོག་ལུ་ལྷག་བསམ་ཅན་དང་འཇོན་ཐང་ཅན་སྦེ་སྡོད་ཚུགསཔ་བཟོ་ནི། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་སྒྲུབ་ནི་ལུ་ལྷན་ཐབས་འབད་ཚུགས་པའི་ལྷན་ཁག་ཅིག་སྦེ་ཕྱག་ཞུཝ་ཨིན། ཏེ་ལྷན་ཁག་དེ་གི་འོག་ལུ་ལས་ཁུངས་ལྔ་ཡོད་མི་ཚུ་ཡང་དང་པ་རྐྱེན་ངན་འཛིན་སྐྱོང་དང་ས་གནས་གཞུང་སྐྱོང་ལས་ཁུངས། གཉིས་པ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས། གསུམ་པ་བཀའ་ཁྲིམས་བཀོད་འཛིན་ལས་ཁུངས། བཞི་པ་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས། ལྔ་པ་ཁྱིམ་མི་ནང་སྤྱི་ལས་ཁུངས་ཚུ་ཨིན། དང་པ་རྐྱེན་ངན་འཛིན་སྐྱོང་དང་ས་གནས་གཞུང་སྐྱོང་ལས་ཁུངས་འདི་རང་བཞིན་གྱི་རྐྱེན་ངན་ཚུ་མར་ཕབ་འབད་དེ་རྒྱལ་ཁབ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་དང་མི་མང་ལུ་རྐྱེན་ངན་འཛིན་སྐྱོང་དང་འབྲེལ་བའི་གོ་བརྡ་སྤྲོད་ནི་ལུ་གཙོ་བོ་བསྟེནམ་ཨིན། དེ་མ་ཚད་རྐྱེན་ངན་འཛིན་སྐྱོང་གི་འཆར་གཞི་ཚུ་བཟོ་ནི་ལུ་གྲོགས་རམ་འབད་ནི་དང་ཕན་ནུས་ཅན་གྱི་རྐྱེན་ངན་འཛིན་སྐྱོང་འབད་ནི་ལུ་ལམ་སྟོན་སྣ་ཚོགས་དང་ཁྲིམས་ཀྱི་གཞི་བཀོད་ཚུ་སྟབས་བདེ་ཏོག་ཏོ་བཟོ་ནི། དེ་ལས་བརྡ་དོན་དང་ཉམས་མྱོང་མཁས་རིག་ལ་སོགས་པ་ཚུ་བརྗེ་སོར་འབད་ནི་ལུ་ལྷན་ཐབས་འབདཝ་ཨིན། ཏེ་ལས་ཁུངས་འདི་གིས་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་པོའི་གཞུང་ལུགས་འདི་བཙན་ཏོག་ཏོ་སྦེ་གནས་ཐབས་བཟོ་ནི་དང་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་ལུ་དོན་སྨིན་ཅན་གྱི་ཞབས་ཏོག་ཚུ་ཕུལ་ཏེ་མི་སྡེ་དཔལ་འབྱོར་གོང་འཕེལ་དང་མི་སེར་ལུ་ཞབས་ཏོག་ཞུ་ནི་ནང་གཙོ་རིམ་བཟུང་སྟེ་ཕྱག་ལཱ་གནང་དོ་ཡོདཔ་ཨིན། གཉིས་པ་བཀའ་ཁྲིམས་བཀོད་འཛིན་ལས་ཁུངས་འདི་རྒྱལ་ཁབ་ཀྱི་སྲུང་སྐྱོབ་དང་རྒྱལ་ཁབ་ཀྱི་དྲང་ཁྲིམས་བཀའ་རྒྱའི་འོག་ལུ་སྣེ་ཁྲིད་འབད་ནི་ལུ་འཇོན་ཐབས་ཅན་སྦེ་སྡོད་ཚུགསཔ་བཟོ་ནི་གི་ཕྱག་ལཱ་གནང་དོ་ཡོདཔ་ཨིན། གསུམ་པ་ཕྱི་མི་ནང་སྤྱི་ལས་ཁུངས་འདི་རྒྱལ་ཁབ་ཀྱི་ས་མཚམས་སྒྲིང་སྒྲིང་སྦེ་འཛིན་སྐྱོང་འཐབ་ནི་དང་ཁྲིམས་དང་བཀའ་རྒྱ་ཚུ་ལུ་འཛིན་སྐྱོང་འཐབ་སྟེ་རྒྱལ་ཁབ་ཀྱི་སྲུང་སྐྱོབ་སྒྲིང་སྒྲིང་བཟོ་ཐབས་ལུ་སྲིད་བྱུས་གསརཔ་བཟོ་ནི་དང་བསྐྱར་ཞིབ་འབད་ནི། ཏེ་དེ་མ་ཚད་ཕྱི་མི་ནང་སྤྱི་གི་བྱ་སྒོའི་ལམ་ལུགས་ཚུ་འཇམ་ཏོང་ཏོ་བཟོ་ནི་དང་ཕྱིའི་མི་ཚུ་འབྲུག་རྒྱལ་ཁབ་ནང་འཛུལཝ་ད་ཞིབ་དཔྱད་དང་ཚད་འཛིན་འབད་དེ་ཕྱི་མི་ནང་སྤྱི་གི་ཆོག་ཐམ་སྤྲོད་ནི་ཚུ་ཨིན། བཞི་པ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་འདི་རྒྱལ་ཁབ་ནང་ལུ་ཞི་བའི་ཐོ་བཀོད་འབད་ནི་དང་མི་རྩིས་རྐྱབ་ནི་དེ་ལས་མི་སེར་ཚུ་ལུ་འདི་དང་འབྲེལ་བའི་ཞབས་ཏོག་ཚུ་སྤུས་ཚད་ཅན་དང་གནས་ཚད་ཡོདཔ་བཟོཝ་མ་ཚད་དམིགས་བསལ་སྡོད་གནས་ཆོག་ཐམ་ཆགས་མི་དང་འབྲུག་པའི་མི་སེར་ཡོངས་ཀྱི་གནས་སྡུད་ཚུ་ངེས་ཏིག་བཟོ་ནི་དང་འཛིན་སྐྱོང་འཐབ་ནི། མི་ཁུངས་ངོ་སྤྲོད་ལག་ཁྱེར་དང་སྡོད་གནས་ཀྱི་ཆོག་ཐམ་གཞན་ཡང་མི་ཁུངས་དང་འབྲེལ་བའི་ཡིག་ཆ་སྤྲོད་ལེན་ཚུ་བྱ་སྟབས་བདེ་ཏོག་ཏོ་བཟོ་ནི། དེ་བཟུམ་སྦེ་མཁས་རིག་ཅན་གྱི་བརྡ་དོན་དང་འཕྲུལ་རིག་ཚུ་ལག་ལེན་འཐབ་སྟེ་མི་སེར་ཚུ་ལུ་ཞབས་ཏོག་ཡར་དྲག་གཏང་ནི་ཚུ་ཨིན་མས། ལྔ་པ་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་འདི་ང་བཅས་རའི་སྔོན་བྱོན་རྒྱལ་བ་གོངམ་ཚུ་གིས་དཔལ་ལྡན་འབྲུག་པའི་ཆོས་དང་ལམ་སྲོལ་སྒྲིག་ལམ་རྣམ་གཞག་གི་ལྟ་བ་བཟང་པོ་ཚུ་ཕ་ཤུལ་བུ་དང་གཡག་ཤུལ་ཀོ་བཟུམ་སྦེ་འདི་ད་ལས་ཕར་ཡང་མི་ཉམས་རྒྱུན་སྐྱོང་སྤེལ་གསུམ་འབད་དེ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་པོའི་གཞུང་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་མིང་དང་དོན་མཐུན་པ་སྦེ་སྒྲུབ་ནི་ལུ་གཙོ་རིམ་བཟུང་མ་ཚད་རྒྱལ་ཁབ་ཀྱི་ངོ་དང་རྒྱལ་ཡོངས་ཀྱི་ཁ་སྐད་གོང་འཕེལ་གཏང་ནི་ནང་ཕྱག་ལཱ་གནངམ་ཨིན། ལགས་སོ་ལགས། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་བཞུགས་མི་འདི་ཚུ་གིས་ང་ངན་དགོ་མནོཝ་མས་ཟེར་ཀརྨ་ཕུན་ཚོགས་དང་པདྨ་བཟང་མོ་གི་གློག་བརྙན་རྒས་པའི་སྡུག་བསྔལ་ནང་ལུ་ཐོན་ཏེ་ཡོད་མི་དང་དེ་གི་ཤུལ་ལས་ར་ང་བཅས་རའི་ནང་སྲིད་ལྷན་ཁག་གི་སྐོར་ལས་ལས་རིམ་ཐུང་ཀུ་ཅིག་ཏེ་ད་གོ་བརྡའི་ལས་རིམ་བཟུམ་ཅིག་སྦེ་བཟོ་སྟེ་ཡོད་མི་འདི་ལས་རིམ་གསན་བཞུགས་མི་འདི་ཚུ་གིས་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་3་དང་སྐར་མ་30་བརྡུང་སྟེ་ཡོད་ལགས། ད་ད་ལྟོ་གི་ལས་རིམ་འདི་བཟུམ་ཅིག་སྦེ་འབད་བ་ཅིན་བདུན་ཕྲག་སྐུ་མགྲོན་གྱི་ལས་རིམ་བསྐྱར་ཞུ་ཕུལ་ནི་གི་དུས་ཚོད་ཨིན་པས། ཨ་ནི་སྦེ་འབདཝ་ད་ལུ་ད་རིས་ཀྱི་བདུན་ཕྲག་སྐུ་མགྲོན་གྱི་ལས་རིམ་བསྐྱར་ཞུ་ནང་ལུ་ཡོངས་གྲགས་ལུ་སློབ་དཔོན་བོང་ཀུ་ཟེར་བསོད་ནམས་བསྟན་འཛིན་དང་གཅིག་ཁར་ལུ་ཁོ་རའི་མི་ཚེའི་གནས་སྟངས་ཀྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་གནང་ཟེར་ཞུ་ནི། བདུན་ཕྲག་སྐུ་མགྲོན་གྱི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཉན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་ལས་རིམ་ནང་ལུ་སྐུ་མགྲོན་ག་ཞུ་སྟེ་ཡོད་ཟེར་བ་ཅིན་མ་གཞི་གི་མི་ངོམ་ཁོ་ར་གི་ཆ་རྐྱེན་ངོ་མ་འདི་འབད་བ་ཅིན་སློབ་གྲྭ་གི་སློབ་དཔོན་ཨིན་མས་ཟེར་ཞུ་ནི་ལགས། ཨིན་རུང་ཏེ་ཁོ་ར་ཞབས་ཁྲ་བརྩམ་ནི་ལུ་འབད་རུང་ཏེ་གནམ་མེད་ས་མེད་ལྕོགས་གྲུབ་ཡོད་མི་ཅིག་ཨིན་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་ཞབས་ཁྲའི་གདངས་ག་དེ་སྦེ་བཟོ་དགོ་འདི་འབད་ས་ཅིག་རུང་ཡུདཔ་ཐེངས་ཅིག་ནང་ལུ་བཟོ་ཚུགས་པའི་གི་མི་ངོམ་ཅིག་ར་ཨིན་ཟེར་ཞུ་ནི། དེ་མ་ཚད་ཏེ་ཞབས་ཁྲ་གི་འགྲན་བསྡུར་ནང་ལས་ཕར་ཏེ་གསལ་བཤད་པའི་གི་འགན་ཁུར་དང་དེ་ལས་དྲང་དཔོན་གྱི་འགན་ཁུར་བསྣམས་མི་ཏེ་མི་ངོམ་ག་ཅི་ནང་འབད་རུང་ཏེ་གནམ་མེད་ས་མེད་ལྕོགས་གྲུབ་ཡོད་མི་ཅིག་ནཱ་ཞུ་སྟེ་ཡོད་ཟེར་ཞུ་ནི་ལགས། ད་ང་གིས་དེ་སྦེ་འགྲེལ་བཤད་རྐྱབ་པའི་གི་སྐབས་ད་མངམ་གིས་ར་མཁྱེན་མཁྱེནམ་འོང་ལགས། ཏེ་ཨིན་རུང་ཡང་མ་མཁྱེན་མི་ཚུ་ལུ་ཞུ་དགོཔ་ཅིག་འབད་བ་ཅིན་ད་རིས་སློབ་དཔོན་བསོད་ནམས་བསྟན་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་སློབ་དཔོན་གྱིས་ཡང་ཏེ་ང་བཅས་ཀྱིས་ཞུ་བཞིན་དུ་རྒྱང་བསྒྲགས་ཁང་ནང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ཏེ་སློབ་དཔོན་གྱིས་ངོ་སྤྲོད་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཏེ་དང་པ་ར་ཏེ་རྒྱང་བསྒྲགས་སྐུ་མགྲོན་གྱི་ལས་རིམ་ནང་ལུ་ཏེ་ང་ཏེ་མགྱོནམ་སྦེ་འབོ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ཏེ་ང་ར་སྐྱེས་ས་འདི་འབད་བ་ཅིན་ཏེ་བུམ་ཐང་བྱ་འོག་ཡུལ་ཨུ་རུག་ཆུ་སྨད་རྒེད་འོག་ལས་ཨིན་ཟེར་ཞུ་ནི་ལགས། ཏེ་ང་ར་གི་མིང་འདི་འབད་བ་ཅིན་ཏེ་བླ་མ་གིས་གནང་མི་འདི་འབད་བ་ཅིན་བསོད་ནམས་བསྟན་འཛིན་ཨིན་ཟེར་ཞུ་ནི་ལགས། དེ་ལས་ད་ཏེ་ཆ་རོགས་འདི་ཚུ་དང་མི་གཞན་མི་གིས་གནང་མི་འདི་འབད་བ་ཅིན་ཏེ་སློབ་དཔོན་བོང་ཟེར་མི་འདི་ཨིན་ཟེར་ཞུ་ནི་ལགས། ཏེ་ང་རའི་ངོ་སྤྲོད་ཟེར་རུང་ད་ལྟོ་མདོར་བསྡུས་ཅིག་སྦེ་ཏེ་ཨ་ནེམ་ཅིག་སྦེ་ཞུ་གེ་ལགས། ལགས་ལགས། ད་མི་གཞན་མི་ཏེ་ཆ་རོགས་ཚུ་གིས་གནང་མི་འདི་འབད་བ་ཅིན་སློབ་དཔོན་བོང་ཨིན་ཟེར་གསུངས་དེས་པ་སྨོ་ལགས། ད་བོང་ཟེར་བའི་གི་མིང་འདི་ཏེ་སློབ་དཔོན་གྱིས་ག་དེ་སྦེ་ཐོབ་ཅི་ག་གི་སྐོར་ལས་ཅིག་གསུང་གནང་ཟེར་ལགས། ལགས་སོ། ད་མ་པ་འདི་ཐོབ་ཐངས་འདི་ག་དེ་སྦེ་བྱུང་ཡི་ག་འདི་ད་བྱུང་རབས་འདི་ང་ར་གིས་ཡང་ཞུ་ནི་མིན་འདུག་ཟེར་ཞུ་ནི་ལགས། ཏེ་ཨིན་རུང་ཡང་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་འདི་སྒང་མར་སེམས་རྟོགས་ཁ་ང་ལོ་7་དང་ཅིག་ལས་ར་ཏེ་མར་སེམས་རྟོགས་ཁ་ལྷོད་ཅི་པ་ལགས། ཏེ་ཨ་ནི་ལྷོདཔ་ད་ལུ་ཏེ་ང་ར་གི་ཨ་ཁུ་ཅིག་ཡོད་པས་ལགས། ཏེ་ད་ཨ་ནི་བཟུམ་སྦེ་ཁོ་ལུ་སྐྱོན་མིང་འདི་ཏེ་ཨ་ནི་སྦེ་ཏེ་ཐོབ་སྡོད་སྡོདཔ་འོང་ནི་མས། ཁོ་མར་སློབ་དཔོན་ཐོབ་དེ་ལས་ང་མར་ཏེ་དཔེ་ཆ་ལྟ་བར་འོང་པའི་སྒང་ལས་ཏེ་ཁོ་གི་མིང་འདི་ང་གུ་སྦེ་ཨ་ནི་སྦེ་བཏགས་ཡར་སོང་བའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་དོ་རུང་མར་དཔེ་ཆ་ལྟ་བའི་གི་སྐབས་ལུ་ཏེ་གཟུགས་ཆུང་ཀུ་ར་ང་ཨིན་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་སྦེ་བཏགས་བཏགསཔ་མེན་ན་ཟེར་བའི་གི་ཏེ་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ལགས་སོ་ལགས། འདི་མིང་བཏགས་སྲོལ་གཉིས་འདུག་སྨོ་ལགས། ཐུགས་བདེན་མས་ལགས། ཐུགས་བདེན་མས་ལགས། ད་ད་ཅི་ང་ར་གིས་ཞུ་དོ་བཟུམ་སྦེ་ར་ཏེ་སློབ་དཔོན་གྱིས་ཞབས་ཁྲ་བརྩམ་དགོ་འདི་འབད་ས་ཅིག་རུང་ཡང་འདྲ་ཏེ་དེ་བཟུམ་སྦེ་ཞབས་ཁྲ་གི་གདངས་བཟོ་ནི་ནང་འབད་རུང་ཡང་ཏེ་ཐོགས་ཆགས་ག་ནི་ཡང་མེད་པར་ཏེ་བརྩམས་ཨིན་མས་ཟེར་ཞུ་ནི་ལགས། ད་ནཱ་གིས་ཞབས་ཁྲ་བརྩམ་ནི་འདི་ནམ་ལས་འགོ་བཙུགས་བཙུགསཔ་ཨིན་ན་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། མ་པ་ད་གཏན་འཁེལ་སྦེ་འདི་ང་སྤྲོ་བ་ནམ་ལས་བྱུང་ཡི་ག་འདི་ཏེ་ང་གིས་ང་ར་གི་སེམས་ཀྱིས་ཏེ་བདའ་མི་ཟུན་མས་ཟེར་ཞུ་ནི། ཨིན་རུང་ཡང་ཏེ་ང་ར་གི་ཕོ་ཚོད་ཅིག་དཔག་དེ་ལས་ཤུགས་འདི་ནམ་ལས་ཐོན་ནུག་ཟེར་བ་ཅིན་ཏེ་ང་སློབ་རིམ་དགུ་པ་དང་གཅིག་སྦེ་སྡོདཔ་ད་ལུ་ཨིན་པས་ལགས། ཏེ་དགུ་པ་དང་གཅིག་སྦེ་སྡོདཔ་ད་ཏེ་ནཱ་གསལ་བཤད་འབད་མི་ཁྱོད་ར་ཏེ་འཁྲུངས་ཡང་མ་འཁྲུངས་སྨོ། ཏེ་སྤྱི་ལོ་འབད་བ་ཅིན་སྤྱི་ལོ་1996 ཨ་ནཱ་ལས་ཕར་ཨིན་མས་ཟེར་ཞུ་ནི་ལགས། ད་ཨ་ནི་ནཱ་ལས་ཕར་ཏེ་ང་བཅས་སེམས་རྟོགས་ཁ་ལུ་སྙན་ངག་ཟེར་མི་དཔེ་ཆ་ཅིག་ལྷབ་ནི་གི་ཏེ་སློབ་རིམ་དགུ་པ་ལས་འགོ་བཙུགས་མས་ལགས། ཏེ་ཨ་ནི་འབདཝ་ད་རྩོམ་རྐྱབ་དགོ། ད་ཨ་ནཱ་ལས་ཚུར་ཅིག་ཨ་ནཱ་ལས་སྤྲོ་བ་སྐྱེས་ཏེ་གིས་སྦེ་བྱུང་བྱུངམ་ཨིན་མས་ཟེར། དེ་ལས་ཅིག་འདི་ཏེ་ང་བཅས་ར་གི་ཏེ་འཁྲབ་རྩེདཔ་སྐད་གྲགས་ཟེར་ཞུཝ་མས་དངོས་གྲུབ་རྡོ་རྗེ་ལགས། ད་ཨ་ནི་འདི་ཚུ་ཏེ་འབྲུག་རྒྱང་བསྒྲགས་ནང་ལས་གནམ་མེད་ས་མེད་ཞབས་བྲོ་གཅིག་བ་གཅིག་ཧནམ་སྦེ་ཏེ་ཨ་ནི་སྦེ་ཐོནམ་འབདཝ་ད་ལུ་ཏེ་ང་བཅས་ཡང་ཁོང་གི་རྗེས་སུ་འཇུག་སྟེ་གིས་སྦེ་ཏེ་ཁོང་ལུ་བལྟ་སྟེ་གིས་སྦེ་ཏེ་ཁོ་བཟུམ་སྦེ་འབད་དགོ་མནོ་བའི་གི་སེམས་ཤུགས་ཅིག་ཏེ་ང་བཅས་སློབ་རིམ་འབད་བ་ཅིན་ང་སློབ་རིམ་དགུ་པ་ཏེ་ཁོ་སློབ་རིམ་12པ་དང་གཅིག་ནང་ཞུགས་ནུག་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཁོ་ལས་བརྟེན་ཏེ་གིས་སྦེ་སེམས་ཤུགས་ཅིག་ཐོབ་ནུག། ཏེ་ཨ་ནཱ་ལས་ཚུར་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཏེ་སློབ་དཔོན་གྱིས་འབྲུག་པའི་གློག་བརྙན་ནང་ལས་ཕར་ཏེ་ཞབས་ཁྲ་གི་ཚིག་བརྩམས་ཏེ་དེ་བཟུམ་སྦེ་གདངས་དབྱངས་བཟོ་ས་ཏེ་གློག་བརྙན་མང་རབས་ཅིག་ནང་མཐོང་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གློག་བརྙན་གྱི་དོན་ལུ་ཏེ་ཞབས་ཁྲ་བརྩམ་ནི་གི་གོ་སྐབས་དང་པམ་འདི་ག་དེ་སྦེ་ཐོབ་ཅི་ཟེར་ལགས། ད་གློག་བརྙན་གྱི་འདི་ཞུ་བ་ཅིན་ལགས། སྤྱིར་བཏང་ཞབས་ཁྲ་གི་འདི་མེན་པར་ད་གློག་བརྙན་ནང་ག་དེ་སྦེ་ཐོབ་ཅི་ཟེར་བ་ཅིན་ ཏེ་ང་སློབ་དཔོན་ཐོབ་སྦེ་སྤྱི་ལོ་འབད་བ་ཅིན་ད་ཧ་ལམ་སྤྱི་ལོ་2007་8ནང་ལུ་ཕར་ཨིན་མས་ལགས། ཏེ་ཚར་གཅིག་མར་ཁྱིམ་ནང་སྡོད་སྡོདཔ་ཨིན་ལགས། ཏེ་ཨ་ནི་འབདཝ་ད་སྙན་ཆ་མདོ་ཆེན་ཏེ་འཇིགས་མེད་ནོར་བུ་ཟེར་མི་ཅིག་ཡོད་པས་ལགས། ཏེ་ཨ་ནི་འཇིགས་མེད་ནོར་བུ་འདི་གིས་ཏེ་ཚར་གཅིག་འབདཝ་ད་ང་ལུ་བརྒྱུད་འཕྲིན་ཅིག་འོང་དེས་པ་ལགས། ཏེ་ཁྱོད་ནཱ་ཞབས་བྲོ་ཅིག་མེད་ག་ཟེར། ཏེ་ང་སླབ་ལགས་ཡོད། ཞབས་བྲོ་འདི་མེདཔ་མེན། ཏེ་ཞབས་བྲོ་འདི་ཏེ་རྒྱབ་རྒྱབ་ཡོད། ཁྱོད་ར་ག་བཟུམ་དགོ་རུང་ཟེར་བ་ཅིན་ཏེ་འབད་བ་ཅིན་ཁོ་གིས་ད་ལྟོ་ར་ཏེ་ཁོ་ཞབས་བྲོ་ཅིག་དགོ་པས་ཟེར་མས་ལགས། ཏེ་ཨ་ནི་ཞབས་བྲོ་འདི་ག་ཏེ་བཙོང་ནི་སྨོ་ཟེར་བ་ཅིན་གློག་བརྙན་ནང་མེན་མས་ལགས། འདི་གང་ཏེ་འདི་གང་ཊའི་གར་པབ་ཟེར་མི་ཅིག་ཡོད་པ་ལགས། ཏེ་ཨ་ནི་ཊའི་གར་པབ་ནང་ལུ་ཏེ་རོགས་ཞབས་བྲོ་ཕྱི་རུ་མི་འདི་ཚུ་འཐེན་ནི་གི་དོན་ལུ་ཞབས་བྲོ་གསརཔ་ཅིག་དགོ་པས་ཟེརཝ་ད་ཏེ་ང་ལུ་གོ་སྐབས་གནང་ཡི་པ། ཏེ་ཨ་ནི་གོ་སྐབས་གནང་སྦེ་དེ་ལས་ང་གིས་ཞབས་བྲོ་འདི་བཟོ་བྱིན་ཅི་པས་ལགས། ཞབས་བྲོ་འདི་བཟོ་བྱིན་སྦེ་དེ་ལས་ཨ་ནི་ཞབས་བྲོ་འདི་རོགས་སྙན་ཆ་བཙུགས་ཏེ་འཐེན་མི་འདི་འཇིགས་མེད་དངོས་གྲུབ་དང་དེ་ལས་བདེ་ཆེན་པདྨ་ཨིན་མས་ལགས། རོགས་ཁོང་གིས་འཐེན་སྦེ་འབད་ཞིནམ་ལས་ཨ་ནི་ཊའི་གར་པབ་ཀྱི་དོན་ལུ་བཟོ་བཟོཝ་ཨིན། དེ་འབདཝ་ད་འཐེན་ཚརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ལགས། ད་ཨ་ནི་ལེགས་ཤོམ་འགྱོ་འབདཝ་ད་ལུ་ཨ་ནི་ཊའི་གར་པབ་ཀྱི་སྦྱིན་བདག་འདི་ཏེ་ཨེན་ཊི་ཟེར་མི་འདི་ཨིན་མས་ལགས། ཏེ་ཨ་ནི་ཨེན་ཊི་གིས་49་days part 1 དང་པཱརཊ་ 2 འབདཝ་ད་པཱརཊ་ 2 ནང་ལུ་དེ་ལས་ཞབས་བྲོ་ཅིག་མ་ལང་པར་སྡོད་དེ་འབད་ན་ངེ་གི་ཨ་ནི་ཞབས་བྲོ་འདི་ཏེ་ཁོ་གི་ནང་ཚུད་སོཔ་མས་ལགས། ད་ཨ་ནཱ་ཚུད་སྦེ་འབད་ཞིནམ་ལས་ཏེ་གློག་བརྙན་འདི་བཟོ་ད་ཡི་ལགས། དེ་འབདཝ་ད་ང་ལུ་གོ་སྐབས་འདི་གློག་བརྙན་ནང་སྦེ་མེན་ལགས། ད་ཁོ་གིས་བཟོ་ཚར་འབདཝ་ད་ལུ་གློག་བརྙན་ནང་བཙུགས། གློག་བརྙན་ནང་ལུ་འཁྲབ་རྩེདཔ་རྩེད་མི་འདི་ཚུ་གིས་རྩེད་སྦེ་ཕྱི་ཁར་སྟོནམ་ད་ལུ་ད་ཨ་ནི་ཞབས་བྲོ་འདི་ཏེ་མིང་གཏམ་དར་ཁྱབ་ཡར་སོཔ་ཨིན་ལགས། ད་ཨ་ནཱ་ལས་སྦེ་ཏེ་ང་ལུ་གློག་བརྙན་ནང་ལུ་ཞབས་བྲོ་བརྩམ་ནི་གི་གོ་སྐབས་འགོ་དང་པ་འདི་ཏེ་ཨ་ནི་ཨིན་ཟེར་ཞུ་ནི་ལགས། གློག་བརྙན་ནང་ལུ་འབད་བ་ཅིན་ཏེ་སློབ་དཔོན་གྱི་ཞབས་བྲོ་དང་པམ་འདི་གློག་བརྙན་49ཐེངས་གཉིས་པ་ནང་ལུ་བརྩམས་ཅི་ཟེར་དེ་སྦེ་གསུངས་དེས་པ་སྨོ་ལགས། ད་ས་གནས་ཐེམ་ཐེ་ཁ་ལས་ཕར་ཏེ་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཡོངས་ཏེ་གནམ་མེད་ས་མེད་ས་ལངས་ཏེ་བཞུགས་བཞུགསཔ་འོང་ལགས། གློག་བརྙན་49ཐེངས་གཉིས་པ་ནང་ལས་སློབ་དཔོན་གྱི་ཞབས་བྲོ་ག་ཅི་ཟེར་མི་འདི་བརྩམས་ཅི་ག་སྨོ་ཟེར་དེ་སྦེ་ཐུགས་བསམ་བཞེས་དོ་འོང་ལགས། ད་ང་ར་འབད་རུང་ཡང་ཏེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སློབ་དཔོན་གྱི་ཞབས་བྲོ་གི་མིང་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་ཞབས་བྲོ་འདི་གློག་བརྙན་49དང་པ་དང་གཉིས་པ་ཡོདཔ་ད་གཉིས་པ་ནང་ཨིན་མས་ལགས། ཏེ་ཞབས་བྲོ་འདི་འབད་བ་ཅིན་ཤིང་ལེགས་པའི་ཙན་དན་སྡོང་པོ་འདི་ཟེར་མི་འདི་ལགས། ལགས་སོ། ད་ཨ་ཙི་ཅིག་འཐེན་ཕུལ་བ་ཅིན་ལགས། ལགས་སོ། བཀའ་དྲིན་ཆེ་ནི་མས་ལགས། ཤིང་ལེགས་པའི་ཙན་དན་སྡོང་པོ་འདི། ང་བཅས་གུ་ནོར་རུ་རིང་གུ་མས་ཟེར་མི་ཅིག་ཡོད་པས་ལགས། ད་ཨ་ནི་འདི་ཏེ་ངེ་གི་མི་ཚེ་ནང་ལུ་གློག་བརྙན་ནང་ལུ་ཏེ་ང་ལུ་ལམ་སྟོན་སྦེ་འཁྱིད་འགྱོ་མི་འདི་ཏེ་ཁོ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་ཡང་ད་རུང་ན་གཞོན་ཚུ་གིས་ཏེ་ག་ཏེ་གུ་དེ་ལས་ཕར་འཐེན་ཏེ་ག་ཏེ་གུ་དེ་ལས་ཕར་ལེའུ་མཇུག་སྦེ་ཨ་ནི་རྐྱབ་ས་མཐོང་འབདཝ་ད་ལུ་ཏེ་ང་ར་ལུ་ཏེ་གོ་སྐབས་བཟང་ཤོས་འདི་ཨ་ནི་ཞབས་བྲོ་འདི་ཨིན་ཟེར་ཏེ་སེམས་ཁར་ར་ཡོད་ཡོད་ཟེར་ཞུ་དོ་ལགས། ལགས་སོ་ལགས། སློབ་དཔོན་གྱིས་ཧིང་སངས་ས་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་རིང་ཏེ་ནཱ་གིས་ཞབས་བྲོ་ལེ་ཤ་ཅིག་ར་བརྩམས་གནང་ནུག་པ་སྨོ་ལགས། ཨ་ནི་འབདཝ་ད་ལུ་ཞབས་བྲོ་གི་གྱངས་ཁ་འབད་བ་ཅིན་ག་དེ་ཅིག་གི་རྩིས་བརྩམས་ཅི་ལགས། ད་གྱངས་ཁ་འདི་ཏེ་ཧེ་མ་ང་གིས་གྱངས་ཁ་ཨ་ནི་རྩིས་བཞག་ནི་གི་ཏེ་མནོ་བསམ་ཡང་མ་བཏང་པས། དེ་ལས་ཚར་གཅིག་འབདཝ་ད་ཏེ་ཆ་རོགས་དང་དེ་ལས་ཏེ་མི་འདི་ཚུ་གིས་ཏེ་རྩིས་ཅིག་བཞག་ཟེར། ཏེ་ཤུལ་ལས་ང་ར་ལུ་ཕན་ཐོགས་ཟེར་ཨ་ནེ་སྦེ་གསུངས་དེས་པ། ཏེ་ཚར་གཅིག་རྩིས་བཞག་ད་ཡི་ལགས། རྩིས་བཞག་ད་སྦེ་དེ་སྒང་ང་གིས་རྩིས་བཞགཔ་ད་ལུ་ཧ་ལམ་300ལྷགཔ་ཅིག་ཡར་སོ་ནུག་ལགས། དེ་ལས་ཨ་ནཱ་ལས་ཏེ་རྩིས་བཞག་ཡི་སྦེ་འབད་ཞིནམ་ལས་ཏེ་ཚར་གཅིག་འབདཝ་ད་ཨ་ནི་རྩིས་བཞག་མི་གི་ལེབ་ཊོབ་འདི་ཏེ་བཱའི་རཱསི་ཏེ་ཕྱེ་སྦེ་འབད་ཞིནམ་ལས་ཏེ་ཀྲེཀ་ཡར་སོཔ་མས་ལགས། ཏེ་ཨ་ནཱ་ལས་རྩིས་བགྱང་ད་ཡི་ཟེར་ཞུ་ནི། ཏེ་ད་ལྟོ་ཕོ་ཚོད་གུ་དཔག་སྦེ་བལྟཝ་ད་ལུ་ཏེ་ང་གིས་ཨ་ནི་རྩིས་བཞག་མི་ལས་དོ་རུང་ལོ་བཞི་ལྔ་དེ་ཅིག་ཡར་སོ་ནུག་པ་ལགས། ཏེ་ལོ་བཞི་ལྔ་དེ་ཅིག་འགྱོཝ་ད་ལུ་ང་གིས་འབད་བ་ཅིན་ཧ་ལམ་ད་700་800གུ་ལས་ཕར་མ་ལྷོད་ག་ཟེར། ཏེ་ཨ་ནེམ་ཅིག་ང་ར་གི་ཕོ་ཚོད་གུ་དཔག་སྟེ་ཨིན་ཟེར་ཞུ་དོ་ལགས། ནཱ་གིས་ཞབས་བྲོ་མ་ཧེ་བཟུམ་ཅིག་བརྩམས་ནུག་སྨོ་ལགས། ད་700་800ཟེརཝ་ད་ལུ་ཏེ་གྱངས་ཁ་ཨ་ཙི་ཅིག་མེན་པས་ལགས། ཏེ་ཨ་ནི་འབདཝ་ད་ལུ་ནཱ་གིས་བརྩམས་མི་ཞབས་བྲོ་ཚུ་གི་གྲས་ལས་ཏེ་དགའ་ཤོས་ཅིག་ཡོད་ག་ལགས། ད་དགའ་ཤོས་ཟེར་འདི་མེད་ཟེར་ཞུ་དོ་ལགས། དཔྱེ་འབད་བ་ཅིན་ཏེ་དྲོ་པ་ལྟོ་བཟའཝ་ད་དྲོ་པ་གི་ལྟོ་འདི་ར་ཞིམ་མས་སྨོ། ཏེ་ཉི་མ་གི་ལྟོ་འདི་མི་ཞིམ་པས་ཟེར་མེན་པ་ལགས། ཏེ་ཉི་མ་ལྟོ་བཟའཝ་ད་ཏེ་ཉི་མའི་ལྟོ་ར་ཞིམ་མས། ཏེ་དྲོ་པ་གི་འདི་མི་ཞིམ་ཟེར་མེན་མས། ཏེ་ཨ་ནི་འབདཝ་ད་ལུ་ལོ་ལྟར་བཞིན་དུ་ཏེ་གནས་སྟངས་དང་བསྟུན། དེ་ལས་ནི་གསུང་དང་བསྟུན། དེ་ལས་བརྗོད་དོན་དང་བསྟུན་འབདཝ་ད་ལུ་ཏེ་ཞབས་བྲོ་འདི་ཚུ་འདི་ཏེ་རང་གིས་བརྩམས་མི་འདི་ཏེ་ག་ར་དགའ་ཡི་ཟེར་ཞུ་ནི། ཨིན་རུང་ལ་ལུ་ཅིག་ཏེ་ད་དོན་དག་ཡོདཔ་སྦེ་ཡོད་ལགས། ཏེ་ལ་ལུ་ཅིག་འདི་དོན་དག་མེད། མེད་རུང་ཡང་ཏེ་སྤྲོ་བ་གི་ཐོག་ལས་སྦེ་བརྩམས་བརྩམསཔ་འདི་ཚུ་ཡོད་ལགས། ཨིན་རུང་ཡང་ད་འདི་ཚུ་ག་ར་གནས་སྟངས་དང་འཁྲིལ་འབདཝ་ད་ལུ་ད་ག་ར་དགའ་ཤོས་ཅིག་སྦེ་ར་ཨ་ནི་སྦེ་ར་ཆ་བཞག་དོ་ལགས་ང་ར་གིས་འདི། ལགས་སོ། བཀའ་དྲིན་ཆེ་ལགས། མ་གཞི་སློབ་དཔོན་གྱི་དུས་རྒྱུན་གྱི་ཕྱག་ལཱ་འདི་འབད་བ་ཅིན་ད་སློབ་ཕྲུག་ཚུ་ལུ་དཔེ་ཆ་སྟོན་ནི་འདི་མེན་སྨོ་ལགས། ཏེ་ཨིན་རུང་ཡང་ད་ནཱ་གིས་ཐུགས་འཆར་བཟུམ་ཅིག་སྦེ་གསུང་གནང་ཟེར་ཞུ་ནི་ལགས། ད་ང་བཅས་རའི་ཏེ་རྒྱལ་ཁབ་ནང་ལུ་ཏེ་ཞབས་བྲོ་བརྩམས་ཏེ་ ཞབས་ཁྲ་འཐེན། དེ་བཟུམ་སྦེ་ད་གློག་བརྙན་ནང་ལས་ཕར་ཏེ་འཁྲབ་རྩེད་སྦེ་རྩེད་དེ་གིས་སྦེ་མི་ཚེ་སྐྱོང་ཚུགས་ནི་མས་ག་ཟེར་མི་ཅིག་ལགས། ད་ཨ་ནི་འདི་གཅིག་ལས་མནོ་བསམ་བཏང་པ་ཅིན་ཏེ་མི་ཚེ་གཅིག་ར་ཞབས་ཁྲ་འདི་གུ་བརྟེན་ང་གིས་མི་ཚེ་འདི་མཐར་སྐྱེལ་དགོ་ཟེར་བའི་གི་མནོ་བསམ་ཅིག་ཡོད་པ་ཅིན་ཏེ་སྐྱོང་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ང་ར་གི་ལཱ་གཡོག་ངོ་མ་འདི་སློབ་དཔོན་སྦེ་ཕྱག་ཞུ། དེ་ལས་བཟའ་ཟླ་ཟུར་ཁ་ལས་སྦེ་ཞབས་ཁྲ་བརྩམ་ནི་ལུ་འབད་འབདཝ་ད་ལུ་འདི་གིས་ཡང་ཕན་ཐོགས་པས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ཏེ་གཞུང་གི་དངུལ་ཕོགས་འདི་སོ་སོ་སྦེ་བཞག་སྨོ་ལགས། ཏེ་ང་བཅས་ར་གི་ད་ཁྱིམ་ནང་ལུ་དེ་ལས་ཏེ་ཅ་ཆས་སྒྲུབ་དགོཔ་འདི་ཚུ་ཕམ་སྤུན་ཆ་ལུ་བཏང་དགོཔ་འདི་ཚུ་དེ་ལས་བུ་གཞི་འདི་ཚུ་གསོ་སྐྱོང་ད་ཨ་ནི་འཚོ་སྐྱོང་འབད་ནི་འདི་ཚུ་འདི་ག་ར་ཏེ་ཨ་ནི་ཞབས་ཁྲ་འདི་ཚུ་ལས་བརྟེན་ཏེ་ཨིན་མས་ཟེར་ཞུ་ནི། ཏེ་ཨིན་རུང་ཡང་ད་ཨ་ནི་མི་ཚེ་གཅིག་ཟེར་བ་ཅིན་འདི་ཞབས་ཁྲ་ལས་བརྟེན་ཏེ་འདི་ལཱ་ཁག་རྐྱབ་འོང་ཟེར་ཞུ་ནི་ལགས། ག་དེ་སྦེ་ལཱ་ཁག་རྐྱབ་འོང་ཟེར་བ་ཅིན་ང་བཅས་ཀྱི་མི་གི་རིག་པ་འདི་ཡང་ལོ་ཡར་ཡར་འགྱོ་བའི་སྒང་ལས་རིག་པ་འདི་མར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 ་ནུབ་འགྱོཝ་མས་པ་སྨོ་ལགས། ཨ་ནི་འབདཝ་ད་ལུ་དེ་ལས་ཏེ་ལོ་ལྟར་བཞིན་དུ་རྒྱལ་ཁབ་ཀྱི་འགྱུར་བ་འགྱོཝ་མས། དེ་ལས་འཛམ་བུ་གླིང་གི་འགྱུར་བ་འགྱོཝ་མས། ཨ་ནི་འབདཝ་ད་ལུ་གནས་ཚད་འདི་ཏེ་མཐུན་ཚུགས་པ་ལུ་ལཱ་ཁག་ཅིག་འདུག་པ་ལགས། ད་ང་ར་བཟུམ་ཅིག་འབད་བ་ཅིན་ད་ང་གིས་ད་རེས་ནངས་པ་གི་ན་གཞོན་ད་རེས་ནངས་པ་གི་ཡུཐ་འདི་ཚུ་གིས་དགའ་མི་གི་ཞབས་ཁྲ་འདི་གུ་ལུ་ཏེ་ང་གིས་བརྩམ་ཚུགས་ག་ཟེར་བ་ཅིན་བརྩམ་ཚུགས་ནི་གི་བློ་སྟོབས་ཡོད་རུང་ཡང་ང་བཅས་ར་གི་རིག་པ་འདི་གིས་ར་ཁོང་གི་གནས་ཚད་གུ་ལུ་མར་ཕབ་འགྱོ་མི་བཏུབ་པས་པ་ལགས། ཨ་ནི་འབདཝ་ད་ལུ་ཏེ་ད་ལོ་70 80 90 གུ་ལུ་ལྷོད་པའི་སྒང་ལས་འདི་ཏེ་ཞབས་ཁྲ་འདི་ལས་བརྟེན་ཏེ་གིས་སྦེ་འདི་ཏེ་མི་ཚེ་སྐྱོང་ཚུགས་པར་ལཱ་ཁག་འོང་ནི་མས། གནས་སྐབས་ཅིག་གི་རིང་ལུ་འདི་ཏེ་ཁོ་ར་གི་ཞབས་ཁྲ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་མི་ཚེ་འདི་དགའ་ཏོག་ཏོ་སྦེ་ར་སྐྱོང་ཚུགས་པས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་སློབ་དཔོན་གྱིས་ཞབས་ཁྲ་ཡང་འཐེན་ནི་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་སློབ་དཔོན་གྱིས་ད་ལྟོ་ཚུན་ཚོད་ཀྱི་རིང་ཏེ་ཞབས་ཁྲ་ག་དེ་ཅིག་དེ་ཅིག་འཐེན་ཡི་ག་ལགས། ལགས་སོ། ད་ཞབས་ཁྲ་འདི་ཧེ་མ་ར་འབད་བ་ཅིན་ད་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་མས་ཟེར་མི་ཅིག་འཐེན་ཡི་ལགས། དེ་ལས་འདི་གི་རྟིང་བདའ་སྟེ་ར་ད་རུང་འབྲུག་རྒྱང་བསྒྲགས་ལས་འཛིན་ནང་ལུས་སེམས་སྐྱིད་པའི་ཕ་ཡུལ་ཟེར་མི་ཅིག་འཐེན་ཡི་ལགས། དེ་ལས་འདི་གི་ཤུལ་མ་ཏེ་ཕར་སྤ་རོ་སློབ་དཔོན་སློབ་སྦྱོང་འབད་སྡོདཔ་ད་ལུ་ཏེ་ཨ་ཕི་གི་སྒྲ་འཛིན་འཁོར་ལོ་ནང་ལུ་ཏེ་ང་གིས་ད་རུང་ཕར་དགུང་གི་ཁྲི་གདུགས་ཉིམ་ཟེར་མི་ཅིག་འཐེན་ཡི་ལགས། གསུངམ་ཡང་ཟེར་ལགས། དེ་ལས་ན་ཧིང་གཞེས་ཧིང་ཏེ་ནཱ་འབྲུག་གི་ཏེ་ཀ་ལ་བིང་ཀ་གི་གསུང་གི་འགྲན་བསྡུར་མཐའ་གཅིག་འགྲན་བསྡུར་ནང་ལུ་ཏེ་དགའ་ནི་འདི་རང་ཡུལ་ར་དགའ་ཡི་ལོ་ཟེར་མི་ཅིག་འཐེན་ཡི། དེ་ལས་ཁ་ཙ་ཁ་ཉིནམ་ད་རུང་འབྲུག་གི་ཀ་ལ་བིང་ཀ་ཐེངས་བདུན་པའི་གི་མཐའ་གཅིག་འགྲན་བསྡུར་ནང་ལུ་ཏེ་ང་གིས་གཞན་གྱི་ལམ་སྲོལ་གམ་ཅིག་ལས་རུང་ར་ཟེར་མི་འདི་ཨ་ནེམ་ཅིག། ཏེ་བསྡོམས་ཀྱིས་ཨ་ནེ་སྦེ་བལྟཝ་ད་ལུ་ལྔ་དྲུག་དེ་ཅིག་འདི་འཐེན་ནུག་ཟེར་ཞུ་ནི་ལགས། ནཱ་གིས་ཞབས་ཁྲ་དྲུག་དེ་ཅིག་འཐེན་དེ་མི་མེན་སྨོ་ལགས། ད་འདི་ཚུ་གི་གྲས་ལས་ཏེ་གཞན་གྱི་ལམ་སྲོལ་ཟེར་མི་ཞབས་ཁྲ་གི་ཚིག་འདི་ཉནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་དོན་དག་ཡོད་པའི་གི་ཞབས་ཁྲ་འདི་ན་གཞོན་ཚུ་ལུ་བསླབ་བྱ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། ད་སློབ་དཔོན་གྱིས་དོ་རུང་ཡང་ཚར་གཅིག་ད་ཞབས་ཁྲ་འདི་འཐེན་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས་སློབ་དཔོན། ལགས་སོ་ལགས་ལགས། གཞན་གྱི་ལམ་སྲོལ་གམ་ཅིག་ལས་རུང་ར། གཞན་གྱི་ལམ་སྲོལ་གམ་ཅིག་ལས་རུང་ར། རང་གི་མེན་པས་རོགས་ཀྱི་ཨིན་པས་སྨོ་ཝེ། བརྩི་མཐོང་བསྐྱེད་རུང་ཉམས་སྲུང་མ་འབད་ངེ་གི་སློབ་ཕྲུག་བུ་དང་བུ་མོ་ཚུ། རང་གི་ལམ་སྲོལ་རང་གིས་ཉེན་སྲུང་ངེ་གི་སློབ་ཕྲུག་བུ་དང་བུ་མོ་ཚུ། ཟེར་ཨ་ནེམ་ཅིག་སྦེ་བཞག་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ཞབས་ཁྲ་འདི་གཞི་ག་ཅི་ལུ་བཞག་སྟེ་གིས་སྦེ་བརྩམས་བརྩམསཔ་ཨིན་ན་གི་སྐོར་ལས་ཅིག་གསུང་གནང་ཟེར་ལགས། ད་ཨ་ནི་བཟུམ་ཅིག་ལུ་སྦེ་མནོ་བསམ་བཏང་སྟེ་གིས་སྦེ་ཞུ་བ་ཅིན་ཞབས་ཁྲ་འདི་ད་ང་བཅས་ར་གི་འཛམ་བུ་གླིང་ནང་ལུ་རང་གི་རྒྱལ་ཁབ་ཟེར་ནི་མིན་འདུག། རོགས་ཀྱི་རྒྱལ་ཁབ་ཟེར་ནི་མིན་འདུག། ཏེ་ག་ར་འཛམ་གླིང་གཅིག་གྱུར་གྱི་དུས་ཚོད་ནང་ལུ་ཨ་ནི་བཟུམ་གྱི་དུས་ཚོད་ནང་ལྷོདཔ་ད་ལུ་ཏེ་རང་གི་ལམ་སྲོལ་འདི་བྱང་ནི་གི་ཉེན་ཁ་གནམ་མེད་ས་མེད་འདུག་པ་ལགས། ཏེ་ད་ཡང་གོང་མ་ཚུ་གི་བསླབ་བྱ་ཏེ་ཀི་དེབ་ནང་ལས་ཕར་གྱི་འབྲི་འབྲིཝ་དེ་ལས་སློབ་དཔོན་ཚུ་གི་བསླབ་བྱ་ཏེ་གནང་སྟེ་ར་འབད་སོ་ཅི་རུང་ཡང་འདི་ཚུ་ཏེ་ང་བཅས་ཀྱིས་ཡུདཔ་ཅིག་ཁ་ལས་ཏེ་མ་མཐོང་པར་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་ཞབས་ཁྲ་གི་ཐོག་ལུ་སྦེ་བརྩམས་བཞག་ད་པ་ཅིན་ཏེ་འདི་ཧ་ལམ་ཡུན་བརྟན་སྦེ་གནས་ནི་མས། དེ་ལས་ཞབས་ཁྲ་ལེའུ་མཇུག་བསྡུ་རྐྱབ་ནི་མས། ཨ་ནི་འབདཝ་ད་ལུ་ཏེ་འདི་གི་ལམ་སྲོལ་འདི་གི་རྒྱལ་ཁབ་ཀྱི་ཉེན་སྲུང་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཨ་ནི་འདི་ཚུ་ལུ་ཏེ་ཨ་ཙི་ཅིག་དྲན་གསོ་བཟུམ་ཅིག་འབད་མི་ཚུགས་ག་ཟེར་མནོ་བའི་གི་མནོ་བསམ་ཅིག་སྐྱེས་སྦེ་ཏེ་ཨ་ནི་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། དེ་ལས་ཏེ་འདི་ནང་ལུ་ཏེ་ང་གིས་ད་ལྟོ་ཞབས་བྲོ་འབད་སའི་ཐུང་ཀུ་ཅིག་སྦེ་བཞག་དཔ་མས། ཏེ་འདི་ལས་རིགས་བསྒྲེས་ཏེ་གིས་སྦེ་ཏེ་ག་ཅི་འཐེན་ད་རུང་ཡང་བཏུབ་པས། ང་ར་གིས་ཏེ་ཨ་ནི་སྦེ་མནོ་བསམ་བཏང་ཡི་ལགས། ཏེ་ང་གིས་དུས་ཡུན་གྱི་མནོ་བསམ་བཏང་སྟེ་གིས་སྦེ་ཏེ་ཡར་མར་འབད་བ་ཅིན་ལམ་སྲོལ་དེ་ལས་ཁ་སྐད་དེ་ལས་གྱོན་ཆས་ཏེ་རྒྱུ་ནོར་གྱི་སྦེ་ཨ་ནི་འབདཝ་ད་ཚིག་ཤོ་ལོ་ཀ་བཞི་དང་གཅིག་གུ་བཞག་ཡི་ལགས། ད་ཨ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་འབད་ཞིནམ་ལས་ཏེ་ག་ཅི་གུ་བཀལ་ཏེ་འབད་སོ་ཅི་རུང་བཏུབ་པས། ཨ་ནི་སྦེ་མནོ་བསམ་བཏང་སྟེ་གིས་སྦེ་ཡོད་ཟེར་ཞུ་དོ་ལགས། ད་སློབ་དཔོན་གྱིས་ཏེ་གློག་བརྙན་ནང་ལུ་འབད་བ་ཅིན་ཞབས་ཁྲ་དང་པམ་འདི་ར་ཏེ་ཤིང་ལེགས་པའི་ཙན་དན་ཟེར་མི་འདི་ཨིན་མས་སྨོ་ལགས། ཏེ་གློག་བརྙན་ནང་གི་ཞབས་ཁྲ་མེན་པའི་གི་ཏེ་ནཱ་གི་ཞབས་ཁྲ་འགོ་དང་པ་འདི་ར་ག་ཅི་ཟེར་མི་འདི་བརྩམས་ཅི་ག་ལགས། ད་དང་པ་དང་པ་བརྩམས་མི་འདི་འབད་བ་ཅིན་ལུས་སེམས་སྐྱིད་པའི་ཕ་ཡུལ་བུམ་ཐང་དབུ་རུ་ལུང་པ་ཟེར་མི་ཅིག་ཡོད་པས་ལགས། ད་ཨ་ནི་འདི་ང་ར་གིས་ང་བཅས་ཨ་ནི་ནཱ་བུ་དཔེ་ཆ་ལྷབ་ད་ལུ་ཡང་བཏང་ཡིག་ཟེར་མི་ཅིག་འབྲི་འབྲི་འོང་པ་ལགས། ཏེ་ཨ་ནི་བཏང་ཡིག་འབྲིཝ་ད་ལུ་ཨ་ནི་གུ་མནོ་བསམ་བཏང་སྦེ་ཨ་ནི་སྦེ་འབྲི་འབྲིཝ་ཨིན་ལགས། དཔྱེ་འབད་བ་ཅིན་ལུས་སེམས་སྐྱིད་པའི་ཕ་ཡུལ་བུམ་ཐང་དབུ་རུ་ལུང་པ་ཟེར་སྨོ་ཤིག་ལགས། དྲིན་ཅན་ཕམ་གྱིས་གཙོས་པའི་བརྩེ་བ་ཅན་གྱི་སྤུན་ཚོགས་བསོད་ནམས་ལ་ལུ་བརྩོན་ཏེ་དགའ་བའི་ཐོག་ལུ་ཡོད་ག་ཟེརཝ་ད་ལུ་བཏང་ཡིག་ཨིན་པས་ལགས། ད་ཕར་གཡུས་ཁ་ལུ་ཡོད་མི་འདི་ཚུ་ག་དེ་སྦེ་ཡོད་ག་སྨོ་ཟེར་མནོ་བའི་གི་མནོ་བསམ་ཨ་ནི་འདི་གཞན་གྱི་གནས་ཚུལ་བཟུམ་ཅིག་སྦེ། དེ་ལས་ཏེ་མི་ཡི་ལུང་པར་འཁྱམས་མི་སྤྲང་མིན་བུ་ཆུང་རང་ཡང་དགའ་བའི་རིག་གཞུང་སློབ་གྲྭར་ཤེས་རིག་ཡོན་ཏན་བརྩོན་ཏེ་སྐུ་གཟུགས་བཟང་སྦེ་ཡོད་གོ་ཟེར་མི་འདི་རང་གི་གནས་ཚུལ་ལགས། ད་ཨ་ནི་བཟུམ་སྦེ་བཏང་ཡིག་གུ་མནོ་བསམ་བཏང་སྟེ་གིས་སྦེ་བརྩམས་བརྩམསམ་ཨིན་ལགས། ད་ནཱ་ལས་ཕར་འབད་བ་ཅིན་མཇུག་གི་ཀླད་ཀྱི་འཆར་སྒོ་ལོ་རེ་སྨོན་ལོ་ཟེར་སླབ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ཏེ་སྐུ་ལ་འགྱུར་བ་མེད་པ། དེ་ལས་ཏེ་གསུང་ལུ་འགག་པ་མེད་པ། ཐུགས་ལུ་འཁྲུལ་བ་མེད་པ། ལེགས་པའི་ཁང་བཟང་ཁྲ་མོ་ལོག་སྟེ་མཇལ་བའི་སྨོན་ལམ་ཟེརཝ་ད་ལུ་ཏེ་ཨ་ནི་བཅུད་ངོ་མ་འདི་ང་གིས་བཏང་ཡིག་གི་མནོ་བསམ་བཏང་འབད་ཞིནམ་ལས་ཏེ་འགོ་དང་པ་ར་ཏེ་ཨ་ནི་འདི་བརྩམས་བརྩམསམ་ཨིན་ཟེར་ཞུ་དོ་ལགས། ལགས་ལགས། ལེགས་པའི་གི་ཞབས་ཁྲ་དང་པམ་འདི་ར་ཏེ་སྐྱིད་པའི་ཕ་ཡུལ་ཟེར་མི་འདི་བརྩམས་གནང་ཡི་ཟེར་གསུངས་དེས་པ་སྨོ་ལགས། ད་ཞབས་ཁྲ་འདི་ལས་བརྟེན་ཏེ་ན་གཞོན་སློབ་ཕྲུག་ཚུ་ལུ་ཕན་ཐོགས་ཚུགས་པའི་གི་གོ་སྐབས་སྦོམ་སྦེ་ར་ཐོབ་ཡི་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ཏེ་ལེགས་པའི་གི་གསུང་དོ་བཟུམ་སྦེ་ད་ཞབས་ཁྲ་འདི་བཏང་ཡིག་བཟུམ་ཅིག་སྦེ་ཨིན་ཟེར་གསུངས་དེས་པ་སྨོ་ལགས། ད་འདི་ནང་ལུ་ཏེ་རང་གི་གནས་ཚུལ་དང་གཞན་གྱི་གནས་ཚུལ་འདི་ཚུ་ག་ར་ཚུད་དེ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་དོ་རུང་ལེགས་པའི་ལུ་ཞུ་བ་ཅིག་ཕུལ་དགོ་པས་ཟེར་ལགས། ད་རུང་ལེགས་པའི་གི་ཏེ་ཞབས་ཁྲ་འདི་འཐེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ལུས་སེམས་སྐྱིད་པའི་ཕ་ཡུལ་བུམ་ཐང་དབུ་རུ་ལུང་པ། དྲིན་ཅན་ཕམ་གྱིས་གཙོས། ལགས་ལགས། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་ཆུ་ཚོད་3་དང་སྐར་མ་30་གི་སྐུ་མགྲོན་གྱི་ལས་རིམ་བསྐྱར་ཞུ་ནང་ལུ་ཏེ་ད་ཡོངས་གྲགས་ལུ་སློབ་དཔོན་བོང་ཀུ་ཟེར་སློབ་དཔོན་བསོད་ནམས་བསྟན་འཛིན་དང་གཅིག་ཁར་ལུ་ཁོ་རའི་མི་ཚེ་གནས་སྟངས་ཀྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་མི་ག་ར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་3་དང་སྐར་མ་45་བརྡུང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཨ་ནེམ་ཅིག་ཨ་ནི་སྦེ་འབདཝ་ད་ལུ་ད་ད་ལྟོ་གི་ལས་རིམ་འདི་དེ་ཅིག་སྦེ་མཚམས་འཇོག་འབད་དགོ་ནི་མས་ཟེར་ཞུ་ནི། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་རེས་ཀྱི་ཉིནམ་འདི་ཁར་ལུ་རྒྱ་གར་གྱི་བློན་ཆེན་མི་རྗེ་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་ཏེ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ད་ཨ་རྟག་ག་ཨིནམ་སྦེ་ཕུལ་མ་ཚུགས་ལགས། ཨ་ནི་སྦེ་འབདཝ་ད་ལུ་ལས་རིམ་གསན་ཞུ་མི་འདི་ཚུ་གིས་འབད་རུང་ཐུགས་ཀྱིས་བཟོད་པ་བཞེས་གནང་དགོ་ཟེར་ཞུ་ནི། ཏེ་ད་ང་བཅས་ཀྱིས་འདི་ནང་ལུ་ལས་རིམ་འདི་ཚུ་ཕུལ་མ་ཚུགས་མི་འདི་ཡང་གཙོ་བོ་ར་ཏེ་ད་ནཱ་གཞུང་འབྲེལ་གྱི་གཞུང་དོན་གྱི་གཟིགས་སྐོར་ཅིག་སྦེ་འབདཝ་ད་ལུ་ང་བཅས་རའི་རྒྱལ་ཁབ་དང་རྒྱ་འབྲུག་གཉིས་ཀྱི་བར་ན་གི་ཏེ་ད་མཐུན་ལམ་འདི་གནམ་མེད་ས་མེད་རྩ་བརྟན་བཟོ་ནི་གི་ནང་ལུ་ཁེ་ཕན་སྦོམ་སྦེ་ར་ཡོདཔ་ང་བཅས་ག་ར་གིས་མཁྱེན་ལགས། ཨ་ནི་སྦེ་འབདཝ་ད་ལུ་འདི་ནང་ལུ་ང་བཅས་རའི་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་གི་ཆེ་མཐོའི་དཔོན་ཁག་དང་བློན་པོ་ལྷན་རྒྱས་རྣམས་དེ་བཟུམ་སྦེ་འབྲེལ་བ་ཡོད་པའི་གི་འགོ་དཔོན་ག་ར་གིས་འདི་ནང་ལུ་ཏེ་ད་གཞུང་གི་ཕྱག་ལཱ་འདི་ཚུ་གནང་ནི་གི་ནང་ལུ་ཡང་ཕན་ཐབས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་བཟུམ་ཅིག་སྦེ་འབད་བ་ཅིན་ཏེ་ད་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་ལུ་ཡོད་པའི་རྟེན་འབྲེལ་ཐང་ནང་ལུ་སྦེ་ཏེ་ད་མི་རྗེ་བློན་ཆེན་ལུ་ཐུགས་སྤྲོའི་ལས་རིམ་ཅིག་ཕུལ་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ད་ལྟོ་རྟེན་འབྲེལ་ཐང་གི་གཟིགས་སྒོ་ནང་ལས་ནང་སྲིད་བློན་པོ་ཚེ་རིང་དང་དེ་བཟུམ་སྦེ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ལགས། ཤེས་རིག་དང་རིག་རྩལ་གོང་འཕེལ་གྱི་བློན་པོ་ཡིད་བཟང་བྲིས་ཐབ་པ་དང་དེ་བཟུམ་སྦེ་ང་བཅས་རའི་ནང་སྲིད་ཀྱི་དྲུང་ཆེན་འདི་ཚུ་གིས་སྦེ་དེ་ནང་ལུ་ཏེ་ད་མི་རྗེ་བློན་ཆེན་མཆོག་རྟེན་འབྲེལ་ཐང་ནང་ལུ་བསུ་བ་ཞུ་སྟེ་གིས་སྦེ་དེ་ནང་ལུ་ཏེ་ད་ཐུགས་སྤྲོའི་ལས་རིམ་ཅིག་འདུག། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ཁ་ཐུག་ལས་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་འདྲ་ལགས། དེ་ནང་ལུ་རྒྱང་མཐོང་གི་ཁ་ཐུག་ལས་འབད་རུང་འདྲ་ཏེ་ད་ལས་རིམ་འདི་ཚུ་དངོས་མཐོང་དང་མངོན་སུམ་སྦེ་ཕུལ་ཏེ་ཡོད་ཟེར་ཞུ་ནི། ད་ལྟོ་གི་ནང་ལུ་སྦེ་འབད་བ་ཅིན་ང་བཅས་ཀྱི་ཏེ་ད་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་བསྡུ་ལེན་འབད་ཚེ་རིང་དབང་ཕྱུག་དེ་ནང་ལུ་ཏེ་ད་རྟེན་འབྲེལ་ཐང་ནང་ལུ་ཡོད་ལགས། ཨ་ནི་སྦེ་འབདཝ་ད་ལུ་དུས་ཡུན་དུམ་གྲ་ཅིག་གི་རྒྱབ་ལས་རྟེན་འབྲེལ་ཐང་ནང་ལུ་མཛད་སྒོའི་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ད་བརྒྱུད་འཕྲིན་གྱི་ཐོག་ལས་སྦེ་ང་བཅས་ཀྱིས་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི་ཨིན་ལགས། Today, yet again, they will raise ལགས་ལགས། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་བཞུགས་མི་འདི་ཚུ་གིས་བློན་ཆེན་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་བྱོན་པ་ལེགས་སོ་ཟེར་བའི་གི་གླུ་གཞས་ཅིག་གསར་རྩོམ་འབད་དེ་ཡོད་མི་འདི་ཏེ་ད་གསན་པའི་སྒང་ར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་3་དང་སྐར་མ་50་བརྡུང་སྟེ་ཡོད་ལགས། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ཏེ་ད་གཞུང་དོན་གཟིགས་སྐོར་གྱི་ལས་རིམ་གྱི་འགྲུལ་སྐྱོད་ཉིནམ་དང་པ་དང་འཁྲིལ་འབདཝ་ད་ལུ་འདི་ནང་ལུ་ད་ལྟོ་ཆུ་ཚོད་3་དང་སྐར་མ་45་ལུ་འབད་བ་ཅིན་མི་རྗེ་བློན་ཆེན་ཏེ་ད་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་བསུ་བ་ཞུ་སྟེ་གིས་སྦེ་ཏེ་ད་ལྟོ་ནཱ་ཕེབས་ཏེ་འདུག་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཆུ་ཚོད་4་དེ་ཅིག་ཁ་ལས་སྦེ་འབད་བ་ཅིན་ཏེ་ད་ལུ་ཐུགས་སྤྲོའི་ལས་རིམ་འདི་ཚུ་སྤྱན་འབུལ་ཞུ་ནི་གི་ལས་རིམ་འདུག། ཨ་ནི་སྦེ་འབདཝ་ད་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཚེ་རིང་དབང་ཕྱུག་རྟེན་འབྲེལ་ཐང་ནང་ལུ་འགྱོ་སྟེ་ཡོད་ལགས། ཨ་ནི་སྦེ་འབདཝ་ད་ལུ་ཁོ་གི་ཁ་ཐུག་ལས་དེ་ནང་ལུ་ཏེ་ད་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དྲི་ལན་གྱི་ཐོག་ལས་ཏེ་ད་ལས་རིམ་ཅིག་ཕུལ་གེ་ལགས། ཨ་ནི་སྦེ་འབདཝ་ད་དང་པ་ར་ནཱ་ལས་ཞུ་མི་འདི་ཧིང་སངས་ས་སྦེ་གསན་ཚུགས་པས་ག་ལགས། ལགས་སོ། སྐུ་གཟུགས་བཟང་པོ་ལགས། མཉམ་རུབ་བྱམས་པ། ཕར་ལས་གསུང་མི་འདི་ལེགས་ཤོམ་སྦེ་ར་གོ་ཚུགས་པས། ནཱ་ལས་ཕར་ཞུ་མི་འདི་ཚུ་གོ་བརྡ་ལེགས་ཤོམ་སྦེ་ར་འཕྲོད་ཚུགས་མི་གི་རེ་བ་ཡོད་ཟེར་ཞུ་དོ་ལགས། ལགས་སོ། ད་ལྟོ་ཕར་ལས་ཁྱོད་ཀྱིས་གསུང་མི་འདི་ཧིང་སངས་ས་སྦེ་ར་གོ་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་རའི་རྒྱལ་ཁབ་ནང་ལུ་ག་ནི་བ་རྩ་ཅན་གྱི་རྒྱལ་ཁབ་ཅིག་ཉིནམ་ཅིག་ཨིན་པས་ལགས། རྒྱལ་རབས་ནང་ལུ་ཚུད་པའི་གི་ཉིནམ་ཅིག་ཨིན་པས། ཨ་ནི་སྦེ་འབདཝ་ད་ལུ་ད་ལྟོ་བཟུམ་ཅིག་སྦེ་འབད་བ་ཅིན་ཏེ་ད་རྟེན་འབྲེལ་ཐང་ནང་ལས་སྦེ་མི་རྗེ་བློན་ཆེན་གྱིས་གཙོས་པའི་གི་འདི་ནང་ལུ་ཏེ་ད་ཁོང་རའི་འགོ་དཔོན་འདི་ཚུ་དེ་བཟུམ་སྦེ་འབྲེལ་བ་ཡོད་པའི་གི་ཏེ་ད་དཔོན་ཁག་འདི་ཚུ་ལུ་ཏེ་ད་ང་བཅས་རའི་གཞུང་གི་ཁ་ཐུག་ལས་འབད་རུང་ཡང་འདྲ་ལགས། འདི་ནང་ལུ་ཏེ་ད་ང་བཅས་རའི་རྒྱལ་ཁབ་ནང་གི་མི་སེར་འདི་ཚུ་གི་ཁ་ཐུག་ལས་སྦེ་མི་རྗེ་བློན་ཆེན་ལུ་ཐུགས་སྤྲོའི་ལས་རིམ་ཅིག་ཕུལ་ནི་གི་ལས་རིམ་ཅིག་ཨ་ནི་སྦེ་ཡོདཔ་ཨིན་པས། ཨ་ནི་སྦེ་འབདཝ་ད་ལུ་ཁྱོད་ར་གི་ཁ་ཐུག་ལས་རྟེན་འབྲེལ་ཐང་ནང་ལུ་ཏེ་ད་བཅའ་སྒྲིག་འབད་རུང་ཡང་འདྲ་བས། འདི་ནང་ལུ་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་དེ་གི་སྐོར་ལས་ཁྱོད་ར་གིས་དུས་མཐུན་གྱི་སྙན་ཞུ་ཅིག་འབད་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་གིས་ཏེ་ནཱ་དམངས་ཁ་ལུ་ཞུ་གནང་དོ་བཟུམ་སྦེ་ཨིན་ལགས། ནཱ་ལས་རིམ་གྱི་རེའུ་མིག་དང་གཅིག་ཁར་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ད་ལྟོ་གི་ལས་རིམ་འདི་ལུ་བཟུམ་ཅིག་འབད་བ་ཅིན་ལགས། ད་དྲོ་པ་ད་ཡོད་ཅི་ང་བཅས་ར་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་མར་རྒྱ་གར་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གོ་ནང་ལུ་ཞབས་ཀྱིས་བཅགས་གནང་སྟེ་ཕར་ལས་ཕེབས་བསུ་ཞུ་བའི་ཚུན་ཚོད་ཀྱི་སྙན་ཞུ་འདི་ཚུ་འདི་ག་ར་ཏེ་ད་དྲོ་པ་མཉམ་རུབ་བསོད་ནམས་ཚེ་རིང་གིས་སྦེ་ཏེ་སྙན་ཞུ་འབད་ནུག་ལགས། ད་ལྟོ་འདི་ཏེ་ནཱ་གིས་གསུང་གནང་དོ་བཟུམ་སྦེ་ད་ཅི་ཕར་ལས་སྦེ་ལགས། ཡོད་ཅི་ཆུ་ཚོད་ད་ཕྱེད་དང་12་དེ་ཅིག་ཁར་ཨིན་པས་ལགས། ང་བཅས་ར་ལི་མེ་རི་ཌི་ཡན་ཟེར་མི་གི་ས་ཁོངས་ནང་ལུ་སྦེ་འབད་ཞིནམ་ད་ང་བཅས་ར་འབྲུག་དང་རྒྱ་གར་གྱི་བར་ན་ལུ་ལགས། ཡོད་ཅི་ཏེ་མོས་མཐུན་གྱི་ཧིང་དགུ་དེ་ཅིག་འདུག་ལགས། ད་རེས་ཀྱི་གཟིགས་སྐོར་ནང་ལུ་བཟུམ་ཅིག་འབད་བ་ཅིན་ལགས། དེ་ཚུ་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་ལུ་ལགས། ཧེ་མ་ལས་ར་ཡོད་དོ་བཟུམ་སྦེ་ལགས། ཤེས་རིག་དེ་ལས་ང་བཅས་ར་གི་ད་ནང་འཁོད་ཀྱི་ཏེ་ད་ཐོན་སྐྱེད་དེ་ཚུ་ཨིན་པས་སྨོ་ལགས། ཁག་ཆེ་བའི་གི་གཞི་རྟེན་གྱི་མཁོ་ཆས་གློག་མེ་ལམ་ཏེ་མང་ཤོས་ཅིག་ར་ཏེ་དེ་གི་ནང་ལུ་དོན་ཚན་འདི་ཚུ་དེ་ཚུ་ཚུད་དེ་གིས་སྦེ་འདུག་ལགས། ཆིངས་ཡིག་གི་ནང་ལུ་ད་ལྟོ་བཟུམ་སྦེ་ར་ལགས། ང་བཅས་ར་ཏེ་འབྲུག་གི་ཁ་ཐུག་ལས་བཟུམ་ཅིག་ར་འབད་རུང་རྒྱ་གར་གྱི་རྒྱལ་ཁབ་ཀྱི་ཁ་ཐུག་ལས་རུང་མ་དངུལ་མང་རབས་ཅིག་ང་བཅས་ལུ་གྲོགས་རམ་སྦེ་གནང་མི་འདི་ཆུད་ཟོས་མེན་པར་སྦེ་འབད་ཞིནམ་ད་ལུ་འབྲུག་གི་རྩ་བ་གསུམ་ལུ་ལགས། ད་ལྟོ་མ་ཚད་ཏེ་ཕྱི་མ་བཟུམ་ཅིག་ར་འབད་རུང་ཁུངས་ཚུགས་པའི་གི་ལཱ་འབད་ལགས། རྒྱ་གར་རྒྱལ་ཁབ་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་འབྲུག་རྒྱལ་ཁབ་ཀྱིས་དེ་བཟུམ་སྦེ་བརྩོན་ཤུགས་བསྐྱེད་དེ་གིས་སྦེ་འབད་མི་འདི་ལུ་ཁོང་གི་ཁ་ཐུག་ལས་ངལ་རངས་སྦེ་འབད་ཞིནམ་ད་ལུ་ཏེ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་དེ་སྦེ་གནང་སྟེ་གིས་སྦེ་ར་ཡོད། ཏེ་དེ་ད་ཅི་ཞུ་དོ་བཟུམ་སྦེ་ལགས། གཙོ་བོ་ར་ང་བཅས་ར་གི་རྒྱལ་ཁབ་ཡར་རྒྱས་གོང་འཕེལ་གྱི་འགྲོས་དང་བསྟུན་ཏེ་གིས་སྦེ་འབད་ཞིནམ་ད་གཅིག་གིས་སླབ་པའི་བློ་དང་འདྲ་ཡི་ལགས། ད་ཁྱིམ་ཚང་གླང་མོ་འདྲཝ་ཅིག་འབད་བ་ཅིན་རང་ཡང་གླང་མོ་དགོ། ཁྱིམ་ཚང་ལུད་སྐྱེལཝ་འདྲཝ་ཅིག་འབད་བ་ཅིན་རང་ཡང་ལུད་སྐྱེལ་དགོ་ཟེར་སླབ་དོ་བཟུམ་སྦེ་ཡར་རྒྱས་གོང་འཕེལ་ཡར་རྒྱས་གོང་འཕེལ་ཟེར་སླབ་སྟེ་ར་འབད་དེ་འབད་ས་ཅིག་རུང་ཡར་རྒྱས་གོང་འཕེལ་གྱི་དབྱེ་བ་འདི་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་འདི་ནང་གི་ཏེ་ད་རེས་ནངས་པ་དེང་སང་གི་མཐུན་རྐྱེན་འདི་ཚུ་གིས་སྦེ་འགྱོཝ་ཨིན་པས། དེང་སང་གི་མཐུན་རྐྱེན་ཟེར་བློ་སླབ་སྦེ་འགྱོ་ཐག་ཐུག་གུ་ལྷོདཔ་ད་ལུ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་འཁོར་ལམ་ཨིན་པས། དེ་ལས་གློག་མེ་ལས་འགུལ་དོ་རུང་དེ་དང་འབྲེལ་བའི་གི་ཏེ་ན་གཞོན་གྱི་ལྕོགས་གྲུབ་ཡར་རྒྱས་བཏང་ནི་དང་དེ་ལས་ང་བཅས་ར་གི་དཔལ་འབྱོར་གྱི་ལྷན་ཐབས་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ལགས། ཏེ་དེ་ཚུ་གི་དོན་ལུ་ཏེ་ཆིངས་ཡིག་དང་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་མོས་མཐུན་གྱི་ཆིངས་ཡིག་དགུ་འདི་ཚུ་ནང་སྦེ་ཨ་ནི་གི་སྐོར་ལས་ཚུད་དེ་གིས་སྦེ་འདུག་ཟེར་ཞུ་ནི། དེ་ལས་ད་ད་ཅི་ ཡོདཔ་ཅིག་ཧ་ལམ་ཆུ་ཚོད་2་དེ་ཅིག་ཁ་ལས་ཏེ་མར་ལས་ང་བཅས་ར་ནཱ་འབྲུག་གི་བློན་ཆེན་གྱི་ཁ་ཐུག་ལས་རྒྱ་གར་གྱི་བློན་ཆེན་ལུ་ཉིན་མ་གི་གསོལཝ་ཅིག་དྲངས། གསོལཝ་འདི་མཇུག་བསྡུ་མར་ལས་སྦེ་འབད་ཞིནམ་ཏེ་བཀྲ་ཤིས་སྡིངས་ཀྱི་ཕར་རྡོ་ཤིང་གི་ནང་ན་ལུ་སྦེ་འབད་ཞིནམ་ད་ལུ་གྲྭ་པའི་གི་ཏེ་བསྟོད་ཚོགས་ཀྱི་རྒུད་འཐུས་ཅིག་ཏེ་ད་ལྟོ་ཕར་ལས་མི་དབང་མངའ་བདག་རིན་པོ་ཆེ་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དབུ་གཙོས་པའི་གི་ཏེ་ཆ་མཉམ་ཕར་གྱི་ད་བྱ་རིམ་འདི་ཚུ་ག་ར་མཇུག་བསྡུ་སྦེ་འབད་ཞིནམ་ད་ལུ་ནཱ་རྟེན་འབྲེལ་ཁང་གི་ནང་ལུ་ཡོད། དེ་ལས་ད་ཅི་ནཱ་གི་གསུང་བཤད་ནང་ལས་གསལ་བཤད་ཞུ་དོ་བཟུམ་སྦེ་ཨིན་པས་ལགས། ད་ཅི་འགོ་དང་པ་ར་ཏེ་ནཱ་ཕེབས་བསུ་ཞུ་ཅི་ར་ཏེ་རྒྱ་གར་གྱི་བློན་ཆེན་མཆོག་ལུ་རང་ལུགས་ཀྱི་ལས་རིམ་ཟེར་སླབ་ད་ལུ་རང་ལུགས་ཀྱི་ལས་རིམ་འདི་ནང་ལུ་དེ་སྒང་ཏེ་ད་ལོ་རྒྱུས་འདི་ཕར་ཚུར་རྐྱབ་འགྱོ་འདྲཝ་ཅིག་འབད་བ་ཅིན་སྲོལ་འདི་ང་བཅས་ར་སྤྱི་ལོ་1616ལས་མར་བྱོན་འོངམ་ཨིན་པས་ལགས། ཞབས་དྲུང་གི་སྐབས་ལུ་ཏེ་ད་ང་བཅས་ར་གི་རྒྱལ་ཁབ་འདི་བོད་མི་ལས་ཏེ་རྒྱལ་ཁ་ཐོབ་པའི་གི་རྟགས་ལུ་སྦེ་འབད་ཞིནམ་ད་ལུ་སྤུ་ན་ཁ་དགོན་པའི་དབང་ཆེན་ཟེར་མི་ཅིག་ག་ར་གིས་མཁྱེན་སྨོ་ལགས། ཏེ་ད་རེས་ཀྱི་ནང་ལུ་ད་དེ་གི་སྐོར་ལས་ཞུ་དགོ་མི་འདི་ལགས། རང་ལུགས་ཀྱི་ལས་རིམ་འགོ་དང་པ་ཕུལ་མི་འདི་ལགས། ལགས། ཏེ་ཁོང་ཚུ་སྦེ་ར་རོགས་སྤུ་ན་ཁ་ལས་སྦེ་ར་འབད་ཞིནམ་ད་ལུ་ཨ་ནཱ་པ་ཛར་འདི་ཚུ་གིས་སྦེ་ཏེ་འདི་ཚུ་གིས་སྦེ་ཕུལ། དེ་ལས་ད་ལྟོ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་རྒྱལ་གཞུང་ཟློས་གར་སྡེ་ཚན་གྱི་ཁ་ཐུག་ལས་ཏེ་ད་ལྟོ་ལ་ལུ་ཅིག་གིས་གསན་སོང་ག་ཨིན་མི་ཤེས་ལགས། ནཱ་ངེའི་རྒྱབ་ཁ་ལས་ཞབས་ཁྲ་གི་སྐད་ཡང་ཏེ་ཨ་ནི་ད་འདི་ཏེ་གསན་མི་ག་ར་ཡོད་ཟེར་ཞུ་ནི། ཏེ་དེ་གི་ཤུལ་ལས་ད་ལས་རིམ་གྱི་ཐོག་དང་གཅིག་ཁར་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་གཙང་མ་གི་ལས་རིམ་ཅིག་འདུག་ཟེར་ཞུ་ནི་ལགས། ལགས། ལགས་སོ། སློབ་དཔོན་ཚེ་རིང་དབང་ཕྱུག་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་ཚེ་རིང་དབང་ཕྱུག་ཨིན་པས་ཟེར་ཞུ་དོ། ད་སློབ་དཔོན་ཚེ་རིང་དབང་ཕྱུག་གིས་ཏེ་ང་བཅས་ར་རྟེན་འབྲེལ་ཐང་ནང་ལུ་ཏེ་ཕྱི་གི་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་ཏེ་ང་བཅས་ར་རྟེན་འབྲེལ་ཐང་ནང་ལུ་མི་དབང་མངའ་ཞབས་ཀྱི་མི་དབང་མངའ་ཞབས་མཆོག་དང་གཅིག་ཁར་ལུ་ཏེ་ལྟདམོ་འདི་ཚུ་གཟིགས་བཞུགས་ཡོད་པའི་གི་མཐོང་སྣང་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གསུངས་གནང་སྟེ། དེ་ལས་དེ་གིས་མ་ཚད་པར་ཏེ་ང་བཅས་ར་རྟེན་འབྲེལ་ཐང་ནང་ལུ་བཅའ་སྒྲིག་འདི་ཚུ་ག་དེ་སྦེ་རྐྱབ་སྟེ་ཡོདཔ་ཨིན་ན། དེ་ལས་ང་བཅས་ར་མོ་དི་མཆོག་རྒྱ་གར་གྱི་བློན་ཆེན་མོ་དི་མཆོག་ནཱ་འབྲུག་ལུ་བྱོན་དགོ་པའི་གི་ད་ཁུངས་འདི་ཚུ་ཡང་ཏེ་ཧིང་སངས་ས་སྦེ་ར་ཆུད་ཟོས་པ་ཉག་ཕྲ་སྦེ་གསན་གནང་སྟེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་སྨོ་ལགས། ཏེ་ང་བཅས་ར་རྒྱ་གར་གྱི་ཁྱིམ་ཚང་རྒྱལ་ཁབ་རྒྱ་གར་གྱི་བློན་ཆེན་མོ་དི་མཆོག་ང་བཅས་འབྲུག་གླིང་མ་ལུ་དེ་སྦེ་བྱོན་འབདཝ་ད་ལུ་ཏེ་ང་བཅས་ར་འབྲུག་པའི་མི་སེར་ཅིག་ཨིན་པའི་གི་ཆ་ལས་ད་ང་བཅས་ར་དེ་སྦེ་མོ་དི་མཆོག་ནཱ་འབྲུག་ལུ་བྱོནམ་ད་ལུ་ད་མནོ་བསམ་ག་ཅི་བཟུམ་ཅིག་བཏང་དགོཔ་ཨིན་ན་ཅིག་ལགས། ལགས་ལགས། ད་དེ་ནང་གི་ལགས་མནོ་བསམ་གྱི་ཏེ་ང་བཅས་ར་མི་ནང་མི་གིས་སླབ་དོ་བཟུམ་སྦེ་མནོ་བསམ་གྱི་ཨམ་ངོ་མ་འདི་བཟུམ་ཅིག་འབད་བ་ཅིན་ཏེ་ག་ར་གི་ཁ་ཐུག་ལས་རྒྱ་འབྲུག་གཉིས་ཀྱི་བར་ན་གི་མཐུན་ལམ་འདི་སྨོ་ལགས། ད་དཔེ་དང་དོན་སྦྱར་ཏེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ཆུ་དང་ཨོམ་བཟུམ་ཟེར་ལགས། ཏེ་དེ་ནང་ལུ་སོ་སོ་སྦེ་དབྱེ་བ་ཕྱེ་མ་ཚུགས་མི་ཅིག་གནམ་མེད་ས་མེད་མཐུན་ཏོག་ཏོ་སྦེ་ག་ཅི་ར་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་མནོ་བསམ་བཏང་ཐངས་ཅིག་སྨོ་ལགས། ག་ཅི་ར་འབད་དེ་འབད་ས་ཅིག་རུང་ལེགས་ཤོམ་སྦེ་གཅིག་གིས་གཅིག་ལུ་ལྷན་ཐབས་འབད་དེ་གིས་སྦེ་འབད་ཞིནམ་ད་ལུ་འགྱོ་སྟེ་གིས་སྦེ་ཡོད། ནཱ་ལས་ཕར་འབད་དེ་འབད་ས་ཅིག་རུང་ཏེ་བསྐལ་པ་མ་སྟོང་གི་བར་དུ་རྒྱ་འབྲུག་གཉིས་ཀྱི་བར་ན་གི་མཐུན་ལམ་འདི་དམ་ཟབ་སྦེ་ལགས། ཐག་ཆོད་ཐག་ཆོད་ཏེ་ཡར་ངོ་གི་ཟླཝ་བཟུམ་སྦེ་དེ་ཅིག་འགྱོ་ཚུགས་པའི་གི་སྨོན་ལམ་ཅིག་དང་། ད་ལྟོ་ཚུན་ཚོད་བཟུམ་ཅིག་ར་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་གི་ད་སྤྱི་ལོ་1960ལས་ཏེ་ང་བཅས་ར་གི་འཆར་གཞི་ལྔ་པའི་གི་ལཱ་འདི་འགོ་བཙུགས་འབད་ཞིནམ་ལས་ཏེ་རོགས་ང་བཅས་ཀྱི་ནཱ་ཡར་རྒྱས་གོང་འཕེལ་གྱི་དོན་ལུ་མ་དངུལ་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་གིས་སྦེ་འདུག་ལགས། ད་ལས་ཕར་འབད་དེ་འབད་ས་ཅིག་རུང་ཏེ་ང་བཅས་ར་ལུ་དགོཔ་འདི་ཁག་ཆེ་ཤོས་ར་དེ་ཨིན་པས་ལགས། ད་ནངས་པ་ད་ཅི་ང་ཞུ་དོ་བཟུམ་སྦེ་རོགས་ཁ་སྤར་ས་རང་སྤར་དགོ། རོགས་རྐངམ་སྤར་ས་རང་སྤར་དགོཔ་འདྲཝ་ཅིག་འབད་བ་ཅིན་ཏེ་ནང་གི་རྒྱལ་ཁབ་ནང་ལུ་ཨ་ནི་གཞི་རྟེན་མཁོ་ཆས་དང་དེང་སང་གི་ལགས་ཡར་རྒྱས་གོང་འཕེལ་གྱི་ཏེ་ད་དབྱེ་བ་ཕྱེ་ཚུགས་པའི་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་དགོ་པས། དེ་ཚུ་གི་དོན་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ལེགས་ཤོམ་སྦེ་ར་ཏེ་ཞུ་ཆོག་ཟེར་བའི་གི་ཏེ་སྨོན་འདེབས་དང་། དེ་ལས་ལམ་ལུགས་སྲོལ་ལགས་ཆོས་ལུགས་ཀྱི་ཁ་ཐུག་ལས་ར་ཞུ་བའི་རྒྱ་འབྲུག་གཉིས་ཀྱི་བར་ན་ལུ་ད་གནམ་མེད་ས་མེད་རྒྱ་ཆེཝ་སྦེ་ར་ཏེ་ཡོད་ཟེར་སླབ་ནི་མེད། དེ་འབདཝ་ད་ཡོད་ཅིག་ཧ་ལམ་ཅིག་འདི་དེ་སྦེ་འདུག། དེ་ཚུ་གི་ཐད་ཁར་ལས་ར་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་མཉམ་འབྲེལ་འདི་ཚུ་མ་བཏུབ་བཏུབ་སྦེ་ར་འགྱོ་བཅུག་ཟེར་བའི་གི་ད་ང་ར་གཅིག་གི་ཁ་ཐུག་ལས་ཨིན་མས་ལགས། མནོ་བསམ་བཏང་ཐངས་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ད་ལ་ལུ་གིས་དེ་བ་ཧབ་སྦེ་བཏང་ཚུགས་འོང་། ད་ག་དེམ་ཅིག་སྦེ་ལགས་སོ་རང་ལས་དམནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནཱ་ལས་ཕར་གྱི་ཏེ་ལམ་བཟུམ་ཅིག་སྦེ་འབད་ཞིནམ་ད་ང་རའི་ཁ་ཐུག་ལས་བསམ་འཆར་ཅིག་ཨ་ནི་ཞུ་དོ། ལགས་སོ། ལགས་ལགས། དེ་ལས་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཞབས་ཁྲ་གི་ཚིག་འདི་ཚུ་ནང་ལས་ཕར་ཡོད་སྨོ་ལགས། སྤྱིར་གྱིས་ཏེ་འབྲུག་རྒྱལ་ཁབ་འདི་དགའ་ལྡན་གྱི་ལྷ་ཡུལ་ས་ཁར་བབས་པ་བཟུམ་སྦེ་ལགས། ག་མེ་བ་ཉན་དགའ་ཏོག་ཏོ། ལགས། དེ་བཟུམ་སྦེ་ནཱ་བཀྲ་ཤིས་ཆོས་རྫོང་གི་ཏེ་རྫོང་ཆེན་འདི་བཟུམ་ཅིག་འབད་བ་ཅིན་ད་ཐོག་མའི་གི་གདུང་རྟེན་དང་ཏེ་རྟགས་དང་རྟེན་འདི་ག་ར་ཕུན་སུམ་ཚོགས་ཏོག་ཏོ་སྦེ་བཞེངས་བཞེངསཔ་འབད་ནི་འདི་གིས་ག་ནི་བ་གཟི་བརྗིད་ཆེ་བའི་གི་རྫོང་ཅིག་སྨོ་ལགས། ད་ཡི་གེ་ལགས། གཞལ་མེད་ཁང་ཏེ་ས་ཡི་ཡུལ་ལུ་བབས་པ་བཟུམ་སྦེ་ལགས། ད་ད་རིས་བཟུམ་ཅིག་འབད་བ་ཅིན་འདི་ལྷན་སྐྱེས་ར་ལགས། དཔེ་མ་ཤེས་པ་ཅིན་བྱང་དཀར་པོའི་གི་ཏེ་ཨ་ནི་མདངས་འདི་གུ་ཟླ་བའི་གི་འོད་འདི་ཕོགཔ་ད་ར་ལྷན་སྐྱེས་ར་ཨ་ནི་འབད་དོ་བཟུམ་སྦེ་ལགས། ད་ནཱ་ལས་མར་ཏེ་ཆོས་འཁོར་རྒྱལ་མཚན་ལྷ་སྲིན་གཅན་གཟན་སྟག་ཤར་འདི་ཚུ་རྐྱངམ་སྦེ་འབད་སྒང་ལས་ཏེ་ད་རིས་འདི་བཀྲ་ཤིས་ཆོས་རྫོང་གི་ཏེ་ད་ཕ་ཡི་གཞལ་མེད་ཁང་ལགས། གཞན་དང་གཅིག་ཁར་མ་འདྲཝ་གནམ་མེད་ས་མེད་ཨ་ཏོ་ཧ་སྦེ་གི་གཟི་བརྗིད་ཆེ་ཏོག་ཏོ་དང་ཏེ་བག་ཕེབས་ཏོག་ཏོ་སྦེ་དེ་སྦེ་འདུག། ཏེ་དེ་ནང་བཟུམ་ཅིག་ར་འབད་རུང་ང་བཅས་ར་འབྲུག་གི་ཏེ་མ་འོངས་མངོན་པར་མཁྱེན་མི་གི་ད་འབྲུག་གི་མི་དབང་འབྲུག་རྒྱལ་བཞི་པ་མཆོག་ཨིན་པས་སྨོ་ལགས། དེ་ལས་སྐུ་འཁོར་ལྷན་རྒྱས་མི་དབང་འབྲུག་རྒྱལ་ལྔ་པ་ལགས་ག་ར་ནཱ་བྱོན་སྦེ་འབད་སྒང་ལས་གནམ་མེད་ས་མེད་ས་གོ་འདི་ བྱིན་ཆགས་ཏོག་ཏོ་དང་ཏེ་དེ་ལས་བག་ཆགས་ཏོག་ཏོ་དེ་སྦེ་ཏེ་གནས་སྟངས་འདི་དེ་སྦེ་ཡོད། གནམ་གཤིས་གནས་སྟངས་ཀྱི་ཐད་ཁར་ལས་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་ཁ་ཙ་གི་ཆརཔ་འདི་ལ་ལུ་ཅིག་གིས་ད་ས་ལུ་ཚ་གྱང་བཞེས་བཞེསཔ་འོང་ལགས། ཨིན་ཏེ་ར་འབད་དེ་འབད་ས་ཅིག་རུང་ང་བཅས་ར་ཏེ་སྐབས་རྟེན་འབྲེལ་ནང་ལུ་ཡོད་པ་ལགས། རྐྱེན་ངན་པ་དགའ་བའི་གྲོགས་སུ་འཆར་ཟེར་སླབ་དོ་བཟུམ་སྦེ། ད་རེས་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ཏེ་ས་སྐམ་རྡོ་སྐམ་གྱི་དུས་ལུ་ཁ་ཙ་གི་ཆརཔ་འདི་གིས་སྦེ་འབད་ཞིནམ་ཏེ་ག་ར་ད་ཚལ་འདི་ཚུ་ཁུ་ར་ཏེ་ཡར་རྒྱས་ཟེར་སྦེ་སྨོ་ལགས། ཏེ་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་གནམ་དྭངས་ཤིང་སང་ས་སྦེ་ཏེ་མ་ཚུགས་ཚུགསཔ་སྦེ་ད་རྟེན་འབྲེལ་ག་ར་ལེགས་ཤོམ་སྦེ་འདུག། ད་ལས་ཕར་འབད་རུང་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་སྨོན་ལམ་དེ་སྦེ་ར་ཡོད་ཞུ། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ཚེ་རིང་དབང་ཕྱུག་གི་ཁ་ཐུག་ལས་ཏེ་ད་རྟེན་འབྲེལ་ཐང་གི་གནས་སྟངས་དང་དེ་བཟུམ་སྦེ་ཏེ་ད་ང་བཅས་ར་འབྲུག་མི་ཅིག་ཨིན་པའི་ཆ་ལས་ཏེ་ད་གཞུང་གི་བློན་ཆེན་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་བྱོན་སྦེ་འབདཝ་ད་ལུ་དེ་སྒང་གནམ་ལོ་99་ལས་ཏེ་ད་གཞི་བཙུགས་གནང་མི་གི་ང་བཅས་རའི་རྒྱ་འབྲུག་གི་མཐུན་ལམ་འདི་རྩ་བརྟན་སྦེ་བཟོ་ནི་གི་ནང་ལུ་ལྷན་ཐབས་བྱུང་སྟེ་ཨིན་པའི་སྐོར་ལས་དང་ད་ལས་ཕར་ད་འབད་རུང་ཡང་ང་བཅས་ཀྱི་ཁ་ཐུག་ལས་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ་དགོཔ་ཁག་ཆེ་བའི་སྐོར་ལས་དེ་ནང་ལུ་དུས་སྟོན་གྱི་སྙན་ཞུ་ཅིག་ཏེ་ད་མ་བཏུབ་བཏུབ་སྦེ་ར་གསུངས་གནང་སྟེ་རྒྱལ་སྲིད་ཀྱི་གཏའ་མ་འདི་ནང་ལུ་ཏེ་ད་དུམ་གྲ་རེ་དུས་སྟོན་འབད་ནི་གི་ཏེ་ད་ལས་རིམ་འདི་ནང་ལུ་དོན་ཚན་རེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གོ་སྐབས་ཕུལ་གེ། ད་ལྟོ་གི་ནང་ལུ་ཏེ་ད་ཁྱོད་ར་གི་ཁ་ཐུག་ལས་ཏེ་ད་གནས་སྟངས་འདི་ཚུ་མ་བཏུབ་བཏུབ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་ལུ་ཡོད་པའི་རྟེན་འབྲེལ་ཐང་ནང་ལས་ཏེ་ད་ང་བཅས་ཀྱི་གནས་ཚུལ་བསྡུ་ལེན་པ་ཚེ་རིང་དབང་ཕྱུག་གི་ཁ་ཐུག་ལས་ད་རེས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་གྱི་དོན་ལུ་ཉིནམ་གཉིས་ཏེ་ད་གཟིགས་སྐོར་གྱི་ལས་རིམ་འདི་དེ་སྦེ་ཨིན་པས། ཨ་ནི་འབདཝ་ད་ད་རེས་ཉིནམ་དང་པའི་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དྲོ་པ་ཆུ་ཚོད་9:45ལུ་ཏེ་ད་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་ཏེ་གིས་སྦེ་དེ་ནང་ལས་ཏེ་ད་ང་བཅས་རའི་གཞུང་གི་དཔོན་ཁག་དང་ཏེ་ད་མི་རྗེ་བློན་ཆེན་གྱིས་གཙོས་པའི་གི་བློན་པོ་ལྷན་རྒྱས་རྣམས་ཀྱིས་དེ་ནང་ལུ་ཕེབས་བསུ་ཞུ་སྟེ་གིས་སྦེ་ཏེ་ཐིམ་ཕུག་ལུ་ཏེ་ད་ཉིན་མོ་གི་གསོལཝ་དྲངས། ཆུ་ཚོད་3:45དེ་ཅིག་ལས་འབད་བ་ཅིན་ཏེ་ད་མི་རྗེ་བློན་ཆེན་མཆོག་གིས་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་ལུ་ཏེ་སྐུ་མགྲོན་ནང་ལུ་སྦེ་མཇལ་འཕྲད་གནང་ནི་གི་ཏེ་ད་ལས་རིམ་ཅིག་དེ་སྦེ་འདུག། དེ་གི་ཤུལ་ལས་ར་ད་ལྟོ་བཟུམ་ཅིག་འབད་བ་ཅིན་རྟེན་འབྲེལ་ཐང་ནང་ལུ་ཏེ་ད་ང་བཅས་རའི་མི་སེར་གྱི་ཁ་ཐུག་ལས་འབད་རུང་ཡང་འདྲ་བས་ལགས། དེ་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་འབད་རུང་ཡང་འདྲ་བས། དེ་ནང་ལུ་འབྲེལ་བ་ཡོད་པའི་མི་ངོམ་དེ་ཚུ་གི་ཁ་ཐུག་ལས་ཏེ་ད་མི་རྗེ་བློན་ཆེན་མཆོག་ལུ་ཐུགས་སྤྲོའི་ལས་རིམ་དེ་ཚུ་ཕུལ་བའི་བསྒང་ར་ཞུ་ཡོད་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ད་ད་ལྟོ་ཏེ་ད་རྒྱང་མཐོང་ནང་ལུ་གཟིགས་མི་དེ་ཚུ་གིས་ཏེ་ག་དེ་ཅིག་ཡང་གཟིགས་དོ་འོང་མཁྱེན་དོ་འོང་ལགས། རྟེན་འབྲེལ་ཐང་ནང་བཟུམ་ཅིག་འབད་བ་ཅིན་ལྷ་ཡུལ་ཞིང་ཁམས་འདི་ས་ལུ་ཏེ་ད་བབ་བབ་བཟུམ་སྦེ་ད་རེས་དེ་ནང་ལུ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་ཏེ་ད་འབྲུག་རྒྱལ་བཞི་པ་དེ་བཟུམ་སྦེ་མི་དབང་རྒྱལ་བཙུན་དང་སྐུ་འཁོར་དེ་བཟུམ་སྦེ་མཆོད་རྟེན་དཔོན་ཁག་དེ་ཚུ་གིས་བྱོན། དེ་ནང་ལུ་ཏེ་ད་རྒྱ་གཞུང་གི་ཁ་ཐུག་ལས་འབད་རུང་ཡང་འདྲ་དེ་ནང་ལུ་མི་རྗེ་བློན་ཆེན་གྱིས་གཙོས་པའི་གི་མཆོད་རྟེན་དཔོན་ཁག་དེ་ཚུ་བྱོན་སྦེ་འབདཝ་ད་ལུ་ག་ནི་བ་ཕུན་སུམ་ཚོགས་ཏོག་ཏོ་སྦེ་ང་བཅས་ཀྱིས་དེ་སྦེ་མཇལ་སྦེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་འབད་རུང་ཡང་གངས་པ་ནང་གི་ཉིམ་སྲོ་སྤྲིན་པ་ནང་གི་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་འདི་ཆུ་མིག་གཞུང་ཁ་ལུ་ཉ་མི་ཕོཝ་བཀྱེས་ཏེ་སྡོད་ནི་གི་གོ་སྐབས་ཡོད་མི་འདི་ད་ལས་ཕར་ད་འབད་རུང་ཡང་དེ་ཚུ་ཏེ་ད་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དེ་གིས་སྦེ་ང་བཅས་རའི་རྒྱ་འབྲུག་གཉིས་ཀྱི་མཐུན་ལམ་གྱི་རྩ་བརྟན་སྒྲིང་སྒྲིང་འགྱོཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ད་ལས་ཕར་ཡང་དགའ་བའི་ཉིམ་ཤར་སྐྱིད་པའི་བྲོ་འཁྲབ་ནི་གི་གོ་སྐབས་ཅིག་ཏེ་ད་ཐོབ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་མི་སེར་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་རྒྱ་འབྲུག་གཉིས་ཀྱི་མཐུན་ལམ་འདི་ད་ལས་ཕར་ད་འབད་རུང་ཡང་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་ད་ལྟོ་ཚུན་ཚོད་ཀྱི་རིང་ལུ་འབད་རུང་ཡང་རྒྱ་གཞུང་གི་ཁ་ཐུག་ལས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་ཆུ་གཏེར་གློག་མེ་འབད་རུང་ཡང་འདྲ་བས་ལགས། དེ་ནང་ལུ་དཔལ་འབྱོར་གོང་འཕེལ་བཏང་ནི་གི་ནང་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་དེ་སྒང་གནམ་ལོ་66་ལས་ར་ཏེ་ད་ང་བཅས་རའི་ལོ་ལྔའི་འཆར་གཞི་འདི་ཚུ་བརྩམས་འབདཝ་ད་ལུ་དེ་ནང་ལུ་མ་དངུལ་རྒྱབ་སྐྱོར་འདི་ཚུ་གནང་། ད་ལྟོ་ཚུན་ཚོད་ཀྱི་རིང་ལུ་འབད་རུང་ཡང་མ་དངུལ་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ང་བཅས་རའི་རྒྱལ་ཁབ་འདི་ད་ལྟོ་གཞན་རྒྱལ་ཁབ་དང་གཅིག་ཁར་ལུ་ཏེ་ད་རོགས་ལས་ལྷག་སྦེ་འགྱོ་མ་ཚུགས་ཏེ་འབད་རུང་ཡང་ཏེ་ད་ཧ་ལམ་ཅིག་སྦེ་འགྱོ་ཚུགས་མི་འདི་གཅིག་ཏེ་ད་རྒྱ་གཞུང་གི་བཀའ་དྲིན་ཨིན་པས། ཨ་ནི་སྦེ་འབདཝ་ད་ལུ་ད་རིས་དམིགས་བསལ་གྱིས་ཏེ་ད་བློན་ཆེན་ན་རེན་དྲ་མོ་དི་མཆོག་ང་བཅས་རའི་རྒྱལ་ཁབ་ནང་ལུ་བྱོན་མི་འདི་ག་ཅི་འདི་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ད་ད་རིས་ཀྱི་ལྟོ་བ་གི་མི་རྗེ་བློན་ཆེན་གྱིས་ད་རིས་ང་བཅས་རའི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་གྱི་ཏེ་ད་ཐེངས་གསུམ་པ་ཨིན་པས་ཟེར་ཞུ་ནི། ཐེངས་དང་པ་འདི་འབད་བ་ཅིན་སྤྱི་ལོ་2014ལུ་བྱོན་ནུག་ལགས། དེ་བཟུམ་སྦེ་སྤྱི་ལོ་2019ལུ་གཞུང་དོན་གཟིགས་སྐོར་གཉིས་པ་ནང་བྱོནམ་ཨིན་པས། ད་ད་རིས་ཀྱི་འབདཝ་ད་ལུ་གཞུང་དོན་གཟིགས་སྐོར་ནང་བྱོན་མི་འདི་ཐེངས་གསུམ་པ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་རོགས་རྒྱལ་ཁབ་སྦོམ་ཅིག་གི་དབུ་ཁྲིདཔ་ཅིག་གིས་ང་བཅས་རའི་རྒྱལ་ཁབ་ཆུང་ཀུ་ལ་ག་ཅི་ནང་ལུ་དེ་བཟུམ་སྦེ་ཏེ་ད་གཟིགས་སྐོར་ནང་བྱོན་མི་འདི་ཏེ་ད་གནམ་མེད་ས་མེད་ཏེ་ད་སྐལ་བ་བཟང་པོའི་གྲངས་སུ་སྦེ་ར་བཞག་དགོཔ་ཨིན་པས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཏེ་ད་རྟེན་འབྲེལ་ཐང་ལས་ལས་རིམ་འདི་ཚུ་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ལགས། ཏེ་ད་ད་ལྟོ་ཏེ་ད་དུས་མཐུན་གྱི་དོན་ཚན་ཅིག་ཏེ་ད་མེདཔ་ལས་བརྟེན་ཏེ་གིས་སྦེ་ས་གནས་ཁ་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་ཏེ་ད་འབྲུག་གི་རྒྱལ་ཁབ་དགའ་མི་དགའ་ཟེར་མི་གི་གླུ་གཞས་ཅིག་ཕུལ་གེ། ག་ར་གིས་ཐུགས་དགྱེས་པའི་སྒོ་ལས་གསན་གནང་ལགས། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གི། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གི། མི་དབང་མངའ་བདག་རྒྱལ་པོའི་སྐུ་དང་འཁྲིལ་མ་ལས། རྒྱལ་ཁམས་སྔར་ལས་དགའ་སྐྱིད་ཕུན་སུམ་ཚོགས་ཏེ་ཡོད། འབྲུག་ལུ་སྐྱེ་མི་འགྲོ་བ་རིགས་དྲུག་སེམས་ཅན་ག་ར། ཁ་ཅིག་བསོད་ནམས་བཟངམ་ལས་མི་འགྱོ་འབྲུག་ལུ་སྐྱིད་ནུག་ལགས། དཔལ་ལྡན་འབྲུག་གཞུང་རྟག་ཏུ་བརྟན་པར་ཤོག། མངའ་བདག་རྒྱལ་པོའི་ཐུགས་དོན་འགྲུབ་པར་ཤོག། འབྲུག་མི་ག་ར་དགའ་སྐྱིད་ལྡན་པར་ཤོག། མི་དབང་རྒྱལ་པོ་སྐུ་ཚེ་རིང་བར་ཤོག། མི་དབང་རྒྱལ་པོ་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གི། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གི། ང་བཅས་དཔལ་ལྡན་འབྲུག་གི་དམག་མི་བུ་འདི་ཚུ། རྩ་བ་གསུམ་ལུ་ཕྱག་ཕྱི་ཞུ་བར་རྗེས་སུ་ཡི་རང་ཡོད། རྒྱལ་ཁབ་དོན་ལུ་རང་ཡུལ་རྒྱབ་ལུ་སྤང་སྟེ་གིས། འབྲུག་གི་དམག་སྡེ་ཚུ་ལུ་བཀའ་དྲིན་དགའ་ཚོར་ཞུ་གེ་ལགས། དཔལ་ལྡན་འབྲུག་གཞུང་རྟག་ཏུ་བརྟན་པར་ཤོག། མངའ་བདག་རྒྱལ་པོའི་ཐུགས་དོན་འགྲུབ་པར་ཤོག། འབྲུག་མི་ག་ར་དགའ་སྐྱིད་ལྡན་པར་ཤོག། མི་དབང་རྒྱལ་པོ་སྐུ་ཚེ་རིང་བར་ཤོག། མི་དབང་རྒྱལ་པོ་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གིས། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་ཀྱི་མི་གིས། འབྲུག་གི་མི་སེར་དོན་ལུ་དཀའ་ཚེགས་ཚད་མེད་བྱུང་རུང་ལྷག་བསམ་དག་པའི་སྒོ་ལས་ཕྱག་ཕྱི་ཞུ་བ་ལེགས་སོ་ལགས། ང་བཅས་སྨན་ལྗོངས་འབྲུག་གི་རྒྱལ་ཁབ་འདི་ནང་ལུ་དགའ་སྐྱིད་ཕུན་སུམ་ཚོགས་པའི་བཀྲ་ཤིས་སྨོན་ལམ་ཞུ་གེ་ལགས། དཔལ་ལྡན་འབྲུག་གཞུང་རྟག་ཏུ་བརྟན་པར་ཤོག། དེ་བཟུམ་མའི་བརྩི་མཐོང་དང་མིང་བཏགས། ཐུགས་དོན་འགྲུབ་པར་ཤོག། འབྲུག་མི་ག་ར་དགའ་སྐྱིད་ལྡན་པར་ཤོག། མི་དབང་རྒྱལ་པོ། ལགས་ལགས། རྡོ་རྗེ་དབང་ཕྱུག་དང་ཀུན་ལེགས་ཚེ་རིང་རྣམ་རྒྱལ་རྡོ་རྗེ་གིས་འཐེན་ཏེ་ཡོད་པའི་གི་གླུ་གཞས་འབྲུག་གི་རྒྱལ་ཁབ་དགའ་མི་དགའ་ཟེར་མི་གི་གླུ་གཞས་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ད་ རྟེན་འབྲེལ་ཐང་ནང་ལུ་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་ཏེ་ད་རྒྱང་བསྒྲགས་དང་གཅིག་ཁར་ལུ་མཐུད་འབྲེལ་འབད་སྦེ་ཕུལ་གེ། ག་ར་གིས་ལེགས་ཤོམ་སྦེ་ར་སྙན་གསན་གནང་ཟེར་ཞུ་གེ་ལགས། འགྱུར་བ་མེད་པའི་རྒྱབ་སྐྱོར་ཡོད་མི་འདི་གིས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་འདི་ཧེང་སྐལ་ར་རྩ་བརྟན་འགྱོ་ནི་ལུ་ལྷན་ཐབས་འབད་དེ་ཡོད། ད་རེས་ཀྱི་རྟགས་མ་འདི་གིས་མི་རྗེ་སྲིད་བློན་མཆོག་གི་སྐུ་སྒེར་གྱི་གྲུབ་འབྲས་དང་དབུ་ཁྲིད་མཛད་ཐངས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་འདི་སྒྲིང་སྒྲིང་བཟོ་ནིའི་གྲོགས་རམ་མཛད་ཡོད་པའི་བརྡ་མཚོན་སྟོནམ་ཨིན། དེ་གིས་མ་ཚད་མི་རྗེ་སྲིད་བློན་མཆོག་གི་དབུ་ཁྲིད་འོག་ལུ་རྒྱ་གར་རྒྱལ་ཁབ་འདི་རྒྱལ་སྤྱིའི་ནང་སྟོབས་ཤུགས་ཅན་གྱི་རྒྱལ་ཁབ་ཅིག་ལུ་གྱུར་ཡོད་མི་ལུ་གུས་བཏུད་དང་འབྲུག་གིས་རྒྱ་གར་དང་གཅིག་ཁར་ཁྱད་དུ་འཕགས་པའི་དམིགས་བསལ་གྱི་མཐུན་ལམ་ཟབ་མོའི་རྟེན་འབྲེལ་འདི་ཡང་བརྩི་སྲུང་ཞུཝ་ཨིན། ད་རེས་ག་ནི་བ་ཁྱད་པར་འཕགས་པའི་རྟེན་འབྲེལ་འདི་ནང་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱ་གར་གྱི་མི་རྗེ་སྲིད་བློན་ཤྲི་ནཱ་རེན་དྲ་མོ་དི་མཆོག་ལུ་རྟགས་མ་མངའ་བདག་དཔལ་གྱི་འཁོར་ལོ་འདི་མངོན་སུམ་དུ་སྦེ་ཕུལ་གནངམ་ཨིན། ད་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་འབྲུག་རྒྱལ་བཞི་པ་དེ་ལས་མི་རྗེ་སྲིད་བློན་མཆོག་རྟགས་མ་གི་རྟེན་འབྲེལ་མཛད་སྒོ་ནང་ལུ་བྱོན་ཏེ་བཀའ་དྲིན་བསྐྱངས་གནང་ལགས། ལགས་ལགས། ད་ད་ལྟོ་གི་ཏེ་ད་མཐོང་སྣང་འདི་ཏེ་ད་གཟིགས་མི་ཚུགས་པས། ཨིན་རུང་ཡང་ད་ལྟོ་གནས་སྟངས་ཅིག་ག་དེ་སྦེ་འདུག་ཟེར་བ་ཅིན་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གི་ཞབས་ལས་སྦེ་མངའ་བདག་དཔལ་གྱི་འཁོར་ལོ་ཏེ་ད་མངོན་སུམ་སྦེ་ད་རེས་ཏེ་ད་རྒྱ་གར་གྱི་མི་རྗེ་བློན་ཆེན་ནཱ་རེན་དྲ་མོ་དི་ལུ་ཏེ་ད་རྟགས་མ་འདི་དེ་སྦེ་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་སྦེ་གནང་དགོ་མི་འདི་ཡང་ཏེ་ད་ནཱ་རེན་དྲ་མོ་དི་མཆོག་མི་རྗེ་བློན་ཆེན་སྦེ་མཛད་པའི་གི་ཉིནམ་ལས་འགོ་བཙུགས་ཏེ་གིས་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་དཔལ་འབྱོར་གྱི་གནས་སྟངས་ནང་འབད་རུང་ཡང་འདྲ་བས་ལགས། དེ་ནང་ལུ་ཡར་རྒྱས་ཀྱི་གོང་འཕེལ་གྱི་ལས་སྣ་འདི་ཚུ་ནང་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་བ་གིས་མ་ཚད་ཏེ་ད་སྤྱི་ལོ་2019ལུ་འབད་བ་ཅིན་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་བྱུང་བའི་སྐབས་ལུ་འབད་དེ་ར་འབད་རུང་ཡང་དེ་ནང་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་། དེ་བཟུམ་སྦེ་ང་བཅས་རའི་གཞི་རྟེན་མཁོ་ཆས་ཀྱི་ཏེ་ད་གོང་འཕེལ་བཏང་ནི་ནང་ལུ་ཨིན་པས་ལགས། འདི་ཚུ་ནང་ལུ་ཡང་ཏེ་ད་མ་དངུལ་གྱི་རྒྱབ་སྐྱོར་འདི་ཚུ་གནང་། ཏེ་ད་དེ་བཟུམ་སྦེ་འཕྲུལ་ཆས་ག་ཅི་བཟུམ་ཐད་ལས་འབད་རུང་ཡང་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ཏེ་ད་ངོས་འཛིན་དང་དེ་བཟུམ་སྦེ་ཏེ་ད་འཛམ་གླིང་ནང་ལུ་ཁྱད་དུ་འཕགས་པའི་གི་ཏེ་ད་དབུ་ཁྲིདཔ་ཅིག་གིས་ཏེ་ད་ཕྱག་ལཱ་བཟང་པོ་གནང་མི་ལུ་དེ་ནང་ལུ་ངལ་རངས་དང་གཟེངས་བསྟོད་ཀྱི་ཏེ་ད་རྟགས་མ་འདི་དེ་སྦེ་གནངམ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་རུང་དེ་ནང་ལུ་སྨོན་ལམ་ཅིག་ལེགས་ཤོམ་སྦེ་བཏབ་སྟེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ད་ལས་ཕར་ད་འབད་རུང་ཡང་ང་བཅས་རའི་རྒྱལ་ཁབ་ནང་ལུ་འབད་རུང་ཡང་ཏེ་ད་རུང་རྒྱ་གར་གཞུང་གིས་དེ་ནང་ལུ་གྲོགས་རམ་དང་རྒྱབ་སྐྱོར་གནང་མི་ལས་བརྟེན་ཏེ་གོང་འཕེལ་འདི་ཚུ་གོམ་པ་མདུན་བཙུགས་སྦེ་འགྱོ། དེ་གིས་སྦེ་ང་བཅས་རའི་རྒྱལ་ཁབ་འདི་ཡར་རྒྱས་འགྱོ། ཡར་རྒྱས་འགྱོ་བའི་སྒང་ལས་ཏེ་ད་མི་སེར་འདི་ཚུ་ལུ་ཡང་ཏེ་ད་དགའ་སྐྱིད་འདི་དེ་སྦེ་ར་འབྱུང་ནི་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་བཟུམ་ཅིག་སྦེ་འབད་བ་ཅིན་རྟེན་འབྲེལ་ཐང་ནང་ལུ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དེ་བཟུམ་སྦེ་ཏེ་ད་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཁོང་ནཱ་རེན་དྲ་མོ་དི་ལུ་ཏེ་ད་མངའ་བདག་དཔལ་གྱི་འཁོར་ལོ་འོང་ནི་མས་ལགས། ཨ་ནི་སྦེ་འབདཝ་ད་གཟེངས་བསྟོད་ཀྱི་རྟགས་མ་འདི་ཕུལ་བའི་བསྒང་ར་ཡོད་ཟེར་ཞུ་ནི། Support for all of Bhutan's objectives and initiatives. ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་རུང་ཡང་ང་བཅས་རའི་རྒྱལ་ཁབ་ནང་ལུ་གནམ་ལོ་1960 རེ་གྲངས་ལས་འགོ་བཙུགས་ཏེ་གིས་སྦེ་ལོ་ལྔའི་འཆར་གཞི་གི་ཏེ་ད་ལས་སྣ་འདི་ཚུ་བརྩམས་སྦེ་འབདཝ་ད་ལུ་དེ་ནང་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་རྒྱ་གཞུང་གི་ཁ་ཐུག་ལས་གནང་སྟེ་འདུག་ཟེར་ཞུ་ནི་ཨིན་ལགས། ང་བཅས་རའི་རྒྱལ་ཁབ་ནང་ལུ་གོང་འཕེལ་གྱི་ལས་སྣ་ག་ཅི་བཟུམ་ཅིག་བརྩམས་ཏེ་ར་འབད་རུང་ཡང་དེ་ནང་ལུ་ཏེ་ད་རྒྱ་གཞུང་གིས་གྲོགས་རམ་མ་འབད་མི་ག་ཡང་མིན་འདུག་ཟེར་ཞུ་ནི། ཏེ་ད་ཅི་ཆུ་གཏེར་གློག་མེ་ཨིན་མས་ལགས། ཆུ་གཏེར་གློག་མེ་འདི་ང་བཅས་རའི་རྒྱལ་ཁབ་ནང་ལུ་འོང་འབབ་མཐོ་ཤོས་ཅིག་བཟོ་མི་གི་ཏེ་ད་ལས་འགུལ་ཅིག་ཨིན། ཨ་ནི་ཚུ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་རོགས་བཟུམ་སྦེ་དཔལ་འབྱོར་སྒྲིང་སྒྲིང་མེད་དེ་ར་འབད་རུང་ཡང་ད་རེས་དུམ་གྲ་ཅིག་ང་བཅས་རའི་མི་སེར་སྐྱོང་ཚུགས་པའི་གི་གོ་སྐབས་ཅིག་ཡོད་མི་འདི་གཙོ་བོ་ར་ཏེ་ད་ཆུ་གཏེར་གློག་མེ་འདི་ཚུ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་རྒྱ་གཞུང་གི་ཁ་ཐུག་ལས་འབད་རུང་ཡང་ཆུ་རྐ་གློག་མེ་འཕྲུལ་ཁང་དང་དྭ་ལ་གློག་མེ་འཕྲུལ་ཁང་དེ་བཟུམ་སྦེ་སྤུ་ན་གཙང་ཆུ་དང་པ་དང་གཉིས་པ་གཉིས་ཆ་ར་ནང་ལུ་ཏེ་ད་རྒྱབ་སྐྱོར་ཁོང་གིས་གནང་སྟེ་འདུག་ཟེར་ཞུ་ནི་ལགས། ཏེ་ད་གཞི་རྟེན་མཁོ་ཆས་གོང་འཕེལ་གྱི་ནང་ལུ་བཏང་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ས་གནས་ཐེམ་ཐེ་ཁ་ལས་ཕར་ཏེ་ད་སྣུམ་འཁོར་གྱི་ལམ་བསལ་ནི་ལགས། དེ་བཟུམ་སྦེ་ཏེ་ད་ཟམ་རྐྱབ་ནི། གཞན་དང་གཞན་ཡང་ཏེ་ད་ང་བཅས་རའི་གཞི་རྟེན་མཁོ་ཆས་དང་འབྲེལ་བའི་གི་ལས་སྣ་འདི་ཚུ་ནང་ལུ་མ་དངུལ་གྱི་རྒྱབ་སྐྱོར་འབད་རུང་ཡང་འདྲ་བས། དེ་ནང་ལུ་འཕྲུལ་ཆས་ཀྱི་རྒྱབ་སྐྱོར་འབད་རུང་ཡང་འདྲ་བས་ལགས། མི་སྟོབས་ཀྱི་རྒྱབ་སྐྱོར་འབད་རུང་ཡང་འདྲ་མ་བཏུབ་བཏུབ་སྦེ་གནང་སྟེ་འདུག་ཟེར་ཞུ་ནི། ཡོད་པའི་གི་ནང་ལས་ཡང་ཏེ་ད་གཅིག་འདི་ང་བཅས་ར་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་རྒྱ་གཞུང་གི་ཁ་ཐུག་ལས་དེ་ནང་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་ཧྲིལ་བུམ་སྦེ་གནང་སྦེ་ཏེ་དེ་སྦེ་གཞི་བཙུགས་གནང་གནངམ་ཨིན་པས་ཟེར་ཞུ་ནི། ཏེ་ད་ང་བཅས་རའི་ཤེས་རིག་དང་ཏེ་ད་ལམ་སྲོལ་གྱི་ཐོག་ལས་ལགས་ལགས། ད་ད་ལྟོ་ཏེ་ད་ང་བཅས་རའི་མངའ་བདག་རིན་པོ་ཆེ་གིས་དེ་ནང་ལུ་ཏེ་ད་རྟགས་མ་གི་ཏེ་ད་སྐོར་ལས་གསུངས་པའི་བསྒང་ར་ཡོད། ཨ་ནི་གསན་གནང་ཟེར་ཞུ་གེ་ལགས། གཞུང་གི་དཔོན་ཁག་ཕྱི་གི་མགྱོནམ་ཏེ་དེ་ནང་དེ་གཉིས་ལས་འཕགས་པ་དགེ་འདུན་གྱི་གྲྭ་ཚང་གི་བླམ་མཁནམ་དྲག་ཁག་གསུམ་གྱི་དམག་མི་གི་འགོ་དཔོན་སློབ་གྲྭ་ནང་གི་སློབ་ཕྲུག་སྤྱིར་བཏང་ང་བཅས་ར་མི་སེར་རྒྱལ་བློན་འབངས་གསུམ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་ གཞན་དང་མ་འདྲཝ་སྦེ་ནཱ་འཛོམས། ཏེ་ད་རིས་ཁྱིམ་ཚང་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་བློན་ཆེན་པྲའིམ་མི་ནིསི་ཊར་ན་རེན་དྲ་མོ་དི་ལགས། ལཱ་འདི་གནམ་མེད་ས་མེད་དབང་ལགས། རྒྱལ་ཁབ་སྦོམ་ཅིག་གི་དབུ་ཁྲིད་ཨིན་པས་ལགས། 1.4 billion Indians ལགས། འཛམ་གླིང་ནང་གི་མིའི་གྱངས་ཁ་ལས་དཔྱད་བལྟ་བ་ཅིན་བརྒྱ་ཆ་ལས་18ལྷགཔ་ཅིག་གི་དབུ་ཁྲིད་ཨིན་ལགས། ད་ལཱ་དང་འགན་ཁུར་ག་ནི་བ་སྦོམ་ཡོད་དེ་ར་འབད་རུང་ཏེ་ནཱ་ཁྱིམ་ཚང་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མགྱོནམ་སྦེ་ད་རིས་ནཱ་འོང་ནི་འདི་གིས་ཧིང་དྭངས་པའི་དཀྱིལ་ལས་ར་རྒྱལཔོ་ང་ར་དང་འབྲུག་པའི་མི་སེར་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ད་ནཱ་འབྲུག་རྒྱལ་ཁབ་སྦེ་ནམ་ར་འབད་རུང་ཁྱིམ་ཚང་རྒྱལ་ཁབ་འདི་ཤུགས་དང་འཛམ་གླིང་ནང་ལུ་མིང་གཏམ་ཐོན། དཔལ་འབྱོར་གོང་འཕེལ་གྱི་གཞི་འགྱམ་འདི་སྔར་བ་ལྷག་སྒྲིང་སྒྲིང་བཟོ། མི་སེར་ཡར་རྒྱས་བཏང་། མ་འོངས་པའི་གནས་སྟངས་འདི་པྲའིམ་མི་ནིསི་ཊར་མོ་དི་གིས་ལོ་10གྱི་རིང་ལུ་ལཱ་ཚུ་ཞུན་དག་ཏོག་ཏོ་སྦེ་འབད་དེ་སྦེ་ད་ད་ལས་ཕར་ཨིན་ཌི་ཡ་གི་ཕིའུ་ཅར་འདི་མ་འོངས་པ་འདི་གོང་ལས་གོང་དུ་འཕེལ་ཏེ་སྦེ་འགྱོ་ནི་མས་ལགས། ཨ་ནི་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་ལགས། ང་བཅས་ཁྱིམ་ཚང་རྒྱལ་ཁབ་འབདཝ་ལས་བརྟེན་ཁོང་ལུ་ངལ་རངས་པས་ལགས། ད་ལས་ཕར་ར་འབད་རུང་ད་རིས་བ་དྲགཔ་འགྱོ་བཅུག་ཟེར། ཨིན་ཌི་ཡ་གི་སྨོན་ལམ་འདི་ཌེསི་ཊི་ནི་འདི་དོན་དག་འགྲུབ་བཅུག་ཟེར་ང་བཅས་ར་ག་ར་གིས་ཧིང་ལས་ར་རེ་བ་སྨོན་ལམ་ཡོད་ལགས། ད་རྒྱལ་ཁབ་ག་ཏེ་ར་འབད་རུང་རྒྱལ་ཁབ་ལེགས་ཤོམ་འགྱོ་དགོ་པ་ཅིན་ཁག་ཆེ་ཤོས་འདི་དབུ་ཁྲིད་འདི་ལེགས་ཤོམ་དགོ་པས་ལགས། གུཌ་ལི་ཌར་ཤིཔ་ལགས། དེ་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་ལགས། དབུ་ཁྲིད་ལེགས་ཤོམ་ཐོབ་གནམ་མེད་ས་མེད་ལཱ་ཁག་ཨིན་ལགས། ད་དབུ་ཁྲིད་ལེགས་ཤོམ་ཟེར་འབདཝ་ད་དང་པ་ར་མི་འདི་རྒྱལ་ཁབ་ལུ་ཤ་ཚ་དགོ། སེམས་ལེགས་ཤོམ་དགོ། ཧིང་ལས་ར་ལཱ་རྩ་འགེངས་འབད་དེ་སྦེ་ཕྱག་ཞུ་ཚུགསཔ་སྦེ་དགོ། དེ་འབདཝ་ད་མི་ལེགས་ཤོམ་ཡོད་ཟེར་ཅིག་གིས་མ་ཆོག་པ་ཅིན་དེ་གནས་གཞི་མི་འགྲིག་ལགས། ལྕོགས་གྲུབ་འདི་དགོ་པས་ལགས། ད་རུང་ལྕོགས་གྲུབ་ཡོད་ཟེར་སླབ་པ་ཡང་མི་བཏུབ་པས། ཨ་ནི་དབུ་ཁྲིད་འདི་གིས་སྲིད་བྱུས་ལེགས་ཤོམ་སྦེ་བརྩམ་ཤེས་དགོ། གནས་སྐབས་ལེགས་ཤོམ་སྦེ་སྟོན་དགོ། ལཱ་འགོ་བཙུགས་མི་འདི་གྲུབ་འབྲས་མ་ཐོན་ཚུན་ཚོད་ཞུན་དག་ཏོག་ཏོ་སྦེ་མཛད་ཚུགས་མི་གི་མི་ཅིག་དགོ་ལགས། ད་དེ་མཛད་དགོ་པ་ཅིན་དབང་ཚད་དགོ་པས་ལགས། དེ་འབདཝ་ད་ད་རུང་དབང་ཚད་ཅིག་ཡོད་ཟེར་ཤུགས་ཁ་ལུ་བཀལ་ག་ཐོབ་སྦེ་འབད་དོ་བ་ཡང་མི་བཏུབ་ལགས། ཨ་ནི་འབད་ནི་འདི་གིས་སྤྱིར་བཏང་མི་སེར་ཆེ་འབྲིང་ཆུང་གསུམ་གྱི་ཡིད་ཆེས་དང་རྒྱབ་སྐྱོར་འདི་དབུ་ཁྲིད་ལུ་ཕུལ་སྦེ་དགོ་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་སྐྱོ་དང་རྒྱབ་སྐྱོར་ཕུལཝ་མས་ལགས། ཏེ་ཨ་ནི་ལས་བརྟེན་ཨིན་ཌི་ཡ་འདི་ལོ་10གྱི་རིང་ལུ་ར་རྒྱལ་ཁབ་སྒྲིང་སྒྲིང་ཐལཝ་ང་བཅས་ཀྱིས་ཤེས་ས་མཐོང་ས་ཨིན། ད་ལས་ཕར་འགོ་བཟུང་སྟེ་ད་རིས་བ་དྲགཔ་ད་རིས་བ་ལེགསཔ་འགྱོ་ར་འགྱོ་ནི་ཨིན་པས་ལགས། ཏེ་ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་ དང་པ་རྒྱ་གར་གཞུང་གཉིས་པ་ཁྱིམ་མཚེས་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིན་མི་ཨིན་ལགས། Your Excellency, བཀྲ་ཤིས་བདེ་ལེགས་ལགས། Thank you very much. ལགས་སོ་ལགས། ད་ད་ལྟོ་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་སྦེ་ཏེ་ད་བློན་ཆེན་ན་རེན་དྲ་མོ་དི་གིས་ཏེ་ད་རྒྱལ་ཁབ་ནང་གི་མ་ཚད་པར་ལུང་ཕྱོགས་ནང་གི་མ་ཚད་ལགས་འཛམ་གླིང་ནང་ལུ་ར་ཏེ་ད་ཁྱད་དུ་འཕགས་པའི་གི་ཏེ་ད་འགོ་ཁྲིདཔ་དབུ་ཁྲིདཔ་ཅིག་སྦེ་ཏེ་ད་དེ་སྦེ་ཕྱག་ལཱ་གནང་མི་ལུ་དེ་ནང་ལུ་ངལ་རངས་ཀྱི་རྟགས་མ་འདི་ད་མི་རྗེ་བློན་ཆེན་ལུ་ཏེ་ད་ང་བཅས་རའི་མངའ་བདག་རིན་པོ་ཆེ་གིས་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཏེ་རྟགས་མ་འདི་ཏེ་གཙོ་བོ་ར་ད་ལྟོ་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ལུ་ཏེ་ད་གཙོ་བོ་ར་ང་བཅས་མི་སེར་གྱི་ཁ་ཐུག་ལས་དེ་ནང་ལུ་ཏེ་ད་བཀའ་དྲིན་དགའ་ཚོར་གྱི་ཏེ་ད་རྟགས་མ་ཅིག་ཨིན་ཟེར་དེ་སྦེ་གསུངམ་ཨིན་པས་ཟེར་ཞུ་ནི། རྒྱ་འབྲུག་གི་རྒྱལ་ཁབ་འདི་མཐུན་ལམ་འདི་ད་ལས་ཕར་ད་འབད་རུང་ཡང་གནམ་མེད་ས་མེད་རྩ་བརྟན་དང་སྒྲིང་སྒྲིང་སྦེ་འགྱོ་བའི་གི་ཏེ་ད་རྟགས་མཚན་ཅིག་ཨིན་པས་ཟེར་ཞུ་ནི། ལགས་སོ། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་འབྲུག་གི་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཡང་ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་འདི་ད་ལས་ཕར་འབད་རུང་ཡང་ཏེ་ད་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་ལམ་གནང་ནི་གི་གོ་སྐབས་ཅིག་ཏེ་ད་ལེན་གནང་ཟེར་ཞུ་ནི་ཨིན་ལགས། Your Majesty, the King of Bhutan, Your Majesty, the fourth King, esteemed members of the royal family, Your Excellency, Prime Minister Tshering Tobgay और भूटान के मेरे प्यारे दोस्तों, नमस्कार। སྐུ་གཟུགས་བཟང་པོ་ལགས། Your Majesty, आज एक भारतीय के नाते मेरे जीवन का बहुत बड़ा दिन है। आपने मुझे भूटान के सर्वोच्च राष्ट्रीय अवार्ड से सम्मानित किया है। हर अवार्ड अपने आप में विशेष होता ही है, लेकिन जब किसी अन्य देश से अवार्ड मिलता है, तो ये भरोसा मजबूत होता है कि हम दोनों देश सही दिशा में आगे बढ़ रहे हैं। हमारा ये विश्वास भी बढ़ता है कि हमारे प्रयासों से दोनों देशों के लोगों का कल्याण हुआ है। हमें और अधिक परिश्रम करने का उत्साह मिलता है, ऊर्जा मिलती है। लेकिन यह सम्मान मेरी व्यक्तिगत उपलब्धि नहीं है। ये भारत और 140 करोड़ भारतीयों का सम्मान है। भूटान की इस महान भूमि पर मैं सभी भारतवासियों की ओर से ये सम्मान नम्रता से स्वीकार करता हूं और इस सम्मान के लिए आपका और भूटान की जनता का हृदय से कोटि कोटि धन्यवाद करता हूं। Your majesty, 140 करोड़ भारतवासी जानते हैं कि भूटान के लोग उनके अपने परिवार के सदस्य हैं। भूटान के लोग भी यह जानते हैं, मानते हैं कि भारत उनका परिवार है। हमारे संबंध अटूट है, हमारी मित्रता अटूट है, हमारा आपसी सहयोग अटूट है और सबसे बड़ी बात है, हमारा विश्वास भी अटूट है। और इसलिए मेरे लिए आज का ये दिन बहुत विशेष है। सुखद संयोग से अभी 3 दिन पहले ही his royal highness का जन्मदिन भी था। 2 दिन पहले ही हमने international happiness day भी सेलिब्रेट किया। मौसम ने थोड़ी सी चुनौती अवश्य दी, लेकिन वो भारत और भूटान की दोस्ती और मेरे यहाँ आने में बाधा नहीं बन पाया। इसलिए ये अवसर और भी खास हो जाता है। Your Majesty, Excellencies, friends, Bharat और भूटान के संबंध जितने प्राचीन हैं, उतने ही नवीन और सामयिक भी है। 2014 में जब मैं भारत का प्रधानमंत्री बना, तो मेरी पहली विदेश यात्रा के रूप में भूटान आना स्वाभाविक था। और मुझे वो दिन याद है कि जब 10 वर्ष पहले मैं ड्रुक यूल यानी the land of the thunder dragon आया था। भूटान द्वारा उस स्वागत, उस गर्मजोशी ने प्रधानमंत्री के रूप में मेरी कर्तव्य यात्रा की शुरुआत को यादगार बना दिया था। Your majesty, Bharat और भूटान एक साझी विरासत का हिस्सा है। भारत भगवान बुद्ध की भूमि है, उनकी तपस्थली है। भारत वह भूमि है जहां बुद्ध को बोध प्राप्त हुआ था। भूटान ने भगवान बुद्ध की उन शिक्षाओं को आत्मसात किया, उन्हें संरक्षित किया। महान शब्दरुंग नामग्याल की इस धरती पर आकर आज भी वो आध्यात्मिक ऊर्जा अनुभव होती है। गुरु पद्मसंभव के आशीर्वाद से इस धरती ने वज्रयान शिक्षाओं को आज भी जीवंत रखा है। सभ्यता को सादगी में ढालने की ये कला भौतिकता और आध्यात्मिकता में सामंजस्य की ये समझ Happiness, prosperity और ट्रेडिशंस का ये संतुलन, मैं इन्हें पूरे विश्व के लिए भूटान का मार्गदर्शन मानता हूं। Your majesty, मुझे खुशी है कि भूटान की इतनी समृद्ध विरासत को आप एक आधुनिक विजन के साथ आगे बढ़ा रहे हैं। आपके नेतृत्व में भूटान मंडला के साथ मॉडर्निटी की ओर बढ़ रहा है। आपके नेतृत्व में भूटान तकसंग के साथ टेक्नोलॉजी और इनर जॉय के साथ इनोवेशन की ओर बढ़ रहा है। भूटान ने विश्व को gross national happiness जैसा विजनरी फ्रेमवर्क दिया है। मैं विश्वास के साथ कह सकता हूं कि भूटान की माइंडफुलनेस सिटी भी विश्व के लिए प्रेरणा बनेगी। इसी तरह कोविड-19 ग्लोबल पैंडेमिक का उदाहरण भी हमारे सामने है। भारत उस समय भूटान के साथ कंधे से कंधा मिलाकर खड़ा था। उस मुश्किल समय में मैंने, your majesty, आपकी संवेदनशीलता को, प्रशासनिक कुशलता को बहुत करीब से देखा है। इसलिए मुझे विश्वास है कि आपके नेतृत्व में भूटान टेक्नोलॉजी, इंफ्रास्ट्रक्चर और मैन्युफैक्चरिंग में नई ऊंचाइयां छुएगा। आज जब दुनिया क्लाइमेट चेंज जैसी चुनौतियों से जूझ रही है, तब भूटान की ये कार्बन न्यूट्रल प्रगति विश्व को रास्ता दिखाएगी। साथियों, हमें गर्व है कि his majesty the king के गेलेफू जैसे विजनरी प्रोजेक्ट्स में भारत को सहयोग देने का अवसर मिल रहा है। भारत और भूटान यहाँ के युवाओं की आकांक्षाएं एक जैसी ही है। भारत ने और हमारे लक्ष्य भी एक जैसे हैं। भारत ने 2047 तक विकसित देश बनने का लक्ष्य तय किया है, वहीं भूटान ने 2034 तक हाई इनकम देश बनने का लक्ष्य रखा है। आपके इस लक्ष्य को पूर्ण करने के लिए बीबी यानी ब्रांड भूटान और भूटान बिलीव दोनों को सफल बनाने के लिए भारत हर कदम पर आपके साथ खड़ा है। मैं आपको ये भरोसा भी दिलाता हूं कि आने वाले 5 वर्षों में हम दोनों देशों के पारस्परिक सहयोग को नई ऊंचाई देंगे। हम भारत भूटान के बीच connectivity, infrastructure, trade और एनर्जी सेक्टर में नई संभावनाओं पर काम करेंगे। बेहतर एयर कनेक्टिविटी के लिए नया एयरपोर्ट हो, गेलेफू से कोकराझार, सामची से बनरहाट के बीच नए रेलवे लिंक हो, ब्रह्मपुत्र के जरिए वाटरवेज का संचालन हो, जल्द ही हम इन्हें तेजी से पूरा होता देखेंगे। ट्रेड इंफ्रास्ट्रक्चर को और मजबूती देने के लिए integrated check post भी बनाए जाएंगे। हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। मैं भूटान के मेरे भाई बहनों के बीच ये घोषणा भी करना चाहता हूं कि अगले 5 वर्षों में भारत सरकार इस दिशा में 10,000 करोड़ रुपए का सहयोग करेगी। साथियों, हमारे रिश्तों की घनिष्ठता का आधार B2B के साथ साथ P2P भी है। B2B यानी भारत टू भूटान और P2P यानी people to people हमारा कनेक्ट। हमारे B2B संबंध बुद्ध और गुरु रिम्पोछे से जुड़े हैं। हमारे B2B संबंध हिमालय और पवित्र नदियों से जुड़े हैं। इसी तरह हमारे P2P संबंध में भी हजारों वर्षों का अपनापन है। और अब तो हजारों लोग जिन तक water supply project का लाभ पहुंच रहा है, जिन्हें कृषि और पशुपालन डेवलपमेंट प्रोग्राम का लाभ मिल रहा है, दामचू चूखा रोड से जिनका जीवन बदला है, ये बच्चे एजुकेशन प्रोग्राम से जिनका भविष्य संवरा है, थिम्पू के mother and child अस्पताल से जिन्हें स्वस्थ जीवन मिला है, वे सब साथी अब भारत भूटान के P2P संबंधों का नया आधार बने हैं। जो युवा लॉ स्कूल में पढ़ रहे हैं, जो स्पोर्ट्स एकेडमीज में ट्रेनिंग कर रहे हैं, जो भूटानी छात्र स्कॉलरशिप पर भारत पढ़ने आ रहे हैं, जो युवा अब ग्यालसुंग अकादमी में ट्रेनिंग लेंगे, ये सब भारत और भूटान की P2P partnership का आधार भी है और हमारे इन संबंधों के उज्ज्वल भविष्य की गारंटी भी है। साथियों, भारत और भूटान मिलकर कई फ्यूचरिस्टिक प्रोजेक्ट पर काम कर रहे हैं। हम मिलकर hydro power project का निर्माण कर रहे हैं। भूटान के प्रोजेक्ट से उत्पन्न होने वाली बिजली भारत को निर्यात की जा रही है। इससे भूटान को फॉरेक्स का लाभ मिल रहा है। हमारी ये पार्टनरशिप लैंड और वाटर तक ही सीमित नहीं है। भूटान अब स्पेस में भी भारत का पार्टनर है। भूटान के वैज्ञानिकों ने इसरो के साथ मिलकर भारत भूटान सैटेलाइट लॉन्च किया है। शिक्षा और कैपेसिटी बिल्डिंग में भी हमारा काफी गहरा सहयोग रहा है। भूटान के कई जनरेशन्स को भारत के टीचर्स ने पढ़ाया है। अब भारत ने स्टेम टीचर्स भूटान में शिक्षा देने के लिए यहाँ सेवारत है। पिछले दशक में भूटान के सभी स्कूल और कॉलेजेस में डिजिटल लाइब्रेरीज खोली गई है। अब स्पेस टेक्नोलॉजी से भी दूर दराज के इलाकों में शिक्षा पहुंचाई जा रही है और हम सहयोग के साथ साथ एक दूसरे की सफलताओं को भी सेलिब्रेट करते हैं। जब भारत का मिशन चंद्रयान सफल हुआ था, तब भूटान के भी लोग उतनी ही खुशी से भर गए थे, उन्होंने भी खुशी मनाई थी, जितनी भारत के लोगों ने मनाई थी। His majesty ने मुझे पत्र लिखकर उस ऐतिहासिक दिन पर बधाई दी थी, हमारे वैज्ञानिकों का उत्साह बढ़ाया था। और जब भूटान के युवा पावो दोरजी की फिल्म लुनाना ऑस्कर के लिए नामांकित हुई, तो भारत के लोग उतने ही खुशी थे, जैसे अपना कोई ऑस्कर के लिए जा रहा है। यही अपनापन हमारे रिश्ते को अनूठा बनाता है। और अभी मैं कल्चरल कार्यक्रम देख रहा था, जिस प्रकार से भारत की विशेषताओं को, भारत के सांस्कृतिक परंपराओं को, भारत के गीत, संगीत, नृत्य को और खास करके मेरे गुजरात को आपने जिस प्रकार से यहाँ प्रस्तुत किया, कितने दिन मेहनत की होगी, इसका मैं अंदाज लगा सकता हूं, लेकिन भारत आपके दिल में बसता है, तभी तो ऐसा आयोजन होता है। और इसलिए मैं बहुत बधाई देता हूं आपको। साथियों, आज भारत विश्व की सबसे तेज गति से प्रगति कर रही पांचवीं सबसे बड़ी अर्थव्यवस्था है। आज की उपलब्धियों को आगे ले जाने के लिए हमने 25 वर्ष का अमृत काल का संकल्प लिया। शीघ्र ही हम विश्व की तीसरी बड़ी अर्थव्यवस्था बनने जा रहे हैं। हमारी इस यात्रा में भूटान एक मजबूत भागीदार होगा। मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས་སོ་ལགས། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་ཏེ་ད་རྒྱ་གར་གྱི་མི་རྗེ་བློན་ཆེན་གྱིས་ཏེ་ད་ང་བཅས་རའི་རྒྱལ་ཁབ་ལུ་གསུང་བཤད་ཅིག་གནང་ཡོད་མི་འདི་ཏེ་ད་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི་ལགས། ཏེ་ད་མ་གཞི་ང་བཅས་ར་གི་ཏེ་ད་ད་ལྟོ་རྒྱང་བསྒྲགས་ཀྱི་ཏེ་ད་ལས་རིམ་འདི་འབད་བ་ཅིན་རྫོང་ཁའི་ལས་རིམ་ཅིག་ཨིན་རུང་ཏེ་ད་ང་བཅས་མི་རྗེ་བློན་ཆེན་གྱི་ཏེ་ད་གསུང་བཤད་འདི་དེ་སྦེ་ང་བཅས་ཀྱིས་ཏེ་ད་ཕུལ་དགོ་མི་འདི་གཙོ་བོ་ར་ཏེ་ནཱ་ལུ་གནམ་མེད་ས་མེད་རྒྱལ་རབས་ཅན་གྱི་ཏེ་ད་ལས་རིམ་ཅིག་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་དེ་སྦེ་རྒྱང་བསྒྲགས་ཞུཝ་ཨིན་ཟེར་ཞུ་ནི་ལགས། ཏེ་ཅིག་ཏེ་ད་ས་གནས་ཐེམ་ཐེ་ཁ་ལས་ཕར་ལས་རིམ་གསན་ཞུ་མི་ལ་ལུ་ཅིག་གིས་ཏེ་ནཱ་ལུ་ཏེ་ད་རྒྱ་གར་གྱི་ཁ་སྐད་ཨིན་མས་སྨོ་ཤིག་ལགས། ཧིན་དི་འདི་ཏེ་ད་མཁྱེན་མི་དུམ་གྲ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལས་ཕན་རླབས་ཆེ་ནི་མས་ཟེར་མནོ་སྟེ་གིས་སྦེ་ང་བཅས་རྒྱང་བསྒྲགས་ཀྱིས་དེ་སྦེ་ཏེ་ད་མཐུད་འབྲེལ་འབད་སྦེ་དེ་སྦེ་རྒྱང་བསྒྲགས་ཞུཝ་ཨིན་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་4་དང་སྐར་མ་45་བརྡུང་སྟེ་ཡོད་ལགས། ཆུ་ཚོད་5་གི་གནས་ཚུལ་ཞུ་མ་རན་ཚུན་ཚོད་ལུ་ལས་རིམ་གསན་ཞུ་མི་འདི་ཚུ་ཐུགས་སྤྲོ་བོ་བྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། ད་ལྟོ་གླུ་གཞས་འདི་འབད་བ་ཅིན་པདྨ་ལྷམོ་གིས་འཐེན་ཏེ་ཡོད་པའི་གི་གླུ་གཞས་ཡང་ནམ་མཁའ་ཡངས་པའི་དཀྱིལ་འཁོར་ན། ཆོས་དཀར་གསལ་ཟླ་བ་འོད་ཟེར་ཆེ་ཟེར་མི་གི་གླུ་གཞས་འདི་གསན་གནང་ལགས། ཆེ་ཞིང་ལུ་ཤོར་བའི་ཚ་གྱང་། ང་བཅས་དགའ་བའི་ཡུལ་ལྷ་ཡི་ཡུལ་དང་འདྲ་བས་ཟེར་གླུ་གཞས་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་4དང་སྐར་མ་54ཐོན་ཏེ་ཡོད་ཟེར་ཞུ་ནི་ལགས། ཆུ་ཚོད་5གི་གནས་ཚུལ་ཞུ་མ་རན་ཚུན་ཚོད་ལུ་ལས་རིམ་གསན་ཞུ་མི་འདི་ཚུ་གིས་ཐུགས་སྤྲོ་གླུ་གཞས་འདི་ཚུ་འཕྲོ་མཐུད་དེ་ར་གསན་གནང་། ད་ལྟོ་གི་གླུ་གཞས་འདི་འབད་བ་ཅིན་བསྟན་འཛིན་དབངམོ་དང་ཆ་རོགས་ཀྱིས་བཏོན་ཏེ་ཡོད་པའི་གི་གླུ་གཞས་བདུད་ཧེ་མ་ཟེར་མི་གི་གླུ་གཞས་འདི་ཕུལ་དོ་ལགས། ཡ་ཨ་ལོ། ཆུ་ཅིག་འཐུང་ཤིག། ཨའོ་ཨ་པ། ང་ད་ལྟོ་ཁ་མ་སྐོམ། ཆུ་མི་འཐུང་། དེ་བ་ཏེ་ང་ཇུས་ཅིག་འཐུང་ནི། གནམ་དྲོ་པ་ལས་ཇུསི་མེན་པར་ཆུ་འཐུང་ས་ཅེ། ཨའོ་ཨ་པ་འདི་ག་ཅི་སྨོ། ང་ཆུ་མི་འཐུང་ཟེར། ཇུསི་འཐུང་ནི། ཆུ་འཐུང་ས་ཡ། ཨ་པ་གིས་སླབ་གེ། ཇུསི་ཟེར་མི་འདི་ཁྲེ་ཁྲེ་འཐུང་ནི་ཏེ། ཨ་རྟག་ར་མེན་པར། ཇུསི་ལེ་ཤ་འཐུང་པ་ཅིན་རང་གི་གཟུགས་ཁམས་ལུ་ཡང་ཕན་མི་ཐོགས་ཏེ། ཇུསི་འདི་ཁྱོད་ད་རུང་རྒྱས་ཟེར་མི་རྐྱངམ་ཅིག་འཐུངམ་མེན་ན། དེ་བ་འདི་དུས་ཚོད་ཁར་ཆུ་འཐུང་པ་ཅིན་ལེགས་ཤོམ་ཨིནམ་མ་ཚད་རང་གི་གཟུགས་ལུ་ཡང་ཕན་པ་སྦོམ་ཡོདཔ་ཏེ། ཨིན་ན་ཨ་པ། ཏེ་ཆུ་འཐུང་པ་ཅིན་ཆུ་གིས་འདི་རང་གི་གཟུགས་ལུ་ག་དེ་སྦེ་ཕན་ཐོགསཔ་སྨོ། ཏེ་ཁྱོད་ཆབ་གསང་དཀརཔོ་མེན་ལོ་མེན་ན། ཨ་ནི་འདི་ཁྱོད་ཆུ་དུས་ཚོད་ཁར་མ་འཐུང་ནི་འདི་གིས་ཨིན་ཏེ། རང་གི་གཟུགས་ལུ་70%ཟེར་མི་འདི་ཆུ་དགོ་ཟེར་རྒྱང་མཐོང་ནང་ལས་ཡང་ཐོན་ནི་འདུག་མེན་ན། ཆུ་འདི་ཁ་སྐོམ་ད་རྐྱངམ་ཅིག་འཐུང་ནི་མེན་པར་ཨ་རྟག་ར་འཐུང་དགོ་མས། ཧེ་ཨིན་ན་ཨ་པ། ང་གིས་འདི་ཤེས་ར་མ་ཤེས་ཏེ། དེ་ད་རེས་ལས་ང་ཨ་རྟག་ར་ཆུ་འཐུང་དགོ་པས། སྤྱིར་བཏང་ཆུ་འདི་ག་དེམ་ཅིག་འཐུང་ཚུགསཔ་ཅིག་ཨ་ནེམ་ཅིག་ར་རང་གི་གཟུགས་ལུ་ཕན་པ་ཡོདཔ་མ་ཚད་རང་གི་གཟུགས་ལུ་ནད་གཞི་ཐོབ་ནི་ལས་ཡང་བཀག་ཚུགསཔ་ཨིན། དེ་མ་ཚད་ཆུ་འཐུང་པ་ཅིན་རང་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་ལས་རིམ་སྙན་གསན་ཞུ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་ཚུ་གི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་བཏང་ནུག། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ཕེབས་གནང་ཡི། བློན་ཆེན་མོ་དི་དེ་སྦེ་བྱོན་མི་དེ་ཡང་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ཨིན་མས། བློན་ཆེན་ན་རེན་དྲ་མོ་དི་གི་ཕྱག་ཞུ་སྟེ་རྒྱ་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ད་ད་རེས་བློན་ཆེན་མོ་དི་འབྲུག་ལུ་བྱོན་མི་དེ་ཐེངས་གསུམ་པ་ཨིན་མས། ཏེ་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་རྒྱ་གར་གྱི་བློན་ཆེན་མོ་དི་དེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཞུང་གི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན། དེ་ཁར་ལུ་རྒྱ་གར་གྱི་འབྲུག་གི་སྐུ་ཚབ་བི་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཏཱ་ལེ་ལ་དེ་ལས་ཕྱི་རྒྱལ་གྱི་སྐུ་ཚབ་དང་དོན་གཅོད་ཚུ་ཡང་ཡོདཔ་ཨིན། དེ་ལས་གནམ་གྲུ་ཐང་ནང་བློན་ཆེན་མོ་དི་ལུ་དྲག་པོའི་བསྟོད་གསོལ་ཕུལ་བའི་ཤུལ་བློན་ཆེན་མོ་དི་ཐིམ་ཕུག་ཁ་ཐུག་བྱོན་ཡི། དེ་སྒང་ལམ་བདའ་སྟེ་སློབ་དཔོན་དང་སློབ་ཕྲུག་དེ་ལས་མི་སེར་ཚུ་བརྩིས་ཏེ་མི་སྟོང་ཕྲག་ལས་བཅད་མི་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་གཡོ་སྟེ་བློན་ཆེན་མོ་དི་ལུ་བསུ་བ་ཕུལ་ཡོདཔ་ཨིན། གཟིགས་སྐོར་ལས་རིམ་འདི་རྒྱལ་ཁབ་གཉིས་ཀྱི་བར་ན་གཞུང་ཕྱོགས་དང་ལུང་ཕྱོགས་ཀྱི་གནད་དོན་ཚུ་གུ་གསུང་གྲོས་གནང་ནི་དང་ཕན་ཚུན་གཉིས་ཀྱི་མཐའ་དོན་ལུ་མཉམ་འབྲེལ་ཡར་དྲག་བཏང་ནིའི་ཐབས་ལམ་ཚུ་སྟོན་ནི་གོ་སྐབས་བཟུམ་ཅིག་འོང་ནི་ཨིན་མས། འབྲུག་དང་རྒྱ་གར་གྱི་བར་ན་ཕན་ཚུན་བློ་གཏད་དང་ལེགས་སྨོན་གུ་གཞི་བཞག་པའི་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཐིམ་ཕུག་ལུ་ལི་མེ་རི་ཌེན་ཟ་ཁང་ནང་ཕེབས་པའི་སྐབས་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིད་བཟང་བྲིས་ཐར་པ་དེ་ལས་གཞུང་གི་འགོ་དཔོན་ཚུ་དང་རྒྱ་གར་གྱི་སྐུ་ཚབ་ཡིག་ཚང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། དེ་ཁར་ལུ་བློན་ཆེན་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་གོ་བརྡའི་ཆིངས་ཡིག་ཚུ་བརྗེ་སོར་གནང་ཡོདཔ་ཨིན། ཏེ་གོ་བརྡའི་ཆིངས་ཡིག་ཚུ་ཡང་རྒྱ་གར་དང་འབྲུག་གི་བར་ན་རེ་ལི་གི་ལམ་སེལ་ནི་དང་ན་གཞོན་དང་རྩེད་རིགས་ནང་མཉམ་འབྲེལ་འབད་ནི་དེ་ལས་སོ་ནམ་དང་སྒོ་ནོར་གྱི་ལས་དོན་ཚུ་ནང་ཁྱད་རིག་གི་མཉམ་འབྲེལ་འབད་ནི་དང་ནུས་ཤུགས་ལས་སྡེ་ནང་མཉམ་འབྲེལ་འབད་ནི་ཚུ་ཨིན་མས། དེ་བཟུམ་སྦེ་རྒྱ་གར་ལས་འབྲུག་ལུ་ས་སྣུམ་དང་མར་ཁུ་གཞན་མི་ཐོན་སྐྱེད་ཚུ་བཀྲམ་སྤེལ་འབད་ནི་དང་བཟའ་སྤྱོད་དང་སྨན་རིགས་རྒྱུན་སྐྱོང་གནམ་སྟོང་འཕྲུལ་རིག་གི་ལས་དོན་ཚུ་ནང་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་བཏང་ནུག། ཏེ་ལྷ་ཁང་གསརཔ་དེ་ཡང་ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོདཔ་ཨིན་མས། ཧེ་མ་ཚར་གཅིག་བཀྲ་ཤིས་སྡིངས་རྒེད་འོག་བདག་སྐྱོང་གིས་ལྷ་ཁང་རྙིངམ་དེ་ཉམས་གསོ་ཞུ་ནི་ལཱ་འགོ་བརྩམས་ཡོད་རུང་ལྷ་ཁང་རྙིངམ་གི་གྱང་ཚུ་བརྟན་ཏོག་ཏོ་མེདཔ་ལས་ལོག་གསརཔ་བཞེངས་ནི་སྦེ་ཐག་བཅད་ནུག། ལྷ་ཁང་བཞེངས་ནིའི་དོན་ལས་དར་དཀར་ན་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་7ལྷགཔ་ཅིག་ཟད་འགྲོ་བཏང་ནུག། ཏེ་ལྷ་ཁང་རབ་གནས་གནངམ་དང་འབྲེལ་རྡོ་རྗེ་སློབ་དཔོན་གྱིས་དེ་ཁར་འཛོམས་མི་མི་སེར་སྟོང་ཕྲག་ལྷགཔ་ཅིག་ལུ་ཚེ་དབང་ཡང་གནང་ནུག། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་བའི་ལས་འཛིན་ཚུ་གི་གནས་སྟངས་དེ་བསྒྱུར་བཅོས་འབད་ནི་གི་དོན་ལས་ཀའི་ཟན་ཟེར་མི་ཇ་པཱན་གྱི་ལཱ་འབད་ཐངས་ལུ་གཙོ་རིམ་བཟུང་མི་གི་ཐབས་ལམ་དེ་འབྲུག་ལུ་འགོ་བཙུགས་ཏེ་འདུག། དེ་གི་དོན་ལུ་ཐིམ་ཕུག་ལུ་སྦེ་ཉིན་གྲངས་གཉིས་ཀྱི་རིང་གཞུང་གི་དབང་བའི་ལས་འཛིན་མ་འདྲཝ་ཚུ་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་ཞལ་འཛོམས་འདི་ཁ་ཙ་མཇུག་བསྡུ་ནུག། ཀའི་སན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་འདི་འཛམ་གླིང་དམག་ཆེན་གཉིས་པའི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་འདི་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་འདི་ཡང་ཉིན་ལྟར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲག་གཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲག་གཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་འདི་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་དགོ་པའི་གྲོས་འཆར་བཀོད་ནུག། ཏེ་གོ་བསྡུར་ཞལ་འཛོམས་ནང་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་འདི་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ཡང་གྲོས་བསྡུར་འབད་ཡོདཔ་ཨིན་མས། དེ་མ་ཚད་གྲལ་ཁར་གཏོགས་མི་ཚུ་གིས་ཐབས་ལམ་འདི་གི་གཞི་རྩ་ཚུ་ལག་ལེན་འཐབ་པའི་ཤུལ་མ་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་པའི་རེ་བ་བསྐྱེདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་འདི་གཙོ་བོ་ར་ཁོང་རའི་ལས་སྡེ་ཚུ་ནང་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་སྟེ་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐབས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་པའི་གཞུང་གིས་དབང་བའི་ལས་འཛིན་ཚུ་ལུ་ཐབས་ལམ་འདི་གི་གྲུབ་འབྲས་ཚུ་བསྐྱར་ཞིབ་འབད་ནི་གི་དོན་ལས་དུས་ཅི་སྤྱི་ཟླ་9པ་འགོ་ཆ་གཅིག་ཁར་ལོག་འོང་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནས་ཚུལ་གལ་ཆེན་ཚུ་ལོག་ཚར་ཅིག་ཞུ་གེ། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཉིན་གྲངས་གཉིས་ཀྱི་གཞུང་འབྲེལ་གཟིགས་སྐོར་ལུ་ད་རིས་རྒྱལ་ཁབ་ནང་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་ཚུ་གི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་འདི་རབ་གནས་མཛད་གནང་ཡི། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5གི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་གསན་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྙན་གསན་གནང་ཟེར་ཞུ་ནི། ཨ་ ཀརྨ་ཕུན་ཚོགས་དང་མུན་རྫོང་གིས་འཐེན་ཏེ་ཡོད་པའི་གི་གླུ་གཞས་རྡོ་རོ་ཟམ་ཟེར་མི་གི་གླུ་གཞས་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། ས་གནས་ཁག་ལས་ཕར་ལས་རིམ་གསན་བཞུགས་མི་འདི་ཚུ་གིས་ཡང་ད་རིས་གཟའ་སྤེན་པའི་གི་ལས་རིམ་འདི་ཚུ་ཡང་ལས་རིམ་གྱི་འགྲུལ་སྐྱོད་དང་འཁྲིལ་ཏེ་ག་དེ་བ་སྤྲོ་བ་ཆེ་ཏོག་ཏོ་སྦེ་གསན་དོ་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཆུ་ཚོད་5:21གི་གནམ་གོངམ་ཏེ་གཟའ་སྐར་བཟང་ངན་འདི་ཚུ་ཞུ་རན་པ་ལུ་ད་རུང་ཡང་སྐར་མ་5་དེ་ཅིག་ཡོདཔ་ལས་ལས་རིམ་གསན་བཞུགས་མི་འདི་ཚུ་གིས་བསོད་ནམས་དབང་འདུས་དང་ཨོ་རྒྱན་གསལ་སྒྲོན་གྱིས་འཐེན་ཏེ་ཡོད་པའི་གི་གོངམ་ཏེ་བསོད་ནམས་དབང་འདུས་དང་ཆ་རོགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཁྱོད་ཀྱི་ཝི་ཅེཊ་ཨའི་ཌི་ཟེར་མི་གི་གླུ་གཞས་འདི་གསན་གནང་ལགས། ཁྱོད་ཀྱི་པར་ཚུ་པོསཊ་འབད་ཊིཀ་ཊོཀ་ནང་ལུ་ནམ་རྒྱུན་སྟོན་ཏེ་བཟོ་མི་གློག་བརྙན་འདི་ཚུ་ཁྱོད་ལུ་བཏང་སྟེ་ཁྱོད་སེམས་མི་མགུ་ང་། བུ་ཁྱོད་ལྷ་ལས་ལེགས་ཏེ་འབད་རུང་ང་མནོ་བའི་དོན་ཧིང་མ་ལེགས་པ་ཅིན། ཡར་ནམ་མཁའི་སྐར་མ་ཡར་བབས་ཅིན་རུང་དགའ་ཚོར་མེད། ཡར་ནམ་མཁའི་སྐར་མ་ཡར་བབས་ཅིན་རུང་དགའ་ཚོར་མེད། བུམོ་ཁྱོད་ལུ་སླབ་པའི་ཧིང་གཏམ་འདི་ཚུ་སྨོ། ངེའི་ཧིང་ཁར་མནོ་བའི་གསང་གཏམ་ཨིན་མས། ལས་འཕྲོ་ཡོད་རུང་མེད་རུང་གནམ་གྱི་ཡོད་རུང་མེད་རུང་བུམོ་ཤི་བའི་སྲོག་ལུ་ར་ཐུག་སྟེ་འབད་རུང་བུ་ཁྱོད་བཞག་མི་ཚུགས། ལ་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 ལ། ལ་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 ལ། སེམས་དང་སེམས་ར་མ་མཐུན་པ་ཅིན་དྲིན་ཆེན་ཕམ་གྱི་དགྲ་བཞིན་རུང་། འཇིག་རྟེན་གྲུབ་པའི་གཞི་ལས་ཨའི་གཞན་ཅིག་མིན་འདུག་མེན་ན། འཇིག་རྟེན་གྲུབ་པའི་གཞི་ལས་ཨའི་གཞན་ཅིག་མིན་འདུག་མེན་ན། རྩིགཔ་འདི་བློ་ཁ་མི་ལྟ། བླ་གཟའ་ཤིང་བཟའ་མི་བརྩི། བུམོ་ཤི་བའི་སྲོག་ལུ་ར་ཐུག་སྟེ་འབད་རུང་བུམོ་ཁྱོད་བཞག་མི་ཚུགས། བུམོ་ཁྱོད་ལུ་སླབ་པའི་ཧིང་གཏམ་འདི་ཚུ་སྨོ། ངེའི་ཧིང་ཁར་མནོ་བའི་གསང་གཏམ་ཨིན་མས། ལས་འཕྲོ་ཡོད་རུང་མེད་རུང་གནམ་གྱི་ཡོད་རུང་མེད་རུང་བུམོ་ཤི་བའི་སྲོག་ལུ་ར་ཐུག་སྟེ་འབད་རུང་བུ་ཁྱོད་བཞག་མི་ཚུགས། སྙན་ཆ་འདི་དང་གཅིག་ཁར་སྤང་རི་ཛམ་བྷ་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་དང་གནངས་ཚེ་ཞེ་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་རྒྱང་བསྒྲགས་ཞུ་གེ་ཟེར་ཞུ་ནི། ནངས་པ་ཤིང་འབྲུག་ཟླཝ་གཉིས་པའི་ཚེས་13ལུ་སྤྱི་ལོ་2024 སྤྱི་ཟླ་གསུམ་པའི་སྤྱི་ཚེས་23གཟའ་ཉིམ་སྐར་མ་ཆུ། རྟེན་འབྲེལ་སྐྱེ་ཤི་དང་འཕྲོད་སྦྱོར་མེ་གཉིས་འཕྲད་པ་ཉིནམ་མེ་བྱ་ཨིན་པས། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། དུས་ཚོད་དགའ་ཤོས་འདི་འབད་བ་ཅིན་དྲོ་པ་ཆུ་ཚོད་9ལས་10ཚུན་ཡོདཔ་ད་མཁའ་འགྲོའི་རྒྱུ་ལམ་འདི་དེ་ཁོ་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། གནངས་ཚེ་ཤིང་འབྲུག་ཟླཝ་གཉིས་པའི་ཚེས་14ལུ་སྤྱི་ལོ་2024 སྤྱི་ཟླ་གསུམ་པའི་སྤྱི་ཚེས་24གཟའ་ཟླཝ་སྐར་མ་དྲེད་དང་རྟེན་འབྲེལ་རེག་པ་འཕྲོད་སྦྱོར་མེ་ཆུ་འཕྲད་པ་ཉིནམ་ས་ཁྱི་ཨིན་པས། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཐག་རིང་སར་ལམ་འགྲུལ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། དུས་ཚོད་དགའ་ཤོས་འདི་འབད་བ་ཅིན་དྲོ་པ་ཆུ་ཚོད་10ལས་11ཚུན་ཡོདཔ་ད་མཁའ་འགྲོའི་རྒྱུ་ལམ་འདི་དེ་ཁོ་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། མཇུག་ར་ཞེ་ཚེ་ཤིང་འབྲུག་ཟླཝ་གཉིས་པའི་ཚེས་15ལུ་སྤྱི་ལོ་2024 སྤྱི་ཟླ་གསུམ་པའི་སྤྱི་ཚེས་25གཟའ་མིག་དམར་སྐར་མ་དབོ། རྟེན་འབྲེལ་འཚོ་བ་དང་འཕྲོད་སྦྱོར་མེ་རླུང་འཕྲད་པ་ཉིནམ་ས་ཁྱི་དང་དྲོ་པ་ཆུ་ཚོད་7དང་སྐར་མ་37ལས་ཉིནམ་ལྕགས་ཕག་ཨིན་པས། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་37ལས་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་གཞན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། དུས་ཚོད་དགའ་ཤོས་འདི་འབད་བ་ཅིན་དྲོ་པ་ཆུ་ཚོད་9ལས་10ཚུན་ཡོདཔ་ད་མཁའ་འགྲོའི་རྒྱུ་ལམ་འདི་དུས་དབྱངས་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ས་གནས་ཁ་ལས་ཕར་ཨེཕ་ཨེམ་མེ་གྷ་ཧརཊས་90དང་92་98ཀྱི་ཐོག་ལས་རྒྱང་བསྒྲགས་གཉིས་པ་རྫོང་ཁའི་ལས་རིམ་གསན་བཞུགས་མི་འདི་ཚུ་གིས་ཕྱི་རུ་ཆུ་ཚོད་5གི་གནས་ཚུལ་དང་དེ་གི་ཤུལ་ལས་ར་ནངས་པ་དང་གནངས་ཚེ་ཞེ་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་5དང་སྐར་མ་24བརྡུང་སྟེ་ཡོད་ཟེར་ཞུ་ནི། ཆུ་ཚོད་6དང་སྐར་མ་30ལུ་འབད་བ་ཅིན་བདུན་ཕྲག་གནས་ཚུལ་བཅའ་གོ་མ་ཁྲིད་ལགས། ཆུ་ཚོད་5དང་སྐར་མ་30བརྡུང་སྟེ་ཡོད་ལགས། ཆུ་ཚོད་གོ་མ་ཁྲིད་ཆུ་ཚོད་5དང་སྐར་མ་30འབད་བ་ཅིན་ཁྲིམས་ཀྱི་སྒོ་དང་ལས་རིམ་འདི་ཨིན་པས། འདི་ཕུལ་རན་པ་ལུ་དུས་ཡུན་སྐར་མ་5དེ་ཅིག་ཡོདཔ་ལས་ལས་རིམ་གསན་བཞུགས་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་བདེ་ཆེན་དཔལ་ཡུམ་གྱིས་འཐེན་ཏེ་ཡོད་པའི་གི་གླུ་གཞས་མ་ཇོ་བོའི་ལྕང་སྐྱ་ཆུམ་སེམས་འཁྲུལ་ར་འཁྲུལ་བས་ཟེར་མི་གི་གླུ་གཞས་འདི་གསན་གནང་། བདེ་སྐྱིད་དཔལམོ་གིས་འཐེན་ཏེ་ཡོད་པའི་གླུ་གཞས་རྨ་འགྱོ་བའི་སྐྱ་ཆ་ཆུ་མོ་སེམས་འཁྲུལ་ར་འཁྲུལ་བས་ཟེར་མི་གི་གླུ་གཞས་འདི་བདེ་སྐྱིད་སྦེ་གསན་ཚརཝ་ཨིན་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་5དང་སྐར་མ་30ཀྲིག་ཀྲི་བརྡུང་སྟེ་ཡོད། ད་ད་ལྟོ་གི་ལས་རིམ་གྱི་འགྲུལ་སྐྱོད་དང་འཁྲིལ་འབདཝ་ད་ལུ་ཆུ་ཚོད་5དང་སྐར་མ་30གི་ཁྲིམས་ཀྱི་གོ་བརྡའི་ལས་རིམ་ནང་ལུ་དཔལ་ལྡན་འབྲུག་གི་རྒྱལ་སྲུང་བཅའ་ཁྲིམས་2021ཅན་མའི་ལེའུ་6པ་ལས་10པ་ཚུན་གྱི་གོ་དོན་ཚུ་རེ་རེ་བཞིན་དུ་གསན་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཁྲིམས་ཀྱི་གོ་བརྡའི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་གནང་མི་ཡོངས་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་2022ཅན་མའི་དོན་ཚན་ཚུ་རེ་རེ་བཞིན་དུ་སྦེ་ཞུ་གེ་ཟེར་ཞུ་ནི། དཔལ་ལྡན་འབྲུག་པའི་རྒྱལ་སྲུང་བཅའ་ཁྲིམས་2022ཅན་མའི་གི་དོན་ཚན་ཚུ་རེ་རེ་བཞིན་དུ་སྦེ་མ་ཞུ་ཧེ་མ་དང་པ་ར་ཏེ་རྒྱལ་སྲུང་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན། ཏེ་སྤྱི་ལོ་2019ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་གི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་ཟེར་ང་བཅས་རའི་མི་ཚེ་ནང་འགྲན་ཟླ་དང་བྲལ་བའི་རྒྱལ་རབས་ཅན་གྱི་ལས་འགུལ་ཅིག་འགོ་བཙུགས་གནང་ནི་ཟེར་བའི་གནས་ཚུལ་མི་མང་ལུ་གསུངས་གནང་ཡོདཔ་ཨིན། རྒེད་འོག་དུས་ཅི་ཁ་ལུ་ང་རའི་ཁ་ཐུག་ལས་མི་སེར་ལུ་གནས་ཚུལ་ཅིག་ཕབ་དགོ་པས་ལགས། ད་རྒྱལ་ཁབ་ནང་མནོ་བསམ་ལེ་ཤ་སྦེ་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། National Service དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲི་བཟོ་ནི། མགུ་འཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ང་བཅས་ག་ར་སྨོན་ལམ་བཏབ་སྟེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་སྒྲིང་སྒྲི་དང་ལེགས་ཤོམ་ཞི་བདེ་དང་སྤྱི་མཐུན་འདི་དུས་ཨ་རྟག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི། མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ། དཔལ་ལྡན་འབྲུག་པའི་གི་བསྟན་པ་འདི་དར་ཁྱབ་བཏང་། ན་གཞོན་ཚུ་གིས་འགན་འབག་ཕྱག་ཞུ་ཚུགསཔ་སྦེ་ཐལ་བཅུག་ཟེར། ཏེ་རྒྱལ་སྲུང་འདི་འགོ་བཙུགས། ཏེ་དེ་ཡང་རྒྱལ་སྲུང་ལས་བརྟེན་ང་བཅས་རའི་འབྲུག་པའི་ན་གཞོན་ཆ་ཁྱབ་ཀྱིས་ཀུན་སྤྱོད་རྣམ་གཞག་དང་སྒྲིག་ལམ་ཆོས་གསུམ། བྱ་བ་སྤྱོད་ལམ་དང་རིག་རྩལ་ལྕོགས་གྲུབ་སྟེ་དེ་ལས་འབྲུག་མི་ཨིན་པའི་ངེས་ཤེས་ལུ་ཕན་རླབས་རྒྱ་ཆེཝ་འབྱུང་ནི་ཨིན་པའི་ཁར་རྒྱལ་སྲུང་ལས་རིམ་འདི་བརྒྱུད་དེ་ན་གཞོན་ཆ་ཁྱབ་ཁོང་རའི་མི་ཚེ་འཚོ་ཐབས་ལུ་ཕན་ནི་ཨིནམ་མ་ཚད་རྒྱལ་ཁབ་ཀྱི་ཆབ་སྲིད་གོང་འཕེལ་གཏང་ཐབས་ལུ་ཡང་ཕྱག་ཕྱིད་ཞུ་ཚུགས་ནི་ཨིན་མས། ཏེ་སྤྱི་ཚོགས་ཀྱིས་རྒྱལ་སྲུང་བཅའ་ཁྲིམས་འདི་ཆ་འཇོག་གྲུབ་པའི་ཉིནམ་འདི་རྒྱལ་རབས་ཅན་ཅིག་འོང་ནི་ཨིན་པའི་ཁར་དུས་ཅི་སྤྱི་ལོ་2024ལས་རྒྱལ་སྲུང་གི་ལས་རིམ་འདི་འགོ་བཙུགས་ནིའི་དོན་ལུ་ཐུན་མོང་མ་ཡིན་པའི་ཕྱག་ལཱ་ཅིག་ལུ་འགྱུར་ནི་ཨིནམ་ལས་རང་ལུགས་གནམ་ལོ་ཆུ་ཕོ་རྟ་ལོ་རང་ཟླ་9པའི་ཚེས་11སྤྱི་ལོ་2022སྤྱི་ཟླ་11པའི་སྤྱི་ཚེས་4ལུ་མི་དབང་མངའ་བདག་རིན་པོ་ཆེའི་ཞབས་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་གཉིས་ལུ་རྒྱལ་སྲུང་དཔྱད་ཡིག་འདི་སྤྱི་ཚོགས་དང་ངོ་སྤྲོད་དང་གསུང་གྲོས་གནང་ནིའི་དོན་ལུ་བཀའ་ཤོག་གནང་ཡོདཔ་ཨིན། ཏེ་དེ་བཞིན་དཔལ་ལྡན་འབྲུག་པའི་རྒྱལ་སྲུང་བཅའ་ཁྲིམས་འདི་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དང་རྒྱལ་ཡོངས་ཚོགས་སྡེའི་ཚོགས་ཐེངས་30པའི་ནང་གསུང་གྲོས་ཞིབ་པར་གནང་སྟེ་ཆ་འཇོག་གྲུབ་ཡོདཔ་ལས་རང་ལུགས་གནམ་ལོ་ཆུ་ཕོ་རྟ་ལོ་རང་ཟླ་9པའི་ཚེས་18སྤྱི་ལོ་2022སྤྱི་ཟླ་11པའི་སྤྱི་ཚེས་11ལུ་མི་དབང་མངའ་བདག་རིན་པོ་ཆེའི་ཞབས་ལས་ལྟ་སྤྱོད་ཀྱི་བཀའ་གྲོས་གནང་ཡོད་པའི་བཀའ་ཐམ་གནང་ཡོདཔ་ཨིན། ད་ཧེ་མ་ར་བཅའ་ཁྲིམས་འདི་གི་གོ་དོན་ཚུ་རེ་རེ་བཞིན་དུ་སྦེ་མ་ཞུ་ཧེ་མ་བཅའ་ཁྲིམས་འདི་ནང་ལུ་བཀོད་དེ་ཡོད་པའི་ཚིག་དོན་ཚུ་གི་ཏེ་ངེས་ཚིག་ཚུ་ཡང་ཞུ་བ་ཅིན་བཅའ་ཁྲིམས་འདི་གི་དོན་ཚན་93པའི་ནང་ལུ་བཅའ་ཁྲིམས་འདི་ནང་སྐབས་ཐོག་གི་མཁོ་གལ་དང་བསྟུན་དགོཔ་བྱུང་ན་མ་གཏོགས་ཚིག་དོན་གྱི་གོ་བ་ལེན་ནི་འདི་ཡང་དང་པ་རྒྱལ་ས་ཟེར་མི་འདི་རྒྱལ་སྲུང་ལྟེ་བ་གི་མི་ངོ་ཅིག་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་དང་གསར་བཙུགས་འབད་མི་ལུ་གོ། དམག་སྡེའི་འགོ་འཛིན་ཟེར་མི་འདི་དམག་སྡེའི་འགོ་དཔོན་ཅིག་རྒྱལ་སྲུང་སྦྱོང་བརྡར་ལྟེ་བའི་འགོ་ཁྲིདཔ་སྦེ་བསྐོ་བཞག་འབད་མི་ལུ་གོ། གློག་འཕྲིན་ཁ་བྱང་ཟེར་མི་འདི་བརྡ་འཕྲིན་དང་གནས་ཚུལ་སྤྲོད་ལེན་འབད་ནིའི་དོན་ལུ་བརྒྱུད་འཕྲིན་ཨང་གྲངས་དང་ཡང་ན་གློག་ཐོག་ཁ་བྱང་ལུ་གོ། ལག་གཡོག་སྤྲོད་མི་ཟེར་མི་འདི་རྒྱལ་སྲུངཔ་ཡང་ན་རྒྱལ་སྲུང་ཟུར་འཇོག་པ་ཚུ་ལུ་འབྲུག་གི་ས་ཁྱོན་དབང་ཆ་འོག་ལུ་ཡོད་མི་ལག་གཡོག་སྤྲོད་མི་ལས་འཛིན་དང་ཚོང་འབྲེལ་མངའ་ཁོངས་ལས་སྡེ་གཞུང་དང་གཞུང་མིན་ཚོགས་སྡེ་ཡང་ན་ལས་སྡེ་ཚུ་གི་འཛིན་སྐྱོང་འགོ་འཛིན་ལྟ་རྟོག་པ་ངོས་འཛིན་ཅན་གྱི་འགོ་འཛིན་ཇོ་བདག་སྦྱིན་བདག་ཡང་ན་ངོ་ཚབ་ཚུ་ལུ་གོ། བཟའ་ཚང་ནང་མི་ཟེར་མི་འདི་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་ཡོད་མི་མི་ངོ་དེ་དང་ཞི་བའི་མི་རྩིས་ཐོ་བཀོད་གཅིག་ཁར་ཡོད་མི་ལུ་གོ། འཛིན་སྐྱོང་བཀོད་ཚོགས་ཟེར་མི་འདི་རྒྱལ་སྲུང་འཛིན་སྐྱོང་བཀོད་ཚོགས་ལུ་གོ། རྒྱལ་སྲུང་ཟེར་མི་འདི་འབྲུག་གི་རྒྱལ་ཡོངས་ཞབས་ཏོག་ལུ་གོ། རྒྱལ་སྲུང་ལྟེ་བ་ཟེར་མི་འདི་བཅའ་ཁྲིམས་འདིའི་འོག་ལུ་གཞི་བཙུགས་པའི་རྒྱལ་སྲུང་གི་དྲུང་ཆེན་ཡིག་ཚང་ལུ་གོ། རྒྱལ་སྲུང་ཟུར་འཇོག་པ་ཟེར་མི་འདི་རྒྱལ་སྲུང་གི་ལཱ་འགན་གྲུབ་ཚར་བའི་རྒྱལ་སྲུངཔ་ཅིག་རྒྱལ་སྲུང་ཟུར་འཇོག་སྦེ་སྡོད་མི་ལུ་གོ། རྒྱལ་སྲུངཔ་ཟེར་མི་འདི་མི་ངོ་ཅིག་རྒྱལ་སྲུང་གི་སྦྱོང་བརྡར་མཇུག་བསྡུ་སྟེ་ངེས་མཁོ་དང་ཁས་བླངས་ཀྱི་ལཱ་འགན་འབད་དགོ་མི་ལུ་གོ། གསོ་བའི་བཀོད་ཚོགས་ཟེར་མི་འདི་རྒྱལ་སྲུང་འཛིན་སྐྱོང་བཀོད་ཚོགས་ཀྱིས་བསྐོ་བཞག་འབད་ཡོད་པའི་རྒྱལ་སྲུང་གསོ་བའི་བཀོད་ཚོགས་ལུ་གོ། གསོ་བའི་བདེ་ཁམས་བརྟག་དཔྱད་ཟེར་མི་འདི་རྒྱལ་སྲུང་ལྟེ་བ་གིས་རྒྱལ་སྲུང་སྦྱོང་བརྡར་འབད་དགོ་པའི་མི་ངོ་གཅིག་གི་དོན་ལུ་དགོས་མཁོ་ཡོད་པའི་གསོ་བའི་ཞིབ་དཔྱད་ཡང་ན་བརྟག་དཔྱད་འབད་མི་ལུ་གོ། གསོ་བའི་བདེ་ཁམས་མེདཔ་ཟེར་མི་འདི་གསོ་བའི་བཀོད་ཚོགས་ཀྱིས་མི་ངོ་གཅིག་གི་གཟུགས་ཡང་ན་དྲན་ཤེས་ཡང་ན་གཉིས་ཆ་རའི་གསོ་བའི་གནས་སྟངས་འདི་གནས་སྐབས་ཅིག་ཡང་ན་གཏན་འཇགས་བདེ་ཁམས་མེདཔ་སྦེ་གསལ་བཀོད་འབད་མི་ལུ་གོ། མི་ངོ་ཟེར་མི་འདི་འབྲུག་པའི་མི་ཁུངས་ཅིག་ལུ་གོ། སྤྱི་གཡོག་ཟེར་མི་འདི་ཕྱོགས་བསྡུ་མ་དངུལ་ལས་དངུལ་ཕོགས་དང་འཐུས་ཁེ་ཕན་ཐོབ་ལམ་གཞན་ཚུ་ལེན་མི་ཅིག་དང་གཞུང་དབང་ཚོང་སྡེའི་ལས་བྱེདཔ་ཅིག་ལུ་གོ། ཏེ་ཧེ་མའི་ཁྲིམས་ཀྱི་གོ་བརྡའི་ལས་རིམ་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་བཅའ་ཁྲིམས་2022ཅན་མའི་ལེའུ་དང་པ་མཚན་གནས་དང་འགོ་བཙུགས་དང་ཚད་ཁྱབ་ཚད་དང་སྦྱོར་མཇུག་ཏེ་དེ་ལས་ལེའུ་གཉིས་པ་རྒྱལ་སྲུང་གི་ལས་རིམ་དང་ལེའུ་གསུམ་པ་རྒྱལ་སྲུང་སྦྱོང་བརྡར་གྱི་འཁྲི་འགན་དང་ཡང་ཆ་ཕྱིར་འགྱངས་དང་འོས་འབབ་མེདཔ་དེ་བཟུམ་སྦེ་ལེའུ་བཞི་པ་རྒྱལ་སྲུང་སྦྱོང་བརྡར་གྱི་ཐོ་བཀོད་དང་གསོ་བའི་བདེ་ཁམས་བརྟག་དཔྱད་ཏེ་དེ་ལས་འཛུལ་ཞུགས་དེ་བཟུམ་སྦེ་ལེའུ་ལྔ་པ་རྒྱལ་སྲུང་ཞབས་ཏོག་དང་རྒྱལ་སྲུང་ཟུར་འཇོག་གི་འཁྲི་འགན་ཡང་ཆ་ལག་གཡོག་གི་ཉེན་སྐྱོབ་དང་གླ་འཐུས་ཚུ་གི་སྐོར་ལས་གསན་ཚར་ཡི། ད་ད་རེས་ཀྱི་ལས་རིམ་ནང་ལུ་འཕྲོ་མཐུད་དེ་སྦེ་ར་ང་བཅས་ར་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་2022ཅན་མའི་ལེའུ་དྲུག་པ་གཞི་བཙུགས་དང་འཛིན་སྐྱོང་དེ་ལས་ལེའུ་བདུན་པ་རྒྱལ་སྲུང་སྦྱོང་བརྡར་ལྟེ་བ་དང་ལེའུ་བརྒྱད་པ་འཆར་དངུལ་རྩིས་ཁྲ་དང་རྩིས་ཞིབ་ཏེ་དེ་ལས་ལེའུ་དགུ་པ་གནོད་འགེལ་དང་ཉེས་ཆད་དེ་བཟུམ་སྦེ་ལེའུ་10པ་གནད་དོན་སྣ་ཚོགས་ཚུ་གི་དོན་ཚན་ཚུ་རེ་རེ་བཞིན་དུ་སྦེ་གསན་ཚུགས་ཟེར་ཞུ་ནི། ལེའུ་དྲུག་པ་གཞི་བཙུགས་དང་འཛིན་སྐྱོང་། དང་པ་རྒྱལ་སྲུང་འཛིན་སྐྱོང་བཀོད་ཚོགས་གཞི་བཙུགས། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་རྒྱལ་སྲུང་འཛིན་སྐྱོང་བཀོད་ཚོགས་འདི་གཞི་བཙུགས་མཛད་གནང་ནི་ཨིན། འཛིན་སྐྱོང་བཀོད་ཚོགས་འདི་རང་དབང་ཅན་གྱི་དབང་འཛིན་ཅིག་ཨིནམ་ད་དེ་གིས་རྒྱལ་སྲུང་དང་འབྲེལ་བའི་ལས་དོན་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་བཀོད་ཚོགས་ཀྱི་འཐུས་མི། འབྲུག་རྒྱལ་པོ་མཆོག་གིས་འཛིན་སྐྱོང་བཀོད་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ་བསྐོ་བཞག་གནང་ནི་ཨིན། འཛིན་སྐྱོང་བཀོད་ཚོགས་དེ་ནང་འོག་ལུ་བཀོད་དེ་ཡོད་མི་ཚུ་བརྩིས་ཏེ་འཐུས་མི་ཉུང་ཤོས་ར་བདུན་ཚུད་དགོ། དང་པ་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་མི། གཉིས་པ་རྒྱལ་གཞུང་འབྲུག་གི་དམག་སྡེ་ཁག་གི་ངོ་ཚབ། གསུམ་པ་ནང་སྲིད་ལྷན་ཁག་གི་དྲུང་ཆེན་དང་བཞི་པ་རྒྱལ་སྲུང་ལྟེ་བའི་དྲུང་ཆེན། འཛིན་སྐྱོང་བཀོད་ཚོགས་ཀྱི་འཐུས་མི་གནས་ཡུན། འཛིན་སྐྱོང་བཀོད་ཚོགས་ཀྱི་འཐུས་མི་གནས་ཡུན་འདི་དང་པ་ནང་སྲིད་ལྷན་ཁག་གི་དྲུང་ཆེན་དང་རྒྱལ་སྲུང་ལྟེ་བའི་དྲུང་ཆེན་གཉིས་རྒྱན་འགྲན་ལུ་བརྟེན་མི་འཐུས་མི་འབདཝ་ལས་ཁོང་ར་བསྐོ་བཞག་འབད་བའི་ཡིག་ཚང་གི་གནས་ཡུན་གྱི་རིང་ཕྱག་ཞུ་དགོ། གཉིས་པ་འཐུས་མི་གཞན་གྱི་གནས་ཡུན་འདི་ལོ་5ཨིནམ་ད་གནས་ཡུན་ཚངམ་ད་ལོག་བསྐོ་བཞག་འབད་ཆོག། འཛིན་སྐྱོང་བཀོད་ཚོགས་ཀྱི་དབང་ཚད། འཛིན་སྐྱོང་བཀོད་ཚོགས་ཀྱིས་དང་པ་བཅའ་ཁྲིམས་འདི་དོན་སྨིན་ཅན་སྦེ་ལག་ལེན་འཐབ་ནིའི་དོན་ལུ་སྲིད་བྱུས་དང་བཅའ་ཡིག་དང་སྒྲིག་གཞི་གནས་ཚད་ཚུ་བརྩམས་ཏེ་བསྟར་སྤྱོད་འབད་དགོ། གཉིས་པ་ཐབས་བྱུས་ཅན་གྱི་དམིགས་དོན་ཚུ་བརྩམས་ཏེ་རྒྱལ་སྲུང་ལྟེ་བ་ལུ་ལམ་སྟོན་འབད་དགོ། གསུམ་པ་རྒྱལ་སྲུང་ལྟེ་བའི་བྱ་སྒོ་ཚུ་མཚམས་འཛིན་འབད་དགོ། བཞི་པ་རྒྱལ་སྲུང་ལྟེ་བའི་ཞུ་སྐྱེལ་དང་ལཱ་གཡོག་དྲི་སྐྱེལ་གྱི་ཐོབ་ཚད་ཚུ་ཆ་འཇོག་འབད་དགོ། ལྔ་པ་རྒྱལ་སྲུང་ལྟེ་བའི་ལོ་ལྟར་འཆར་གཞི་དང་ལས་སྣ་ཚུ་ཆ་འཇོག་འབད་དགོ། དྲུག་པ་རྒྱལ་སྲུང་ལྟེ་བ་དང་རྒྱལ་སྲུང་སྦྱོང་བརྡར་ལྟེ་བ་རྒྱལ་སྲུང་ལས་རིམ་གྱི་ལོ་ལྟར་འཆར་དངུལ་ཚུ་ཆ་འཇོག་འབད་དགོ། བདུན་པ་རྒྱལ་སྲུང་སྦྱོང་བརྡར་དང་རྒྱལ་སྲུང་ཞབས་ཏོག་རྒྱལ་སྲུང་ཟུར་བཞུགས་ཀྱི་ལས་རིམ་ཚུ་ཆ་འཇོག་འབད་དགོ། བརྒྱད་པ་ལག་ཁྱེར་དང་གཟེངས་བསྟོད་ཚུ་གནང་ཆོག། དགུ་པ་རྒྱལ་སྲུང་གི་ལཱ་གཡོགཔ་དང་རྒྱལ་སར་རྒྱལ་སྲུངཔ་རྒྱལ་སྲུང་ཟུར་བཞུགས་པ་ཚུ་གི་ཀུན་སྤྱོད་རྣམ་གཞག་ཆེད་དུ་བཀོད་དེ་བསྟར་སྤྱོད་དང་བསྐྱར་ཞིབ་འབད་དགོ། 10 པ་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་དང་དེ་དང་འབྲེལ་ཡོད་ཀྱི་གཙུག་སྡེ་ཚུ་གཞི་བཙུགས་འབད་དེ་དགོས་མཁོ་དང་འཁྲིལ་ཏེ་རྒྱ་སྐྱེད་དང་བསྐྱར་ཞིབ་འབད་དགོ། 11 པ་རྒྱལ་སྲུང་ལས་རིམ་འདི་ཡར་རྒྱས་གཏང་ནི་དང་ལག་ལེན་འཐབ་ནིའི་དོན་ལུ་མི་ངོ་ཅིག་ཡང་ན་ལས་སྡེ་ཅིག་ལས་གནས་ཚུལ་བརྡ་ལེན་དང་གཞན་ཡང་བཟོ་རིག་དང་མཁས་རིག་གི་རྒྱབ་སྐྱོར་ཚུ་ལེན་ཆོག། 12 པ་གསོ་བའི་སྐྱེད་ཚོགས་འདི་ལྟ་རྟོག་འབད་དགོཔ་དང་13 པ་འབྲུག་རྒྱལ་པོ་མཆོག་གིས་གནང་བའི་བཀའ་རྒྱ་དང་འཁྲིལ་འགན་དབང་གཞན་ཚུ་བསྟར་སྤྱོད་འབད་དགོ། ལོ་ལྟར་སྙན་ཞུ། འཛིན་སྐྱོང་སྐྱེད་ཚོགས་ཀྱིས་འབྲུག་རྒྱལ་པོ་མཆོག་ལུ་ལོ་ལྟར་སྙན་ཞུ་ཕུལ་དགོཔ་དང་འབྲུག་རྒྱལ་པོ་མཆོག་གི་བཀའ་རྒྱ་དང་འཁྲིལ་སྙན་ཞུ་འདི་གཞན་ག་ལུ་འབད་རུང་བྱིན་དགོ། རྒྱལ་སྲུང་ལྟེ་བ་གཞི་བཙུགས། རྒྱལ་སྲུང་གི་དོན་ལུ་གཏན་འཇགས་དྲུང་ཆེ་གི་ཡིག་ཚང་སྦེ་རང་དབང་ཅན་གྱི་རྒྱལ་སྲུང་ལྟེ་བ་ཅིག་གཞི་བཙུགས་འབད་དགོ། རྒྱལ་སྲུང་ལྟེ་བ་འདི་འཛིན་སྐྱོང་སྐྱེད་ཚོགས་ཀྱིས་བསྐོ་བཞག་གནང་བའི་དྲུང་ཆེན་གྱིས་འགོ་ཁྲིད་འབད་དགོ། རྒྱལ་སྲུང་ལྟེ་བའི་དྲུང་ཆེ་ཡིག་ཚང་གི་ལཱ་གཡོགཔ་ཚུ་བརྟན་གཡོག་ཡང་ན་ཁག་འབག་གི་ཐོག་ལུ་བསྐོ་བཞག་འབད་དགོཔ་དང་དེའི་གྲངས་སུ་འཛིན་སྐྱོང་སྐྱེད་ཚོགས་ཀྱིས་ཐག་བཅད་དེ་སྐབས་གཡོག་གི་ཐོག་ལུ་བསྐོ་བཞག་འབད་མི་སྤྱི་གཡོགཔ་ཚུ་ཡང་ཚུད། རྒྱལ་སྲུང་ལྟེ་བའི་དྲུང་ཆེ་ཡིག་ཚང་དང་རྒྱལ་སྲུང་སྦྱོང་བརྡར་ལྟེ་བའི་ལས་གཡོགཔ་ཚུ་གི་བསྐོ་བཞག་སྒྲིག་བཀོད་གནས་ཡུན་གཞན་ལཱ་གཡོག་དང་འབྲེལ་བའི་གནད་དོན་ཚུ་རྒྱལ་སྲུང་ལཱ་གཡོག་སྒྲིག་གཞི་དང་བསྟར་སྤྱོད་ལག་དེབ་ཚུ་དང་འཁྲིལ་དགོ། རྒྱལ་སྲུང་ལྟེ་བ་དང་རྒྱལ་སྲུང་སྦྱོང་བརྡར་ལྟེ་བའི་ལཱ་གཡོགཔ་ཚུ་གི་དངུལ་ཕོགས་ཚུ་འཛིན་སྐྱོང་སྐྱེད་ཚོགས་ཀྱི་གྲོས་འདེབས་དང་འཁྲིལ་རྒྱལ་གཞུང་གིས་གཏན་འབེབས་བཟོ་དགོ། རྒྱལ་སྲུང་ལྟེ་བའི་བྱ་སྒོ། རྒྱལ་སྲུང་ལྟེ་བ་གིས་དང་པ་འཛིན་སྐྱོང་སྐྱེད་ཚོགས་ཀྱི་གྲོས་ཆོད་ཚུ་བསྟར་སྤྱོད་འབད་དགོ། གཉིས་པ་འཛིན་སྐྱོང་སྐྱེད་ཚོགས་ཀྱི་གནང་བ་དང་འཁྲིལ་རྒྱལ་སྲུང་ལྟེ་བའི་ལས་ཚོགས་གཞི་བཀོད་དང་འཆར་དངུལ་མི་སྟོབས་ཀྱི་དགོས་མཁོ་ཚུ་གཏན་འབེབས་བཟོ་དགོ། གསུམ་པ་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་འཛིན་སྐྱོང་དང་བདག་སྐྱོང་འཐབ་དགོ། བཞི་པ་འཛིན་སྐྱོང་སྐྱེད་ཚོགས་ཀྱི་གནང་བ་གྲོས་མི་དང་འཁྲིལ་རྒྱལ་སྲུང་སྦྱོང་བརྡར་དང་རྒྱལ་སྲུང་ཞབས་ཏོག་རྒྱལ་སྲུང་ཟུར་བཞུགས་ཀྱི་ལས་རིམ་ཚུ་གསར་བཟོ་འབད་ནི་དང་འགོ་འདྲེན་འཐབ་ནི་བསྟར་སྤྱོད་འབད་ནི་དང་བསྐྱར་ཞིབ་འབད་ནི་བྱ་རིམ་ཚུ་སྒྲུབ་དགོ། ལྔ་པ་རྒྱལ་སྲུང་ལྟེ་བའི་ཐབས་ཇུས་དང་བསྟར་སྤྱོད་ཀྱི་འཆར་གཞི་ཚུ་དང་ལེན་འབད་དགོ། དྲུག་པ་རྒྱལ་སྲུང་གི་ལས་རིམ་ཚུ་རྒྱུན་མཐུད་དེ་ངེས་པར་ཡར་རྒྱས་གཏང་ཐབས་ལུ་ཞིབ་འཚོལ་དང་གསར་གཏོད་ཀྱི་བརྒྱུད་སྐུལ་འབད་དགོ། བདུན་པ་སློབ་སྟོན་པ་ཚུ་ལུ་སེམས་ཤུགས་བྱིན་ནི་དང་སྦྱོང་བརྡར་ལས་རིམ་གྱི་གནས་ཚད་ཚུ་མཐོ་ཤོས་ཡོདཔ་ངེས་གཏན་བཟོ་ནི་གི་དོན་ལུ་སློབ་སྟོན་པ་ཚུ་ལུ་དུས་རྒྱུན་གྱི་སྦྱོང་བརྡར་ཚུ་འགོ་འདྲེན་འཐབ་དགོ། བརྒྱད་པ་རྒྱལ་སྲུང་སྦྱོང་བརྡར་གྱི་སྤུས་ཚད་དང་ཕན་ནུས་ཀྱི་གནས་སྟངས་ཚུ་དུས་རྒྱུན་དུ་དབྱེ་ཞིབ་འབད་དགོ། དགུ་པ་ལོ་ལྟར་གྱི་འཆར་གཞི་དང་འཆར་དངུལ་གྱི་གྲོས་འཆར་ཚུ་བཀོད་དགོཔ་དང་དངུལ་རྩིས་ཀྱི་སྙན་ཞུ་ཚུ་བཟོ་དགོ། 10 པ་རྒྱལ་སྲུང་ལྟེ་བའི་ལས་སྣ་ཚུ་འཛིན་སྐྱོང་སྐྱེད་ཚོགས་ལུ་སྙན་ཞུ་འབད་དགོ། 11 པ་བཅའ་ཁྲིམས་འདི་དང་ཡང་བཅའ་ཡིག་དང་སྒྲིག་གཞི་ནང་ལུ་ཐོ་བཀོད་འབད་དེ་ཡོད་པའི་གནོད་འགེལ་ཚུ་ཡི་ཉེས་ཆད་དང་བདག་སྐྱོང་གི་ཉེས་བྱ་ཚུ་གཏན་འབེབས་འབད་དེ་བཀལ་དགོཔ་དང་། 12 པ་འཛིན་སྐྱོང་སྐྱེད་ཚོགས་ཀྱིས་འགན་བཅོལ་འབད་བའི་བྱ་སྒོ་གཞན་ཚུ་ཡང་འབད་དགོ། ལེའུ་བདུན་པ་རྒྱལ་སྲུང་སྦྱོང་བརྡར་ལྟེ་བ་གཞི་བཙུགས་དང་བདག་སྐྱོང་། འཛིན་སྐྱོང་སྐྱེད་ཚོགས་ཀྱིས་རྒྱལ་སྲུང་སྦྱོང་བརྡར་འགོ་འདྲེན་འཐབ་ནིའི་དོན་ལུ་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་གཞི་བཙུགས་འབད་དགོ། རྒྱལ་སྲུང་ལྟེ་བ་ཚུ་རྨང་གཞིའི་དམག་སྦྱོང་དང་གཞན་དམིགས་བསལ་གྱི་སྦྱོང་བརྡར་ཚུ་སློབ་སྟོན་འབད་སའི་གཙུག་སྡེ་སྦེ་བརྩི་འཇོག་འབད་དགོ། རྒྱལ་སྲུང་སྦྱོང་བརྡར་ལྟེ་བ་ཚུ་རྒྱལ་གཞུང་འབྲུག་གི་དམག་སྡེ་ལས་བསྐོ་བཞག་འབད་མི་དམག་སྡེའི་འགོ་འཛིན་གྱིས་འགོ་ཁྲིད་འབད་དགོ། འཛིན་སྐྱོང་སྐྱེད་ཚོགས་ཀྱིས་གཏན་འབེབས་འབད་བའི་ཞི་དྲག་གི་ལས་གཡོགཔ་ཚུ་གིས་དམག་སྡེའི་འགོ་འཛིན་ཚུ་ལུ་རྒྱབ་སྐྱོར་འབད་དགོ། སློབ་སྟོན་པ། རྨང་གཞིའི་དམག་སྦྱོང་འདི་རྒྱལ་གཞུང་འབྲུག་གི་དམག་སྡེ་གིས་འགོ་འདྲེན་འཐབ་དགོ། སྦྱོང་བརྡར་ལས་རིམ་གཞན་གྱི་དོན་ལུ་རྒྱལ་གཞུང་གིས་དགོས་མཁོའི་རྒྱབ་སྐྱོར་ཚུ་གནང་དགོ། རྒྱལ་སྲུང་ལྟེ་བ་གིས་སྦྱོང་བརྡར་གྱི་ལས་རིམ་ཚུ་འཇོན་ཐང་ཅན་སྦེ་བདག་སྐྱོང་དང་ལག་ལེན་འཐབ་ནིའི་དོན་ལུ་སློབ་སྟོན་པ་དང་མཁས་མཆོག་ཚུ་བརྟན་གཡོ་དང་ཁག་འབག་ཡང་ན་གནས་ཡུན་གཞན་གྱི་ཐོག་ལས་བཙུགས་ཆོག། ལེའུ་བརྒྱད་པ། འཆར་དངུལ་རྩིས་ཁྲ་དང་རྩིས་ཞིབ། རྒྱལ་གཞུང་གིས་རྒྱལ་སྲུང་ལྟེ་བ་དང་རྒྱལ་སྲུང་སྦྱོང་བརྡར་ལྟེ་བའི་འཛིན་སྐྱོང་དང་བྱ་སྒོའི་དོན་ལུ་འཆར་དངུལ་འདི་ལོ་ལྟར་གནང་སྦྱིན་སྦེ་གནང་དགོ། རྒྱལ་སྲུང་ལྟེ་བ་གིས་བྱ་སྒོའི་རིམ་པ་དང་ལས་རིམ་ལས་སྣ་ཚུ་དང་འབྲེལ་བའི་ཚུལ་མཐུན་གྱི་རྩིས་ཐོ་ཚུ་བཞག་དགོ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྒྱལ་སྲུང་ལྟེ་བ་དང་དེའི་ལས་སྣ་ཚུ་རྩིས་ཞིབ་རྐྱབ་དགོ། གནོད་འགེལ་དང་ཉེས་ཆད། ཐོ་བཀོད་དང་འབྲེལ་བའི་གནོད་འགེལ། དང་པ་ཐོ་བཀོད་མ་འབད་བར། མི་ངོ་གཅིག་གིས་བདའ་སྐུལ་ཐོབ་པའི་ཤུལ་ལུ་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་མ་འབད་བ་ཅིན་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90འི་ལས་མེད་གླ་ཆ་མི་དགོ། བདའ་སྐུལ་མ་འབད་བར། བཟའ་ཚང་ནང་མི་གཅིག་དང་ཡང་ཁྲིམས་མཐུན་བདག་འཛིན་པ་གཅིག་གིས་ཁྲིམས་མཐུན་རྒྱུ་མཚན་མེད་པར་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་ཡོད་མི་མི་ངོ་གཅིག་ལུ་བདའ་སྐུལ་མ་འབད་བ་ཅིན་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90འི་ལས་མེད་གླ་ཆ་མི་དགོ། གནས་ཚུལ་གསལ་བསྒྲགས་མ་འབད་བར། མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ཐོ་བཀོད་ཀྱི་དོན་ལུ་དགོ་པའི་གནས་ཚུལ་ཚུ་སྦ་གསང་ཡང་གཡོ་བྱུས་ཀྱི་ཐོག་ལས་གསལ་བསྒྲགས་མ་འབད་བར་བཞག་ཚེ་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90འི་ལས་མེད་གླ་ཆ་མི་དགོ། ཁ་བྱང་བསྒྱུར་བཅོས་ཀྱི་སྙན་ཞུ་མ་འབད་བར། མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་བའི་ཤུལ་ལུ་རང་གི་སྡོད་གནས་དང་འགྲེམས་ཐོ་གློག་འཕྲིན་ཁ་བྱང་བསྒྱུར་བཅོས་འབད་མི་ཚུ་ཁྲིམས་མཐུན་རྒྱུ་མཚན་མེད་པར་རྒྱལ་སྲུང་ལྟེ་བ་ལུ་སྙན་ཞུ་མ་འབད་བར་བཞག་མི་དེ་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་མཐོ་ཤོས་ཉིན་གྲངས་90འི་ལས་མེད་གླ་ཆ་མི་དགོ། རྒྱལ་སྲུང་སྦྱོང་བརྡར་ལས་སྔོན་འགོག་མེདཔ། མི་ངོ་གཅིག་ལུ་དོན་ཚན་74པ་ལས་དོན་ཚན་77པའི་ནང་ལུ་བཀོད་ཡོད་པ་ལྟར་ཉེས་ཅན་མེན་རུང་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནི་ལས་སྔོན་འགོག་འབད་ནི་མེད། རྒྱལ་སྲུང་སྦྱོང་བརྡར་དང་འབྲེལ་བའི་གནོད་འགེལ། ཟུར་འཐབ་ཡང་ན་བྲོས་ཟུར། མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ལས་ཟུར་ནི་དང་ཡང་བྲོས་ཟུར་འབད་ནི་དེ་གནོད་འགེལ་གྱི་ཆོས་ཚན་ཨིནམ་ལས་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་གཅོད་མི་དགོ། གཡོ་སྒྱུའི་སྒོ་ལས་ཡང་ཆ་བྱིན་པ་ཡང་ན་ལེན་པ། མི་ངོ་གཅིག་གིས་གཡོ་སྒྱུའི་སྒོ་ལས་རྒྱལ་སྲུང་སྦྱོང་བརྡར་ལས་ཡང་ཆ་བྱིན་པ་དང་ལེན་པ་ཡང་ན་ལེན་ནི་དཔའ་བཅམ་མི་དེ་གནོད་འགེལ་གྱི་ཆོས་ཚན་ཨིནམ་ལས་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་གཅོད་མི་དགོ། གཡོ་སྒྱུའི་སྒོ་ལས་ཕྱིར་འགྱངས་བྱིན་པ་དང་ལེན་པ། མི་ངོ་གཅིག་གིས་གཡོ་སྒྱུའི་སྒོ་ལས་རྒྱལ་སྲུང་སྦྱོང་བརྡར་ལས་ཕྱིར་འགྱངས་བྱིན་པ་དང་ལེན་པ་ཡང་ལེན་ནི་དཔའ་བཅམ་མི་དེ་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་ཉིན་ལྟར་ལས་མེད་གླ་ཆ་དམའ་ཤོས་ལོ་ངོ་གཅིག་ལས་མཐོ་ཤོས་ལོ་ངོ་གསུམ་གྱི་འོག་འཇུག་དང་ཡང་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་ཉེས་ཁྲའི་ཁྲིམས་གཅོད་དང་ཡང་ཉེས་ཆད་དང་ཁྲིམས་གཅོད་གཉིས་ཆ་ར་མི་དགོ། རྒྱལ་སྲུང་ཞབས་ཏོག་དང་འབྲེལ་བའི་གནོད་འགེལ། གཡོ་སྒྱུའི་སྒོ་ལས་ཡང་ཆ་བྱིན་པ་དང་ལེན་པ། མི་ངོ་གཅིག་གིས་གཡོ་སྒྱུའི་སྒོ་ལས་ཉེར་མཁོའི་ཞབས་ཏོག་ལས་ཡང་ཆ་བྱིན་པ་དང་ལེན་པ་ཡང་ལེན་ནི་དཔའ་བཅམ་མི་དེ་གནོད་འགེལ་གྱི་ཆོས་ཚན་ཨིནམ་ལས་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་གཅོད་མི་དགོ། ཉེར་མཁོའི་ཞབས་ཏོག་མ་ཞུ་བར། རྒྱལ་སྲུངཔ་ཡང་རྒྱལ་སྲུང་ཟུར་འཇོག་པ་གཅིག་གིས་རྒྱལ་སྲུང་ལྟེ་བ་ལས་གནང་བ་མེད་པར་ཉེར་མཁོའི་ཞབས་ཏོག་མ་ཞུ་བ་ཅིན་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་ཉིན་ལྟར་ལས་མེད་གླ་ཆ་དམའ་ཤོས་ལོ་ངོ་གསུམ་ལས་མཐོ་ཤོས་ལོ་ངོ་ལྔའི་འོག་འཇུག་དང་ཡང་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་གཅོད་དང་ཡང་ཉེས་ཆད་དང་ཁྲིམས་གཅོད་གཉིས་ཆ་ར་མི་དགོ། ངལ་གསོ་མ་བྱིན་པར། ལཱ་གཡོག་སྤྲོད་མི་གཅིག་གིས་ཉེར་མཁོའི་ཞབས་ཏོག་ཞུ་ནི་གི་དོན་ལུ་རྒྱལ་སྲུངཔ་ཡང་རྒྱལ་སྲུང་ཟུར་འཇོག་པ་གཅིག་ལུ་ངལ་གསོ་མ་བྱིན་པ་ཅིན་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་ཉིན་ལྟར་ལས་མེད་གླ་ཆ་དམའ་ཤོས་ཟླ་ངོ་གཅིག་ལས་མཐོ་ཤོས་ལོ་ངོ་གཅིག་གི་འོག་འཇུག་དང་ཡང་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་ཉེས་པ་ཡང་ཁྲའི་ཁྲིམས་གཅོད་དང་ཡང་ཉེས་ཆད་དང་ཁྲིམས་གཅོད་གཉིས་ཆ་ར་མི་དགོ། ཉེར་མཁོའི་ཞབས་ཏོག་ཞུ་མི་རྒྱལ་སྲུངཔ་དང་རྒྱལ་སྲུང་ཟུར་འཇོག་པ་གཅིག་ལཱ་གཡོག་ལས་རྩ་བྲལ། ལཱ་གཡོག་སྤྲོད་མི་མི་ངོ་གཅིག་གིས་རྒྱལ་སྲུངཔ་དང་རྒྱལ་སྲུང་ཟུར་འཇོག་པ་གཅིག་ཉེར་མཁོའི་ཞབས་ཏོག་ཞུ་མི་ལུ་བརྟེན་ལཱ་གཡོག་ལས་རྩ་བྲལ་བཏང་པ་ཡང་ལཱ་གཡོག་གི་གནས་ཚུལ་ལུ་མ་གནས་པ་ཅིན་གནོད་འགེལ་གྱི་ཆོས་ཚན་ཨིནམ་ལས་ཉེས་ཆད་ཉིན་ལྟར་ལས་མེད་གླ་ཆ་དམའ་ཤོས་ལོ་ངོ་གཅིག་ལས་མཐོ་ཤོས་ལོ་ངོ་གསུམ་གྱི་འོག་འཇུག་དང་ཡང་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་ཉེས་ཁྲའི་ཁྲིམས་གཅོད་དང་ཡང་ཉེས་ཆད་དང་ཁྲིམས་གཅོད་གཉིས་ཆ་ར་མི་དགོ། ལཱ་གཡོག་སྤྲོད་མི་དེ་གིས་རྒྱལ་སྲུངཔ་ཡང་ན་རྒྱལ་སྲུང་ཟུར་འཇོག་པ་དེ་ལོག་གཡོག་ནང་ལུ་བཙུགས་དགོཔ་དང་ལཱ་གཡོག་གི་གནས་ཚུལ་ལུ་གནས་དགོ་པའི་ཁར་ལཱ་གཡོག་ལས་རྩ་བྲལ་བཏང་མི་ལུ་བརྟེན་མ་ཐོབ་པར་ལུས་མི་ཟླ་རིམ་གྱི་དངུལ་ཕོགས་དང་འབྲེལ་ཡོད་ཀྱི་འཐུས་ཚུ་ཆ་ཚང་སྦེ་རྩིས་རྐྱབ་སྟེ་སྤྲོད་དགོ། ལེའུ་10པ་གནད་དོན་སྣ་ཚོགས། རྒྱལ་སྲུང་ཁྲིམས་ཞིབ་ཚོགས་སྡེ། རྒྱལ་སྲུང་གི་ལས་གཡོགཔ་དང་རྒྱལ་སར་རྒྱལ་སྲུངཔ་རྒྱལ་སྲུང་ཟུར་འཇོག་པ་ཚུ་རྒྱལ་སྲུང་ལྟེ་བ་དང་རྒྱལ་སྲུང་སྦྱོང་བརྡར་ལྟེ་བའི་བདག་སྐྱོང་གི་གྲོས་ཆོད་ལུ་ཁེ་གྱོང་མ་བཏུབ་ཚེ་མཐོ་གཏུགས་འབད་ནི་གི་དོན་ལུ་རྒྱལ་སྲུང་ཁྲིམས་ཞིབ་ཚོགས་སྡེ་ཅིག་གཞི་བཙུགས་འབད་ཆོག། འཛིན་སྐྱོང་བཀོད་ཚོགས་ཀྱིས་རྒྱལ་སྲུང་ཁྲིམས་ཞིབ་ཚོགས་སྡེའི་འཐུས་མི་ཚུ་བསྐོ་བཞག་འབད་དགོ། མཐོ་གཏུགས། ཆེ་མཐོ་ཁྲིམས་ཀྱི་འདུན་ས་དེ་རྒྱལ་སྲུང་ཁྲིམས་ཞིབ་ཚོགས་སྡེ་ལས་བརྒྱུད་པའི་གྲོས་ཆོད་ཚུ་གི་མཐོ་གཏུགས་ཀྱི་ཁྲིམས་འདུན་སྦེ་བརྩི་འཇོག་འབད་དགོ། རྒྱལ་སྲུང་ཁྲིམས་ཞིབ་ཚོགས་སྡེའི་གྲོས་ཆོད་ལུ་ཁེ་གྱོང་མ་བཏུབ་ཚེ་ཉིན་གྲངས་10གྱི་ནང་འཁོད་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་འབད་དགོ། བཅའ་ཡིག་བརྩམ་ནིའི་དབང་ཚད། འཛིན་སྐྱོང་བཀོད་ཚོགས་ཀྱིས་རྒྱལ་སྲུང་ལྟེ་བ་དང་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་གི་ བྱ་སྒོ་དང་བདག་སྐྱོང་ཚུ་དོན་སྨིན་ཅན་སྦེ་སྒྲུབ་ནིའི་དོན་ལུ་བཅའ་ཁྲིམས་འདིའི་དགོངས་དོན་དང་འཁྲིལ་བཅའ་ཡིག་དང་སྒྲིག་གཞི་ཚུ་བརྩམ་ཆོག། ཚིག་དོན་གྱི་དབང་ཚད། གལ་སྲིད་རྫོང་ཁ་དང་ཨིང་སྐད་ཀྱི་ཚིག་དོན་གྱི་བར་ན་གོ་དོན་མ་འདྲ་བའི་གནད་དོན་རེ་ཐོན་ཚེ་རྫོང་ཁའི་ཚིག་དོན་ལུ་ཆ་གནས་བཟུང་དགོ། འཕྲི་སྣོན། སྤྱི་ཚོགས་ཀྱིས་བཅའ་ཁྲིམས་འདི་ལུ་ཁ་སྐོང་ཁྱད་པར་ཡང་ཆ་མེད་བཅས་ཀྱི་ཐོག་ལས་འཕྲི་སྣོན་འབད་ཆོག། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ད་རེས་ཀྱི་ཁྲིམས་ཀྱི་གོ་བརྡའི་ལས་རིམ་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་2022ཅན་མའི་དོན་ཚན་ཚུ་རེ་རེ་བཞིན་དུ་སྦེ་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། ཏེ་ང་བཅས་ར་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་བརྒྱད་པའི་དོན་ཚན་དང་པའི་དགོངས་དོན་ལྟར་རྒྱལ་སྲུང་གི་སྦྱོང་བརྡར་འབད་ནི་འདི་རྒྱལ་ཡོངས་ཞབས་ཏོག་ཞུ་དགོཔ་འདི་འབྲུག་མི་རེ་རེ་བཞིན་དུ་གི་གཞི་རྟེན་འགན་ཁུར་ཨིན་ཟེར་བཀོད་དེ་འདུག། ཏེ་གལ་སྲིད་དེ་ལས་ཟུར་ཐབས་འབད་བ་ཅིན་ཉེས་ཆད་དང་ཉེས་ཁྲིམས་ཚུ་ཡང་ཡངས་ཆག་མེད་པར་ཕོག་ནི་ཨིནམ་ལས་ཏེ་ང་བཅས་ར་འབྲུག་པའི་ན་གཞོན་ཚུ་གིས་རྒྱལ་སྲུང་སྦྱོང་བརྡར་འདི་འབད་དེ་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་འདི་འབྲུག་མི་ཨིན་པའི་ཆ་ལས་གཞི་རྟེན་གྱི་འགན་ཁུར་རྩ་ཅན་ཅིག་ཨིནམ་ལས་ཏེ་སྦྱོང་བརྡར་ཚུ་ཚུལ་མཐུན་འབད་དེ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདི་ག་ནི་བ་གལ་ཆེ་བས་ཟེར་ཞུ་ནི་དང་གཅིག་ཁར་ཏེ་ལས་རིམ་གསན་གནང་མི་ཡོངས་ལུ་བཀའ་དྲིན་ཆེ། ལགས་སོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ཁྲིམས་ཀྱི་གོ་བརྡ་གི་ལས་རིམ་ནང་ལུ་དཔལ་ལྡན་འབྲུག་པའི་གི་རྒྱལ་སྲུང་བཅའ་ཁྲིམས་2022ཅན་མའི་གི་ལེའུ་དྲུག་པ་ལས་10པ་ཚུན་གྱི་དོན་དག་འདི་ཚུ་རེ་རེ་བཞིན་དུ་བཤད་ཡོད་མི་འདི་དེ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་གི་སྦེ་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་འདི་ཚུ་གིས་ཆུ་ཚོད་6གི་གནས་ཚུལ་འདི་མ་རན་ཚུན་ཚོད་ཀྱི་ནང་ལུ་ཐུགས་སྤྲོའི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་གསན་ཚུགས། གླུ་གཞས་ཚུ་གི་གྲས་ལས་ངེའི་དགའ་བའི་སེམས་ཀྱིས་སྲུང་ཟེར་རྣམ་རྒྱལ་བསྟན་འཛིན་དང་ཨོ་རྒྱན་གསལ་སྒྲོན་གཉིས་ཀྱིས་འཐེན་ཏེ་ཡོད་མི་འདི་གསན་གནང་ཟེར་ཞུ་ནི། འཆམ་འཁྲབ་གེ་ཤོག། དགའ་བའི་ཉི་རྩེ་བཟའ་སོ་ཡ་ལ་སོ། ལ་སོ་གཞི་བཟང་མ་སོ་ཡ་ལ་སོ། དགའ་བའི་ཉི་རྩེ་བཟའ་སོ་ཡ་ལ་སོ། ལ་སོ་གཞི་བཟང་མ་སོ་ཡ་ལ་སོ། འབྲུག་ལུ་སྤྱི་ལོ་1950ཚུན་ཤེས་རིག་འདི་གཙོ་བོ་དྲག་ཁག་དང་སྒྲུབ་སྡེ་ཆོས་སྡེ་ཚུ་ནང་ལུ་ལྷབ་སྦྱང་འབད་སྲོལ་ཡོདཔ་ད་འདི་ཡང་ནང་པའི་ཆོས་རྐྱངམ་ཅིག་མ་གཏོགས་གཞན་ལྷབ་སྲོལ་མེད་རུང་སྤྱི་ལོ་1950ལས་མ་འོངས་དངོས་གཞི་ཅན་གྱི་རྒྱལཔོ་མི་དབང་ཞིང་སྐྱེས་འབྲུག་རྒྱལ་གསུམ་པ་མཆོག་གིས་འཕྲལ་ཕུགས་གཉིས་ཀྱི་བདེ་ཐབས་དང་རྒྱལ་ཁབ་གོང་འཕེལ་འགྱུར་བ་དང་བསྟུན་པའི་ཕྱིའི་རྒྱལ་ཁབ་ཚུ་དང་མཐུན་ལམ་དང་འབྲེལ་བ་འདི་ཚུ་འཐབ་ནི་གི་དོན་ལུ་མེད་ཐབས་མེད་པའི་ཁ་སྐད་དང་སྐད་རིགས་གཙོ་བོ་ཅིག་ཨིན་པའི་ཐུགས་བསྐྱེད་རྒྱ་ཆེ་ས་ལས་གནང་སྟེ་ཨིང་སྐད་ཤེས་ཡོན་སློབ་གྲྭ་དང་ཤེས་ཡོན་སྤེལ་ཁང་ཚུ་ནང་ལུ་གཞི་བཙུགས་གནང་ཞིནམ་ལས་ཚུར་དེང་སང་རིག་རྩལ་གྱི་ལམ་ལུགས་ཚུ་དར་ཁྱབ་སོང་སྟེ་ཡོདཔ་ཨིན། ཏེ་སྤྱི་ལོ་2003ཚུན་ཤེས་རིག་ལྷན་ཁག་ཟེར་ལོགས་སུ་སྦེ་མེན་པར་གསོ་བའི་ལྷན་ཁག་དང་གཅིག་ཁར་སྦེ་ཨིན་རུང་འབྲུག་རྒྱལ་ཁབ་འདི་ཡར་རྒྱས་ཀྱི་གོམ་པ་མདུན་ཕྱོགས་སུ་སྤོ་བའི་གི་ནམ་དུས་ཨིན་པའི་ཁར་དུས་ཀྱི་འཕོ་འགྱུར་དང་རྒྱལ་ཁབ་གོང་འཕེལ་འགྱུར་བ་དང་འཁྲིལ་ཤེས་རིག་ལྷན་ཁག་འདི་གསོ་བའི་ལྷན་ཁག་ལས་ཐ་དད་སྦེ་བཟོ་གནང་སྟེ་ཡོདཔ་ཨིན། ཏེ་ཤེས་རིག་ལྷན་ཁག་འདི་གཞི་བཙུགས་གནང་ཞིནམ་ལས་བློན་པོ་འཕྲིན་ལས་རྒྱ་མཚོ་འདི་ཤེས་རིག་བློན་པོ་འགོ་དང་པ་ཨིནམ་མ་ཚད་དེ་གི་ཤུལ་ལས་སྤྱི་ལོ་2008ལས་2013ཚུན་བློན་པོ་ཁྲ་ཀོར་སིང་པའུ་ཌེལ་དང་སྤྱི་ལོ་2013ལས་ཤེས་རིག་བློན་པོ་འདི་མོན་བུ་འབྲུག་པ། དེ་ལས་སྤྱི་ལོ་2016ལས་2018ཚུན་ཤེས་རིག་བློན་པོ་འདི་ནོར་བུ་དབང་ཕྱུག་དང་། སྤྱི་ལོ་2019ལུ་ཤེས་རིག་བློན་པོ་འདི་ཇེ་བི་རའི་བསྐོ་བཞག་གནང་སྟེ་ཡོདཔ་ཨིན། ཏེ་དེ་ལས་གནམ་ལོ་2022ལུ་གཞུང་གི་དབུ་བཞུགས་ཐོག་ཤེས་རིག་ལྷན་ཁག་ཟེར་ཡོད་མི་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཟེར་མིང་བསྒྱུར་བཅོས་གནང་ནུག། ཏེ་ད་ལྟོ་སྐབས་སུ་བབ་པ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་འདི་ཡིག་ཚང་འབྲི་ཐར་པ་བསྐོ་བཞག་གནང་སྟེ་ཡོདཔ་ཨིན། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ལས་ཁུངས་ལྔ་ཡོད་པའི་གི་གྲས་ལས་དང་པ་ན་གཞོན་དང་རྩེད་རིགས་ལས་ཁུངས། ན་གཞོན་དང་རྩེད་རིགས་ལས་ཁུངས་འདི་ན་གཞོན་ཚུ་ཁོང་ར་གིས་ཁོང་ར་ལུ་བརྩི་མཐོང་དང་རིག་རྩལ་གྱི་ཐོག་ལས་ཕན་ཐོགས་རྒྱལ་དབང་ཅན་གྱི་མི་ཁུངས་སྦེ་བཟོ་བཅུག་ནི་གི་དོན་ལུ་དང་གཟུགས་ཁམས་དང་སེམས་ཁམས་འཕྲོད་བསྟེན་གོང་འཕེལ་དང་འབྲེལ་བའི་གི་ལས་རིམ་ཚུ་བརྩམ་ནི། འདི་བཟུམ་སྦེ་སློབ་གྲྭ་ཁག་ལས་ཕར་ལམ་སྟོན་འཕྲུལ་རིག་གི་རྒྱབ་སྐྱོར་གྱི་ཐོག་ལས་རྩེད་རིགས་ནང་ལུ་བཅའ་མར་གཏོགས་ནི་གི་དོན་ལུ་སེམས་ཤུགས་བསྐྱེད་བཅུག་ནི་ཨིན་པའི་ཁར་རྒྱལ་ཡོངས་ནང་ལུ་ལུང་ཕྱོགས་ཀྱི་གནས་ཚད་ཁར་རྩེད་རིགས་འགྲན་བསྡུར་འགོ་འདྲེན་འཐབ་ནི་དང་སི་ཀའུཊ་གི་ལས་རིམ་ནང་ལུ་ཁྱད་རིག་གོང་འཕེལ་གྱི་དོན་ལུ་རྒྱབ་སྐྱོར་བྱིན་ནི་གི་ནང་དམིགས་ཡུལ་ཚུ་སྒྲུབ་ཐབས་ལུ་གཞི་བཙུགས་མཛད་དེ་ཡོདཔ་ཨིན། གཉིས་པ་ནང་སྨན་དང་མཐོ་རིམ་ཤེས་ཡོན་ལས་ཁུངས། ནང་སྨན་དང་མཐོ་རིམ་ཤེས་ཡོན་ལས་ཁུངས་འདི་འབྲུག་གི་ཐུན་མོང་མ་ཡིན་པའི་གི་ཁྱད་ཆོས་ཐ་དམ་ཚིག་དང་ལས་རྒྱུ་འབྲས་ཀྱི་ཐོག་ལུ་ཤེས་ཡོན་སྦྱང་ནི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་འདུན་ཅིག་སྦེ་བཟོ་ནི། འདི་བཟུམ་སྦེ་ཁྱད་རིག་དང་ལྡན་པའི་ཤེས་རིག་གི་སྲིད་བྱུས་དུས་ཐོག་འཆར་གཞི་ཚུ་བརྩམ་ནི། ན་གཞོན་ཚུ་ལུ་དགོས་མཁོ་ཡི་ཤེས་ཡོན་དང་རིག་རྩལ་བྱིན་ནི་གི་དོན་ལུ་གཞི་བཙུགས་མཛད་ནུག། གསུམ་པ་རྩ་གཞུང་དང་ཁྱད་རིག་གོང་འཕེལ་ལས་ཁུངས། རྩ་གཞུང་དང་ཁྱད་རིག་གོང་འཕེལ་ལས་ཁུངས་འདི་ཐབས་ཤེས་གནས་སྐབས་དང་ཤེས་རིག་གི་སྤུས་ཚད་སྒྲིང་སྒྲིང་དང་ཡར་དྲག་གཏང་ནི་དང་ཁྱད་རིག་གི་ལཱ་ཚུ་ལྕོགས་གྲུབ་ཅན་དང་འཇོན་ཐང་ཅན་བཟོ་ནི་གི་དོན་ལུ་གཞི་བཙུགས་མཛད་ནུག། བཞི་པ་སློབ་གྲྭའི་ཤེས་ཡོན་ལས་ཁུངས། སློབ་གྲྭའི་ཤེས་ཡོན་ལས་ཁུངས་འདི་རྒྱལ་ཁབ་ནང་གི་སློབ་གྲྭ་ཁག་ནང་ཤེས་ཡོན་དང་འབྲེལ་བའི་ལཱ་དང་ལས་རིམ་ཚུ་གསར་བཙུགས་ཀྱི་དོན་ལུ་ཤེས་རིག་གི་སྲིད་བྱུས་ཚུ་ལྟ་ཞིབ་འབད་ནི་དང་ རྒྱ་སྐྱེད་གཏང་ནི་ལུ་དམིགས་གཏད་བསྐྱེད་ནི་གི་དོན་ལུ་གཞི་བཙུགས་འབད་ཡོདཔ་ད་ལྷག་པར་དུ་ཨ་ལུའི་གཟུགས་ཁམས་དང་འཕྲོད་བསྟེན་ཡར་དྲག་གཏང་ནི་དང་རྐྱེན་ངན་ཚབས་ཆེན་ཚུ་ལུ་གྲ་སྒྲིག་འབད་ནི། དེ་མ་ཚད་སློབ་དཔོན་དང་སློབ་ཕྲུག་ཚུ་ལུ་བློ་རིག་མཐུན་རྐྱེན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་གཞི་བཙུགས་འབད་ནུག། ལྔ་པ། མདོ་ཆེན་ཞབས་ཏོག་ལས་ཁུངས། མདོ་ཆེན་ཞབས་ཏོག་ལས་ཁུངས་འདི་སྤྱིར་བཏང་རྒྱབ་སྐྱོར་གྱི་ཞབས་ཏོག་ཚུ་དང་ཐད་ཀར་དུ་བདག་སྐྱོང་དང་ཁྲིམས་དོན་དེ་ལས་མི་སྟོབས་དང་དངུལ་འབྲེལ་མཁོ་སྒྲུབ་དང་བརྡ་དོན་འཕྲུལ་རིག་འབྲེལ་བའི་ཞབས་ཏོག་གཙོ་བོ་ཚུ་དོན་སྨིན་ཅན་དང་འཇོན་དྲགས་ཅན་སྦེ་བྱིན་ནི་གི་དོན་ལུ་གཞི་བཙུགས་མཛད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་འདི་ཟླ་བ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནེ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་གྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡ་གི་ཆིངས་ཡིག་ཁག་ལེ་ཤ་ཅིག་དང་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་འདི་ནང་རབ་གནས་མཛད་གནང་ནུག། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ནེ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། ཏེ་བློན་ཆེན་མོ་དི་དེ་སྦེ་བྱོན་མི་འདི་ཡང་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནངམ་བཞིན་དུ་ཨིན་མས། ཏེ་བློན་ཆེན་ནེ་རེན་དྲ་མོ་དི་གི་ཕྱག་ཞུ་སྟེ་རྒྱལ་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ད་ད་རེས་བློན་ཆེན་མོ་དི་འབྲུག་ལུ་བྱོན་མི་འདི་ཐེངས་གསུམ་པམ་ཨིན་མས། ཏེ་སྤ་རོ་གནམ་གྲུ་ཐང་ནང་ཕེབས་པའི་གི་སྐབས་ལུ་རྒྱ་གར་གྱི་བློན་ཆེན་མོ་དི་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་ལྷན་རྒྱས་གཞུང་གི་བློན་པོ་ཚུ་དང་གཞུང་གི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་དེ་ཁར་ལུ་རྒྱ་གར་ལུ་འབྲུག་གི་སྐུ་ཚབ་བི་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལ་དེ་ལས་ཕྱི་རྒྱལ་གྱི་སྐུ་ཚབ་དང་དོན་གཅོད་ཚུ་ཡང་ཡོདཔ་ཨིན་མས། ཏེ་དེ་ལས་གནམ་གྲུ་ཐང་ནང་བློན་ཆེན་མོ་དི་ལུ་དྲོ་པ་གི་དུས་སུ་ཕུལ་བའི་ཤུལ་ལུ་བློན་ཆེན་མོ་དི་ཐིམ་ཕུག་ཁ་ཐུག་ལུ་བྱོན་ཡི། ཏེ་དེ་ཁར་ལམ་བདའ་སྟེ་སློབ་དཔོན་དང་སློབ་ཕྲུག་དེ་ལས་མི་སེར་ཚུ་བརྩིས་ཏེ་མི་སྟོང་ཕྲག་ལས་བཅད་མི་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་གཡོ་སྟེ་བློན་ཆེན་མོ་དི་ལུ་བསུ་བ་ཕུལ་ཡོདཔ་ཨིན། ཏེ་གཟིགས་སྐོར་གྱི་ལས་རིམ་འདི་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་དང་ལུང་ཕྱོགས་ཀྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་དང་ཕན་ཚུན་གཉིས་ཀྱི་མཐའ་དོན་ལུ་མཉམ་འབྲེལ་ཡར་དྲག་གཏང་ནི་གི་ཐབས་ལམ་ཚུ་སྟོན་ནི་གི་གོ་སྐབས་བཟུམ་ཅིག་འོང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ཕན་ཚུན་བློ་གཏད་དང་ལེགས་སྨོན་གུ་གཞི་བཞག་པའི་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན་མས། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཐིམ་ཕུག་ལུ་ལེ་མེ་ཌི་ཊེན་ཟ་ཁང་ནང་ཕེབས་པའི་གི་སྐབས་ལུ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་ཡེ་བཟང་ཌི་ཐ་པ་དེ་ལས་གཞུང་གི་འགོ་དཔོན་ཚུ་དང་རྒྱ་གར་གྱི་སྐུ་ཚབ་ཡིག་ཚང་ནང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་དེ་ཁར་ལུ་བློན་ཆེན་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་གོ་བརྡའི་ཆིངས་ཡིག་ཚུ་བརྗེ་སོར་གནང་ཡོདཔ་ཨིནམ་ད་ཏེ་གོ་བརྡའི་ཆིངས་ཡིག་ཚུ་ཡང་རྒྱ་གར་དང་འབྲུག་གི་བར་ན་རེ་ལས་ཀྱི་ལམ་བསལ་ནི་དང་ན་གཞོན་དང་རྩེད་རིགས་ནང་ལུ་མཉམ་འབྲེལ་འབད་ནི་དེ་ལས་སོ་ནམ་དང་སྒོ་ནོར་གྱི་ལས་དོན་ཚུ་ནང་ལུ་ཁྱད་རིག་གི་མཉམ་འབྲེལ་འབད་ནི་དང་ནུས་ཤུགས་ལས་སྡེ་ནང་ལུ་མཉམ་འབྲེལ་འབད་ནི་ཚུ་ཨིན་མས། དེ་བཟུམ་སྦེ་རྒྱ་གར་ལས་འབྲུག་ལུ་སོ་སྣུམ་དང་མར་ཁུ་གཞན་མི་མཐུན་རྐྱེན་ཚུ་བཀྲམ་སྤེལ་འབད་ནི་དང་བཟའ་སྤྱོད་དང་སྨན་རིགས་འཛིན་སྐྱོང་གནམ་སྟོང་འཕྲུལ་རིག་གི་ལས་དོན་ཚུ་ནང་ལུ་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་གནང་ནུག། ཏེ་ལྷ་ཁང་གསརཔ་དེ་ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོདཔ་ཨིན། ཏེ་ཧེ་མ་ཚར་གཅིག་བཀྲ་ཤིས་སྡིངས་རྒེད་འོག་བདག་སྐྱོང་གིས་ལྷ་ཁང་རྙིངམ་དེ་ཉམས་གསོ་ཞུ་ནི་གི་ལཱ་འགོ་བརྩམས་ཏེ་ར་ཡོད་རུང་ལྷ་ཁང་རྙིངམ་གི་གྱང་ཚུ་བརྟན་ཏོག་ཏོ་མེདཔ་ལས་ལོག་གསརཔ་བཞེངས་ནི་སྦེ་ཐག་བཅད་ནུག། ཏེ་ལྷ་ཁང་བཞེངས་ནི་གི་དོན་ལས་དར་དཀར་ན་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་བདུན་ལྷགཔ་ཅིག་ཟད་འགྲོ་བཏང་ནུག། ཏེ་ལྷ་ཁང་རབ་གནས་གནངམ་དང་འབྲེལ་ཏེ་རྡོ་རྗེ་སློབ་དཔོན་གྱིས་དེ་ཁར་འཛོམས་མི་མི་སེར་ཚུ་ལུ་ཚེ་དབང་ཚུ་གནང་ཡོདཔ་ཨིན་མས། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་བའི་གི་ལས་དོན་ཚུ་གི་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་ཀ་ཟིན་ཟེར་མི་ཇ་པཱན་གྱི་ལཱ་འབད་ཐངས་ལུ་གཙོ་རིམ་བཟུང་མི་གི་ཐབས་ལམ་འདི་འབྲུག་ལུ་འགོ་བཙུགས་ཏེ་འདུག། ཏེ་དེ་གི་དོན་ལུ་ཐིམ་ཕུག་ལུ་སྦེ་ཉིན་གྲངས་གཉིས་ཀྱི་རིང་གཞུང་གི་དབང་བའི་གི་ལས་འཛིན་མ་འདྲཝ་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་གི་ཞལ་འཛོམས་འདི་ཁ་ཙ་མཇུག་བསྡུ་ནུག། ཏེ་ཀ་ཟིན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་འདི་འཛམ་གླིང་དམག་ཆེན་གཉིས་པའི་གི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་གིས་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་གྱི་ལག་ལེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་འདི་ཡང་ཉིན་ལྟར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲག་གཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གི་དབང་བའི་གི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲག་གཏང་ནི་གི་དོན་ལུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་འདི་གཞི་རྩ་ཚུ་བསྟར་སྤྱོད་འབད་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་གྲོས་འཆར་བཀོད་ནུག། ཏེ་གོ་བསྡུར་ཞལ་འཛོམས་ནང་ལུ་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་འདི་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་གྲོས་བསྡུར་འབད་ཡོདཔ་ཨིན་མས། དེ་མ་ཚད་གྲལ་ཁར་གཏོགས་མི་ཚུ་གིས་ཐབས་ལམ་འདི་གཞི་རྩ་ཚུ་ལག་ལེན་འཐབ་པའི་གི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོབ་པའི་གི་རེ་བ་བསྐྱེདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་གིས་དང་འཁྲིལཝ་ད་ཐབས་ལམ་འདི་གཙོ་བོ་ར་ཁོང་ར་གི་ལས་སྡེ་ཚུ་ནང་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་ལུ་ཚུ་བཟོ་སྟེ་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐངས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་གྱི་སྡེ་ཚན་འདི་གིས་གདམ་ཁ་རྐྱབ་སྟེ་ཡོད་མི་གཞུང་གི་དབང་བའི་གི་ལས་དོན་ཚུ་ལུ་ཐབས་ལམ་གྱི་གྲུབ་འབྲས་ཚུ་དཔྱད་ཞིབ་འབད་ནི་གི་དོན་ལས་དུས་ཅི་སྤྱི་ཟླ་དགུ་པའི་གི་སྐོར་ཆ་ར་ལོག་འོང་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ཚུ་ལོག་སྟེ་ར་ཚར་གཅིག་ཞུ་བ་ཅིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་གྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེ་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་ར་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་འདི་རབ་གནས་མཛད་གནང་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་འདི་ཚུ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་ས་ཁ་མཐོ་ས་ལས་མར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་ཞུ་ཚརཝ་དང་གཅིག་ཁར་ལུ་ད་དུས་དུམ་གྲ་ཅིག་ཤུལ་ལས་ནངས་པ་དང་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་གྱི་སྐོར་ལས་སྙན་གསན་ཚུགས། དེ་མ་ཚད་ཧེ་མ་ས་གནས་ཁག་ལས་ཕར་རྒྱང་བསྒྲགས་སྙན་གསན་མི་འདི་ཚུ་ཐུགས་སྤྲོ་བ་བྱུང་ཐབས་ཀྱི་དོན་ལུ་ཏེ་ད་ཚེ་རིང་རྣམ་རྒྱལ་གྱིས་འཐེན་ཏེ་ཡོད་པའི་གི་གླུ་གཞས་རི་ཆུ་བཟང་པོ་གླིང་ལ་ཟེར་བའི་གི་འབོད་སྒྲ་གི་གླུ་གཞས་ཅིག་གསན་གནང་ཟེར་ཞུ་ནི། ལགས། ཏེ་ད་ད་ལྟོ་ཀི་ལི་རྩེ་གི་ཐོན་ཏེ་ཡོད་མི་རེས་གཟའ་ལྷ་དང་ལྷ་མོ་ལས་ཀྱིས་མ་བྱིན་ན་ཟེར་ས་སྟེང་མི་ཡུལ་འདི་ནང་ ཆད་པའི་གོ་སྐབས་མིན་ནུག་ཟེར་བའི་གི་ཏེ་ད་གླུ་གཞས་ཅིག་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་དང་གཅིག་ཁར་ལུ་ད་དོ་རུང་འཕྲོ་མཐུད་དེ་གི་སྦེ་གླུ་གཞས་ཚུ་གི་གྲས་ལས་རང་སེམས་དཀར་དགའ་མི་དགའ་དཀར་ཡོལ་ནང་གི་དབང་མོ། དཀར་ཡོལ་འཕྲོ་འཕྲོ་བྱས་རུང་དབང་མོ་ཕོག་ས་མིན་འདུག་ཟེར་བའི་གི་གླུ་གཞས་ཅིག་བསོད་ནམས་དབང་འདུས་དང་ཨམ་ཨོ་རྒྱན་དབང་མོ་གཉིས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཅིག་གསན་གནང་ཟེར་ཞུ་ནི། ད་རྒྱང་བསྒྲགས་ཉན་གསན་མི་འདི་ཚུ་གིས་ཏེ་ད་ནཱ་ལས་ཕར་ནངས་པ་དང་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་གསན་ཚུགས། ཏེ་ད་ད་རིས་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་13་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་23་གཟའ་ཉིམ་སྐར་མ་ཆུ་དང་ཉིམ་མེ་བྱ་རྟེན་འབྲེལ་སྐྱེ་མཆེད་དང་འཕྲོད་སྦྱོར་མེ་ལྕེ་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་ཡོདཔ་ད་གཞན་གསོན་གཤིན་མོ་རྩིས་བལྟ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་9་ལས་10་ཚུན་དང་རྒྱལ་གྱི་རྒྱུ་ལམ་འདི་འབད་བ་ཅིན་ཤར་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིནམ་ད་ཕྱོགས་བཟང་པོ་འདི་འབད་བ་ཅིན་ཤར་དང་ཡར་འཕེལ་ལྷོ་ལུ་བཟང་པས་ཟེར་ཞུ་ནི། ད་དེ་བཟུམ་སྦེ་ར་གནངས་ཚེ་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་14་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་24་གཟའ་ཟླཝ་སྐར་མ་འདྲེས་དང་ཉིམ་ས་ཁྱི་རྟེན་འབྲེལ་རིག་པ་དང་འཕྲོད་སྦྱོར་མེ་ཆུ་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཐག་རིང་སར་འགྲོ་འགྲུལ་འབད་ནི་དང་ཀླུ་མཆོད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་10་ལས་11་ཚུན་དང་རྒྱལ་གྱི་རྒྱུ་ལམ་འདི་འབད་བ་ཅིན་བྱང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིནམ་ད་ཕྱོགས་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་བཟང་པས་ཟེར་ཞུ་ནི། ད་མཇུག་ར་གཞེས་ཚེ་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་15་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་25་གཟའ་མིག་དམར་སྐར་མ་བོའུ་དང་ཉིམ་ས་ཁྱི་དྲོ་པ་ཆུ་ཚོད་7་དང་སྐར་མ་37་ལས་ཉིམ་ལྕགས་ཕག་རྟེན་འབྲེལ་ཚོར་བ་དང་འཕྲོད་སྦྱོར་མེ་ལོང་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་7་དང་སྐར་མ་37་ལས་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་ཡོདཔ་ད་དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་9་ལས་10་ཚུན་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་དབྱངས་གཉིས་ཆ་ལས་ལྷོ་ནུབ་དང་དྲོ་པ་ཆུ་ཚོད་7་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ཁ་ཐུག་ལུ་ཕོགཔ་ཨིནམ་ད་ཕྱོགས་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་བཟང་པས་ཟེར་ཞུ་ནི། ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ནངས་པ་དང་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་གྱི་སྐོར་ལས་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ད་སླབ་སྲོལ་ལུ་འབྲུག་རྟེན་འབྲེལ་ལུ་ལྔ་གནས་ཟེར་དོ་བཟུམ་སྦེ་རྟེན་འབྲེལ་ལུ་ལྔ་གནས་ནི་གི་དོན་ལུ་སྦེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལཱ་དང་ལས་རིམ་ག་ཅི་ར་བརྩམས་ཏེ་ར་འབད་རུང་ཏེ་གཟའ་སྐར་བཟང་པོའི་གི་དུས་སུ་བརྩམ་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གཟའ་སྐར་བཟང་ནི་གི་དོན་ལུ་ནཱ་ལས་མར་ལོགས་སུ་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ལྷབ་ཕུལ་མི་དེ་གིས་ཏེ་མི་སེར་རང་རང་སོ་སོ་དུས་རྒྱུན་གྱི་ལཱ་འབད་ནི་ནང་ལུ་ཕན་ཐོགས་འདི་ཚུ་བྱུང་ཆོགཔ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ཆུ་ཚོད་6་དང་སྐར་མ་30་གི་ཏེ་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་ཨིན་པས། འདི་རིམ་པ་ལུ་དུས་ཡུན་སྐར་མ་6་དེ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་འདི་ཚུ་གིས་ཐུགས་སྤྲོ་བའི་གླུ་གཞས་འདི་ཚུ་གསན་ཚུགས། གླུ་གཞས་ཚུ་གི་གྲས་ལས་ཕུ་ལ་ཡ་ཡ་ཟེར་བའི་གི་གླུ་གཞས་ཅིག་གསན་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཉན་གསན་གནང་མི་ཡོངས་ལུ་བསྟན་འཛིན་ནོར་བུ་གིས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་21གི་ཚེ་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་གཞུང་དོན་གཟིགས་སྐོར་གནང་ཡོདཔ་ཨིན། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་ཅིག་སྒོ་ཕྱེ་མི་དེ་གིས་སྤ་རོ་ལས་སྐྱེས་ལོ་38ཀྱིས་ལང་མི་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་ངོ་21ལྷགཔ་ཅིག་བཀལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་21གི་ཚེ་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ཏེ་རེས་གཟའ་ཟླཝ་ལས་འགོ་བཙུགས་ཡོད་མི་ལས་རིམ་འདི་ནང་སློབ་ཕྲུག་80གིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་སྦེ་རྫོང་ཁག་20ནང་ལས་མི་ངོམ་བཞི་རེ་གདམ་ཁ་རྐྱབ་མི་ཚུ་ཨིན་མས། ཏེ་ན་གཞོན་གསེར་གྱི་རྟགས་མའི་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོདཔ་ད་ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱིས་འགོ་འདྲེན་འཐབ་དོ་ཡོདཔ་ཨིན། ཏེ་ལོ་ལྟར་བཞིན་དུ་ར་ན་གཞོན་གསེར་གྱི་རྟགས་མ་ཐོབ་མི་སློབ་ཕྲུག་ཚུ་གིས་འཛམ་གླིང་ནང་United World Colleges ཟེར་མི་མཐོ་རིམ་སློབ་གྲྭ་མ་འདྲཝ་ཚུ་ནང་ཤེས་ཡོན་གྱི་སློབ་ཡོན་གྱི་གྲོགས་རམ་ཚུ་བྱིན་མི་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚེས་14གི་ཚེ་རྒྱ་གར་ལུ་གཞུང་དོན་གཟིགས་སྐོར་གནང་པར་བྱོན་ཞིནམ་ལས་ཕྱི་རུ་ཁམས་ཅིག་ཁར་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་ཕྱད་གནང་ནུག། ད་རུང་བློན་ཆེན་གྱིས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་མོ་ཧན་ཀཝ་ཏྲ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། རྒྱ་གར་གྱི་རྒྱལ་ས་ནེའུ་ལྡི་ལི་གི་གནམ་གྲུ་ཐང་ནང་བློན་ཆེན་དང་ཕྱག་ཞུ་མི་སྡེ་ཚན་གྱིས་རྒྱ་གར་གྱི་བློན་པོ་ཨ་ཤི་ཝི་ནི་ཀེ་ཆོ་བེ་གིས་ཕེབས་བསུ་ཞུ་ནུག། བློན་ཆེན་གྱི་ཕྱག་ཞུ་སྡེ་ཨམ་བཀྲ་ཤིས་སྒྲོལམ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་ཊི་ཨེན་འབྲུག་རྒྱལ་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་བཟོ་གྲྭ་ཚོང་ལཱ་དང་ལག་གཡོག་བློན་པོ་རྣམ་རྒྱལ་རྡོ་རྗེ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཉིན་གྲངས་ལྔ་གི་རིང་ལུ་རྒྱ་གར་ལུ་གཟིགས་སྐོར་གནང་མི་དང་བསྟུན་སྤྱི་ཚེས་15གི་ཚེ་ནེའུ་ལྡི་ལི་ལུ་སྦེ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ནུག། ད་རུང་བློན་ཆེན་གྱིས་འབྲུག་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལུ་རྒྱ་གར་གྱི་ལྟ་བཤལ་ལས་སྡེའི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་བཟུམ་སྦེ་བློན་ཆེན་གྱིས་མ་ཧཱཏ་མ་གཱན་དྷི་ལུ་ཡང་གུས་འདུད་ཞུ་གནང་ནུག། བློན་ཆེན་གྱིས་རཱཤྟྲ་པ་ཏི་བྷ་ཝན་ལུ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ཡོདཔ་ཨིན་མས། བློན་ཆེན་གྱི་ཕྱག་ཞུ་སྡེ་ཕྱི་འབྲེལ་དང་ཕྱིར་ཚོང་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དེ་ལས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་ཡོདཔ་ཨིན་མས། ཏེ་བློན་ཆེན་དང་སྲིད་འཛིན་གྱིས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་འཐབ་ཇུས་ཚུ་གི་སྐོར་ལས་གསུང་གྲོས་གནང་བའི་ཤུལ་མ་བློན་ཆེན་དང་ཨམ་བཀྲ་ཤིས་སྒྲོལ་མ་གིས་རཱཇ་གྷཊ་ལུ་བྱོན་ཞིནམ་ལས་མ་ཧཱཏ་མ་གཱན་དྷི་ལུ་གུས་འདུད་ཞུ་སྟེ་མེ་ཏོག་གི་ཕྲེང་བ་ཕུལ་གནང་ནུག། ད་རུང་བློན་ཆེན་གྱིས་ལྟ་སྐོར་པའི་ཐོ་དེབ་ནང་ཡང་ཕྱག་རྟགས་བཀོད་གནང་ཡི། དེ་དང་གཅིག་ཁར་བློན་ཆེན་གྱིས་རྒྱ་གར་གྱི་གློག་མེ་དང་རང་བཞིན་ནུས་ཤུགས་བློན་པོ་རཱཇ་ཀུ་མར་སིང་དང་ཕྱད་དེ་ནུས་ཤུགས་ལས་སྡེ་ནང་མཉམ་འབྲེལ་གྱི་གནད་དོན་ཚུ་སྐོར་ལུ་གསུང་གྲོས་གནང་ནུག། དེ་གི་ཤུལ་ལས་བློན་ཆེན་གྱིས་ཨ་དཱ་ནི་གུ་རུབ་ཟེར་མི་རྒྱ་གར་གྱི་ལས་སྡེ་ཁྲི་འཛིན་དང་གཞི་བཙུགས་འབད་མི་ཡང་ཨིན་མི་གཽ་ཏམ་ཨ་དཱ་ནི་དང་གཅིག་ཁར་ཕྱད་གནང་ཡོདཔ་ཨིན་མས། དེ་མ་ཚད་བློན་ཆེན་གྱིས་རྒྱ་གར་གྱི་ཚོང་དང་བཟོ་གྲྭ་ཚོགས་སྡེ་གིས་འགོ་འདྲེན་འཐབ་མི་ལྟ་བཤལ་གྱི་དུས་སྟོན་ཅིག་ནང་ཡང་གྲལ་ཞུགས་གནང་ནུག། ཏེ་དེ་གི་ཤུལ་ལས་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་འདི་ཁྲོམ་ཚོགས་མུམ་བཱའི་ལུ་བྱོན་ཡོདཔ་ད་དེ་སྒང་བློན་ཆེན་གྱིས་མ་ཧཱ་རཱཤ་ཏྲ་མངའ་སྡེའི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བྱམས་པ་རྒྱལ་མཚན་གྱིས་བསྡུ་སྒྲིག་འབདཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་འབྲུག་གི་ལོ་ལྔའི་འཆར་གཞི་13པའི་ནང་རྒྱ་གར་གཞུང་གི་ཧོངས་ལས་རྒྱབ་སྐྱོར་ཡར་སེང་འབད་དེ་གནང་ནི་ཨིན་པས་གསུངས་ཡོདཔ་ཨིན། ད་རུང་རྒྱ་གར་གྱི་བློན་ཆེན་གྱིས་འབྲུག་གི་ཧོངས་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་དེ་གནང་ནི་སྦེ་ཁས་ལེན་གནང་ནུག། དེ་ད་རེས་འབྲུག་གི་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་གཟིགས་སྐོར་གནང་མི་དང་བསྟུན་རྒྱལ་ཁབ་གཉིས་ཀྱི་མཉམ་འབྲེལ་གྱི་སྙན་ཞུ་འབད་མི་དང་འཁྲིལ་ཏེ་ཨིན་མས། ད་རུང་རྒྱ་གར་གཞུང་གིས་འབྲུག་གི་ནུས་ཤུགས་དང་ནམ་མཁའི་འཕྲུལ་རིག་ཤེས་རིག་དང་གཞན་མི་ཁག་ཆེ་བའི་ལས་རིམ་ཚུ་ནང་ལུ་ཡང་རྒྱབ་སྐྱོར་ཡོདཔ་ཨིན་མས། རྒྱལ་ཁབ་གཉིས་ཀྱི་མཉམ་འབྲེལ་སྙན་ཞུ་དེ་ནང་ལུ་རྒྱ་གར་གཞུང་གིས་གོང་འཕེལ་གྱི་རྒྱབ་སྐྱོར་ཚུ་ཡང་གཞི་རྟེན་མཁོ་ཆས་གོང་འཕེལ་དང་འཁོར་ལམ་དང་རེལ་ལི་དེ་ལས་མཁའ་འགྲུལ་གྱི་མཐུད་འབྲེལ་ཡར་དྲག་གཏང་ནི་དེ་བཟུམ་སྦེ་སོ་ནམ་དང་གསོ་བ་ཤེས་རིག་དང་རིག་རྩལ་དེ་བཟུམ་སྦེ་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་ནི་ཚུ་ཡར་དྲག་གཏང་ནི་ཨིན་པས་བཀོད་ནུག། ད་རུང་རྒྱལ་ཁབ་གཉིས་ཀྱི་བསམ་རྩེ་དང་ཝེསཊ་བེང་གཱལ་དེ་ལས་དགེ་ལེགས་ཕུག་དང་ཨ་སམ་གྱི་བར་ན་རེལ་ལི་ལམ་འགོ་བཙུགས་ནི་གི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། ཏེ་ད་རེས་རེལ་ལི་ལམ་གྱི་ཐད་ཁར་མཐའ་དཔྱད་ཀྱི་ས་དཔྱད་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་གཟའ་པ་སངས་ཀྱི་ཚེ་རྒྱལ་ཁབ་གཉིས་ཀྱི་གཞུང་འབྲེལ་གྱི་དབུ་ཁྲིདཔ་གཉིས་ཀྱི་བར་ན་གསུང་གྲོས་གནང་བའི་སྐབས་རྒྱ་གར་གྱི་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་འཆར་གཞི་འདི་ལུ་ངལ་རངས་ཡོད་པའི་གསུངས་མི་དང་འཆར་གཞི་འདི་གིས་འབྲུག་གི་ལུང་ཕྱོགས་ནང་ལུ་ཡུན་བརྟན་དཔལ་འབྱོར་གོང་འཕེལ་དང་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་དང་མ་རྩ་གཞི་བཙུགས་ཀྱི་མཉམ་འབྲེལ་ཡར་དྲག་འགྱོ་ནི་ཨིན་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། ད་རུང་གཞུང་གི་དབུ་ཁྲིདཔ་གཉིས་ཀྱིས་གློག་མེ་ཡར་དྲག་གི་མཉམ་འབྲེལ་དང་ལས་འགུལ་གསརཔ་ཚུ་གི་ལཱ་ཚུ་གི་གྲོས་བསྟུན་ཚུ་ཚ་ངེས་སྟོན་ནི་ཨིན་པའི་ཁས་ལེན་གནང་ནུག། དེ་བཟུམ་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ལཱ་གི་གྲུབ་འབྲས་དང་འཕྲུལ་ཁང་འདི་སང་ཕོད་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་བློན་ཆེན་གཉིས་ཆ་ར་གིས་ནུས་ཤུགས་ཉེན་སྲུང་གི་ཐབས་ལམ་ཚུ་གིས་མ་དོ་བར་ཉིན་དྲོད་དང་རླུང་ལས་བརྟེན་པའི་ནུས་ཤུགས་ཚུ་ནང་ཡང་མཉམ་འབྲེལ་ཚུ་འབད་ནི་སྦེ་ངོས་ལེན་གནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཆ་ར་གིས་མི་དབང་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་རྒྱལ་སྲུང་ལས་རིམ་གྱི་དོན་ལས་འབྲུག་ལུ་དངུལ་ཀྲམ་ཐེར་འབུམ་15གི་དངུལ་འབྲེལ་རྒྱབ་སྐྱོར་གྱི་གོ་བརྡའི་ཆིངས་ཡིག་གུ་ལུ་ཡང་མཚན་རྟགས་བཀོད་གནང་ནུག། ཏེ་བློན་ཆེན་གཉིས་ཀྱིས་གནམ་སྟོང་མཉམ་འབྲེལ་གྱི་ཐད་ཁར་མཉམ་འབྲེལ་གྱི་དང་ལེན་འཆར་གཞི་བཟོ་ནི་ནང་ངོས་ལེན་གནང་ཡོདཔ་མ་ཚད་འཕྲུལ་རིག་དང་ཚོང་ལཱ་འགོ་བཙུགས་དེ་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་རིག་བཟུམ་གྱི་ས་གོ་གསརཔ་མ་འདྲཝ་ཚུ་ནང་མཉམ་འབྲེལ་ཚུ་སྲ་བརྟན་དང་སྒྲིང་སྒྲིང་བཟོ་ནི་སྦེ་ཡང་ཞལ་འཆམ་བྱུང་ནུག། ད་རུང་རྒྱལ་ཁབ་གཉིས་ཆ་རའི་ཧོངས་ལས་ན་གཞོན་དང་རྩེད་རིགས་གོང་འཕེལ་བཏང་ནི་དང་ཤེས་རིག་གི་ལས་སྡེ་ནང་མཉམ་འབྲེལ་ཡར་དྲག་བཏང་ནི་སྦེ་ཡང་ཁས་ལེན་འབད་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མགྱོགས་སུ་ཅིག་སྦེ་ར་འབྲུག་ལུ་གཟིགས་སྐོར་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན་མས། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་བློན་ཆེན་མོ་དི་གིས་མགྲོན་བརྡ་དེ་ལུ་ངོས་ལེན་གནང་སྟེ་ཡོདཔ་ཨིན་མས། ན་ཧིང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལུ་གཟིགས་སྐོར་གནང་མི་དང་འབྲེལ་བློན་ཆེན་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་དེ་ཧེང་སྐལ་ར་སྲ་བརྟན་དང་སྒྲིང་སྒྲིང་སྦེ་ཞལ་འཆམ་བྱུང་ནུག། དེ་དང་གཅིག་ཁར་བློན་ཆེན་གྱིས་མུམ་བཱའི་ལུ་མ་བྱོན་པའི་ཧེ་མ་དྲོ་པ་ཁམས་ཅིག་ཁར་རྒྱ་གར་ནིའུ་ཌེ་ལི་ལུ་India Today Conclave ཟེར་མི་ཞལ་འཛོམས་ནང་གྲལ་ཞུགས་གནང་ནུག། དེ་སྒང་བློན་ཆེན་གྱིས་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ཀྱི་སྐོར་ལས་གསུང་བཤད་ཅིག་ཡང་གནང་ཡོདཔ་ཨིན་མས། དེ་གི་ཤུལ་ལས་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་དེ་ཁྲོམ་ཚོགས་མུམ་བཱའི་ལུ་ཕེབས་གནང་ནུག། ཏེ་བློན་ཆེན་གྱིས་རྒྱ་གར་གྱི་ཚོང་དང་བཟོ་གྲྭ་ཚོགས་སྡེ་གི་འགོ་འདྲེན་འཐབ་མི་ལྟ་བཤལ་གྱི་དུས་སྟོན་ནང་གྲལ་ཞུགས་གནང་ཡོདཔ་ད་དེ་ཡང་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་ལས་སྡེ་དེ་ཡར་དྲག་བཏང་ཐབས་ལུ་དམིགས་ཏེ་ཨིན་མས། དེ་ལས་བློན་ཆེན་དང་འབྲུག་པའི་སྡེ་ཚན་གྱིས་རཱཇ་བྷ་ཝན་ལུ་བྱོན་ཏེ་མ་ཧཱ་རཱཤ་ཏྲ་མངའ་སྡེའི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། ད་རུང་བློན་ཆེན་གྱིས་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ད་དེ་ཡང་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་ཡར་དྲག་བཏང་ནི་ནང་མཉམ་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནི་གི་དོན་ལུ་ཨིན་མས། ཏེ་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་དེ་གཟའ་མིག་དམར་ལུ་ལོག་རྒྱལ་ཁབ་ནང་ཕེབས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་བྱམས་པ་རྒྱལ་མཚན་གྱིས་བསྡུ་སྒྲིག་འབདཝ་ཨིན། ཧེ་མའི་ལོ་ཚུ་ནང་རྒྱལ་ཁབ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འགྱོ་མི་དང་བསྟུན་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དེ་ཡང་ཡར་སེང་སོང་སྟེ་འདུག། ཨིན་རུང་སྟག་གིས་མི་དང་སྒོ་ནོར་སེམས་ཅན་ལུ་གནོད་པ་འབྱུང་ནི་གི་ཉེན་ཁ་ཡོད་དེ་འབད་རུང་Vanishing Treasures ཟེར་མི་ལས་རིམ་འདི་གིས་མི་དང་རི་དྭགས་སེམས་ཅན་གཉིས་འབྲེལ་བ་དེ་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། ཏེ་ཀྲོང་གསར་ནུབ་པའི་རྒེད་འོག་ནང་ལས་རིམ་འདི་གིས་སེམས་ཅན་ཚུ་གི་དོན་ལུ་བརྩམས་སྒྲུང་བཟོ་སྟེ་ཡོད་མི་ལུ་བརྟེན་རྒེད་འོག་ནང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དེ་མར་ཕབ་འབད་ནི་ནང་ལྷན་ཐབས་འབད་ནུག། འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་གྱིས་ནུབ་པའི་རྒེད་འོག་གི་ས་ཆ་ཨེ་ཀར་101 ནང་ལུ་བརྩམས་སྒྲུང་བཟོ་ནུག། ཏེ་ནུབ་པའི་རྒེད་འོག་གི་བརྩམས་སྒྲུང་དང་ཕྱདཔ་ད་ལུ་འཇོན་ཐང་ལུ་ལྷོད་པའི་གི་བརྩམས་སྒྲུང་དེ་སྦོམ་སྦེ་ཡོདཔ་ད་ཏེ་དེ་འཇོན་ཐང་གི་བརྩམས་སྒྲུང་དེ་ས་ཆ་ཨེ་ཀར་55 དེ་ཅིག་ནང་ལུ་ཁྱབ་ཡོདཔ་ཨིན་པས། ཏེ་དེ་བཟུམ་སྦེ་སེམས་ཅན་གྱི་བརྩམས་སྒྲུང་དེ་ས་ཆ་ཨེ་ཀར་45 དེ་ཅིག་ནང་ལུ་ཁྱབ་ཡོདཔ་ཨིན་པས། ཏེ་བརྩམས་སྒྲུང་དེ་ཚུ་ནང་ལུ་མཚོ་དང་རོང་ཆུ་དེ་ཚུ་ཡོདཔ་མ་ཚད་བརྩམས་སྒྲུང་གི་མཐའ་བསྐོར་ཏེ་སྦེ་སློབ་མའི་གི་ར་བ་དེ་ཚུ་ཡང་བཀོད་ནུག། ཏེ་དེ་དང་གཅིག་ཁར་ལུ་མི་དེ་ཚུ་གིས་སྒོ་ནོར་སེམས་ཅན་དེ་ཚུ་བརྩམས་སྒྲུང་དེ་ཚུ་ནང་ལས་ཕར་གཅན་གཟན་སྟག་དེ་ཚུ་གིས་གནོདཔ་བཀལ་བའི་གི་ཚ་གྱང་མེད་པར་རྩྭ་ཟ་བར་བཏང་ཚུགས་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་མི་དེ་ཚུ་གིས་ཁོང་རའི་གི་སྒོ་ནོར་སེམས་ཅན་དེ་ཚུ་གཅན་གཟན་སྟག་གི་ཁ་ལུ་ཤོར་དོ་ཡོདཔ་ཨིནམ་ད་ཏེ་དེ་ཉིནམ་གཅིག་གི་ནང་ལུ་ནོར་གསུམ་དང་བཞི་དེ་རེ་བསད་དོ་ཡོདཔ་ཨིན་པས། ང་བཅས་ནཱ་གཡུས་ཁ་ལུ་ནོར་བསད་ནི་འདི་ཚུ་ཨ་ཙི་གནམ་མེད་ས་མེད་ཉུངམ་ཡར་སོ་ཡི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཨའི་སྒང་སྟེང་རྒྱབ་ཁ་ལས་ཕར་ད་འཛུལ་ཅིག་ཏེ་ད་ནོར་གྱི་དུར་ཁྲོད་ཟེར་སླབ་ཨིན། ང་བཅས་ཨ་ནི་འབད་བ་ཅིན་ཏེ་ནོར་ཏེ་ད་རེས་ཨ་ལས་ཕར་འཛུལ་འགྱོ་བ་ཅིན་ཕྱི་རུ་འོང་ག་མི་འོང་ག་ཏན་ཏན་ག་གིས་སླབ་མི་ཤེས་ལགས། ཏེ་ཨ་ནི་འབདཝ་ད་ད་རེས་ནངས་པ་འདི་ཨ་ལས་ཕར་ག་ར་ར་བ་རྐྱབ་སྦེ་ནོར་ཕར་ད་འགྱོ་ས་མེད། ཕར་གྱི་སེམས་ཅན་ཚུར་ད་འོང་ས་མེད་པས། ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སོང་ཡི་ཟེར། ཏེ་ད་ཧེ་མ་འབད་བ་ཅིན་འདི་ནོར་འདི་མི་གཅིག་ག་ཏེ་འགྱོ་ནི་མེད་ལགས། ད་སྤུན་ཟླ་བུ་ནོར་གྱི་རྟིང་བདའ་ད་སོ་འདི་གོ། ཏེ་ད་ཨ་ནི་ར་བ་རྐྱབ་གཞུང་གི་ཁ་ཐུག་ལས་གྲོགས་རམ་གནང་སྦེ་ར་བ་རྐྱབ་ཞིནམ་ལས་ཚུར་ཏེ་ད་ང་བཅས་ག་ཏེ་ར་འགྱོ་སྟེ་འབད་རུང་ཏེ་ནོར་ད་ལྟ་སྟེ་སྡོད་མི་ཡོད་རུང་ཨིན་པས་མེད་རུང་ཏེ་ད་ཚ་གྱང་མེད་པ་ལགས། སེམས་ཅན་གྱི་ས་ནི་ཏེ་ད་ཨ་ནི་ར་བ་ནང་ལུ་བཙུགས་དམ་བཞག་སྦེ་ཏེ་ག་ཏེ་འགྱོ་རུང་ཏེ་ད་བློ་བདེ་ཏོག་ཏོ་སྦེ་འགྱོ་ནི། ཏེ་ཀྲོང་གསར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྙན་ཞུ་འབད་མི་དང་འཁྲིལ་བ་ཅིན་ཧེ་མའི་ལོ་ལྔ་ཡི་གི་ནང་ལུ་ཀྲོང་གསར་ལུ་ནོར་སེམས་ཅན་580 དེ་ཅིག་གཅན་གཟན་སྟག་གིས་བསད་ཡོད་པའི་གི་སྙན་ཞུ་འབད་ནུག། ཏེ་དེའི་ནང་ལས་ནོར་360 དེ་ནུབ་པའི་རྒེད་འོག་ནང་ལུ་བསད་ཡོདཔ་ཨིན་པས། ཨིན་རུང་ཏེ་བརྩམས་སྒྲུང་འདི་ཚུ་གིས་སྦེ་ཁོང་གི་སྒོ་ནོར་སེམས་ཅན་འདི་ཚུ་གཅན་གཟན་སྟག་དང་གཟིག་དེ་ལས་འཕརཝ་འདི་ཚུ་གི་ཉེན་སྲུང་འབད་ནི་ནང་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་བརྩམས་སྒྲུང་སྦེ་བཟོ་ནི་དེ་ལས་འགུལ་གོ་རིམ་དང་པའི་གི་འཆར་གཞི་གི་ལས་རིམ་ཅིག་ཨིནམ་ད་ལས་འགུལ་དེ་སྤྱི་ལོ་2019 ལས་འགོ་བཙུགས་ཏེ་སྦེ་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་མཇུག་བསྡུ་ནི་ཨིན་པས། ཏེ་ལས་རིམ་དང་པའི་གི་ནང་ལུ་མི་སེར་འདི་ཚུ་ལུ་འཕྲུལ་གླང་དང་གོས་ཐུལ་འདི་ཚུ་བྱིན་ཡོདཔ་ཨིན་པས། ད་སེམས་ཅན་འདི་ཚུ་ག་ར་བསད་སྨོ་ལགས། ཨ་ནི་གླང་རྨོ་ནི་དགྲ་བོ་འབད་རུང་ར་དེ་ལས་བ་འབད་རུང་ཨ་ནི་གླང་རྨོ་ནི་གི་ད་ཨ་ནི་འདི་ཚུ་ཡང་ག་ར་བསད་ཚར་ཡི་པ་ལགས། ཏེ་བསད་ཚར་སྦེ་ཞིནམ་ལས་ཏེ་རོགས་གཞུང་གི་ཁ་ཐུག་ལས་ལས་འགུལ་གྱི་སྦེ་མི་སེར་འདི་ཚུ་ག་ར་འཚོ་བའི་གནས་སྟངས་འདི་སོ་ནམ་ལས་བརྟེན་འབད་ནི་དེ་གིས་ཏེ་པ་ཝར་ཊི་ལར་སྤྱི་འོག་ལྔ་ནང་ལུ་ལགས་ང་བཅས་པ་ཝར་ཊི་ལར་རེ་རེ་གནང་སྟེ་ཡོད་ཟེར་ཞུ་དོ་ལགས། དེ་གིས་ཕན་ཐོགས་པས་ཟེར་ཞུ་དོ། We have done. ང་བཅས་ཀྱིས་མི་སྡེ་གཞི་བཞག་གི་ཐབས་ལམ་དཔེར་ན་རི་དྭགས་སེམས་ཅན་གྱི་སྟབས་མ་བདེཝ་ལེ་ཤ་ཡོད་ས་ལས་ཕར་གཡུས་ཁའི་མི་ཚུ་ལུ་གློག་མེའི་ར་བ་བྱིན་ནི་བཟུམ་ཚུ་འབད་ཡི། ཁོང་ཆ་ཁྱབ་ཀྱིས་ཧེ་མ་དང་ཕྱདཔ་ད་ཐོག་ལེ་ཤ་བསྡུ་ཚུགས་ཏེ་ཡོདཔ་ཨིན། ད་རུང་ང་བཅས་ཀྱིས་ཁོང་གི་ནོར་སེམས་ཅན་ཚུ་གི་དོན་ལས་རྩྭ་གཞི་བཟོ་ནི་ནང་ཆ་རོགས་འབད་དེ་ཡོད། Them develop pastures for the livestock. ཏེ་ལས་འགུལ་འདི་བརྒྱུད་དེ་གིས་སྦེ་ཐབས་ལམ་དང་འགྱུར་བཅོས་ལེ་ཤ་ཅིག་ར་འབད་དོ་ཡོདཔ་ལས་དེ་ལུ་མི་སེར་འདི་ཚུ་གི་ཧོངས་ལས་དགའ་ཚོར་ཡོདཔ་སྦེ་བཤད་ཅི། ཚར་གཅིག་འདི་ང་བཅས་ནཱ་གཡུས་ཁ་གི་ཨ་ལུ་ཅིག་ཏེ་ལྟ་བར་འགྱོ་བའི་སྒང་ལས་ ཨ་ནི་གི་ར་བ་འདི་གི་ཕྱི་ཁར་ར་སྟག་གསུམ་ཉལ་སྦེ་སྡོད་ནུག་ལོ། ཏེ་ཁོ་འདི་དུར་ཁྲོད་ལས་འདྲོག་ཡང་མ་འདྲོག་པར་ཚར་གཅིག་ཧང་སྟོང་མ་སྦེ་པར་ཅིག་བཏབ་དགོ་ན་ཟེར་བའི་སྒང་ལས་སྟག་ལོང་ཡར་སོ་ཡི་ཟེར་མས། ཏེ་འདི་གི་བར་ན་ར་སྟག་ལོང་འགྱོ་བའི་སྒང་ལས་ཤུལ་ལས་མནོ་བསམ་ཅིག་བཏང་མི་ཁ་ལས་ཡ་སྟག་འདི་གིས་ཁོ་གུ་འོང་པ་ཅིན་ག་དེ་སྦེ་འབད་འོང་ག་ཟེར་བའི་མནོ་བསམ་འདི་ཤུལ་ལས་རྐྱངམ་ཅིག་ལས་གིས་མ་བཏང་པས་ཟེར། ད་རེས་གཡུས་ཁའི་མི་འདི་ཚུ་གིས་ཧེ་མའི་གི་ལོ་འདི་ཚུ་ནང་ལས་ཕྱི་རུ་མི་འདི་ཚུ་ཕར་ཚུར་འགྱོ་མི་འདི་མར་ཕབ་སོང་ཡོདཔ་ཨིན་པས། ཏེ་རྒྱལ་ཡོངས་གཅན་གཟན་སྟག་གི་ཞིབ་འཇུག་སྙན་ཞུ་2023ཅན་མ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་གཅན་གཟན་སྟག་གི་གྱངས་ཁ་འདི་སྤྱི་ལོ་2015ལུ་103འབད་ས་ལས་ད་རེས་131ལུ་ལྷོད་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་ནང་ལུ་སྐྱེ་ལྡན་རིགས་སྣ་དང་ས་ཆ་གི་འགོ་འཛིན་གྱིས་སླབ་མི་ནང་ལུ་རྒྱལ་ཁབ་ནང་ལུ་སྟག་གི་གྱངས་ཁ་འདི་རྩ་བརྟན་སྦེ་སོང་ཡོདཔ་སྦེ་བཤད་ཅི། We know that's not always easy. Tigers prey on ལཱ་འདི་འཇམ་ཏོང་ཏོ་ཅིག་མེན་ཟེར་ང་བཅས་ཀྱིས་ཤེས། གཅན་གཟན་ཚུ་གིས་ནོར་སེམས་ཅན་ཚུ་ཟ། སྟག་ཚུ་གིས་སྟབས་མ་བདེཝ་བཟོ་དོ་ཡོདཔ་མ་ཚད་སྐྱེ་ལྡན་རིམ་ལུགས་ནང་ལུ་ཐབས་ལམ་ཚུ་ཡང་འགྲིགཔ་ཨིན། དེ་འབདཝ་ལས་ང་བཅས་ཀྱིས་གྲུབ་འབྲས་ཚུ་ཡང་མི་དང་རི་དྭགས་སེམས་ཅན་གྱི་སྟབས་མ་བདེཝ་ཚུ་སེལ་ཐབས་ལུ་རྩྭ་གཞི་དང་རི་རྒྱུད་ཚུ་བདག་འཛིན་འབད་ནིའི་དོན་ལུ་མ་རྩ་བཙུགས་མི་འདི་ཨིན། Resolve the issues of tigers and humans living in peaceful coexistence. We will also need to think about the habitat. ང་བཅས་ཀྱིས་མི་སྡོད་སའི་མཐའ་འཁོར་གྱི་ས་གཞི་དང་ནགས་ཚལ་ཚུ་གི་སྐོར་ལས་ཡང་མནོ་བསམ་བཏང་དགོ་པས། ཏེ་གཅན་གཟན་སྟག་འདི་ཚུ་ཉེན་སྲུང་འབདཝ་ད་ལུ་ང་བཅས་ཀྱིས་ས་གནས་འདི་ཚུ་ནང་སྟག་དང་གཅིག་ཁར་སྡོད་མི་མི་ཚུ་ལུ་ཡང་ཕན་ཐོགས་པའི་ལཱ་ཚུ་མནོ་བསམ་བཏང་དོ། Make sure that the people that are living with these tigers also benefit. ཏེ་ནོ་བི་རྒེད་འོག་ནང་ལུ་མོ་བཏབ་ཀྱི་བརྩམས་སྒྲུང་གཉིས་པ་འདི་གིས་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་འདི་སེལ་ནི་ནང་ལུ་ཕན་ཐོགས་བྱུང་ཡོདཔ་མ་ཚད་ད་རུང་ལས་རིམ་གོ་རིམ་གཉིས་པའི་གི་ནང་ལུ་ཐབས་ལམ་ལེ་ཤ་ར་སྟོན་ནི་སྦེ་འདུག། ཏེ་ལས་འགུལ་འདི་འབྲུག་གཅན་གཟན་སྟག་ལྟེ་བ་དང་Bhutan for Life དེ་ལས་འཛམ་གླིང་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབང་གིས་བསྡུ་སྒྲིག་འབདཝ་ཨིན། ཁ་ཙ་ཁ་ཉིནམ་གཞལམ་སྒང་རྫོང་ཁག་གི་ཚོགས་འདུ་ནང་རྫོང་ཁག་བདག་སྐྱོང་གི་ཁ་ཐུག་ལས་གནད་དོན་ག་ཅི་ཐད་ལས་འབད་རུང་གྲོས་ཐག་བཅདཔ་ད་ལུ་བཙག་འཐུ་ལས་གྲུབ་པའི་མི་སྡེའི་འགོ་ཁྲིདཔ་ཚུ་དང་བསྟུན་གྲོས་ག་ནི་ཡང་མི་འབད་ཟེར་བའི་གནད་དོན་གུ་རྩོད་བསྡུར་ཚུ་ཡུན་རིངམོ་སྦེ་ར་གནང་ནུག། ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་ཁོང་ཆ་ཁྱབ་བཙག་འཐུ་ལས་གྲུབ་པའི་ངོ་ཚབ་འབདཝ་ལས་གྲོས་ཐག་བཅད་ནི་གི་བྱ་རིམ་ཚུ་ནང་ཞུ་དགོཔ་བཅར་དགོཔ་རེ་ཐོན་འོང་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་རྫོང་ཁག་གི་གནད་དོན་ཚུ་ཁོང་ལུ་བསྟུན་གྲོས་ག་ནི་ཡང་མ་འཚོལ་བར་ཐག་བཅདཔ་མས་ཟེར་ཨིན་རུང་རྫོང་ཁག་གིས་འབད་བ་ཅིན་དེ་ཚུ་མི་བདེན་ཟེར་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་བཤད་མི་ནང་རྫོང་ཁག་དང་ཁོང་གི་བར་ན་བརྡ་སྤྲོད་དང་མཉམ་འབྲེལ་ཚུ་ག་ཅི་སྦེ་མེདཔ་ཨིན་ན་ཧ་གོ་མ་ཚུགས་ཟེར་ཨིནམ་ད་ཁོང་ཆ་ཁྱབ་སྣང་མེད་སྦེ་བཞག་མི་ལུ་སེམས་མ་དགའ་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་གཞལམ་སྒང་གི་མི་སེར་ཚུ་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལུ་མཉམ་འབྲེལ་དང་བསྟུན་གྲོས་ཚུ་ཁག་ཆེ་ཤོས་ཅིག་ཨིན་ཟེར་ཞུ་ཡི། ད་རུང་ནང་སྐོར་རྒཔོ་གིས་ཞུ་མི་ནང་ས་གནས་གཞུང་གི་ལམ་ལུགས་དང་སྒྲིག་གཞི་ཚུ་ལུ་ལེགས་ཤོམ་སྦེ་ར་གནས་ཏེ་འབད་བ་ཅིན་དེ་གིས་གཞལམ་སྒང་གི་ད་ལྟོ་དང་མ་འོངས་གནས་སྟངས་ཚུ་ལུ་ཕན་ཐོགས་འོང་ཟེར་ཨིན་མས། ཨིན་རུང་གཞལམ་སྒང་རྫོང་ཁག་བདག་སྐྱོང་གིས་འབད་བ་ཅིན་ཁོང་གི་ཁ་ཐུག་ལས་མཁོ་ཆེ་བའི་བྱ་སྒོའི་རིམ་པ་ཚུ་ལུ་གནས་ཏེ་ར་ཡོད་ཟེར་ཨིན་མས། ད་རུང་རྫོང་ཁག་གིས་བཀོད་མི་ནང་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བརྡ་སྤྲོད་དང་མཉམ་འབྲེལ་ཡར་བཏང་ཆོག་ཆོག་སྦེ་ཡོད་ཟེར་ཨིན་མས། རྫོང་ཁག་གིས་བཤད་མི་ནང་སྟབས་མ་བདེཝ་འདི་སེལ་ནི་གི་དོན་ལུ་ཞལ་འཛོམས་ཅིག་ལོགས་སུ་སྦེ་ཚོགས་འོང་ཟེར་ཨིན་མས། རྫོང་ཁག་ཚོགས་འདུ་མཇལ་བར་འཛོམས་མི་ལ་ལུ་ཅིག་གིས་ས་གནས་གཞུང་གི་འགོ་ཁྲིདཔ་ཚུ་གིས་དེ་སྦེ་སྐྱོན་བཏང་མི་འདི་ཡང་གཙོ་བོ་ར་སྒེར་དོན་ཨིནམ་མ་ཚད་རྫོང་ཁག་ཚོགས་འདུའི་ཧོངས་ལས་ཚོགས་ཁང་ནང་སྒྲིག་ཁྲིམས་བདག་འཛིན་འབད་ནི་ལས་འཐུས་ཤོར་ཡི་ཟེར་ཨིན་མས། གཞལམ་སྒང་ལུ་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་ཚོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་པདྨ་གསལ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་བདག་སྐྱོང་གི་ཡིག་ཚང་གསརཔ་ཅིག་ཁོ་ཡར་ཟེར་ས་ལུ་རྐྱབ་སྟེ་ཡོད་རུང་དེ་ཁར་ལུ་མ་སྤོ་བར་ཡོདཔ་ཨིན་མས། ཏེ་ཡིག་ཚང་གསརཔ་འདི་ཟླཝ་7གྱི་ཧེ་མ་ལས་རྐྱབ་ཚར་ཏེ་འབད་རུང་མི་སེར་ཚུ་གི་བར་ན་མ་འགྲིགཔ་ཐོན་ཏེ་སྤོ་མ་ཚུགས་པར་ལུས་སོ་ནུག། སྤྱི་ལོ་2021ལུ་རྒེད་འོག་གི་ཡིག་ཚང་རྙིངམ་འདི་ས་རུད་ཀྱི་འོག་ལུ་ཚུད་པའི་ཤུལ་ལུ་བདག་སྐྱོང་གི་ལཱ་ཚུ་རྒེད་འོག་གི་རྒྱུན་ཁྱིམ་ནང་སྦེ་འབད་དགོཔ་ཐོན་ཡོདཔ་ཨིན་མས། དེ་འབདཝ་ལས་རྒེད་འོག་ཡིག་ཚང་གསརཔ་འདི་རྐྱབ་ནུག། དངུལ་ཀྲམ་ས་ཡ་12འགྲོ་སོང་བཏང་སྟེ་རྐྱབ་ཡོད་མི་རྒེད་འོག་ཡིག་ཚང་གསརཔ་འདི་ད་རེས་སྟོངམ་སྦེ་འདུག། ཏེ་ཡིག་ཚང་གསརཔ་འདི་ཚང་ཕྱི་ལོགས་ལུ་ད་རེས་རྒེད་འོག་གི་ཡིག་ཚང་ཡོད་ས་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། མི་ཚུ་གིས་སླབ་མི་ནང་དངུལ་ཁང་དང་སློབ་གྲྭ་དེ་ལས་སྨན་ཁང་ཚུ་ཚང་ཕྱི་ལོགས་ལུ་འབདཝ་ལས་རྒེད་འོག་གི་ཡིག་ཚང་འདི་ཁོ་ཡར་ལུ་སྤོ་ད་པ་ཅིན་མི་སེར་ཚུ་ལུ་སྟབས་མི་བདེ་ནི་མས་ཟེར་བཤད་ཅི། མི་སེར་བ་ག་ནི་བུ་ནི་ཐ། ནཱ་ལུ་འབད་བ་ཅིན་མི་ཚུ་སྨན་ཁང་ནང་འགྱོ་ནི་དང་སློབ་གྲྭ་ནང་ཡོད་མི་ཁོང་རའི་ཨ་ལོ་ཚུ་འཁྱིད་ནི་དེ་ལས་རྒེད་འོག་ཡིག་ཚང་ནང་འགྱོ་ནི་ཚུ་སྟབས་གཅིག་ལུ་འབད་ཚུགས་ནི་མས། ཡིག་ཚང་འདི་ནཱ་ར་བཞག་པ་ཅིན་སྟབས་བདེ་བས། སྦོ་ལོགས་ཁར་སྡོད་མི་ཚུ་ལཱ་ཁག་མི་བཏང་ནི་ཨིན་རུང་ཐག་རིང་ས་ལས་འོང་མི་ཚུ་འབད་བ་ཅིན་ལཱ་ཁག་བཏང་འོང་། ནི་རོགས་ཏེ་ཇང་ཀ་སོང་དགོ་པ་ནམ་སེམས་སྟབས་མ་ཉམས་པ་ཤོ་ནི། ཡིག་ཚང་གསརཔ་འདི་ཐག་རིང་ས་འབདཝ་ལས་ད་རེས་ཡོད་ས་ར་སྟབས་བདེ་བས། ཐ་ར་ཤོ་ནོ་ཕེ་ན་ཤོ་ནི། ཨོ་མ་གོ་མ་ཆོག་ས་ག་མན་མོ་ག་ཆོག་ས་ག་རང་ཆོན་ཐན་ཏེ་ནི་འོང་། རྒེད་འོག་ཡིག་ཚང་འདི་ད་རེས་ཡོད་ས་ར་བཞག་པ་ཅིན་དགའ་ནི་མས། དེ་མེན་པ་ཅིན་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིནམ་མ་ཚད་སྣུམ་འཁོར་འཚོལ་ཏེ་འགྱོ་བ་ཅིན་དངུལ་ཀྲམ་2000དེ་ཅིག་སྤྲོད་དགོ། ཉམ་ཆུང་བ་དེ་ཀི་ལ་ག་རི་ ད་རུང་མི་ཚུ་གིས་སླབ་མི་ནང་ད་རེས་ཡིག་ཚང་སྤོ་ནི་གི་ཐད་ཁར་ཁོང་ལས་ངོས་ལེན་མེད་མི་འདི་ཡང་ཧེ་མའི་གི་མི་སྡེ་འགོ་ཁྲིདཔ་འདི་གིས་མི་མང་བསྟུན་གྲོས་ལེགས་ཤོམ་སྦེ་མ་འབདཝ་མ་ཚད་དེ་སྦེ་ཡིག་ཚང་སྤོ་ནི་ཨིན་པའི་གི་སྐོར་ལས་བཤད་ཡང་མ་བཤད་ཟེར་ཨིན་མས། ཨིན་རུང་ཡང་རྒཔོ་བགྲེསཔ་འདི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྒེད་འོག་ཡིག་ཚང་ཁོ་ཡར་ལུ་སྤོ་ནི་གི་དོན་ལུ་བྱ་སྒོའི་རིམ་པ་ཚུ་ག་ར་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་རྒེད་འོག་བདག་སྐྱོང་ལུ་ཡང་རྒཔོ་བགྲེསཔ་འདི་གིས་ཡིག་ཚང་སྤོ་ནིའི་སྐོར་ལས་མི་སེར་དང་བསྟུན་གྲོས་རྐྱབ་ཡོད་པའི་གི་སྙན་ཞུ་འདུག། ཏེ་གོམ་དར་རྒེད་འོག་བདག་སྐྱོང་གིས་ཡིག་ཚང་གསརཔ་རྐྱབ་ནི་གི་དོན་ལུ་ཟད་འགྲོ་སྦོམ་བཏང་ཡོདཔ་ལས་མི་སེར་ལ་ལུ་ཅིག་གིས་བཤད་མི་ནང་ཡིག་ཚང་གསརཔ་ནང་མ་སྤོ་བར་ཏེ་གཞུང་གི་མཐུན་རྐྱེན་འཕྲོ་བརླག་བཏངམ་མས་ཟེར་ཨིན་མས། ཁེ་པ་ཐུར་ད་མ་ལ་གོ་མ་བུ་ཡོ་ལ་ག་ཨ་ནང་། གཞུང་གིས་ནཱ་ལུ་ཡིག་ཚང་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་ཡི། ཨིན་རུང་རྒེད་འོག་ཡིག་ཚང་འདི་ནཱ་ལུ་མ་སྤོ་བར་ཡི། སྟབས་མ་བདེཝ་འདི་ག་ཅི་ཨིན་ན་ཧ་མ་གོ། ཐ་ག་པོ་ལི་ཐུར་མར་པ་ཧང་ག་དཀའ་ངལ་གི་ལ་མོ། ཡོ་མ་ཐ་ག། ཡིག་ཚང་གསརཔ་ནང་མ་སྤོ་བ་ཅིན་ཡིག་ཚང་འདི་མེདཔ་ཐལ་འོང་། ཡིག་ཚང་གསརཔ་འདི་གྲུབ་སྟེ་ཡོདཔ་ལས་དེ་ཁར་སྤོ་བ་ཅིན་ལེགས་ཤོམ་འོང་། ཡ་ཐ་ས་འབད་འཇུ་ཤ་གི་བ་ལ། ཀ་པུ་བ་ཀི་ཧང་ཏེ་ནི་ཐ་ག། ཁོང་ཆ་ཁྱབ་ནཱ་ལུ་མ་སྤོ་མི་འདི་ག་ཅི་སྦེ་ཨིན་ན་མ་ཤེས། ཡིག་ཚང་འདི་གྲུབ་སྟེ་ཡོདཔ་ལས་ཧིང་རིངམ་སྦེ་སྟོངམ་སྦེ་བཞག་པ་ཅིན་ཡིག་ཚང་ཡང་མེདཔ་ཐལ་དོ་འོང་། ནང་ཀ་ལ་འོབ་ཏུ་ཞིང་ཐ་ནོ་ནི་དེ་དེ་ཀེ་ལ། གནད་དོན་འདི་གི་སྐོར་ལས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ཡོདཔ་ད་འདི་ཁར་གོམ་དར་རྒཔོ་གིས་རྫོང་ཁག་ཚོགས་འདུ་ལུ་རྒེད་འོག་ཡིག་ཚང་སྤོ་ནི་ཨིན་ན་མེན་ན་གི་ཐད་ལུ་གཡུས་ཁའི་མི་སེར་ཚུ་ལུ་ཚོགས་རྒྱན་བཙུགས་བཅུག་ནི་གི་གནང་བ་ཞུ་ནུག། མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ་སྟེ་འབད་རུང་ཏེ་སྤོ་མ་ཚུགས་མི་གི་གནད་དོན་འདི་ཏེ་དང་པ་ང་བཅས་མི་སེར་གྱིས་གནམ་མེད་ས་མེད་ང་བཅས་ལུ་ཉོགས་བཤད་བཀལ་ཨ་ནི་འོང་ནི་འདི་གིས་ད་སྤོ་མ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་དེ་འབདཝ་ད་ལུ་ང་བཅས་ཀྱི་ཅ་ཆས་ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། ཨ་ནི་འབད་ནི་འདི་གིས་མ་པ་ལས་སྤོ་མ་ཚུགས་མི་ནི་གནད་དོན་འདི་ཅིག་དེ་ལས་བརྟེན་ཨིན་ཟེར་ཞུ་ནི་ལགས། ཨིན་རུང་ཡང་ཡིག་ཚང་གསརཔ་འདི་རྒེད་འོག་ཡིག་ཚང་སྦེ་རྐྱབ་ཡོདཔ་ལས་རྒཔོ་གིས་ཞུ་བ་ཕུལ་མི་འདི་ཆ་མེད་བཏང་ཡོདཔ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་གོམ་དར་རྒེད་འོག་བདག་སྐྱོང་ལུ་རྒེད་འོག་ཡིག་ཚང་འདི་ཁོ་ཡར་ལུ་སྤོ་དགོ་པའི་གི་ཡི་གུ་བཏང་དགོ་པའི་བཀའ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཕུན་ཚོགས་སྟོབས་རྒྱས་ཀྱིས་བསྡུ་སྒྲིག་འབདཝ་ཨིན། ཧོན་མཚོ་དུར་ཁྲོད་འདི་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་ཁར་ཆགས་ཏེ་ཡོདཔ་ད་དུར་ཁྲོད་འདི་ཁར་བདག་འཛིན་འཐབ་མི་ཅིག་མེདཔ་ལས་ཕྱགས་སྙིགས་ཚུ་གིས་གང་སྟེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་མི་ཐིམ་ཕུག་རྫོང་ཁག་ཚོགས་འདུ་ནང་ལུ་ལྕང་རྒཔོ་གིས་ཞུ་མི་ནང་དུར་ཁྲོད་དེ་ཁར་བདུན་ཕྲག་གཅིག་ནང་ཕུངམ་གསུམ་དེ་རེ་མེ་སྦྱང་འབད་དོ་ཡོད་རུང་དུར་ཁྲོད་ཀྱི་མཐུན་རྐྱེན་ཚུ་བདག་འཛིན་འཐབ་མི་མིན་ནུག་ཟེར་ཞུ་བ་ཕུལཝ་ཨིན། ད་རུང་རྒཔོ་གིས་མཐུན་རྐྱེན་ཚུ་བདག་འཛིན་འཐབ་ནི་གི་དོན་ལུ་ཚོགས་ཆུང་ཅིག་ཡང་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཧོན་མཚོ་གི་དུར་ཁྲོད་འདི་རྒེད་འོག་ཡིག་ཚང་གིས་བདག་འཛིན་འཐབ་ཨིན་མས། ཨིན་རུང་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལྕང་རྒཔོ་གིས་དུར་ཁྲོད་འདི་འཛིན་སྐྱོང་འཐབ་ནི་གི་དོན་ལས་རྒེད་འོག་བདག་སྐྱོང་ལུ་མ་དངུལ་གནང་ནི་དང་ཡང་ཅིན་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་དགོ་པའི་ཞུ་བ་ཕུལ་ཡི། རང་བཞིན་གནས་སྟངས་འདི་བདག་འཛིན་འབད་དགོཔ་སྦེ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་ཡར་གྱི་ཁོང་མེ་སྦྱང་འབད་ཚར་བའི་ཤུལ་ལུ་འདི་ནང་གི་མ་དགོ་པའི་གི་ཤིང་དང་དེ་ལས་ཐལཝ་འདི་ཚུ་ཕར་ཆུ་ནང་བླུགས་འབདཝ་ད་ལུ་མར་འོག་ལས་མར་སྡོད་མི་གི་མི་སེར་འདི་ཚུ་ལུ་ཏེ་གཙང་སྦྲ་ལྡན་པའི་མེད་ནི་འདི་གིས་གནམ་མེད་ས་མེད་དཀའ་ངལ་སྦོམ་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ང་བཅས་ར་མི་སེར་འདི་ཚུ་སྤུངས་སྦེ་ད་འཐུ་བར་འགྱོ་གེ་ཟེར་ད་མི་སེར་འདི་ཚུ་གིས་ད་དུར་ཁྲོད་ཅིག་འབད་བའི་སྒང་ལས་ཏེ་མར་ཕྱགས་སྙིགས་འཐུ་ནི་གི་གནམ་མེད་ས་མེད་ངལ་མི་བཏུབ་པས་ཟེར་ཞུ་དོ་ལགས། ཏི་རུ་800་རེ་བྱིན་དགོ་པས་ལགས། ད་ཨ་ནི་ཏི་རུ་800་རེ་མ་བྱིན་པ་ཅིན་ཏེ་མི་གིས་ངལ་མི་བཏུབ་པས་ལགས། ཏི་རུ་ང་ར་གིས་སྤྲོད་འབད་འབད་ཏེ་ད་ཚར་གསུམ་བཞི་དེ་ཅིག་ར་ད་ཨ་ནི་བཟུམ་སྦེ་ཕྱགས་བདའ་རྐྱབ་སྦེ་ད་ཨ་ནི་སྦེ་ཡོད་ཟེར་ཞུ་དོ་ལགས། ད་རུང་ཚོགས་པ་གིས་ཞུ་མི་ནང་ཟླཝ་གསུམ་ནང་སྤྱི་འོག་ག་ར་ནང་ཕྱགས་བདའ་ཚར་རེ་རྐྱབ་དོ་ཡོད་རུང་དུར་ཁྲོད་འདི་གཙང་སྦྲ་བཏོན་ཏེ་བཞག་ཚུགས་པར་ལཱ་ཁག་འདུག་ཟེར་ཨིན་མས། གནམ་མེད་ས་མེད་ཁམས་ལོག་སི་སི་སྦེ་འདུག་ལགས། དུར་ཁྲོད་འདི་ང་བཅས་དུར་ཁྲོད་འདི་ལྟ་ར་མ་བཏུབ་པས། ལ་ལུ་ཁྱིམ་ནང་ལུ་འདི་སྒོ་ཡང་བརྒྱངས་བཞག་ཨ་ནི་སྦེ་ནོར་འཛུལ་ཆབ་གསང་བཏང་དེ་ལས་རྒྱབ་ཁ་ལས་ཕར་ཡང་ཤིང་མེ་གིས་མ་ཚིག་མི་འདི་ཚུ་བཀོ་ཨ་ནི་སྦེ་གནམ་མེད་ས་མེད་ཁམས་ལོག་སི་སི་སྦེ་འདུག་ལགས། ཕྱི་ཁ་ལས་ཀྱི་མི་སྦོམ་དང་འདི་ཚུ་གིས་ཏེ་ད་ང་བཅས་ནཱ་ཧོན་མཚོ་གི་མི་སྡེ་གི་འགན་ཁུར་མ་འབགཔ་བཟུམ་ཅིག་སྦེ་ཨ་ནི་སྦེ་མཇལ་ནི་མས་པ་ལགས། ཏེ་ལྕང་རྒཔོ་གིས་ཞུ་མི་ནང་ན་ཧིང་དུར་ཁྲོད་འདི་ས་ཆ་ཨེ་ཀར་16་དེ་ཅིག་ནང་རྒྱལ་ཡོངས་ཀྱི་དུར་ཁྲོད་སྦེ་རྒྱ་སྐྱེད་འབད་ནི་གི་དོན་ལས་འགོ་དཔོན་ཚུ་ས་གོ་ནང་འོང་སྟེ་ས་གཞི་གི་ལཱ་ཚུ་ཡང་འབད་ཡི་ཟེར་ཨིན་མས། དེ་ལུ་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ད་རེས་ཐིམ་ཕུག་ཧེ་ཇུ་ལུ་ཡོད་མི་དུར་ཁྲོད་འདི་ཧོན་མཚོ་ལུ་སྤོ་ནི་གི་འཆར་གཞི་འདུག་ཟེར་ཨིན་རུང་དེ་གི་སྐོར་ལས་ད་ལྟོ་ཁ་གསལ་ཅིག་མིན་འདུག་ཟེར་ཞུ་ཡི། ཨིན་རུང་གནད་དོན་འདི་གི་ཐད་ཁར་རྫོང་ཁག་ཚོགས་འདུ་གིས་ནང་སྲིད་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་གནས་ཚུལ་འདི་པདྨ་གསལ་སྒྲོན་གྱིས་བསྡུ་སྒྲིག་འབདཝ་ཨིན། དྲང་ཁྲིམས་ལྷན་སྡེ་གནས་སྐབས་ཅིག་གིས་ཁྲིམས་ཁྲི་ཅིག་སྒོ་ཕྱེ་མི་དེ་གིས་སྤ་རོ་ལས་སྐྱེས་ལོ་38་ལང་མི་ཕ་ཇོ་དངོས་གྲུབ་ལུ་ནང་སོ་སྤྲོད་མི་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་ཚུ་རྫུན་མ་བཟོ་ཡོད་མི་དང་གཞན་མི་གནད་དོན་ཚུ་ལུ་བརྟེན་བཙོན་ཁྲིམས་ལོ་ངོ་21་ལྷགཔ་ཅིག་བཀལ་ནུག། དེ་ཡང་གནས་གཅིག་གི་ཁྲིམས་ཁྲི་གིས་ཉིནམ་གཉིས་ཀྱི་སྙན་གསན་འབད་བའི་ཤུལ་ལུ་སྤྱི་ཚེས་15་གི་ཚེ་ཉེས་འཛུགས་ཀྱི་གནད་དོན་ཁག་17་གྱི་འཁྲུན་ཆོད་གནང་ཡོདཔ་ཨིན་མས། ཏེ་ཁྲིམས་ཁྲི་གསརཔ་དེ་ཡང་སྤྱི་ལོ་2022སྤྱི་ཟླ་དགུ་པའི་ནང་ཁྲིམས་སྤྱི་བློན་པོ་གིས་ཁྲིམས་ཀྱི་བྱ་རིམ་ཚུ་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ནི་གི་དོན་ལུ་ཁྲིམས་ཁྲི་ཅིག་ལོགས་སུ་སྦེ་བཙུགས་དགོ་པའི་བཀའ་རྒྱ་གནང་མི་དང་འཁྲིལ་ཏེ་ཨིན་མས། ཉེས་ཅན་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་དགུ་མ་ལངམ་ཅིག་བཀལ་མི་དེ་ནང་སོ་སྤྲོད་མི་དང་ལོ་གསུམ་མ་ལངམ་ཅིག་གཡོ་སྒྱུ་གི་ལཱ་ངན་འབད་མི་དེ་ལས་ལོ་ལྔ་མ་ལངམ་ཅིག་དེ་ཡིག་ཆ་རྫུན་མ་བཟོ་མི་དང་དེ་བཟུམ་སྦེ་བཙོན་ཁྲིམས་ལོ་གཉིས་ལྷགཔ་ཅིག་དེ་ཡིག་ཆ་སྐྱོན་ཞུགས་འབད་མི་དང་ལོ་ཕྱེད་དང་གཉིས་དེ་ལོག་འདྲེན་འབད་ཡོད་མི་ལུ་བརྟེན་ཏེ་ཨིན་མས། ཨིན་རུང་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལ་བ་ཅིན་བཙོན་ཁྲིམས་ལོ་15ལྷགཔ་ཅིག་དེ་ཉེས་ཅན་གྱི་དབྱེ་རིམ་དང་གཞན་མི་ལྷག་ལུས་ཚུ་ཁྲིམས་མཐུན་བཏབ་ཆོག་པའི་བཙོན་ཁྲིམས་ཕོག་སྟེ་ཡོདཔ་སྦེ་བཤད་ཅི། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་སྤྱི་ལོ་2016ལས་2019གི་བར་ན་ཕ་ཇོ་དངོས་གྲུབ་ཀྱིས་ཨོ་ཌི་གི་སྐྱིན་འགྲུལ་ཁག་102ཀྱི་ནང་ལུ་དངུལ་ཀྲམ་ས་ཡ་785ལེན་ཡོདཔ་ཨིནམ་ད་དེ་ནང་ལས་སྐྱིན་འགྲུལ་ཁག་82དེ་སྤྱི་ལོ་2022ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གྲལ་ཁར་ཚུད་དེ་ཡོདཔ་སྦེ་མཐོང་ནུག། ཏེ་དེ་གིས་སྦེ་ཞིབ་དཔྱད་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་འབད་ཡོདཔ་ཨིན་མས། ཏེ་ད་རུང་ཁྲིམས་ཁྲི་གསརཔ་དེ་གིས་ཕ་ཇོ་དངོས་གྲུབ་ཀྱི་རྩོད་གཞི་ནང་ལུ་འབྲེལ་བ་ཡོད་མི་དངུལ་ཁང་དང་ཞི་གཡོགཔ་དེ་ལས་སྒེར་སྡེ་ནང་ལཱ་འབད་མི་མི་ངོམ་49ལུ་ཡང་བཙོན་ཁྲིམས་ཚུ་བཀལ་ནུག། ཏེ་དེ་ཕུན་ཚོགས་གླིང་ཁྲོམ་སྡེ་ནང་ལས་བདེ་སྐྱིད་དང་འཆི་མེད་ལྷ་སྒྲོན་གྱིས་ནང་སོ་ལེན་ཏེ་ཡིག་ཆ་རྫུན་མ་བཟོ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་གསུམ་ལས་ལྔ་གི་བར་ན་ལུ་བཀལ་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་དྲུང་ཁག་ནང་ལས་བསོད་ནམས་རབ་རྒྱས་དང་ལྷ་མོ་སྒྲོལ་མ་ལུ་ཡང་བཙོན་ཁྲིམས་ལོ་གཉིས་ལྷགཔ་རེ་བཀལ་ནུག། ཏེ་ད་རུང་ཁོང་མི་ངོམ་གཉིསཔོ་དེ་གིས་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་དེ་འཐུས་ལེན་ཡོད་མི་ལུ་བརྟེན་གཞུང་ལུ་དངུལ་ཀྲམ་སྟོང་ཕྲག་ཁལ་རེ་ལོག་བཏབ་དགོཔ་ཨིན་མས། དེ་ལས་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་དམ་ཆོས་ལྷུན་གྲུབ་དང་རིན་ཆེན་རྡོ་རྗེ་ཏེ་དེ་ལས་ཚེ་བརྟན་རྡོ་རྗེ་གསུམ་ལུ་ཡང་བཙོན་ཁྲིམས་ལོ་ཕྱེད་དང་གཉིས་ལས་གསུམ་དེ་ཅིག་གི་རྩིས་བཀལ་ཡོདཔ་ད་དེ་ཡང་ཁོང་འགོ་དཔོན་ཆ་ཁྱབ་ཀྱིས་ཡང་ནང་སོ་ལེན་མི་དང་ལོག་འདྲེན་འབད་ཡོད་པའི་ཉེས་པ་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཁྲིམས་སྲུང་འགག་པ་གཉིས་ལུ་ཡང་ལོ་ཕྱེད་དང་གཉིས་ལྷགཔ་ཅིག་ལས་ལོ་ལྔ་མ་ལངམ་ཅིག་གི་བཙོན་ཁྲིམས་ཚུ་བཀལ་ཡོདཔ་ད་དེ་ཐུབ་བསྟན་ཆོས་བཟང་དང་ཀརྨ་འཕྲིན་ལས་གཉིས་ཀྱིས་ནང་སོ་ལེན་མི་དང་ཡིག་ཆ་རྫུན་མ་བཟོ་མི་ཏེ་དེ་ལས་ཡིག་ཚང་གི་བྱ་སྤྱོད་ངན་པ་འབད་དེ་འཐུས་ལེན་ཡོད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་ད་རུང་ཁྲིམས་སྲུང་གི་མི་ངོམ་གཉིསཔོ་ལས་གཅིག་གིས་དངུལ་ཀྲམ་འབུམ་གསུམ་དང་སྟོང་ཕྲག་60དང་ཏེ་གཞན་མི་དེ་གིས་དངུལ་ཀྲམ་འབུམ་གཉིས་དང་སྟོང་ཕྲག་32མ་ལངམ་ཅིག་ལོག་བཏབ་དགོ་པའི་འཁྲུན་ཆོད་གནང་ཡོདཔ་ཨིན་མས། ཏེ་ལྷོད་མེད་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་ནག་རྡོ་གིས་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོད་མི་ལུ་བརྟེན་བཙོན་ཁྲིམས་ལོ་བརྒྱད་ལྷགཔ་ཅིག་བཀལ་ས་ལས་ལོ་ཕྱེད་དང་བཞི་དེ་ཉེས་ཅན་དང་གཞན་མི་ལྷག་ལུས་ཚུ་ཁྲིམས་མཐུན་བཏབ་ཆོགཔ་ཨིན་མས། ཏེ་དེ་ལས་ལྷོད་མེད་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་ནི་ཏྲ་པྲ་སཱད་ཀར་ཀི་དེ་ཧེ་མ་ཚར་གཅིག་མི་མང་གི་བརྗེད་ཐོར་སྐྱོན་ཞུགས་འབད་བའི་གི་ཉེས་འཛུགས་བཀལ་ཡོད་རུང་ཉེས་འཛུགས་དེ་ཆ་མེད་བཏང་སྟེ་ལས་སྡེ་གི་ཧོངས་ལས་བདག་སྐྱོང་གི་ངོས་ལེན་འབད་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལཱ་འབད་མི་གནས་བརྟན་ཚེ་རིང་དང་བསོད་ནམས་དར་རྒྱས་གཉིས་ལུ་ཡང་ཏེ་བཙོན་ཁྲིམས་བཀལ་ཡོདཔ་ད་ཏེ་གནས་བརྟན་ཚེ་རིང་ལུ་ལོ་གཅིག་དང་བསོད་ནམས་དར་རྒྱས་ལུ་ལོ་ཕྱེད་དང་གཉིས་ཀྱི་བཙོན་ཁྲིམས་བཀལ་ཡོདཔ་ཨིན་མས། ཏེ་དེ་ཁོང་གཉིས་ཀྱིས་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ཨིན་མས། ད་རུང་རྩོད་གཞི་འདི་ནང་འབྲུག་པན་ཇབ་དངུལ་ཁང་གི་ནང་ལུ་ལཱ་འབད་མི་དགུ་ཡང་འབྲེལ་བ་ཡོདཔ་ཨིནམ་ད་ཁོང་ཆ་ཁྱབ་ཡང་ལྷོད་མེད་བཀོད་ཁྱབ་གཙོ་འཛིན་འགོ་དཔོན་དི་བེན་དྲ་ཀུ་མར་གུཔ་ཏ་དང་བཀོད་ཁྱབ་གཙོ་འཛིན་འགོ་དཔོན་འོགམ་ཨཱཤ་བྷ་དུར་རའི་དེ་ལས་ཨ་རུན་པུ་ཏུ་སི་རི་དང་ཡོན་ཏན་རྡོ་རྗེ་ཏི་ལག་ཅན་གི་མི་རི་དང་ཤེས་རབ་རྒྱལ་མཚན་ཏེ་དེ་བཟུམ་སྦེ་ཐུགས་རྗེ་བཟང་པོ་དང་སྐལ་བཟང་ཕུན་ཚོགས་དེ་ལས་ཚེ་རིང་ཚུ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ལས་ཁོང་ཆ་ཁྱབ་ལུ་བཙོན་ཁྲིམས་ལོ་གཅིག་ལས་ལོ་གསུམ་གྱི་བར་ན་བཀལ་ནུག། དེ་བཟུམ་སྦེ་འབྲུག་གི་དངུལ་ཁང་ནང་ལཱ་འབད་མི་བཀྲ་ཤིས་བསྟན་འཛིན་དང་རྡོ་རྗེ་དབང་ཕྱུག་ཏིལ་བྷ་དུར་གུ་རུང་དང་ཀརྨ་འོད་ཟེར་ཏེ་དེ་ལས་སྐལ་བཟང་བཀྲ་ཤིས་དང་ཏྲེག་བྷ་དུར་ཏི་ཝ་རི་ཚུ་ལུ་ཡང་བཙོན་ཁྲིམས་ལོ་གཅིག་ལས་བདུན་མ་ལངམ་ཅིག་གི་རྩིས་བཀལ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་འབད་མི་དེ་ལས་འཐུས་ཚུ་ལེན་ཡོད་མི་ལུ་བརྟེན་ཏེ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་ནང་ལཱ་འབད་མི་བློ་བཟང་ཉི་མ་དང་ཀི་ལེ་རྡོ་རྗེ་ལུ་ཡང་བཙོན་ཁྲིམས་ལོ་བཞི་ལྷགཔ་རེ་བཀལ་ནུག། ཁོང་གཉིས་ཀྱིས་ནང་སོ་ལེན་པའི་ཁར་ཡིག་ཚང་གི་བྱ་སྤྱོད་ངན་པ་འབད་བའི་འཐུས་ལེན་ཡོདཔ་ཨིན་མས། དེ་ལས་འབྲུག་གོང་འཕེལ་དངུལ་ཁང་ནང་ལས་རྟ་མགྲིན་རྡོ་རྗེ་ཡེ་ཤེས་ཚེ་རིང་སྦེ་ནང་སོ་དང་འཐུས་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་གཉིས་ལྷགཔ་རེ་བཀལ་ནུག། དེ་བཟུམ་སྦེ་ཊི་དངུལ་ཁང་གི་ཨ་ཤོག་སུ་བྷ་གྱ་ཡིག་ཚང་གི་བྱ་སྤྱོད་ངན་པ་འབད་མི་ལུ་བརྟེན་བཙོན་ཁྲིམས་ལོ་གཅིག་ལྷགཔ་ཅིག་བཀལ་ནུག། དེ་དང་གཅིག་ཁར་ཛིམ་ར་མོ་ཊརསི་ནང་ལཱ་འབད་མི་རབ་བརྟན་དང་སན་ཇིབ་ནི་རོ་ལ་ས་གར་གུ་རུང་དང་སངས་རྒྱས་གཡུ་སྒྲོན་ཚུ་གིས་ཡང་ཡིག་ཆ་རྫུན་མ་བཟོ་བའི་གི་གནད་དོན་ནང་ལུ་འབྲེལ་གཏོགས་ཡོདཔ་ལས་བཙོན་ཁྲིམས་ལོ་གཅིག་ལས་བཞི་གི་བར་ན་བཀལ་ནུག། དེ་བཟུམ་སྦེ་སྒེར་གྱི་མི་ངོམ་ཟླ་བ་བཟང་པོ་དང་ལེགས་སྐྱིད་མཁའ་འགྲོ་རཱ་ཇུ་ཨུ་པྲི་ཏི་དང་ཀརྨ་བསྟན་འཛིན་འཇིགས་མེད་དང་དེ་ལས་ཀུན་ལེགས་དབང་འདུས་དེ་བཟུམ་སྦེ་ཚེ་རིང་དབང་རྒྱལ་དང་མཆོད་རྟེན་རྡོ་རྗེ་ཅནྡྲ་བྷ་དུར་ག་ལེ་དེ་བཟུམ་སྦེ་ལེགས་སྐྱིད་རྡོ་རྗེ་དང་ཀརྨ་བསྟན་འཛིན་ཀརྨ་དངོས་གྲུབ་དང་མ་དན་བླ་མ་དགུ་ལུ་ཡང་ཏེ་བཙོན་ཁྲིམས་ཟླ་ངོ་གཅིག་ལས་ལོ་གསུམ་ཚུན་ཚོད་བཀལ་ནུག། ཏེ་ཁོང་ཆ་ཁྱབ་ཀྱིས་བྱ་ངན་འདི་ཚུ་གི་ནང་ལུ་ཡིག་ཆ་རྫུན་མ་བཟོ་མི་དང་གཡོ་སྒྱུ་འབད་མི་གདོང་བརྡ་དང་བརྒྱུད་སྐུལ་འབད་མི་དང་མ་བདེན་པའི་སྙན་ཞུ་འབད་མི་ནང་སོ་དང་ངན་ལྷད་ཀྱི་ནང་ལུ་གྲལ་ཁར་གཏོགས་མི་ལུ་བརྟེན་ཏེ་ཨིན་མས། ཏེ་གནས་སྐབས་ཅིག་གི་ཁྲིམས་ཁྲི་གིས་ལོ་ལྷགཔ་ཅིག་གི་ནང་ལུ་ཕ་ཇོ་དངོས་གྲུབ་དང་འབྲེལ་བའི་རྩོད་གཞི་ཁག་104གི་ནང་ལུ་ཕྱག་ལཱ་ཚུ་གནང་ནུག། ཨིན་རུང་ཕ་ཇོ་དངོས་གྲུབ་ཀྱི་ཞི་རྩོད་ཀྱི་འཁྲུན་ཆོད་འདི་གནས་སྐབས་ཅིག་ཕར་འཕུལ་རྐྱབ་སྟེ་ཡོདཔ་ད་ཏེ་ཉེས་རྩོད་ཀྱི་ནང་ལུ་ཡང་ཏེ་ཞི་རྩོད་ཀྱི་གནད་དོན་ཚུ་འབྲེལ་བ་ཡོད་ནི་དེ་གིས་ཨིན་མས། ཏེ་དྲང་ཁྲིམས་ལྷན་སྡེ་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱི་སྐྱིན་འགྲུལ་གྱི་རྩོད་གཞི་དང་གཅིག་ཁར་ལུ་གཞན་མི་རྩོད་གཞི་གི་ཞི་རྩོད་ཚུ་ཉེས་རྩོད་ཀྱི་འཁྲུན་ཆོད་ཚུ་གནང་ཚར་བའི་གི་ཤུལ་ལུ་མགྱོགས་པ་ར་ལོག་སྟེ་འགོ་བཙུགས་འོང་ཟེར་ཨིན་མས། ད་རུང་གཞི་རྩའི་གི་ནང་ལུ་དངུལ་གསོག་འཇོག་འབད་ནི་གི་ནང་ལུ་གཙོ་རིམ་བཟོ་ནི་སྦེ་ཨིན་མས། ཨིན་རུང་རྩོད་གཞི་འདི་ནང་འབྲེལ་གཏོགས་འབད་དེ་འཁྲུན་ཆོད་གནང་མི་འདི་ལུ་ཁྱེད་ཀྱིས་མ་བཏུབ་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་དང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཀུན་ལེགས་དཔལ་འབྱོར་གྱིས་བསྡུ་སྒྲིག་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་སྤྱི་ཚེས་19གི་ཚེ་ཀུན་ཕན་མོ་ཊརསི་ཟེར་མི་སྣུམ་འཁོར་གྱི་ཚོང་འབྲེལ་ལས་སྡེ་ལུ་ཟླཝ་གཅིག་གི་ནང་འཁོད་MGZS ཟེར་མི་གློག་ཤུགས་ལས་བརྟེན་པའི་གླ་འཁོར་བཏང་མི་ལྔ་ལུ་དངུལ་ཀྲམ་15000རེ་སྤྲོད་དགོ་པའི་འཁྲུན་ཆོད་བཏོན་ཏེ་འདུག། ཨིན་རུང་ནེ་ཊ་གི་གླ་འཁོར་ཉོ་མི་ཚུ་གི་ཐད་ཁར་ཆེ་མཐོའི་ཁྲིམས་ཀྱི་འདུན་ས་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་བཏོན་མི་འཁྲུན་ཆོད་འདི་ར་ཆ་གནས་འབད་དེ་ཡོདཔ་ལས་ལས་སྡེ་འདི་གིས་རྒུད་འཐུས་སྤྲོད་མི་དགོ་ནི་མས། ན་ཧིང་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་55དེ་ཅིག་གིས་ཀུན་ཕན་མོ་ཊརསི་ལས་སྡེ་གི་ཁ་ཐུག་ལས་MGZS དང་ནེ་ཊ་གི་འགྲུལ་འཁོར་ཚུ་ཁྱད་ཆོས་དང་མཐུན་པའི་བཀྲམ་སྤེལ་མ་འབད་ཟེར་སླབ་སྟེ་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀལཝ་ཨིན། ཏེ་དབང་འཛིན་འདི་གིས་ལས་སྡེ་འདི་ལུ་གླ་འཁོར་བཏང་མི་ཚུ་ལུ་དངུལ་ཀྲམ་30000རེ་སྤྲོད་དགོ་པས་སླབ་ནུག། ཨིན་རུང་གླ་འཁོར་བཏང་མི་ཚུ་གྲོས་ཆོད་འདི་ལུ་བསམ་མ་བཟོད་པའི་ཤུལ་མ་ལས་སྡེ་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལཝ་ཨིན་མས། འདི་ལུ་རྫོང་ཁག་ཁྲིམས་ཀྱི་འདུན་ས་གིས་MGZS དང་ནེ་ཊ་གི་འགྲུལ་འཁོར་གཉིས་ཆ་ར་ལུ་རྒུད་འཐུས་དངུལ་ཀྲམ་30000རེ་སྤྲོད་དགོཔ་མེདཔ་སྦེ་མཐོང་ནུག། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་དང་འཁྲིལཝ་ད་གླ་འཁོར་བཏང་མི་ཚུ་གི་ཉོག་བཤད་ཚུ་ཞག་དེ་ཁར་བཀོད་དེ་མེདཔ་མ་ཚད་འབྲེལ་ཡོད་དབང་འཛིན་དང་ཀུན་ཕན་མོ་ཊརསི་ལས་སྡེ་ནང་ལས་མཁས་མཆོག་ཚུ་གིས་འབྲུག་གི་སའི་ཆགས་ཚུལ་དང་སྲིད་འབྲས་གནས་སྟངས་ལས་བརྟེན་འགྲུལ་འཁོར་གྱི་འཕྲུལ་རྟོག་ཚུ་ལུ་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་གོ་བརྡ་ཚུ་སྤེལ་ཏེ་འདུག་ཟེར་མས། དེ་གི་ཤུལ་ལས་རྩོད་གཞི་འདི་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཐོག་མའི་ཁྲིམས་དོན་གྱི་འཁྲུན་ཆོད་འདི་བསྒྱུར་བཅོས་དུམ་གྲ་ཅིག་འབད་དེ་ཀུན་ཕན་མོ་ཊརསི་གིས་MGZS གི་གླ་འཁོར་བཏང་མི་ཚུ་ལུ་དངུལ་ཀྲམ་15000རེ་སྤྲོད་དགོ་པའི་འཁྲུན་ཆོད་བཏོན་ཏེ་འདུག། ཨིན་རུང་ནེ་ཊ་གི་གླ་འཁོར་བཏང་མི་ཚུ་གི་ཐད་ཁར་ཐོག་མའི་ཁྲིམས་དོན་གྱི་འཁྲུན་ཆོད་འདི་ར་ཆ་གནས་འབད་དེ་གླ་འཁོར་བཏང་མི་35གིས་ཀུན་ཕན་མོ་ཊརསི་ལས་སྡེ་ལུ་མཐོ་གཏུགས་ཀྱི་འཐུས་3750སྤྲོད་དགོཔ་ཨིན་མས། ཏེ་འཁྲུན་ཆོད་འདི་ལུ་བསམ་མ་བཟོད་པ་ཅིན་རྩ་ཕན་གཉིས་ཆ་རའི་ཧོངས་ལས་ཉིན་གྲངས་10གྱི་ནང་འཁོད་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་པདྨ་འོད་ཟེར་གྱིས་བསྡུ་སྒྲིག་འབདཝ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་Bio Waste to Biogas and Biofertilizer Conversion Plant ཟེར་མི་ལས་འགུལ་ཅིག་གི་དོན་ལུ་སྤྱི་ཚེས་18ཀྱི་ཚེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་གཅིག་ཁར་མ་དངུལ་གྲོགས་རམ་དངུལ་ཀྲམ་ས་ཡ་15གི་གན་རྒྱ་ཅིག་གུ་མཚན་རྟགས་བཀོད་ནུག། ཏེ་ལས་འགུལ་གྱི་ཁ་གསལ་དང་འཁྲིལ་བ་ཅིན་ལས་འགུལ་འདི་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་ཡོད་མི་འདི་སེལ་ནི་གི་ཐབས་ལམ་ཅིག་ཨིནམ་ད་དེ་གིས་མཐའ་འཁོར་དང་མཐུན་པའི་ཕྱགས་སྙིགས་ཚུ་བ་ཡོ་གེསི་དང་རང་བཞིན་གྱི་ལུད་བཟོ་ནི་གི་ཡུན་བརྟན་གྱི་ལམ་ལུགས་ཅིག་གཞི་བཙུགས་འབད་ནི་ཨིན་མས། མ་དངུལ་གྲོགས་རམ་གྱི་གན་རྒྱ་གུ་མཚན་རྟགས་བཀོད་ས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་ལས་ངོ་ཚབ་ཚུ་གིས་ལས་འགུལ་འདི་གི་ཕན་ཐོགས་དང་རེ་བ་ཚུ་བཤད་དེ་ཡོདཔ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་ལུ་ལས་འགུལ་གྱི་བཅུད་དོན་བཀོད་དེ་ཡོད་མི་དང་འཁྲིལ་བ་ཅིན་ཐིམ་ཕུག་གི་སྦོ་ལོགས་ཁ་ལས་ཕར་ཉིནམ་རེ་ནང་ཚོང་འབྲེལ་གྱི་བ་ཡོ་གེསི་ཊོན་20དེ་རེ་བཏོན་ཚུགས་པའི་མཐུན་རྐྱེན་རྐྱབ་མི་དེ་རྒྱལ་ས་ལུ་ཕྱགས་སྙིགས་འཛིན་སྐྱོང་གི་ཐབས་ལམ་གསརཔ་ཅིག་སྦེ་ཐོན་འོང་ཟེར་ཨིན་མས། ཏེ་ལས་འགུལ་འདི་གིས་ལོ་ལྟར་བཞིན་དུ་ཕྱགས་སྙིགས་བཀོ་ས་ལས་ར་རང་བཞིན་གྱི་ཕྱགས་སྙིགས་ཊོན་7000དེ་རེ་མར་ཕབ་འབད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། དེ་གུ་ལས་འགུལ་འདི་གིས་ལོ་རེ་ནང་བ་ཡོ་གེསི་ཊོན་250རེ་བཀྲམ་སྟེ་རྒྱ་གར་ལས་མེ་རླུང་འཇའ་གཟི་ནང་འདྲེན་འདི་ཡང་ཧ་ལམ་གྱིས་ར་མར་ཕབ་འབད་ནི་དཔའ་བཅའ་འོང་ཟེར་ཨིན་མས། ད་རུང་ལས་འགུལ་འདི་གིས་ལོ་ལྟར་བཞིན་དུ་རང་བཞིན་གྱི་ལུད་མེ་ཊིག་ཊོན་800དེ་རེ་བཏོན་ཏེ་ཕྱི་ཁ་ལས་ལུད་ནང་འདྲེན་འཐབ་མི་འདི་ཡང་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལས་འགུལ་འདི་གི་ཚོང་ལཱ་ཚུ་ཡང་སང་ཕོད་སྤྱི་ཟླ་2པའི་ནང་ལས་འགོ་བཙུགས་ཚུགས་པའི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རིན་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཨ་ལུ་མང་ཤོས་ཅིག་ར་ལོ་ཟླ་ན་ཚོད་ཧ་སུ་ཅིག་སྦེ་ཁུར་དོ་ཡོདཔ་ལས་དེ་གིས་འཆར་གཞི་མེད་པའི་ཨ་ལུ་ཆགས་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་གསོ་བའི་དྲུང་འཚོ་ཚུ་གིས་སློབ་དཔོན་དང་ཕམ་དེ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་འཆར་གཞི་མེད་པར་ཨ་ལུ་ཆགས་མི་གི་གནད་དོན་འདི་མར་ཕབ་འབད་ནི་གི་དོན་ལུ་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་ཤེས་ཡོན་འདི་ཡང་ཧ་སུ་ཅིག་སྦེ་སྤེལ་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཁྲིལ་རུང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་ཤེས་ཡོན་མེད་པའི་ཁར་ཨ་ལུ་མི་ཆགས་ནི་གི་དོན་ལུ་ཐབས་ལམ་མ་སྟོན་མི་འདི་གིས་རྒྱལ་ཁབ་ནང་འཆར་གཞི་མེད་པའི་ཨ་ལུ་ཆགས་མི་གི་གནད་དོན་ནང་ལྷན་ཐབས་འབད་དོ་ཡོདཔ་སྦེ་བཀོད་ནུག། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་ཚུ་ལུ་སྐྱེ་འབྱུང་འཕྲོད་བསྟེན་གྱི་ཤེས་ཡོན་དང་གོ་བརྡ་སྤེལ་མི་འདི་གིས་ཨ་ལུ་ཚུ་གི་ཉེན་སྲུང་གི་གདམ་ཁ་རྐྱབ་ཚུགས་ནི་ཨིནམ་ལས་ཏེ་དེ་གིས་འཆར་གཞི་མེད་པའི་ཨ་ལུ་ཆགས་མི་གི་གནད་དོན་འདི་མར་ཕབ་འབད་ཚུགས་ཟེར་བཀོད་ནུག། ད་ང་བཅས་ཀྱིས་ཨ་ནི་ཨ་ཝེར་ནེསི་བྱིནམ་ད་ལུ་ད་ལོ་འབད་བ་ཅིན་ག་དེ་དྲག་དྲག་ཨར་ལི་སྨོ་ལགས། ཨ་ལུ་གིས་ཧ་གོ་ཚུགསཔ་ཅིག་ནང་ལས་ར་བྱིན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཞུ་ནི། ང་གིས་ནིའུ་ཊི་རི་ཤཱན་འདི་ཚུ་ལེགས་ཤོམ་བྱིནམ་མས་རང་གིས། ད་ཨ་ནི་འབདཝ་ད་ལུ་རོགས་པི་རི་ཡོཌ་འབད་བ་ཅིན་བུམོ་གི་ཐད་དུ་ཡོད་པ་ཅིན་ཧ་ལམ་ཨེཇ་8ནང་ལས་ར་འོང་ནི་འགོ་བཙུགསཔ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ག་དེ་ཨར་ལི་བྱིན་ཚུགས་ཚུགསཔ་ཅིག། ད་དཔེ་འབད་བ་ཅིན་ང་བཅས་ཀྱིས་ཨར་ལི་སྦེ་མ་བྱིནམ་འདྲ་བ་ཅིག་འབད་བ་ཅིན་ད་ཨ་ལུ་འདི་པི་རི་ཡོཌ་8ནང་ལས་ར་འོང་སྦེ་ད་ཁོང་ར་ཨ་ཝེར་མེད་འབད་བ་ཅིན་ད་རུང་ཀེར་འབད་མི་ཤེས་ཟེར་ཞུ་ནི་ལགས། ད་མེན་སི་ཊུ་རེ་ཤཱན་ཧའི་ཇིན་མེན་སི་ཊུ་རེ་ཤཱན་སའི་ཀལ་དེ་ལས་ཨཕ་ཊར་མེན་སི་ཊུ་རེ་ཤཱན་འདི་རུང་ཝནསི་པི་རི་ཡོཌ་འོང་ཞིནམ་ལས་ད་རུང་ཁོང་ཀོན་སེབ་འགྱོ་ནི་ཉེན་ཁ་སྦོམ་ཡོད་ཟེར་ཞུ་ནི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འཆར་གཞི་མེད་པའི་ཨ་ལུ་ཆགས་མི་འདི་གིས་ཨམ་སྲུ་མོ་ར་དང་བཟའ་ཚང་དེ་ལས་མི་སྡེ་ནང་སྟབས་མ་བདེཝ་ཡོདཔ་ཨིན་མས། ཏེ་དེ་བཟུམ་སྦེ་ལོ་ན་19དང་འཆར་གཞི་མེད་པའི་ཨ་ལུ་ཆགས་མི་དེ་གིས་ཨ་ལུ་གི་འཕྲོད་བསྟེན་ལུ་གནོད་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་གྱི་སྟབས་མ་བདེཝ་དེ་ཡང་ཨ་ལུ་མ་ཆགས་ནི་གི་དོན་ལས་ཐབས་ལམ་མ་སྟོན་མི་དང་ན་གཞོན་དང་གཞོན་སྐྱེས་ཚུ་ལུ་ཏེ་འདོད་སྤྱོད་དང་འབྲེལ་བའི་གོ་བརྡ་མ་སྤྲོད་མི་དེ་བཟུམ་སྦེ་བཟའ་ཚང་འཆར་གཞི་གི་སྐོར་ལས་ལེགས་ཤོམ་སྦེ་མ་ཤེས་མི་དེ་གིས་བྱུང་དོ་ཡོདཔ་ཨིན་མས། So now go back and see the risk factors ཨིན་མས་པ། ཨ་ནི་འབདཝ་ད་ལུ་ང་བཅས་ར་གི་བྷུ་ཊཱན་གྱི་ཀོན་ཊེགསི་ནང་ལུ་འདི་ like sexual abuse གི་ཅིག་ཨིན་པས་སྨོ། Child sexual abuse གི། Another thing འདི་ང་བཅས་ child marriage ཟེར་ like still ཕར་ཨ་ནི་གཡུས་ཁ་ལས་ཕར་སྨོ་ remote places ནང་ལས་ཕར་ through our assessment ཨ་ནི་ཨིན་པས་པ། Most of the couples or those teenage mothers like ཨ་ཙི་ཅིག་དཔེ་ཆ་མ་བལྟ་མི་ཨོ་ད་རུང་ཡང་ like those who have less ཨ་ནི་ education འདི་དང་ཁོང་ contraceptives འདི་ཚུ་ཡུསི་ཡང་ནོ་ལེཇ་མེད་མི་ཡང་ཡུསི་འབད་མ་ཤེས་མི་ཨོར་ཨ་ནི་བཟུམ་ཡང་ཐོབ་ར་མ་ཐོབ་མི་འདི་ཚུ་ཨིན་པས་པ། ཏེ་གནད་དོན་འདི་ཚུ་སེལ་ནི་གི་དོན་ལས་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཆ་མཉམ་འབྲེལ་འབད་དེ་སྤྱི་ལོ་2021ལུ་ཏེ་སློབ་ཕྲུག་ཨ་ལུ་ཚུ་ལུ་སྐྱེ་རྒྱུན་འཕྲོད་བསྟེན་གྱི་ཤེས་ཡོན་ལས་རིམ་ཅིག་འགོ་བཙུགས་ནུག། With support from UNFPA, འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་རྒྱབ་སྐྱོར་འབད་དེ་སྤྱི་ལོ་2022ལས་འདོད་སྤྱོད་དང་འབྲེལ་བའི་སྐོར་ལས་རྫོང་ཁག་ག་ར་གི་སློབ་གྲྭ་གཉིས་གཉིས་ཀྱི་ཆོས་ཚན་བདུན་གྱི་གསར་ཞུགས་ངོ་མའི་གྲངས་སུ་ཚུད། At least two schools in each district. The young people who are in the school right now should not be pregnant and all those. ད་ལྟོ་སློབ་གྲྭ་ཚུ་ནང་ལས་ཕར་ཡོད་མི་ན་གཞོན་སློབ་ཕྲུག་ཚུ་ལུ་ཨ་ལུ་ཆགས་བཅུག་ནི་མི་འོང་། དེ་བཟུམ་སྦེ་འདོད་སྤྱོད་ཀྱི་དབང་ལུ་ཐལ་བཅུག་ནི་ཡང་མི་འོང་། ག་དེམ་ཅིག་སྦེ་དེ་བཟུམ་གྱི་གནད་དོན་ཐོན་པ་ཅིན་སློབ་ཕྲུག་ཨ་ལུ་ཚུ་གིས་དེ་གི་སྐོར་ལས་སྙན་ཞུ་འབད་བར་མི་འོང་པས་ཟེར་དཀའ་ངལ་ཡོད་མི་ཚུ་ཡང་ང་བཅས་ལུ་མི་ཤེས་པས། དེ་བཟུམ་གྱི་དཀའ་ངལ་ཚུ་ང་བཅས་ལུ་བྱུང་སྟེ་ཡོད། ཁོང་གིས་འོང་སྟེ་ར་འབད་རུང་དེའི་སྒང་ལས་ལཱ་ཐལ་ཚརཝ་མས། Sometimes it's quite a late stage. ཏེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཁྲིལ་རུང་འཆར་གཞི་མེད་པའི་ཨ་ལུ་ཆགས་མི་གི་གནད་དོན་འདི་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཨིན་མས། དེ་དང་གཅིག་ཁར་བུམོ་ཚུ་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པ་ཅིན་དེ་གིས་ཁོང་ར་དཔེ་ཆ་འཕྲོ་མཐུད་དེ་བལྟ་མ་ཚུགསཔ་ལས་བུམོ་མོ་ར་དང་མི་སྡེ་དེ་ལས་གསོ་བའི་ལམ་ལུགས་དང་སྤྱིར་བཏང་གི་དཔལ་འབྱོར་གྱི་གནས་སྟངས་ལུ་ར་གནོད་པ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་རིན་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ང་བཅས་ར་བདུན་ཕྲག་གཅིག་གི་ཏེ་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་གསན་ཟེར་ཞུ་ནི་དང་གཅིག་ཁར་ལུ་ད་ཆུ་ཚོད་7གྱི་གནས་ཚུལ་འདི་གསན་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ལོག་སྟེ་ར་ཟླཝ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་ཚུ་གི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཁག་ལེ་ཤ་ཅིག་ར་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་ཅིག་བཞེངས་ཡོད་མི་འདི་རབ་གནས་མཛད་གནང་ནུག། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། ཏེ་བློན་ཆེན་མོ་དི་འདི་དེ་སྦེ་བྱོན་མི་འདི་ཡང་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནངམ་བཞིན་དུ་ཨིན་མས། ཏེ་བློན་ཆེན་ནཱ་རེན་དྲ་མོ་དི་གི་ཕྱག་ཞུ་སྟེ་རྒྱལ་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ད་ད་རེས་བློན་ཆེན་མོ་དི་འབྲུག་ལུ་བྱོན་མི་འདི་ཐེངས་གསུམ་པམ་ཨིན་མས། ཏེ་སྤ་རོ་གནམ་གྲུ་ཐང་ནང་ཕེབས་པའི་གི་སྐབས་ལུ་རྒྱ་གར་གྱི་བློན་ཆེན་མོ་དི་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཞུང་གི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་དེ་ཁར་ལུ་རྒྱ་གར་ལུ་འབྲུག་གི་སྐུ་ཚབ་བི་ཨེན་རྣམ་རྒྱལ་དང་འབྲུག་ལུ་རྒྱ་གར་གྱི་སྐུ་ཚབ་ཤ་ཁར་སུ་དཱ་ཀར་དཱ་ལའི་ལགས་དང་དེ་ལས་ཕྱི་རྒྱལ་གྱི་སྐུ་ཚབ་དང་དོན་གཅོད་ཚུ་ཡང་ཡོདཔ་ཨིན་མས། ཏེ་དེ་ལས་གནམ་གྲུ་ཐང་ནང་བློན་ཆེན་མོ་དི་ལུ་དྲོ་པ་གི་ཏི་ཚུ་ཕུལ་བའི་ཤུལ་ལུ་བློན་ཆེན་མོ་དི་གིས་ཐིམ་ཕུག་ཁ་ཐུག་ལུ་བྱོན་ཡི། དེ་ཁར་ལམ་བདའ་སྟེ་སློབ་དཔོན་དང་སློབ་ཕྲུག་དེ་ལས་མི་སེར་ཚུ་བརྩིས་ཏེ་མི་སྟོང་ཕྲག་ལས་བཅད་མི་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་གཡོར་ཏེ་བློན་ཆེན་མོ་དི་ལུ་བསུ་བ་ཕུལ་ཡོདཔ་ཨིན། ཏེ་གཟིགས་སྐོར་གྱི་ལས་རིམ་དེ་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་དང་ལུང་ཕྱོགས་ཀྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་དང་ཕན་ཚུན་གཉིས་ཀྱི་མཐའ་དོན་ལུ་མཉམ་འབྲེལ་ཡར་དྲག་བཏང་ནིའི་ཐབས་ལམ་ཚུ་སྟོན་ནི་གི་གོ་སྐབས་བཟུམ་ཅིག་ཡང་འོང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ཕན་ཚུན་བློ་གཏད་དང་ལེགས་སྨོན་གུ་གཞི་བཞག་པའི་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ཐིམ་ཕུག་ལུ་ལི་མེ་རི་ཌེན་གྱི་ཟ་ཁང་ནང་ཕེབས་པའི་གི་སྐབས་ལུ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་ཡིག་ཚང་ཌི་ཐ་པ་དེ་ལས་གཞུང་གི་འགོ་དཔོན་ཚུ་དང་གཞན་རྒྱ་གར་གྱི་སྐུ་ཚབ་ཡིག་ཚང་ནང་ལས་ངོ་ཚབ་ཀྱིས་ཕེབས་བསུ་ཞུ་ཡོདཔ་ཨིན། ཏེ་དེ་ཁར་ལུ་བློན་ཆེན་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་གོ་བརྡའི་ཆིངས་ཡིག་ཚུ་བརྗེ་སོར་གནང་ཡོདཔ་ཨིན། ཏེ་གོ་བརྡའི་ཆིངས་ཡིག་ཚུ་ཡང་རྒྱ་གར་དང་འབྲུག་གི་བར་ན་རེ་ལི་གི་ལམ་བསལ་ནི་དང་ན་གཞོན་དང་རིག་རྩལ་ནང་ལུ་མཉམ་འབྲེལ་འབད་ནི་དེ་ལས་སོ་ནམ་དང་སྒོ་ནོར་གྱི་ལས་དོན་ཚུ་ནང་ལུ་ཁྱད་རིག་གི་མཉམ་འབྲེལ་འབད་ནི་དང་ནུས་ཤུགས་ལས་སྡེ་ནང་ལུ་མཉམ་འབྲེལ་འབད་ནི་ཚུ་ཨིན་མས། དེ་བཟུམ་སྦེ་རྒྱ་གར་ལས་འབྲུག་ལུ་ས་སྣུམ་དང་མར་ཁུ་གཞན་མི་མཐུན་རྐྱེན་ཚུ་བཀྲམ་སྤེལ་འབད་ནི་དང་བཟའ་སྤྱོད་དང་སྨན་རིགས་རྒྱུན་སྐྱོང་གནམ་སྟོང་འཕྲུལ་རིག་གི་ལས་དོན་ཚུ་ནང་ལུ་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་ལྷ་ཁང་གསརཔ་ཅིག་བཞེངས་ཏེ་ཡོད་མི་དེ་རབ་གནས་མཛད་གནང་ནུག། ཏེ་ལྷ་ཁང་གསརཔ་དེ་ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོདཔ་ཨིན་མས། ཏེ་ཧེ་མ་ཚར་གཅིག་བཀྲ་ཤིས་སྡིངས་རྒེད་འོག་བདག་སྐྱོང་གིས་ལྷ་ཁང་རྙིངམ་དེ་ནང་ཉམས་གསོ་ཞུ་ནི་གི་ལཱ་འགོ་བརྩམས་ཏེ་ར་ཡོད་རུང་ལྷ་ཁང་རྙིངམ་གི་གྱང་ཚུ་བརྟན་ཏོག་ཏོ་མེདཔ་ལས་ལོག་གསརཔ་བཞེངས་ནི་སྦེ་ཐག་བཅད་ནུག། ཏེ་ལྷ་ཁང་བཞེངས་ནི་གི་དོན་ལས་དར་དཀར་ན་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་7ལྷགཔ་ཅིག་ཟད་འགྲོ་བཏང་ནུག། ཏེ་ལྷ་ཁང་རབ་གནས་གནངམ་དང་འབྲེལ་རྡོ་རྗེ་སློབ་དཔོན་གྱིས་དེ་ཁར་འཛོམས་ཡོད་མི་མི་སེར་སྟོང་ཕྲག་ལྷགཔ་ཅིག་ལུ་ཚེ་དབང་ཚུ་ཡང་གནང་ནུག། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་ཡོད་ཀྱི་ལས་དོན་ཚུ་གི་གནས་སྟངས་དེ་བསྒྱུར་བཅོས་འབད་ནི་གི་དོན་ལས་ཀ་ཛེན་ཟེར་མི་ཇ་པཱན་གྱི་ལཱ་འབད་ཐངས་ཚུ་གཙོ་རིམ་བཟུང་མི་གི་ཐབས་ལམ་དེ་འབྲུག་ལུ་འགོ་བཙུགས་ཏེ་འདུག། དེ་གི་དོན་ལུ་ཐིམ་ཕུག་ལུ་སྦེ་ཉིན་གྲངས་གཉིས་ཀྱི་རིང་གཞུང་གི་དབང་ཡོད་ཀྱི་ལས་འཛིན་མ་འདྲཝ་ཚུ་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་ཞལ་འཛོམས་དེ་ཡང་ཁ་ཙ་མཇུག་བསྡུ་ནུག། ཏེ་ཀ་ཛེན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་དེ་འཛམ་གླིང་དམག་ཆེན་གཉིས་པའི་གི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་དེ་ཡང་ཉེན་ཐར་གྱི་ལཱ་དང་ལཱ་འབད་སའི་ས་གོ་ཚུ་ཡར་དྲག་བཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གི་དབང་ཡོད་ཀྱི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲག་བཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་དེ་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་གྲོས་འཆར་བཀོད་ནུག། གོ་བསྡུར་ཞལ་འཛོམས་ནང་ལུ་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ཡང་གྲོས་བསྡུར་འབད་ཡོདཔ་ཨིན་མས། དེ་མ་ཚད་གྲལ་ཁར་གཏོགས་མི་ཚུ་གིས་ཐབས་ལམ་དེའི་གཞི་རྩ་ཚུ་ལག་ལེན་འཐབ་པའི་གི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོན་པའི་གི་རེ་བ་བསྐྱེདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་དེ་གཙོ་བོ་ར་ཁོང་ར་གི་ལས་སྡེ་ཚུ་ནང་ལུ་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཚུ་ལུ་བཟོ་དགོཔ་ཡོད་མི་དང་མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐབས་ལུ་ཨིན་ཟེར་བཤད་ཅི། ཏེ་ཇ་པཱན་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་མི་གཞུང་གི་དབང་ཡོད་ཀྱི་ལས་དོན་ཚུ་ལུ་ཐབས་ལམ་དེ་གི་གྲུབ་འབྲས་ཚུ་དཔྱད་ཞིབ་འབད་ནི་གི་དོན་ལས་དུས་ཅི་སྤྱི་ཟླ་9པའི་གི་སྐོར་ཆ་ར་ལོག་འོང་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ཚུ་ལོག་སྟེ་ར་ཚར་གཅིག་ཞུ་བ་ཅིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་གྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་ར་བརྗེ་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ར་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཞུ་ཚརཝ་དང་གཅིག་ཁར་ལུ་དུས་ཡུན་དུམ་གྲ་ཅིག་གི་ཤུལ་ལས་ལས་སྡེ་དང་ལས་ཁུངས་ཁག་ལས་ལྷོད་མི་གི་གསལ་བསྒྲགས་དང་ཁྱབ་བསྒྲགས་དེ་ཚུ་འཕྲོ་མཐུད་དེ་གི་སྦེ་གསན་ཚུགས་ཟེར་གནང་ཟེར་ཞུ་ནི། ཐིམ་ཕུག་དཔའ་རིས་ཟམ་མདོ་འབྲུག་ཕོ་དང་འབྲིང་རྩིས་སྦྱོང་མཐོ་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་དང་མེ་དཀར་དྲག་ཟློག་ལ་སོགས་པའི་གསུང་ཆོས་ཚུ་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་གི་སྤྱི་ཚེས་31ལས་སྤྱི་ཟླ་4པའི་གི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་ལུ་གནང་ནི་ཨིནམ་ལས་དད་ཅན་སྦྱིན་བདག་ཕོ་མོ་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17659541དང་77638388དེ་ལས་17422305གི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། ལགས་སེམས་ངོ་སོ་ཆོས་དང་གཅིག་ཁར་རྐྱབ་ཅི་ཟེར་རྩིགཔ་ཆོས་ལུ་ནང་ལས་ཏེ་ད་གླུ་གཞས་ཅིག་ཡོད་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ད་དོ་རུང་འཕྲོ་མཐུད་དེ་སྦེ་འཇིག་རྟེན་ལ་དགའ་བ་ལ་ཟེར་བའི་གི་གླུ་གཞས་ཅིག་གསན་གནང་ཟེར་ཞུ་ནི། ལགས། ད་རྒྱང་བསྒྲགས་ཉན་གསན་མི་འདི་ཚུ་གིས་ཏེ་ནངས་པ་དང་གནངས་ཚེ་གཞེས་ཚེས་ཉིནམ་གསུམ་གྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཉན་གསན་ཚུགས། ཏེ་དང་པ་ར་ནངས་པ་ཤིང་འབྲུག་ཟླཝ་གཉིས་པའི་གི་ཚེས་13་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་23་གཟའ་ཉིམ་སྐར་མ་ཆུ་དང་ཉིམ་མེ་བྱ་རྟེན་འབྲེལ་སྐྱེམས་ཆེ་དང་འཕྲོད་སྦྱོར་མི་གཉིས་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་ཚད་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་ཡོདཔ་ད་གཞན་གསོན་གཤིན་མོ་རྩིས་བལྟ་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་9ལས་10ཚུན་དང་མཁའ་འགྲོ་གི་བརྒྱུད་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ཧོར་ལུ་ཨིནམ་ད་ཕྱོགས་བཟང་པོ་འདི་འབད་བ་ཅིན་ཤར་དང་ཡར་འཕེལ་ཧོར་ལུ་བཟང་པས་ཟེར་ཞུ་ནི། དེ་བཟུམ་སྦེ་ར་གནངས་ཚེ་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་14་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་24་གཟའ་ཟླཝ་སྐར་མ་དྲེད་དང་ཉིམ་ས་ཁྱི་རྟེན་འབྲེལ་རིག་པ་དང་འཕྲོད་སྦྱོར་མེ་ཆུ་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ཞག་དུག་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རིག་གནས་ཡིག་ཚད་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཐག་རིང་སར་འགྲོ་འགྲུལ་འབད་ནི་དང་ཀླུ་མཆོད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་10ལས་ 11་ཚུན་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ཧོ་དང་དབྱངས་འཆར་ལས་ཧོ་ཁ་ཐུག་ལུ། དེ་ལས་མཆོག་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་བཟང་པས་ཟེར་ཞུ་ནི། ད་མཇུག་ར་ཤིང་ཚེས་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་15་སྤྱི་ལོ་2024་སྤྱི་ཟླ་གསུམ་པའི་གི་སྤྱི་ཚེས་25་གཟའ་མིག་དམར་སྐར་མ་བོ་དང་ཉིམ་ས་ཁྱི་དྲོ་པ་ཆུ་ཚོད་7་དང་སྐར་མ་37་ལས་ཉིམ་ལྕགས་ཕག་རྟེན་འབྲེལ་ཚོར་བ་དང་འཕྲོད་སྦྱོར་མེ་རླུང་འཕྲད་པ་ཨིནམ་ད་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་7་དང་སྐར་མ་37་ལས་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་ཡོདཔ་ད་གཞན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་9་ལས་10་ཚུན་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་དབྱངས་གཉིས་ཆ་ལས་ལྷོ་ནུབ་དང་དྲོ་པ་ཆུ་ཚོད་7་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ཁ་ཐུག་ལུ་ཨིནམ་ད་མཆོག་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་བཟང་པས་ཟེར་ཞུ་ནི། ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ནངས་པ་དང་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་དེ་ཏེ་དེ་ཅིག་སྦེ་ལྷབ་ཕུལ་ས་ཡི་ཟེར་ཞུ་ནི་ཨིན་ལགས། ཏེ་ད་ནཱ་ལས་མར་ལོགས་སུ་སྦེ་ལྷབ་ཕུལ་མི་དེ་ང་བཅས་ར་འབྲུག་རྒྱལ་ཁབ་འདི་རྟེན་འབྲེལ་གྱི་མངའ་བརྙེས་པའི་གི་རྒྱལ་ཁབ་ཅིག་སྦེ་རྟེན་འབྲེལ་འདི་ནང་ལུ་ཏེ་ད་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་གྱིས་ཏེ་ད་ལཱ་དང་བྱ་བ་འདི་ཚུ་བརྩམ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རྟེན་འབྲེལ་ལུ་མངའ་བརྙེས་ཏེ་གིས་སྦེ་ང་བཅས་ར་མི་སེར་རང་རང་སོ་སོ་དུས་རྒྱུན་གྱི་ལཱ་འདི་ཚུ་མ་བཏུབ་བཏུབ་སྦེ་འགྱོ་ནི་གི་ཕྱིར་དུ་སྦེ་ནཱ་ལས་མར་ཏེ་གཟའ་སྐར་ལྷབ་ཕུལ་མི་འདི་གིས་ཕན་ཐོགས་འདི་ཚུ་སྦོམ་སྦེ་ར་བྱུང་དོ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཆུ་ཚོད་7་དང་སྐར་མ་30་གི་ལས་རིམ་འདི་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་འདི་ཨིན་པས། ཆོས་ཕྱོགས་ཀྱི་ལས་རིམ་འདི་རིམ་པ་ལུ་དུས་སྐར་མ་5་དེ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་གླུ་གཞས་ཚུ་གི་གྲས་ལས་ཕོ་ལ་སྐྱེས་པའི་མེ་ཏོག་འདི་ཟེར་བདེ་ཆེན་དཔལ་མོ་གིས་འཐེན་ཏེ་ཡོད་པའི་གི་གླུ་གཞས་ཅིག་གསན་གནང་ཟེར་ཞུ་ནི། ལགས། ཏེ་ད་ཕོ་ལྷ་སྐྱེས་པའི་མེ་ཏོག་འདི་ཏེ་ད་བདེ་ཆེན་པདྨ་གིས་འཐེན་ཏེ་ཡོད་མི་འདི་ཏེ་ཅིག་སྦེ་གསན་ཅི་ཟེར་ཞུ་ནི་ལགས། ད་འཕྲོ་མཐུད་དེ་གི་སྦེ་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་འདི་ཚུ་གིས་གནས་ཚུལ་འདི་གསན་ཚུགས། གནས་ཚུལ་འདི་གསན་ཏེ་གི་སྦེ་ཏེ་ད་ཛ་སྒ་བཟང་ངན་འདི་གསན། ཛ་སྒ་བཟང་ངན་གསན་གི་སྦེ་གླུ་གཞས་འདི་ཚུ་གསན་ཚར་ཡི་ཟེར་ཞུ་ནི་ལགས། ད་ཁོང་ཚུ་དང་རེ་སྒྲིག་སྟེ་གི་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ཕུལ་དགོཔ་ལས་བརྟེན་ཏེ་གི་སྦེ་ལས་རིམ་ཚུ་གི་གྲས་ལས་ཆུ་ཚོད་7་དང་སྐར་མ་30་གི་ལས་རིམ་འདི་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ནཱ་ལས་མར་ཆོས་ཕྱོགས་ཀྱི་ལས་རིམ་ཕུལ་མི་འདི་ང་བཅས་རའི་འབྲུག་རྒྱལ་ཁབ་འདི་ཕྱིའི་ལྟ་ལུགས་ལུ་འབད་དེ་ར་འབད་སོ་ཅི་རུང་རང་ནང་གི་ལྟ་སྟེ་ར་འབད་རུང་ཏེ་ད་རྒྱལ་ཁབ་འདི་དྭངས་གངས་རི་གིས་བསྐོར་གནམ་མེད་ས་མེད་མཛེས་ཆ་དང་ལྡན། ནང་མི་སེར་ཚུ་ཡང་ག་ར་བསམ་པ་སེམས་ཀྱི་ཐད་ལས་འབད་དེ་ར་འབད་རུང་ག་ར་མི་ཞན་ཟེར་ཞུ་ནི་ལགས། ག་ར་དགེ་བ་ལུ་བརྩོན་མི་ཙང་ཙང་སྦེ་གོངམ་བཀའ་དྲིན་ཅན་གྱི་བཀའ་དྲིན་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ག་ར་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཏེ་སྡོད་མི་ཙང་ཙང་ར་འབདཝ་ལས་བརྟེན་ཏེ་གི་སྦེ་ཏེ་ད་སངས་རྒྱས་བཅོམ་ལྡན་འདས་ཀྱི་ཞིང་ཁམས་ཟེར་རུང་བཏུབ་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་མི་སེར་ཚུ་གི་དོན་ལུ་ཏེ་ད་མ་གཞི་ག་ར་གིས་ཆོས་སྒྲུབ་ནི་ནང་ལུ་ཏེ་བརྩོན་མི་ཙང་ཙང་ར་ཨིན། དེ་ར་འབད་སོ་ཅི་རུང་ང་བཅས་ར་ག་ཅི་ར་འབད་དེ་ར་འབད་རུང་དྲན་གསོ་འདི་ཁག་ཆེ་བ་ལས་བརྟེན་ཏེ་གི་སྦེ་དྲན་གསོ་བཟུམ་ཅིག་གི་དོན་ལུ་ནཱ་ལས་མར་ཆོས་ཕྱོགས་ཀྱི་ལས་རིམ་འདི་ཕུལ་དོ་ཟེར་ལགས། ཆོས་ཕྱོགས་ཀྱི་ལས་རིམ་གྱི་ནང་ལུ་དོན་ཚན་འདི་འབད་བ་ཅིན་ང་བཅས་ར་དགེ་བ་ག་ཅི་བཟུམ་ར་སྒྲུབ་སྟེ་ར་འབད་རུང་ཏེ་ད་དམ་པ་གསུམ་གྱི་སྒོ་ལས་སྒྲུབ་དགོཔ་ཁག་ཆེ་བའི་གི་སྐོར་ལས་ཏེ་ད་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས། མ་གཞི་ག་ར་གིས་མཁྱེན་ཟེར་ཞུ་ནི་ལགས། ད་མཁྱེན་མི་ཚུ་ལུ་ད་དྲན་གསོ་བཟུམ་ཅིག་མ་ཤེས་མི་ཚུ་ལུ་ཡོན་ཏན་བཟུམ་ཅིག་སྦེ་ང་བཅས་ཀྱིས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་གསན་གནང་ཟེར་ཞུ་ནི། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་གནང་མི་ག་ར་ལུ་བདུན་ཕྲག་ཆོས་ཕྱོགས་ཀྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་བཟོ་སྟེ་གི་སྦེ་རྒྱང་བསྒྲགས་ཞུ་མི་པདྨ་གསལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ཆོས་ཕྱོགས་ཀྱི་ལས་རིམ་ནང་ལུ་ང་བཅས་ར་དགེ་བ་ག་ཅི་ར་སྒྲུབ་རུང་དམ་པ་གསུམ་གྱི་སྒོ་ལས་སྒྲུབ་དགོཔ་ཁག་ཆེཝ་ལས་བརྟེན་ད་རིས་ཀྱི་ལས་རིམ་ནང་ལུ་དོན་ཚན་དམ་པ་གསུམ་གྱི་སྐོར་ལས་སྦེ་ལས་རིམ་ཅིག་གསན་ཚུགས་ཟེར་ཞུ་ནི། ཏེ་ལས་རིམ་འདི་གི་དོན་ལུ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭའི་དབུ་འཛིན་མཁན་པོ་བསོད་ནམས་རྒྱལ་མཚན་ད་རིས་ཀྱི་ལས་རིམ་ནང་ལུ་སྐུ་དགེ་བ་དང་ཐུགས་འཚེར་བ་ལུ་མ་གཟིགས་པར་གྲལ་ཁར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། དུས་ནམ་ར་འབད་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དེ་སྦེ་གསོལཝ་བཏབ་བཞིན་དུ་ཏེ་མི་མང་གི་ཐ་དོན་ལུ་གཟིགས་ཏེ་གི་སྦེ་ཐུགས་དད་ཁོམ་མེད་རུང་ཏེ་དུས་ཚོད་བཏོན་གནང་སྟེ་གི་སྦེ་དམ་པའི་ཆོས་ཀྱི་གོ་བརྡ་སྤེལ་གནང་བར་བྱོན་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ཏེ་དང་པ་ར་མཁན་པོ་ལུ་ཨ་ནི་ཅིག་ཞུ་གེ་ལགས། ང་བཅས་ར་དགེ་བ་ག་ཅི་ར་སྒྲུབ་རུང་ཏེ་དམ་པ་གསུམ་གྱི་སྒོ་ལས་སྒྲུབ་དགོ་ཟེར། དེ་མེན་པ་ཅིན་འདི་ད་ཕྱིའི་ལྟར་སྣང་ལུ་དགེ་བ་བཟུམ་སྦེ་མཐོང་རུང་ཏེ་དོན་ལུ་ཏེ་སྡིག་པ་སྦེ་འགྱོ་ནི་གི་ཉེན་ཁ་ཡོད་ཟེར་དེ་སྦེ་སླབ་ས་གོ་ཡི་ལགས། ཨ་ནི་འབདཝ་ད་ལུ་དང་པ་ར་ཏེ་དམ་པ་གསུམ་ཟེར་མི་འདི་ག་ཅི་ཨིན་ན་དེ་གི་ངོ་སྤྲོད་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་ནཱ་གི་ལན་འདི་ཐད་ཀར་དུ་མ་ཞུ་བའི་ཧེ་མ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཞུགས་མི་དེ་ལས་འབྲུག་རྒྱང་བསྒྲགས་ལས་འཛིན་ཉན་གསན་ཏེ་བཞུགས་མི་དང་ཏེ་རྒྱང་བསྒྲགས་ལས་ཁུངས་ནང་ཕྱག་ལཱ་གནང་མི་ཆ་མཉམ་ལུ་ཏེ་ང་གིས་གཞུང་གྲྭ་ཚང་གི་ཚབ་འབད་དེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ཏེ་དམ་པ་གསུམ་ཟེར་མི་འདི་ངོ་སྤྲོད་ཅིག་ང་གིས་འབད་དགོཔ་ཨིན་མས་པ། ད་ཨ་ནི་དམ་པ་གསུམ་ཟེར་མི་འདི་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། མཇུག་བསྔོ་བ་དམ་པ་ཟེར། ཏེ་ཨ་ནི་གསུམ་ལུ་དམ་པ་གསུམ་ཟེར་ཞུཝ་ཨིན་ལགས། ད་སྦྱོར་བ་སེམས་བསྐྱེད་དམ་པ་ཟེར་ཞུཝ་ད་ལུ་སེམས་བསྐྱེད་ཟེར་མི་འདི་ང་བཅས་ཕལ་སྐད་ནང་ཞུ་བ་ཅིན་ཏེ་མནོ་བསམ་བཏང་ཐངས་ཅིག་ལུ་གོ་ནི་ཨིན་མས། མནོ་བསམ་བཏང་ཐངས་ལེ་ཤ་ཡོད་པའི་གི་ནང་ལས་ཏེ་མནོ་བསམ་བཏང་ཐངས་དྲག་ཤོས་འདི་ལུ་དེ་ལས་སྦྱོར་བ་སེམས་བསྐྱེད་དམ་པ་ཟེར་ཞུཝ་ཨིན་ལགས། དཔེ་ཅིག་བཞག་པ་ཅིན་དེ་ལས་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། སྡུག་བསྔལ་དང་བྲལ་བཅུག་ཟེར་མནོ་བསམ་བཏང་པ་ཅིན་མནོ་བསམ་ཨ་ནེ་སྦེ་བཏང་པ་ཅིན་ཨ་ནི་འདི་ཚུ་ཡང་ཏེ་ང་བཅས་ར་སེམས་བསྐྱེད་བཟུམ་སྦེ་ཨིན་མས། དེ་ལས་དངོས་གཞི་དམིགས་མེད་དམ་པ་ཟེར་སླབ་ད་ལུ་ཨ་ནི་དངོས་གཞི་ཟེར་སླབ་མི་འདི་ཏེ་ལཱ་ངོ་མ་འདི་འགོ་བཙུགསཔ་ད་ལུ་ལཱ་ངོ་མ་འདི་འབད་བའི་སྒང་ལས་ཏེ་དངོས་གཞི་ཟེར་སླབ་ཨིན། ཏེ་ཨ་ནི་ལཱ་ངོ་མ་འདི་འབདཝ་ད་ལུ་ཡང་ལཱ་འབད་ཐངས་ལེ་ཤ་ཡོད་པའི་གི་ནང་ལས་ཏེ་ལཱ་འབད་ཐངས་དྲག་ཤོས་འདི་ལུ་ལཱ་འབད་ཐངས་ལེགས་ཤོས་འདི་ལུ་དེ་ལས་སྦྱོར་བ་དངོས་གཞི་དམིགས་མེད་དམ་པ་ཟེར་ ད་ཅི་ཡར་གྱི་འདི་སྦྱོར་བ་སེམས་བསྐྱེད་དང་པ་ཟེར་ཞུ་ཡི་སྨོ་ལགས། ད་ཨ་ནི་ལཱ་ངན་པ་འདི་འབད་དེ་འོང་མི་ག་ལས་ཏེ་དངོས་གཞི་དམིགས་མེད་དང་པ་ཟེར། ད་དམིགས་མེད་ཟེར་མི་འདི་ད་ང་བཅས་ཀྱི་དཔེ་ཆ་ནང་ལུ་འབདཝ་ད་ལུ་ཏེ་ད་གོ་བ་ལེ་ཤ་གོ་ནི་ཡོད། འཇམ་ཏོང་ཏོ་ཅིག་ང་བཅས་ར་ག་ར་གིས་ལག་ལེན་འཐབ་ཚུགས་མི་ཅིག་མར་ཞུ་བ་ཅིན་ལཱ་འདི་ག་ཅི་ར་འབད་དེ་ར་འབད་རུང་ང་བཅས་ར་ཆགས་སྡང་ཕྱོགས་རིས་མེད་པའི་ལཱ་ཅིག་འབད་དགོ་པས། ཨ་ནི་ཆགས་སྡང་ཕྱོགས་རིས་མེད་པའི་གི་ལཱ་ཅིག་འབད་ཚུགས་པ་ཅིན་དེ་ལས་ང་བཅས་ཀྱིས་དངོས་གཞི་དམིགས་མེད་དང་པ་ཟེར་མི་འདི་ཨ་ནི་ལུ་གོཝ་ཨིན། དཔེ་བཞག་པ་ཅིན་ཏེ་རང་གི་ཁ་ཐུག་གི་ཨིན་མས་ཟེར་གནམ་མེད་ས་མེད་རྩ་འགེངས་སེམས་ཁར་བསྐྱེད་སྦེ་ད་དེ་འདི་འབད་རུང་མ་འབད་རུང་རོགས་ཀྱིས་ཨིན་མས་ཟེར་འབད་བ་ཅིན་ཨ་ནི་ཏེ་དངོས་གཞི་དམིགས་མེད་དང་པ་གི་གྲངས་སུ་འགྱོ་མི་བཏུབ་ལགས། ང་བཅས་ར་ཏེ་ཆོས་སྒྲུབ་སྟེ་ར་འབད་རུང་ལཱ་ག་ཅི་ར་འབད་དེ་འབད་རུང་ཨ་ནི་ཆགས་སྡང་ཕྱོགས་རིས་མེད་པའི་གི་ལཱ་ཅིག་འབད་ཚུགས་པ་ཅིན་ད་ཨ་ནི་དངོས་གཞི་དམིགས་མེད་དང་པ་ཟེར། ད་མཇུག་བསྔོ་བ་དང་པ་ཟེར་མི་དོན་དག་ཅིག་མར་ཞུ་བ་ཅིན་ད་ང་བཅས་ར་དགེ་རྩ་ཨིན་ཏེ་འབད་རུང་འདྲ་ལཱ་ཨིན་ཏེ་འབད་རུང་ལཱ་ག་ཅི་ར་ཨིན་ཏེ་ར་འབད་རུང་འབད་ཚརཝ་ད་ལུ་ཨ་ནི་ལཱ་འབད་འབད་བའི་གི་གྲུབ་འབྲས་འདི་ཏེ་ང་བཅས་ཀྱིས་ལེགས་ཤོམ་ཅིག་སྦེ་ལག་ལེན་འཐབ་དགོ་པས། དཔེ་ཅིག་བཞག་པ་ཅིན་ད་ང་བཅས་ར་དཀའཝ་སྤྱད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 ་སྦེ་ཏི་རུ་ཅིག་བཟོ་མས་སྨོ་ལགས། ད་ཨ་ནི་ཏི་རུ་འདི་ང་བཅས་ར་གི་ལག་པ་ལུ་ཚུད་ཚརཝ་ད་ཏེ་ང་བཅས་ར་གིས་ཏི་རུ་འདི་ཡང་ན་ཆང་དང་སྨྱོ་རྫས་ལུ་ལོངས་སྤྱོད། ཡང་ན་ཤོ་སྟག་སི་རྐྱབ། ཡང་ན་དོན་མེད་ཀྱི་འགྲོ་སོང་བཏང་སྦེ་འབད་བ་ཅིན་ཏེ་ད་ཅི་དཀའཝ་སྤྱད་སྤྱདཔ་འདི་བར་དོ་ཡར་སོ་ཡི་པ་ཏེ་ལགས། ཨ་ནི་བཟུམ་སྦེ་ང་བཅས་ར་གིས་ཏེ་དགེ་རྩ་ཅིག་སྒྲུབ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 ། ཏེ་དགེ་རྩ་འདི་སྒྲུབ་མཐའ་མ་ལུ་དེ་ལས་ང་བཅས་ཀྱིས་དགེ་རྩ་འདི་བསྔོ་རནམ་ད་ལུ་ཡང་ན་རང་རྐྱངམ་ཅིག་ལུ་ཕན་ཐོགས་བཅུག་ཟེར། ཡང་ན་སྐྱེ་བ་ཕྱི་མ་ཕྱུགཔོ་འགྱོ་བཅུག་ལོ། ཡང་ན་ང་ར་ནད་ན་ཚ་དྲག་བཅུག་ལོ་ཟེར་འབད་བ་ཅིན་ཨ་ནི་བསྔོ་བ་འདི་གིས་ཏེ་བསྔོ་བ་དང་པ་གི་གྲངས་སུ་མི་ཚུད་ཟེར་ཞུ་དོ། ད་ཨ་ནི་མར་མདོར་བསྡུས་ཅིག་ཞུ་བ་ཅིན་དེ་ལས་དམ་པ་གསུམ་ཟེར་མི་འདི་ཏེ་སྦྱོར་བ་སེམས་བསྐྱེད་དང་པ། དངོས་གཞི་དམིགས་མེད་དང་པ། མཇུག་བསྔོ་བ་དང་པ་ཟེར་དམ་པ་གསུམ་གྱི་ངོ་སྤྲོད་ཅིག་ཕུལ་བ་ཅིན་ཨ་ནེམ་ཅིག་ཨིན་མས་ཟེར་ཞུ་དོ་ལགས། ལགས་སོ་ལགས། ད་ད་ལྟོ་དམ་པ་གསུམ་ཟེར་མི་འདི་ག་ཅི་ཨིན་ན་རེ་རེ་བཞིན་དུ་གི་ངོ་སྤྲོད་དཔེ་དང་བཅས་པའི་གསུངས་གནང་ཡི་ཟེར་ཞུ་ནི་ལགས། དེ་ཡང་ཏེ་དམ་པ་གསུམ་ཟེར་མི་འདི་ཏེ་དང་པ་སྦྱོར་བ་སེམས་བསྐྱེད་དམ་པ། གཉིས་པ་དངོས་གཞི་དམིགས་མེད་དམ་པ། གསུམ་པ་མཇུག་བསྔོ་བ་དམ་པ་ཟེར་ཏེ་ཨ་ནི་གསུམ་ལུ་ཏེ་དམ་པ་གསུམ་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཅིག་ཞུ་གེ་ལགས། དམ་པ་གསུམ་རེ་རེ་བཞིན་དུ་གི་ཕན་ཡོན་ག་དེ་སྦེ་ར་ཡོདཔ་ཨིན་ན་ཨ་ནི་གི་སྐོར་ལས་ཅིག་གསུང་གནང་ལགས། ཏེ་ཕན་ཡོན་གནམ་མེད་ས་མེད་ཕན་ཡོན་རྒྱ་ཆེ་དྲགས་ཨིན་ལགས། ཏེ་ང་བཅས་ར་ཆོས་འདི་ལུ་ཡང་ལེ་ཤ་ཡོད་པ། གཙོ་བོ་ར་ང་བཅས་ར་ཇོ་བོ་བཀའ་གདམས་པའི་གི་ཉམས་ལེན་ནང་ལུ་ཉམས་ལེན་གཙོ་བོ་འདི་ཨ་ནི་དམ་པ་གསུམ་འདི་གནང་མི་ཨིན་ཟེར། ཏེ་ང་བཅས་ར་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཟེར་མི་འདི་ག་གིས་མ་གོཝ་མེད་སྨོ། ག་གིས་མཚན་ཐོས་ནུག་པ། ཨ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ནས་མར་སྦེ་བརྒྱུད་དེ་འོང་མི་འདི་ལུ་ཇོ་བོ་བཀའ་གདམས་པའི་གི་བརྒྱུད་པ་ཟེར་སླབ་ཨིན། ཨ་ནི་ཇོ་བོ་བཀའ་གདམས་པའི་གི་བརྒྱུད་པ་ཨ་ནི་ཉམས་ལེན་གནང་མི་འདི་ཚུ་གིས་ཏེ་དམ་པ་གསུམ་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཁོང་གིས་དེ་སྦེ་གནངམ་ཨིན་མས་ཟེར་ཞུ་དོ། ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་དེ་འབད་རུང་ཏེ་གཙོ་བོ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་མས་སྨོ། ང་བཅས་འབྲུག་པ་བཀའ་བརྒྱུད་ཟེར་མི་འདི་དེ་ལས་བཀའ་ཕྱག་ཆུ་བོ་གཅིག་སྒྲིལ་གྱི་ཉམས་ལེན་པ་ཅིག་ཨིན་ཟེར་བླ་མ་གོང་མ་ཆ་མཉམ་གྱིས་དེ་གསུངས་དོ་མས་པ། ཨ་ནི་བཀའ་ཕྱག་ཆུ་བོ་གཅིག་སྒྲིལ་ཟེར་མི་བཀའ་འདི་ཨ་ནི་བཀའ་གདམས་པ་ནས་མར་སྦེ་བརྒྱུད་དེ་འོང་མི་ཉམས་ལེན་པ་འདི་ཉམས་ལེན་འདི་དང་ཕྱག་ཟེར་མི་འདི་གིས་ཏེ་ཇོ་བོ་ནཱ་རོ་པ་ནས་མར་བརྒྱུད་དེ་འོང་མི་དེ་ལས་ཕྱག་རྒྱ་ཆེན་པོ། ཨ་ནི་གཉིས་ཟུང་འབྲེལ་དུ་ཉམས་ལེན་འབད་དགོ་པ་ང་བཅས་ར་ཆ་ཁྱབ། ཨ་ནི་འབདཝ་ད་ལུ་དེ་ལས་དམ་པ་གསུམ་འདི་ང་བཅས་ར་ཆ་ཁྱབ་སྤྱིར་བཏང་གི་ཆོས་པ་ཡོངས་དང་དེ་ནང་དེ་ཉིད་ལས་ཏེ་ང་བཅས་ར་འབྲུག་པ་བཀའ་བརྒྱུད་འདི་ཚུ་གི་ཉམས་ལེན་ནང་མེད་ན་མེད་ཐབས་མེདཔ་ཅིག་ཨིན་ཟེར་ཞུ་དོ། ཨ་ནི་འབདཝ་ད་ལུ་ད་སྦྱོར་བ་སེམས་བསྐྱེད་དམ་པ་གི་ཕན་ཡོན་བཟུམ་ཅིག་མནོ་བསམ་བཏང་བ་ཅིན་ཕན་ཡོན་ག་ཅི་ཡོད་ཟེར་བ་ཅིན་ང་བཅས་ར་ཕལ་སྐད་ནང་ཞུ་བ་ཅིན་ང་བཅས་ལཱ་འདི་རྒྱ་ཆེ་ཆུང་ག་དེམ་ཅིག་ཐོན་འོང་ག་མི་ཐོན་འོང་ག་འདི་ང་བཅས་དང་པ་ལཱ་འདི་འགོ་བརྩམ་ད་གི་མནོ་བསམ་འདི་ལུ་རག་ལས་དགོ་པ་ཏེ་སྨོ་ཤིག་ལགས། ཨ་ནི་བཟུམ་སྦེ་ར་ང་བཅས་ར་ཆོས་འདི་སྒྲུབ་ད་ལུ་རང་གིས་སྒྲུབ་མི་གི་ཆོས་འདི་དེ་ལས་སེམས་ཅན་ག་དེམ་ཅིག་ལུ་ཕན་ཐོགས་འོང་ག་མི་ཐོགས་འོང་ག་འདི་ཨ་ནི་སེམས་བསྐྱེད་དམ་པ་འདི་ལུ་རག་ལས་ཨིན་ཟེར་ཞུ་དོ། ཨ་ནི་ཆོས་འདི་འགོ་བཙུགསཔ་ད་ར་ང་བཅས་ཀྱིས་སེམས་བསྐྱེད་མནོ་བསམ་བཏང་ཐངས་འདི་དཔེར་ན་མ་ཎི་ཕུད་རྡོག་ཅིག་སྦེ་མ་བགྱང་སྟེ་འབད་རུང་དཀར་མེ་བདུན་ཅུ་ཅིག་སྦེ་མ་ཕུལ་ཏེ་ར་འབད་རུང་ང་ར་རྐྱངམ་གཅིག་གི་དོན་ལུ་མེན་སྨ་རེ། ང་བཟུམ་སྦེ་དཀའ་ངལ་ནང་ཚིག་སྟེ་སྡོད་མི། ང་བཟུམ་སྦེ་སྐྱེ་རྒ་ན་འཆིའི་སྡུག་བསྔལ་མྱོང་སྟེ་ཡོད་མི། ང་བ་ཐབས་ཆག་སྟེ་ཡོད་མི། དེ་ཚུ་ཆ་མཉམ་ལུ་ཕན་ནི་གི་དོན་ལུ་ཨིན་ཟེར་མནོ་བསམ་བཏང་ཚུགས་པ་ཅིན་ཏེ་ཨ་ནི་སྦྱོར་བ་སེམས་བསྐྱེད་དམ་པ་ཨིན་མས་པ། ད་དེའི་ཕན་ཡོན་དེ་ག་ཅི་འདུག་གོ་ཟེར་སླབ་པ་ཅིན་མནོ་བསམ་དེ་ཨ་ནི་བཏང་སྟེ་ལཱ་དེ་འབད་དེ་འགྱོཝ་ད་ལུ་ལཱ་དེ་ཡང་ཆ་མཉམ་ལུ་ཕན་ཐོགས་པའི་ལཱ་ཅིག་འབདཝ་མས་པ་ཏེ་ལགས། ཨ་ནི་འབད་ནི་དེ་གིས་ང་བཅས་སེམས་བསྐྱེད་དེ་ཕན་ཡོན་རྒྱ་ཆེ་དྲགས་ཨིན་ཟེར་མི་དེ་ཨ་ནི། སེམས་བསྐྱེད་དེ་མེདཔ་འདྲཝ་ཅིག་འབད་བ་ཅིན་ལྟ་མ་མ་ལཱ་ངན་པ་དེ་འབད་བའི་སྒང་ལས་རང་རྐྱངམ་གཅིག་གི་དོན་ལུ་མི་གཅིག་དང་གཉིས་ཀྱི་དོན་ལུ་འབད་ཡར་འགྱོ་བ། ད་ཡར་གྱི་སེམས་བསྐྱེད་དམ་པ་དེ་ཡོདཔ་འདྲཝ་ཅིག་འབད་བ་ཅིན་ལྟ་མ་མ་ཆོས་དེ་ཉམས་ལེན་འབད་དེ་འོང་མི་སྒང་ལས་རང་གཞན་སེམས་ཅན་ཐམས་ཅད་ལུ་ཆ་མཉམ་ལུ་མནོ་བསམ་བཏང་ཚུགས་པའི་ལཱ་ཅིག་འབདཝ་མས། ཨ་ནི་འབད་ནི་དེ་གིས་ཏེ་སྦྱོར་བ་སེམས་བསྐྱེད་དམ་པ་གི་ཕན་ཡོན་དེ་ཚུ་བསྡུ་བ་ཅིན་ ལཱ་གནམ་མེད་ས་མེད་རྒྱ་ཆེ་དྲགས་སྦེ་འབད་ཚུགས་པའི་གི་ཕན་ཡོན་ཡོད་ཟེར་ཞུ་དོ། ང་བཅས་ཀྱི་ཆོས་ནང་ལུ་དེ་གི་ནང་དོན་ཉིད་ལས་ཐེག་པ་ཆེན་པོའི་གི་ཆོས་ནང་ལུ་འབདཝ་ད་ལུ་ཨ་ནི་སེམས་བསྐྱེད་འདི་གནམ་མེད་ས་མེད་ཁག་ཆེ་དྲགས་སྦེ་བརྩིཝ་ཨིན། ག་ཅི་སྦེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་སེམས་བསྐྱེད་འདི་མེད་པ་ཅིན་ང་བཅས་ར་ཆོས་ནང་ལུ་འབདཝ་ད་ལུ་ཉན་ཐོས་དང་རང་རྒྱལ་ཟེར་སླབ་ཨིན། ལ་ལུ་ཅིག་གིས་ཐེག་པ་དམན་པ་ཟེར་སླབ་ཨིན། ཨ་ནི་ཁོང་ཆ་ཁྱབ་ཀྱི་ལཱ་གི་གྲུབ་འབྲས་འདི་རྒྱ་ཆུང་སུ་ཅིག་ཨིན་མི་འདི་ཁོང་ལུ་སེམས་བསྐྱེད་འདི་མེད་པ་འདི། ཁོང་གིས་རང་རྐྱངམ་གཅིག་དགྲ་བཅོམ་པ་ཐོབ་ནི་ལོ། རང་རྐྱངམ་གཅིག་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ལོ་ཟེར་ཐུགས་བསམ་བཞེས་ཏེ་བཞུགས་ནི་འདི་གིས་ཏེ་ཁོང་གི་ལཱ་འདི་སེམས་ཅན་དག་པ་ཅིག་ལུ་གིས་ཕན་ཐོགས་མ་ཚུགས་པས། ང་བཅས་ཀྱི་སྟོན་པ་བཅོམ་ལྡན་འདས་བཟུམ་དེ་བཟུམ་སྦེ་འཕགས་པ་སྤྱན་རས་གཟིགས་བཟུམ་དེ་བཟུམ་སྦེ་ང་བཅས་ར་ཞབས་དྲུང་རིན་པོ་ཆེ་བཟུམ་སྦེ་སེམས་ཅན་རིགས་དྲུག་གི་སེམས་ཅན་ཆ་མཉམ་ལུ་ཕན་བཏགས་ཚུགས་མི་གི་ཨ་ནི་རྒྱུ་རྐྱེན་གཙོ་བོ་འདི་ག་ལུ་རག་ལས་སོཔ་སྨོ། ཨ་ནི་སྦྱོར་བ་སེམས་བསྐྱེད་འདི་ལུ་རག་ལས་སོཔ་ཨིན་ཟེར་ཞུ་དོ། དེ་འབད་ནི་འདི་གིས་སྦྱོར་བ་སེམས་བསྐྱེད་ཟེར་མི་འདི་གི་ཕན་ཡོན་འདི་ཚུ་བསྡུ་བ་ཅིན་དང་པ་ཕྱག་ལཱ་འདི་གནངམ་ད་སེམས་ཅན་ཆ་མཉམ་ལུ་ཕན་ཐོགས་ཚུགས་པའི་གི་ཁེ་ཕན་ཡོད་ཟེར་ཞུ་དོ་ལགས། དེ་ལས་ད་གཉིས་པ་དངོས་གཞི་དམིགས་མེད་དམ་པ་གི་ཕན་ཡོན་འདི་མས་པ། ད་དངོས་གཞི་དམིགས་མེད་དམ་པ་ཟེར་མི་འདི་ད་ཅི་ང་ཞུ་ཡི་པ་སྨོ། དངོས་གཞི་དམིགས་མེད་དམ་པ་ཟེར་མི་འདི་ར་དེ་ལས་ཆོས་འདི་ཉམས་ལེན་ངོ་མ་འགོ་བཙུགས་ཏེ་འོང་པའི་སྒང་ལས་ཏེ་ཆགས་སྡང་ཕྱོགས་རིས་མེདཔ་ཅིག་དགོ་ཟེར། ད་ཨ་ནི་དངོས་གཞི་དམིགས་མེད་དམ་པ་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འབད་མི་གི་ཆོས་འདི་ལུ་ཏེ་ཆགས་སྡང་ཕྱོགས་རིས་ཀྱི་ཆོས་ཅིག་ཡང་ནི་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ཆོས་ནང་ལས་འབདཝ་ད་ལུ་ཉན་ཐོས་དང་རང་རྒྱལ་ཟེར་ཞུ་ཡི། ལ་ལུ་གིས་ཐེག་པ་དམན་པ་ཟེར་ཞུ་ཡི། ཏེ་ཨ་ནི་འདི་ཚུ་གིས་ཁོང་གི་དངོས་གཞི་དམིགས་མེད་དམ་པ་འདི་ཁོང་ལུ་མེད་ནི་འདི་གིས་ཏེ་ཁོང་གི་ལཱ་འདི་ཆགས་སྡང་ཕྱོགས་རིས་ཅན་ཅིག་ལུ་འགྱོ། ལཱ་འདི་ཆགས་སྡང་ཕྱོགས་རིས་ཅན་ཅིག་ལུ་འགྱོ་བའི་སྒང་ལས་དེ་གིས་གཞན་ལུ་འདི་ག་ཏེ་ཕན་ཐོགས་ནི། རང་གིས་རང་ལུ་ཡང་ཕན་མ་ཐོགས་འགྱོ་མི་ལེ་ཤ་ཡོད་པ། ཏེ་ད་སྦེ་ཞུཝ་ད་ལུ་ད་རུང་ཐེག་པ་དམན་པ་འདི་ཚུ་ལུ་ཁ་བཏངམ་མེན། ཀུ་ཅོ་ཞུཝ་མེན། ཐེག་པ་དམན་པ་འདི་ཚུ་ང་བཅས་ཀྱི་ཆོས་ནང་ལས་ར་ཐོན་ཡོད། ཤེས་པས་སྲིད་ལ་མི་གནས་ཤིང་། སྙིང་རྗེས་ཞི་ལ་མི་གནས་པ་ཟེར། ཨ་ནི་ཉན་ཐོས་དང་རང་རྒྱལ་འདི་ཚུ་ཞི་བ་ཕྱོགས་གཅིག་པ་ལུ་རང་རྐྱངམ་གཅིག་སྐྱིད་པོ་བཏང་སྦེ་སྡོད་པས་ཟེར་མས་པ། ཁོང་གིས་གཞན་སེམས་ཅན་ཐམས་ཅད་ལུ་མནོ་བསམ་བཏང་མི་ཚུགས་པར་ཞིནམ་ལས་རང་རྐྱངམ་གཅིག་མནོ་བསམ་བཏང་། ཏེ་ཁོང་ར་འདི་སྐྱིད་ཏོང་ཏོ་ཡོད་ཟེར་མས། ཁོང་ར་འདི་སྐྱེ་རྒ་ན་འཆི་གི་སྡུག་བསྔལ་མྱོང་མི་དགོ་ཟེར། ཨ་ནི་ག་ཅི་ལས་བརྟེན་ཏེ་སྦེ་ཁོང་ར་རྐྱངམ་གཅིག་སྐྱིད་པོ་བཏང་གཞན་འདི་ཚུ་ལུ་མནོ་བསམ་བཏང་མ་ཚུགསཔ་སྨོ་ཟེར་བ་ཅིན་ཨ་ནི་དངོས་གཞི་དམིགས་མེད་དམ་པ་ཟེར་མི་འདི་མེད་པས། ད་འདི་མེད་པ་ཅིན་སྐྱོན་ག་ཅི་འདུག་གོ་ཟེར་སླབ་པ་ཅིན་ད་ང་བཅས་ར་རྒྱལ་སྲས་དངུལ་ཆུ་ཐོགས་མེད་ཟེར་མི་འདི་ད་མང་ཆེ་བ་གིས་གསན། ཨ་ནི་ཁོང་གིས་གསུངས་ནི་ཡོད་པ། མ་རྣམས་སྡུག་ན་རང་བདེས་ཅི་ཞིག་བྱ་ཟེར། དཔེ་བཞག་པ་ཅིན་རང་གི་ཨའི་འདི་དཀའ་ངལ་ཅིག་ནང་བཙུགས་བཞག་སྦེ་རང་སྐྱིད་ཏོང་ཏོ་སྦེ་སྡོད་དེ་ག་ཅི་འབད་ནི་ཨིན་ཟེར་མས་སྨོ། རང་ཚ་ཁ་ཚུད་པ་ཅིན་རང་གི་ཨའི་འདི་དཀའ་ངལ་ནང་ལས་བཏོན་དགོ་པ་ཏེ། ཨ་ནི་བཟུམ་མའི་དངོས་གཞི་དམིགས་མེད་དམ་པ་ཟེར་མི་འདི་ཡོདཔ་འདྲཝ་ཅིག་འབད་བ་ཅིན་ག་ཅི་ཁེ་ཕན་ཡོད་ཟེར་བ་ཅིན་རང་གིས་འབད་མི་གི་ལཱ་འདི་རང་གིས་སྒྲུབ་མི་གི་ཆོས་འདི་ཏེ་ཆགས་སྡང་ཕྱོགས་རིས་མེད་པའི་གི་ཆོས་ཅིག་ལུ་འགྱོ་འོང་ཟེར་ཞུ་དོ་ལགས། ད་གསུམ་པ་མཇུག་བསྔོ་བ་དམ་པ་ཟེར། ཨ་ནི་བསྔོ་བ་དམ་པ་གི་ཁེ་ཕན་འདི་ག་ཅི་ཡོད་ཟེར་ཞུཝ་འདྲཝ་ཅིག་འབད་བ་ཅིན་ད་དེ་ང་གིས་དཔེ་ཅིག་གི་ཐོག་ལས་སྦེ་ཞུ་གེ་ལགས། ད་དཔེ་ལེ་ཤ་གསུང་ནི་ཡོད། མཁས་པ་རེ་གིས་དཔེ་རེ་གསུང་ནི་འདུག་པ། མཁས་པ་ལ་ལུ་ཅིག་གིས་གསུངས་མི་དཔེ་འདི་དཔེ་བཞག་པ་ཅིན་ཁྱོད་ཀྱི་ལག་པ་ལུ་ཆུ་ཐིགས་པ་གཅིག་ལས་བརྒལ་མེད་པ་ཅིན་ཆུ་ཐིགས་པ་གཅིག་འདི་ཁྱོད་ར་ནམ་ཁ་སྐོམ་དང་འཐུང་དགོ་མནོ་སི་སི་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཚ་ང་འདི་མར་རྒྱ་མཚོ་ནང་བླུགས་ད་ཟེར། ཡང་ན་ཆུའི་ཨོམ་ཅིག་ནང་ཆུ་མངམ་ཡོདཔ་ཅིག་ནང་བླུགས་ད་ཟེར་སྨོ་ཤིག། ད་ཨ་ནི་ཁྱོད་ར་གི་ཆུ་ཐིགས་པ་གཅིག་འདི་ཏེ་ཨ་ནི་ཆུ་མངམ་ཡོད་སའི་ས་གོ་ཅིག་ནང་ལུ་བླུགས་བཞགཔ་འདྲཝ་ཅིག་འབད་བ་ཅིན་ཨ་ནི་ཆུ་མངམ་འདི་མ་སྐམ་ཚུན་ཚོད་ཁྱོད་ཀྱི་ཆུ་ཐིགས་པ་གཅིག་འདི་མི་སྐམ་པས་པ་ཏེ་ལགས། ད་དེ་ཚུ་ཨ་ཙི་ཅིག་ཁག་ཆེ་ཟེར་མནོ། ང་ཨ་ཙི་ཅིག་རྒྱས་ཤིང་རྒྱས་པར་ཞུ་བ་ཅིན་སྔོན་མ་ཁོང་མི་གཉིས་འབད་མི་ཅིག་ཏེ་ལྷ་ས་ཇོ་བོ་མཇལ་བར་འགྱོ་འགྱོཝ་ཨིན་ཟེར་མས། ཏེ་ཨ་ནི་རུང་མི་ཁེ་ཀོ་གནམ་མེད་ས་མེད་མི་འདི་དེ་ལས་ཁོ་ནགཔ་ཕྱི་དྲོད་གང་གིས་འབག་ནི་མེད་པས་ཟེར་མས། ཏེ་རུང་མི་ཁེ་ཀོ་ཡོད་མི་འདི་ཏེ་རུང་ཁོ་འཐེན་འཐེན་ལམ་བདའ་ཨ་ཙི་འགོར་འོང་ཟེར་མནོ་སྦེ་ཏེ་རུང་ཁོ་གི་ཕྱི་འདི་ལྗིད་གང་འབག་ནི་ཡོད་པས་ཟེར་མས། དེ་ལས་ཨ་ནི་མི་ཁེ་ཀོ་མེད་མི་འདི་ཨ་ཙི་ཅིག་ཁོ་གསལ་དྲགས་ཅིག་ཡོད་དོ་འདྲས། ད་གནས་སྐབས་ཚ་དྲགས་ཡོད་དོ་འདྲས། ཏེ་ཁོ་གིས་ཝའེ་ད་ངེ་གི་ཕྱི་འདི་གིས་འདི་ཡར་ལྷ་ས་ཇོ་བོ་གི་སྐུ་མདུན་ལྷོད་ལྷོདཔ་མ་དྲག་སྨ་རེ། ད་ཁོ་ནགཔ་ཕྱི་འདི་འདྲ་ཤ་བོ་ཅིག་འདུག། ད་དེ་བ་འདི་གནས་སྐབས་ཅིག་ཏེ་དྲག་ནི་མས་མནོ་སྦེ་ཏེ་ཁོ་གིས་ཨ་ནི་ཕྱི་ཨོ་ཏོ་ཏོ་འབག་ནི་ཡོད་མི་འདི་ལུ་སླབ་སླབ་པས་ཟེར་མས། ད་ཏེ་ཁྱོད་དང་ང་འགྱོ་ནི་གཅིག་སྦེ་འགྱོ་དགོ་པས། ཁྱོད་ཀྱིས་དྲག་མི་འདྲ་མི་ཅིག་འབག། ང་གིས་ཆུང་ཀུ་ཅིག་འབག། ང་ལམ་ཡང་འགྱོ་མི་ཤེས་པས། དེ་བ་འདི་ངེ་གི་ཕྱི་དྲོད་གང་འདི་ཏེ་ཁྱོད་ཀྱི་ནང་བླུགས་སླ་བསྲེ་སྦེ་ཁྲེ་ཁྲེ་ཁྱོད་འབག་ཁྲེ་ཁྲེ་ང་འབག་སྦེ་ཏེ་འཆམ་ཏོག་ཏོ་སྦེ་ཡར་འགྱོ་གེ་མེན་ན་ཟེར་སླབ་སླབ་མས། ཏེ་ཨ་ནི་ཕྱི་ལྗིད་གང་ནི་འབག་ཡོད་མི་འདི་གིས་ཨ་བཏུབ་པས། ཁྱོད་དེ་སྦེ་ཁྱོད་སླབ་མི་འདི་གནས་སྐབས་ལེགས་ཤོམ་ཅིག་མས། ཏེ་ཁྲེ་ཁྲེ་ཁྱོད་འུ་སྡུགཔ་ད་ང་འབག། ང་འུ་སྡུགཔ་ད་ཁྱོད་ཀྱིས་འབག་སྦེ་ཏེ་འགྱོ་ནི། གཉིས་ཆ་ར་ལྷ་ས་ཇོ་བོ་གི་སྐུ་མདུན་མས་ཟེར་སླབ་པས། ཏེ་ཁོ་གིས་ནགཔ་ཕྱི་དྲོད་གང་འདི་ཕར་དཀར་ཕྱི་ལྗིད་གང་འདི་ནང་བླུགས་སྦེ་ཏེ་ཁོང་གཉིས་འགྱོ་འགྱོཝ་མས། ཀོའི་ས་ར་བད་ཀོའི་ས་ར་བད། ཏེ་ཉིནམ་གཅིག་འགྱོ་ཉིནམ་གཉིས་འགྱོ་ཉིནམ་གསུམ་དེ་ཅིག་ལྷོདཔ་ད་ཏེ་ཨ་ནི་ཕྱི་ལྗིད་གང་ནང་འབག་ནི་ཡོད་མི་འདི་གིས་སླབ་སླབ་མས། ཝའེ་ཁྱོད་མར་ལས་རྒྱ་སྐྱེགས་འདི་འདྲ་ཤ་བོ་ཅིག་འབག་མ་འོང་། ད་རང་འདི་ཁྱོད་རྒྱ་སྐྱེགས་འདི་རྫོགས་ཡང་རྫོགས་རན་དོ་འོང་མེན་ན་ཟེར། ཚུར་ཁྲིད་ཁྲིད་ཟེར་མས། ཏེ་ནམ་ཕྱེད་ཁྲལ་གང་འབག་མི་འདི་གིས་སླབ་སླབ་ཨིན་ཟེར་མས། ཨ་ཏེ་ཁྱོད་སླབ་དོ་བཟུམ་སྦེ་ཨིན་ནམ་གང་འབག་མ་འོང་། ཏེ་འབག་འོང་ག་མ་འོང་ག་མ་པ་ཧེ་ན་ལྟཝ་ད་ཤེས་པ་ཀ་ལས་སྒྱེའུ་འདི་ཁ་ཕྱེ་ཤིག། ངེ་གི་འདི་ཡོད་ག་མེད་ག་བལྟ་གེ་ཟེར། ལྟཝ་ད་ལུ་ཏེ་ཁོ་གིས་ནམ་ཕྱེད་ཁྲལ་གང་འདི་ཕར་ཏེ་དཀརཔོ་ཅིག་སྒྱེའུ་གང་འདི་དང་སླ་བསྲེ་བསྲེཝ་འབད་ནི་འདི་གིས་ཏེ་སྡོད་མ་པ་ཏེ་སྨོ་ད་ར་ཐུ་ར་རེ། ཁོ་སླབ་ཨིན་ཟེར་མས། ཧ་མ་ཚོར་བས། ད་ལྟོ་ད་ཤ་མ་ནངས་པ་ཨ་ཙི་རེ་སྡོད་ནུག་པ། ཨ་ནི་ཚུ་ག་ངེའི་ནམ་ཕྱེད་ཨིན་ཏེ་ཟེར། ཨ་ནེ་སྦེ་སྦེ་ཏེ་ཁོང་གཉིས་ཡར་ལྷ་ས་ཇོ་བོ་གི་སྐུ་མདུན་འདྲ་འདྲ་ལྷོད་སོང་པས་ཟེར་མས། ཨ་ནི་བཟུམ་སྦེ་ང་བཅས་ར་དགེ་བའི་རྩ་བ་ཅིག་ཚུར་སྒྲུབ་ཚརཝ་ད་ལུ་ཏེ་ང་བཅས་དགེ་རྩ་འདི་བསྔོཝ་མས། དགེ་རྩ་འདི་བསྔོཝ་ད་ལུ་ཏེ་ང་བཅས་ར་བསྔོ་ཤེས་མི་ཤེས་ཀྱི་ཁྱད་པར་འདི་ལེ་ཤ་ཡར་འོང་། ཏེ་ཁྱེད་ར་འཇིག་རྟེན་ཁྱིམ་པ་ཆོས་ལུ་གནམ་མེད་ས་མེད་སྦྱང་བ་མེད། ཆོས་འགོ་དང་པ་སྒྲུབ་སྦེ་སྡོད་མི་འདི་ཚུ་ད་བསྔོ་བ་འདི་ག་དེ་སྦེ་བསྔོ་དགོ་ན་སྨོ་ཟེར་ཁྱེད་ར་མནོ་བསམ་དེ་སྦེ་བཏངམ་འདྲཝ་ཅིག་འབད་བ་ཅིན། ད་ཁྱོད་ཀྱིས་མ་ཎི་བརྒྱ་ཅིག་བགྱང་བགྱངམ་འདྲཝ་ཅིག་འབད་བ་ཅིན། མ་ཎི་བརྒྱ་གཅིག་གི་དགེ་བའི་རྩ་བ་འདི་ལ་བརྟེན་ནས་ནམ་ཞིག་གི་ཚེ་ང་གིས་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ནང་ལུ་སྐྱེཝ་ད་ལུ་ང་བཟུམ་སྦེ་སྡུག་བསྔལ་མྱོང་སྟེ་སྡོད་མི་ཁོང་ཆ་ཁྱབ་ཡང་ང་བཟུམ་སྦེ་ར་འཕགས་པ་སྤྱན་རས་གཟིགས་ཀྱི་ཞལ་མཇལ། འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ད་པ་ཅིན་དེ་གིས་འཐུས་ཡོད་ཟེར་ཞུ་ནི་ཨིན། ད་ཁྱོད་ཀྱིས་ཨ་ནེ་སྦེ་བསྔོ་སྟེ་བཞག་པ་ཅིན་ད་ཅི་སླབ་དོ་བཟུམ་སྦེ་ར་ད་རྒྱ་མཚོ་འདི་མ་སྐམ་ཚུན་ཚོད་ཆུ་ཐིགས་པ་ཅིག་འདི་མི་རྫོགས་པས་གོ་ཤིག། ཨ་ནི་བཟུམ་སྦེ་ར་སེམས་ཅན་ཐམས་ཅད་འཕགས་པ་སྤྱན་རས་གཟིགས་ཀྱི་གོ་འཕང་མ་ཐོབ་ཚུན་ཚོད་ཁྱོད་ཀྱིས་མ་ཎི་བརྒྱ་ཅིག་བགྱང་མི་དགེ་བའི་རྩ་བ་འདི་མ་རྫོགས་པར་ཨ་ནེ་སྦེ་ར་ལུས་དོ་ཨིན། ད་མདོར་ན་དཔེ་བཞག་པ་ཅིན་ང་བཅས་དཔེ་ཆ་ནང་ལུ་ཐོན་ནི་ཡོད་པ། བུ་ལོན་གྱི་དཔང་བྱ་ཟེར། མི་གཅིག་གིས་ཁྱོད་ལུ་ཏི་རུ་བསྐྱིས་པར་འགྱོ་བ་ཅིན་ཁོ་གིས་ཁྱོད་ལུ་ཏི་རུ་སྤྲོད་ནི་ཡོདཔ་ཨིན་ན་མེན་ན་ག་གིས་ཤེས། བར་ན་ཁོ་གན་རྒྱ་འདི་གིས་བདའ་སོང་མ་འདི་སྨོ་ཤིག། ཨ་ནི་བཟུམ་སྦེ་ཁྱོད་ཀྱིས་སྒྲུབ་སྒྲུབ་པའི་གི་དགེ་བའི་རྩ་བ་འདི་ཡང་ཟད་ག་མ་ཟད་ག་འདི་ག་གིས་ཤེས་གོ། ཁྱོད་ཀྱི་བསྔོ་བ་འདི་གིས་ཤེས་པ་འདི། ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཨིན། སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། མཇུག་བསྔོ་བ་དམ་པ་ཟེར་ཨ་ནི་གསུམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ། ཏེ་ཕན་ཡོན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ར་ཕན་ཡོན་བསམ་གྱིས་མི་ཁྱབ། བསམ་གྱིས་མི་ཁྱབ་ཟེར་སླབ་མི་འདི་དོན་དག་ག་ཅི་སླབ་སྨོ། ང་བཅས་ཀྱིས་བདའ་མ་ཚུགས་མི་ད་ཨ་ནེམ་ཅིག་ཨིན་ཟེར་སླབ་དགོ་པ་ཅིན་ང་བཅས་ཁ་གིས་སླབ་མ་ཚུགས། ང་བཅས་མནོ་བསམ་གྱིས་བཏང་མ་ཚུགས་པས། ད་ཚུར་བསྡུ་བ་ཅིན་ཨ་ནི་སྦེ་ཨིན་མས་ཟེར་ཞུ་དོ་ལགས། ལགས་ལགས། ད་ད་ལྟོ་དམ་པ་གསུམ་རེ་རེ་བཞིན་དུ་གི་ཕན་ཡོན་ག་དེ་སྦེ་ར་ཡོདཔ་ཨིན་ན་དེ་ཚུ་ཡང་ཏེ་ཧིང་སངས་ས་སྦེ་གསུངས་གནང་ཡི་ཟེར་ཞུ་ནི་ལགས། རྒྱང་བསྒྲགས་གསན་བཞུགས་མི་ཚུ་གིས་ར་འབད་རུང་ཏེ་ལེགས་ཤོམ་སྦེ་ར་གསན་གསནམ་འོང་མནོ་བའི་རེ་བ་ཡོད། ཏེ་ང་བཅས་ར་དགེ་བ་ཆུང་ཀུ་ཅིག་ལས་བརྒལ་མ་སྒྲུབ་སྟེ་འབད་རུང་ཡང་ཏེ་དམ་པ་གསུམ་གྱི་སྒོ་ལས་སྦེ་སྒྲུབ་པ་ཅིན་དགེ་བ་འདི་ཆུད་ཟོས་ལུ་མ་འགྱོ་བར་ཏེ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་མ་ཐོབ་ཚུན་ཚོད་དེ་སྦེ་ར་སྡོད་ནི་མས་ཟེར་ཞུ་ནི་ལགས། དེ་འབདཝ་ལས་ང་བཅས་ར་ཏེ་འཇིག་རྟེན་ཁྱིམ་པ་ཆོས་ཀྱི་གོ་བ་གནམ་མེད་ས་མེད་མེད་མི་ཚུ་གིས་འབད་བ་ཅིན་ཏེ་ད་ལྟོ་ནཱ་མཁན་པོ་གིས་གསུངས་དོ་བཟུམ་སྦེ་མ་ཎི་བརྒྱ་གཅིག་ལས་བརྒལ་མ་བགྱང་རུང་ཏེ་དེ་གི་དགེ་བའི་རྩ་བ་འདི་ལས་བརྟེན་རང་དང་མཉམ་པའི་འཁོར་བའི་སེམས་ཅན་ག་ར་ཏེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ནང་སྐྱེ་བཅུག་ཟེར་བའི་མནོ་བསམ་བཏང་པ་ཅིན་དེ་གིས་འཐུས་ཟེར་དེ་སྦེ་གསུངམ་ཨིན་མས། ཏེ་ག་ར་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ཏེ་ད་དགེ་བ་སྒྲུབ་པའི་སྐབས་སུ་ཏེ་དམ་པ་གསུམ་གྱི་རྩིས་འཛིན་དགོཔ་འདི་ཏེ་ག་ནི་བ་ཁག་ཆེ་བས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཏེ་དམ་པ་གསུམ་དང་བྲལ་སོང་པ་ཅིན་འདི་གི་སྐྱོན་ག་ཅི་ཡོད་ག་ཨ་ནི་གི་སྐོར་ལས་ཅིག་གསུང་གནང་ལགས། དམ་པ་གསུམ་དང་བྲལ་སོང་པ་ཅིན་སྐྱོན་ག་ཅི་ཡོད་ག་ཟེར་ཏེ་ནཱ་གི་དྲི་བ་འདི་ཨ་ནི་ཨིན་མས་པ། ཏེ་ང་བཅས་ར་སྦྱོར་བ་སེམས་བསྐྱེད་དམ་པ་ཟེར་མི་འདི་མེདཔ་འདྲཝ་ཅིག་འབད་བ་ཅིན་ང་གིས་ཆོས་སྒྲུབ་ནི་ཟེར་ར་མནོ་བསམ་བཏང་མི་ཚུགས། སྐྱོན་ཆེ་ཤོས་ཅིག་ཨ་ནི། ང་བཅས་ར་མང་ཆེ་བ་ཅིག་ཝའི་ང་གིས་ཆོས་ཅིག་སྒྲུབ་དགོ་སྨ་རེ་ཟེར་མནོ་བསམ་བཏང་མི་འདི་ར་ག་ཅི་སྨོ། ཨ་ནི་སེམས་བསྐྱེད་འདི་ཡོད་ནི་འདི་གིས། ཨ་ནི་སེམས་བསྐྱེད་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཆོས་སྒྲུབ་ནི་གི་མནོ་བསམ་མི་བཏང་ཟེར་ཞུ་དོ། དེ་འབད་ནི་འདི་གིས་སྦྱོར་བ་སེམས་བསྐྱེད་དང་བྲལ་སོང་པ་ཅིན་སྐྱོན་ག་ཅི་འདུག་ཟེར་སླབ་པ་ཅིན་ཏེ་ཆོས་སྒྲུབ་ནི་གི་མནོ་བསམ་མི་བཏང་། ཨ་ནི་སྦྱོར་བ་སེམས་བསྐྱེད་དམ་པ་མེད་པའི་གི་སྐྱོན་ཨིན་ཟེར་ཞུ་དོ། ད་དངོས་གཞི་དམིགས་མེད་དམ་པ་མེད་པའི་གི་སྐྱོན་ག་ཅི་བཟུམ་ཅིག་ཡོད་ཟེར་བ་ཅིན་དངོས་གཞི་དམིགས་མེད་དམ་པ་ཟེར་མི་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཆགས་སྡང་ཕྱོགས་རིས་མེད་པའི་གི་ཆོས་ཅིག་སྒྲུབ་མི་ཚུགས། ཆོས་ག་ཅི་ར་སྒྲུབ་སྟེ་ར་འབད་རུང་རང་དོན་མནོ་བསམ་བཏང་སྟེ་ཙང་ཙ་སྒྲུབ་ནི་མ་གཏོགས་ཅིག་དེ་ལས་གཞན་དོན་ལུ་མནོ་བསམ་བཏང་སྟེ་སྒྲུབ་མི་ཚུགས། ཨ་ནི་ག་ཅི་མེད་པའི་སྐྱོན་སྨོ། དངོས་གཞི་དམིགས་མེད་དམ་པ་ཟེར་མི་འདི་མེད་པའི་སྐྱོན་ཨིན། ཨ་ནི་དངོས་གཞི་དམིགས་མེད་དམ་པ་ཟེར་མི་འདི་མེད་པ་ཅིན་ཏེ་སྐྱོན་ཨ་ནི་བཟུམ་ཡོདཔ་ཨིན་ཟེར་ཞུ་དོ། ཏེ་མཇུག་བསྔོ་བ་དམ་པ་ཟེར་མི་འདི་མེད་པ་ཅིན་སྐྱོན་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་གི་བཀའ་གདམས་པའི་གི་དགེ་བའི་བཤེས་གཉེན་སྔོན་བྱོན་མཁས་པ་འདི་ཚུ་གིས་གསུངམ་མས། དཔེ་བཞག་པ་ཅིན་ཆུ་ཤིང་ཟེར་སླབ་པའི་དཔེ་ཆ་ནང་ལུ་འབདཝ་ད་ང་བཅས་ཁ་ནང་འབད་བ་ཅིན་ངང་ལག་གི་ཤིང་འདི་མས་པ། ངང་ལག་གི་ཤིང་འདི་བལྟ་ཤིག་ཟེར་མས། ངང་ལག་གི་ཤིང་འདི་གིས་འབྲས་བུ་ཚར་གཅིག་བྱིན་འོང་ཟེར་མས། དེ་ལས་ངང་ལག་གི་ཤིང་འདི་གིས་འབྲས་བུ་ལོག་བྱིན་མི་ཟེར་བ་མིན་ནུག་པ་ཁོ། ཚན་གཅིག་ལས་བརྒལ་མི་བྱིན་མས་པ། ཨ་ནི་བཟུམ་སྦེ་ང་བཅས་ར་གིས་དགེ་རྩ་ག་ཅི་ར་བསགས་ཏེ་ར་འབད་རུང་དགེ་རྩ་འདི་གིས་བསགས་བསགས་པའི་གི་གྲུབ་འབྲས་འདི་ཆུང་ཀུ་ཅིག་ལས་བརྒལ་མི་ཐོབ་སྨོ། ཁྱོད་ཀྱིས་མ་ཎི་བརྒྱ་གཅིག་བགྱང་། མ་ཎི་བརྒྱ་གཅིག་འདི་ལ་བརྟེན་ནས་ང་ལྷ་དང་མིའི་གོ་འཕང་ཐོབ་ཅི་ཟེར་མནོ་བསམ་བཏང་པ་ཅིན་ཁྱོད་ར་རྐྱངམ་གཅིག་ལྷ་དང་མིའི་གོ་འཕང་ཐོབ། ལྷ་དང་མིའི་གོ་འཕང་གི་ཚེ་འདི་རྫོགས་པའི་སྒང་ལས་ད་རུང་སྐྱེ་ས་ག་ཏེ་ཨིན་ན་མི་ཤེས་པ་འདི་སྨོ་ཤིག། ཨ་ནི་ཚུ་ཏེ་མཇུག་བསྔོ་བ་དམ་པ་ཟེར་མི་འདི་མེད་པའི་གི་སྐྱོན་ཨིན་ཟེར་ཞུ་དོ། ང་བཅས་ར་མཇུག་བསྔོ་བ་དམ་པ་ཟེར་མི་འདི་ཡོདཔ་འདྲཝ་ཅིག་འབད་བ་ཅིན་དཔེ་བཞག་པ་ཅིན་ད་ང་བཅས་ར་བཞིན་ཏེ་ག་ཡི་མཇལ་མི་དགོ་པས། ཏེ་ད་ལྟོ་ཁྲི་ཐོག་གུ་བཞུགས་མི་གི་སྐྱབས་རྗེ་རིན་པོ་ཆེ་ དེ་བཟུམ་སྦེ་ང་བཅས་ར་རྡོ་རྗེ་སློབ་དཔོན་རིན་པོ་ཆེ་ཁོང་བཟུམ་ཅིག་མཇལ་བ་ཅིན་ཁོང་གིས་དགེ་བའི་གི་ལཱ་ཆུང་ཀུ་ཅིག་ལས་མ་སྒྲུབ་སྟེ་ར་འབད་རུང་བསྔོ་བ་འདི་གནམ་མེད་ས་མེད་རྒྱ་ཆེ་དྲགས་ཅིག་གནང་སྟེ་བཞགཔ་ད་ལུ་ཁོང་གིས་མཛད་མི་གི་ཕྱག་ལཱ་འདི་གིས་ང་བཅས་ར་མི་སྡེ་ནང་ལུ་ག་དེམ་ཅིག་ཕན་ཐོགས་ཏེ་ང་བཅས་ར་གི་རྒྱལ་ཁབ་ལུ་ག་དེམ་ཅིག་ཕན་ཐོགས་ཏེ་རྒྱལ་ཁབ་ལུ་དེ་ལུ་དེ་གིས་འཛམ་གླིང་ནང་ར་ག་དེམ་ཅིག་ཕན་ཐོགས་ཏེ་འཛམ་གླིང་ནང་གི་མི་མཁས་པ་ང་ཨིན་ཁོ་ཨིན་རྒྱུ་ང་དྲག་ཁོ་དྲག་ཟེར་སླབ་མི་ཚུ་ང་བཅས་ར་ནཱ་སྐུ་མདུན་བཅར་བར་ག་དེ་སྦེ་འོང་ནི་འདུག་གོ། ཏེ་སྨོ་ཤིག། ཨ་ནི་འདི་ཚུ་ག་ར་ཏེ་རྒྱུ་བསྔོ་བ་དམ་པ་གི་ཁེ་ཕན་ཨིན་ཟེར་ཞུ་དོ། ཏེ་ཨ་ནི་བསྔོ་བ་དམ་པ་ཟེར་མི་འདི་མེདཔ་འདྲཝ་ཅིག་འབད་བ་ཅིན་སྐྱོན་འདི་ཏེ་ཨ་ནི་རང་གིས་སྒྲུབ་སྒྲུབ་པའི་གི་ལཱ་འདི་ཏེ་གྲུབ་འབྲས་ཆུང་ཀུ་ཅིག་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་ད་ལྟོ་དམ་པ་གསུམ་དང་འབྲེལ་སོང་པ་ཅིན་ཏེ་འདི་གི་སྐྱོན་ག་ཅི་ཡོད་ག་ཟེར་ཞུ་བའི་ལན་ལུ་ཏེ་དང་པ་སྦྱོར་བ་སེམས་ཀྱི་དམ་པ་འདི་མེད་པ་ཅིན་ཏེ་དམ་པའི་ཆོས་སྒྲུབ་ནི་ཟེར་བའི་མནོ་བསམ་འདི་བཏང་མི་ཚུགས་ཟེར་མས་ལགས། ཏེ་གཉིས་པ་དངོས་གཞི་དམིགས་མེད་དམ་པ་འདི་མེད་པ་ཅིན་ཏེ་ཆགས་སྡང་ཕྱོགས་རིས་མེད་པའི་དམ་པའི་ཆོས་སྒྲུབ་མི་ཚུགས་ཟེར་མས་ལགས། ཏེ་གསུམ་པ་རྒྱུ་བསྔོ་བ་དམ་པ་འདི་མེད་པ་ཅིན་རང་གིས་སྒྲུབ་སྒྲུབ་པའི་དགེ་བའི་ལཱ་འདི་ཏེ་གྲུབ་འབྲས་རྒྱ་ཆེཝ་སྦེ་མེན་པར་ཆུང་ཀུ་ཅིག་ལས་བརྒལ་ཐོན་མི་ཚུགས་ཟེར་དེ་སྦེ་གསུངམ་ཨིན་མས། ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ཏེ་དང་པ་དགེ་བ་སྒྲུབ་ནི་གི་མནོ་བསམ་དང་གཉིས་པ་ལུ་ཆགས་སྡང་ཕྱོགས་རིས་མེད་ ལགས་ལགས། ཏེ་ད་ད་རིས་ཀྱི་ཏེ་ཆོས་ཕྱོགས་ཀྱི་ལས་རིམ་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ད་རེས་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་འདི་ཚུ་གིས་ཆུ་ཚོད་8ཀྱི་གནས་ཚུལ་འདི་མ་རན་ཚུན་ཚོད་ཀྱི་ནང་ལུ་ཏེ་ཐུགས་སྤྲོ་བའི་གླུ་གཞས་འདི་ཚུ་རིམ་པ་བཞིན་དུ་སྦེ་གསན་ཚུགས་ཟེར་ཞུ་ནི་ལགས། གླུ་གཞས་ཚུ་གི་གྲས་ལས་ཤོག་ཤོག་ཚེ་རིང་ལྕམ་མོ་ཤོག་ཟེར་བའི་གླུ་གཞས་ཅིག་གསན་གནང་ཟེར་ཞུ་ནི། ཡ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་ལུ་ཏེ་ར་ཟླ་བ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་ཚུ་གི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་གུ་བཅའ་བཟོ་གནང་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་རབ་གནས་མཛད་ནུག། ད་གནས་ཚུལ་ཁ་གསལ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་ད་རེས་རྒྱལ་ཁབ་ནང་ལུ་ཕེབས་གནང་ཡི། ཏེ་བློན་ཆེན་མོ་དི་དེ་སྦེ་བྱོན་མི་དེ་ཡང་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནངམ་བཞིན་དུ་ཨིན་མས། ཏེ་བློན་ཆེན་ནཱ་རེན་དྲ་མོ་དི་གི་ཕྱག་ཞུ་སྟེ་རྒྱལ་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ད་ཏེ་ད་རེས་བློན་ཆེན་མོ་དི་འབྲུག་ལུ་བྱོན་མི་དེ་ཐེངས་གསུམ་པམ་ཨིན་མས། སྤ་རོ་གནམ་གྲུ་ཐང་ནང་ཕེབས་པའི་གི་སྐབས་ལུ་རྒྱ་གར་གྱི་བློན་ཆེན་མོ་དི་དེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཞུང་གི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན་མས། ཏེ་དེ་ཁར་ལུ་རྒྱ་གར་གྱི་འབྲུག་གི་སྐུ་ཚབ་བི་ཨེམ་རྣམ་རྒྱལ་དང་འབྲུག་གི་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལ་དེ་ལས་ཕྱི་རྒྱལ་གྱི་སྐུ་ཚབ་དང་དོན་གཅོད་ཚུ་ཡོདཔ་ཨིན་མས། ཏེ་གནམ་གྲུ་ཐང་ནང་བློན་ཆེན་མོ་དི་ལུ་དྲོ་པ་གི་བསྟོད་གསོལ་ཕུལ་བའི་ཤུལ་ལུ་བློན་ཆེན་མོ་དི་དེ་ཐིམ་ཕུག་ལུ་བྱོན་ཡི། ཏེ་དེ་ཁར་ལམ་འདི་བདའ་སྟེ་སློབ་དཔོན་དང་སློབ་ཕྲུག་དེ་ལས་མི་སེར་ཚུ་བརྩིས་ཏེ་མི་སྟོང་ཕྲག་ལས་བཅད་མི་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་གཡོར་ཏེ་བློན་ཆེན་མོ་དི་ལུ་བསུ་བ་ཕུལ་ཡོདཔ་ཨིན། ཏེ་གཟིགས་སྐོར་གྱི་ལས་རིམ་དེ་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་དང་ལུང་ཕྱོགས་ཀྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་དང་ཕན་ཚུན་གཉིས་ཀྱི་མཐའ་དོན་ལུ་མཉམ་འབྲེལ་ཡར་དྲག་གཏང་ནི་གི་ཐབས་ལམ་ཚུ་སྟོན་ནི་གི་གོ་སྐབས་བཟུམ་ཅིག་འོང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ཕན་ཚུན་བློ་གཏད་དང་ལེགས་སྨོན་གུ་གཞི་བཞག་པའི་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཐིམ་ཕུག་ལུ་ལི་མེ་ཌ་ཌེན་ཟ་ཁང་ནང་ལུ་ཕེབས་པའི་གི་སྐབས་ལུ་སོ་ནམ་དང་སྒོ་ནོར་གྱི་བློན་པོ་ཡོན་ཏན་ཕུན་ཚོགས་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་ཡིད་བཟང་ཌི་ཐ་པ་དེ་ལས་གཞུང་གི་འགོ་དཔོན་དང་རྒྱ་གར་གྱི་སྐུ་ཚབ་ཡིག་ཚང་ནང་ལས་ངོ་ཚབ་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་དེ་ཁར་ལུ་བློན་ཆེན་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་གོ་བརྡའི་ཆིངས་ཡིག་ཚུ་བརྗེ་སོར་གནང་ཡོདཔ་ཨིན། ཏེ་གོ་བརྡའི་ཆིངས་ཡིག་ཚུ་ཡང་རྒྱ་གར་དང་འབྲུག་གི་བར་ན་རེ་ལི་གི་ལམ་བསལ་ནི་དང་ན་གཞོན་དང་རྩེད་རིགས་ནང་ལུ་མཉམ་འབྲེལ་འབད་ནི་དེ་ལས་སོ་ནམ་དང་སྒོ་ནོར་གྱི་ལས་དོན་ཚུ་ནང་ལུ་ཁྱད་རིག་གི་མཉམ་འབྲེལ་འབད་ནི་དང་ནུས་ཤུགས་ལས་སྡེ་ནང་ལུ་མཉམ་འབྲེལ་འབད་ནི་ཚུ་ཨིན་མས། དེ་བཟུམ་སྦེ་རྒྱ་གར་ལས་འབྲུག་ལུ་སོ་ནམ་དང་མར་ཁུ་གཞན་མི་གི་མཐུན་རྐྱེན་ཚུ་བཀྲམ་སྤེལ་འབད་ནི་དང་བཟའ་སྤྱོད་དང་སྨན་རིགས་རྒྱུན་སྐྱོང་གནམ་སྟོང་འཕྲུལ་རིག་ལས་དོན་ཚུ་ནང་ལུ་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་བཀོད་དེ་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་གནང་ཡི། ལྷ་ཁང་གསརཔ་དེ་ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོདཔ་ད་ཏེ་ད་ཧེ་མ་ཚར་གཅིག་བཀྲ་ཤིས་སྡིངས་རྒེད་འོག་བདག་སྐྱོང་གིས་ལྷ་ཁང་རྙིངམ་གི་ཉམས་གསོ་ཞུ་ནི་གི་ལཱ་འགོ་བརྩམས་ཏེ་ར་ཡོད་རུང་ལྷ་ཁང་རྙིངམ་དེ་གྱང་ཚུ་བརྟན་ཏོག་ཏོ་མེདཔ་ལས་ལོག་གསརཔ་བཞེངས་ནི་སྦེ་ཐག་བཅད་ནུག། ཏེ་ལྷ་ཁང་བཞེངས་ནི་གི་དོན་ལས་དར་དཀར་ན་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་7ལྷགཔ་ཅིག་ཟད་འགྲོ་བཏང་ནུག། ཏེ་ལྷ་ཁང་རབ་གནས་གནངམ་དང་འབྲེལ་ཏེ་རྡོ་རྗེ་སློབ་དཔོན་གྱིས་དེ་ཁར་འཛོམས་ཡོད་མི་མི་སེར་སྟོང་ཕྲག་ལྷགཔ་ཅིག་ལུ་ཚེ་དབང་ཡང་གནང་ནུག། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གི་དབང་ཡོད་ཀྱི་ལས་འཛིན་ཚུ་གི་གནས་སྟངས་དེ་འགྱུར་བཅོས་འབད་ནི་གི་དོན་ལས་ཀ་ཛིན་ཟེར་མི་ཇ་པཱན་གྱི་ལཱ་འབད་ཐངས་ལུ་གཙོ་རིམ་བཟུང་མི་གི་ཐབས་ལམ་ཅིག་འབྲུག་ལུ་འགོ་བཙུགས་ཏེ་འདུག། ཏེ་དེ་གི་དོན་ལུ་ཐིམ་ཕུག་ལུ་སྦེ་ཉིན་གྲངས་གཉིས་ཀྱི་རིང་གཞུང་གི་དབང་ཡོད་ཀྱི་ལས་འཛིན་མ་འདྲཝ་ཚུ་གི་འགོ་དཔོན་ཚུ་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་མི་གི་ཞལ་འཛོམས་དེ་ཁ་ཙ་མཇུག་བསྡུ་ནུག། ཏེ་ཀ་ཛིན་ཟེར་མི་ཇ་པཱན་གྱི་ལཱ་འབད་ཐངས་ཀྱི་ཐབས་ལམ་དེ་འཛམ་གླིང་དམག་ཆེན་གཉིས་པའི་ཤུལ་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་ཡང་འགོ་དང་པ་ར་ཊོ་ཡོ་ཊ་ཟེར་མི་སྣུམ་འཁོར་བཟོ་སྐྲུན་ཁང་གིས་ལག་ལེན་འཐབ་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་མཁས་མཆོག་ཚུ་དང་འཁྲིལཝ་ད་ཐབས་ལམ་དེ་ཡང་ཉིན་ལྟར་གྱི་ལཱ་འབད་སའི་ས་གོ་ཚུ་ཡར་དྲག་གཏང་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་གཞུང་གི་དབང་ཡོད་ཀྱི་ལས་འཛིན་ལ་ལུ་ཅིག་གི་གནས་སྟངས་ཚུ་ཡར་དྲག་གཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ཐབས་ལམ་དེ་གི་གཞི་རྩ་ཚུ་བསྟར་སྤྱོད་འབད་ནི་ནང་ལུ་རྒྱབ་སྐྱོར་འབད་དགོ་པའི་གི་གྲོས་འཆར་བཀོད་དེ་འོང་། ཏེ་གོ་བསྡུར་ཞལ་འཛོམས་ནང་ལུ་དཔེ་དང་དོན་ཚུ་གཞི་བཞག་སྟེ་ཐབས་ལམ་དེ་ཚུ་བརྒྱུད་དེ་དངུལ་རྩིས་དང་ཚོང་འབྲེལ་གྱི་གནད་དོན་ཚུ་ལུ་གྲོས་བསྡུར་འབད་ཡོདཔ་ཨིན་མས། དེ་མ་ཚད་གྲལ་ཁར་གཏོགས་མི་ཚུ་གིས་ཐབས་ལམ་དེ་གི་གཞི་རྩ་ཚུ་ལག་ལེན་འཐབ་པའི་གི་ཤུལ་མ་གྲུབ་འབྲས་ཚུ་ལེགས་ཤོམ་ཐོན་འོང་མནོ་བའི་གི་རེ་བ་བསྐྱེདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཐབས་ལམ་དེ་གཙོ་བོ་ར་ཁོང་ར་གི་ལས་སྡེ་ཚུ་ནང་ལུ་གནས་ཚད་རྩ་ཅན་གྱི་བྱ་སྒོའི་ལམ་ལུགས་ཚུ་བཟོ་སྟེ་ མི་གི་མནོ་ལུགས་དང་འཆར་གཞི་ཚུ་བསྒྱུར་བཅོས་འབད་ཐངས་ལུ་ཨིན་མས་ཟེར་བཤད་ཅི། ཏེ་ཇ་པཱན་སྡེ་ཚན་གྱིས་གདམ་ཁ་རྐྱབ་སྟེ་ཡོད་མི་གཞུང་གི་དབང་བའི་གི་ལས་དོན་ཚུ་ལུ་ཐབས་ལམ་གྱི་གྲུབ་འབྲས་ཚུ་དཔྱད་ཞིབ་འབད་ནི་གི་དོན་ལས་དུས་ཅི་སྤྱི་ཟླ་9པའི་གི་སྐོར་ཆ་ར་ལོག་འོང་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་བ་ཅིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་ད་རིས་རྒྱལ་ཁབ་ནང་ལུ་ཕེབས་གནང་ཡི། རྒྱ་འབྲུག་གཉིས་ཀྱི་བློན་ཆེན་ཚུ་གི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གི་བར་ན་གོ་བརྡའི་ཆིངས་ཡིག་ཁག་ལེ་ཤ་ཅིག་ར་བཅད་སོར་འབད་ཡོདཔ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་དར་དཀར་ནང་ལུ་བཀྲ་ཤིས་སྡིངས་རྒེད་འོག་གི་ལྷ་ཁང་གསརཔ་བཞེངས་ཏེ་ཡོད་མི་དེ་རབ་གནས་མཛད་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་ས་ཁ་ཐོག་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཞུ་ཚརཝ་དང་གཅིག་ཁར་ལུ་ད་ལས་སྡེ་དང་ལས་ཁུངས་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ཚུ་འཕྲོ་མཐུད་དེ་གིས་སྦེ་གསན་ཚུགསཔ་གསན་གནང་ཟེར་ཞུ་ནི། ཐིམ་ཕུག་སྤ་རི་ཟམ་མདོག་འབྲུག་ཕོ་བྲང་འདི་རྩིས་གཞུང་མཐོ་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་ཆུང་ངུའི་སྤྱི་མདོས་དང་མེ་མཁའ་དགྲ་བཟློག་ལ་སོགས་པའི་གི་གསུང་ཆོས་ཚུ་རང་ཟླ་གཉིས་པའི་གི་21ལས་གནམ་གང་སྤྱི་ཟླ་3པའི་གི་སྤྱི་ཚེས་31ལས་སྤྱི་ཟླ་4པའི་གི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་ལུ་གནང་ནི་ཨིནམ་ད་དད་ཅན་གྱི་སྦྱིན་བདག་ཕོ་མོ་ག་ར་གིས་ཐུགས་སྨོན་གནངམ་བྱོན་གནང་ཟེར་མས། ཏེ་ཁ་གསལ་གྱི་དོན་ལུ་17659541དང་77638388དང་17422305གི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཨིན་མས།